ཙན་དན་བཀོད་པའི་རྒྱལ་ཁབ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་སྐྱོང་བའི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རེས་གཟའ་པ་སངས་ཀྱི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ས་གནས་ཐམས་ཅད་ཁ་ལས་ཕར་ལས་རིམ་གཟིགས་བཞུགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིག་འཛོམས་ཀྱིས་སྐུ་གཟུགས་བཟང་པོ་ལགས། ད་ད་ལྟོ་གི་ལས་རིམ་འདི་ནང་དང་པ་ར་ཆུ་ཚོད་6་གི་གནས་ཚུལ་འདི་ཕུལ་ཏེ་དེ་གི་རྟིང་ཤུལ་ད་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ཕུལ་གེ། དེ་ཚུ་གི་གྲས་ལས་དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་གཙོ་དོན་འདི་ཞུ་གེ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་གཙོས་ཏེ་འཕགས་པའི་དགེ་འདུན་དང་བྱིན་ཅན་གྱི་ནང་རྟེན་ཚུ་ད་རེས་སྤུ་ན་ཁ་ལས་གནམ་བྱཱར་གྱི་བཞུགས་གནས་ཐིམ་ཕུག་བཀྲ་ཤིས་ཆོས་རྫོང་ནང་གསོལ་ཐབ་ཕེབས་གནང་ཡི། དེ་ཁར་བཀྲ་ཤིས་ཆོས་རྫོང་ནང་བློན་ཆེན་དང་ལྷན་རྒྱས་གཞུང་ཚོགས་ཀྱི་བློན་པོ་དེ་ལས་གཞུང་གི་དཔོན་ཁག་ཚུ་གིས་ཕྱག་དབང་ཚུ་ཞུ་ཡོདཔ་མ་ཚད་གཞུང་ལམ་བདའ་སྟེ་ཡང་དད་ཅན་གྱི་མི་སེར་སྟོང་ཕྲག་ལས་བཅད་མི་ཚུ་གིས་ཕྱག་དབང་ཚུ་ཞུ་བར་འཛོམས་ནུག། ཏེ་འཕགས་པའི་དགེ་འདུན་ཚུ་སྔར་སྲོལ་ལམ་ལུགས་དང་འཁྲིལ་ཏེ་ཁ་ཙ་དགུང་ཞག་གཅིག་སེམས་རྟོགས་ཁ་རྫོང་ནང་བཞུགས་པའི་ཤུལ་ལུ་ད་རེས་རང་ཟླ་བཞི་པའི་གི་ཚེས་1་ལུ་བཀྲ་ཤིས་ཆོས་རྫོང་ནང་ཕེབས་གནང་ནུག། ཏེ་དེ་ལས་ཕར་འཕགས་པའི་དགེ་འདུན་ཚུ་ཟླཝ་དྲུག་གི་རིང་ཐིམ་ཕུག་ལུ་བཞུགས་ཏེ་རང་ཟླ་10་པའི་ཚེས་1་ལུ་ལོག་སྟེ་གནམ་དགུན་གྱི་བཞུགས་གནས་སྤུ་ན་བདེ་བ་ཆེན་པོའི་ཕོ་བྲང་ནང་གསོལ་ཐབ་བྱོན་ནི་ཨིན་མས། ཏེ་རྒྱལ་ཁབ་ནང་དེ་སྦེ་གསོལ་ཐབ་བྱོན་ནི་གི་སྲོལ་འདི་ཡང་དུས་རབས་17་པའི་ནང་ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་གཞི་བཙུགས་མཛད་གནང་ནུག། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་མཚོ་འཕེལ་འོང་ནི་གི་ཉེན་ཁ་ཡར་སེང་འགྱུར་དོ་ཡོདཔ་ལས་གཙང་ཆུ་གི་མཐའ་མར་སྡོད་མི་ཚུ་ལུ་གོ་བརྡ་སྤེལ་དོ་ཡོདཔ་ཨིན་མས། ཏེ་གོ་བརྡའི་ལས་རིམ་འདི་ནང་མགར་ས་དང་སྤུ་ན་ཁ་དེ་ལས་དབང་འདུས་ཕོ་བྲང་གི་ས་གནས་གཞུང་གི་འགོ་ཁྲིདཔ་ཚུ་གིས་གྲལ་ཁར་གཏོགས་ནུག། ཏེ་ལས་རིམ་འདི་བརྒྱུད་དེ་རྐྱེན་ངན་ཚུ་བྱུང་བའི་སྐབས་ལུ་གྲ་སྒྲིག་ཚུ་འབད་ནི་ནང་ས་གནས་གཞུང་དང་འབྲེལ་ཡོད་ལས་སྡེ་ཚུ་གི་བར་ན་མཉམ་འབྲེལ་ཡར་དྲག་བཏང་ཚུགས་པའི་རེ་བ་འདུག། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་ནང་ལས་འགོ་དཔོན་ཚུ་གིས་མཚོ་ཚུ་གི་གནས་སྟངས་དང་ཉེན་ཁ་དེ་ལས་སྤུ་ན་གཙང་ཆུ་གི་མཐའ་མར་སྡོད་ཉེན་བརྡའི་འཕྲུལ་ཆས་བཙུགས་ཡོད་པའི་སྐོར་ལས་གོ་བ་བཤད་དེ་བྱིན་ནུག། ཏེ་ས་གནས་གཞུང་གི་འགོ་ཁྲིདཔ་ཚུ་གིས་ལས་རིམ་དེ་ལས་ཐོབ་པའི་བརྡ་དོན་ཚུ་མི་སྡེ་ཚུ་ལུ་སྤེལ་ཚུགས་པའི་རེ་བ་འདུག། ལྟེ་བ་དེ་གིས་ལས་རིམ་དེ་ཡང་ན་ཧིང་མཚོ་འབད་འོང་མི་དང་ད་རེས་གནམ་བྱཱར་མ་རནམ་པའི་ཧེ་མ་འགོ་འདྲེན་འཐབ་ནུག། འགོ་དཔོན་ཚུ་གིས་སླབ་མིའི་ནང་ད་རེས་ཕོ་ཆུ་ཀ་གི་ལྟག་ལུ་འབད་འོང་ནི་གི་ཉེན་ཁ་ཡོད་པའི་མཚོ་དགུ་དང་མོ་ཆུ་གི་ལྟག་ལུ་གཉིས་ཡོདཔ་ཨིན་མས། མཐོ་མཐོ་མི་འདི་ཨ་ཙི་ཅིག་ཡར་སོ་ཅི་སྦེ་དེ་ལས་རབ་ཤིང་འདི་ཨ་ཙི་ཅིག་མར་སོ་ཅི་སྦེ་མས་སྨོ། ཏེ་བར་ན་ལུ་ཏེ་ང་བཅས་མོ་རེན་ཟེར་སླབ་མི་མི་ཊར་35་དེ་ཅིག་དེ་སྦེ་ཚད་གཞི་དེ་སྦེ་ཚད་ཨ་ནི་སྦེ་ང་བཅས་ཀྱིས་ཨ་ནི་སྦེ་བལྟ་ནུག་ལགས། ན་ཧིང་མེན་ལགས། 2023་གི་ད་ཨ་ནི་གི་གློབ་ཨི་ཝེནཊ་འདི་ད་བྱུང་མི་གི་ཤུལ་ལས་འདི་ད་ང་བཅས་ཀྱིས་ཡར་ལུ་སྡེ་ཚན་གྱི་ཁ་ཐུག་ལས་ཡར་འགྱོ་སྦེ་བརྟག་དཔྱད་འབད་ཨ་ནི་སྦེ་ཞིབ་འཚོལ་འབད་བལྟ་བའི་སྐབས་ལུ་ཨ་ཙི་ཅིག་ད་35་ལས་33་དེ་ཅིག་མར་བབས་ཡར་སོང་ཟེར། མ་པ་ད་གནམ་གཤིས་ཀྱི་འགྱུར་བ་དང་འཁྲིལ་ཨ་ནི་འབདཝ་ད་འདི་ཏེ་ཉེན་ཁ་འདི་སྦོམ་སྦེ་ར་འགྱོཝ་མས། མ་གཞི་གཙང་ཆུ་ཚུ་གི་མཐའ་མར་སྡོད་ཉེན་བརྡ་གི་འཕྲུལ་ཆས་ཚུ་བཙུགས་ཏེ་ཡོད་རུང་གྲལ་ཁར་གཏོགས་མི་ཚུ་གིས་སླབ་མིའི་ནང་འགྲུལ་འཕྲིན་རིམ་ལུགས་བཟོ་ནི་བཟུམ་གྱི་དོ་རུང་ཡང་ཐབས་ལམ་གསརཔ་ཚུ་བཏོན་དགོཔ་འདུག་ཟེར་ཨིན་མས། ཅིག་ང་བཅས་ར་མོ་བཱའིལ་གྱི་ཐོག་ལས་སྦེ་ཏེ་ཨེཔསི་ནང་ལུ་ཨིན་ཏེ་འབད་ས་ཅི་རུང་འདྲ་ལགས། ཡང་ན་SMS་གི་ཐོག་ལས་སྦེ་ཨིན་ཏེ་འབད་ས་ཅི་རུང་འདྲ། ཨ་ནི་འདི་ཚུ་ཏེ་ཡར་རྒྱས་བཏང་ཚུགས་པ་ཅིན་ཏེ་མི་སེར་ལུ་གོ་བ་བརྡ་སྤྲོད་སྤེལ་ཏེ་འབད་ས་ཅི་རུང་འདྲ་ལགས། དེ་མེན་པའི་གི་ཏེ་ང་བཅས་ར་ནཱ་མོ་བཱའིལ་ནང་ལུ་ཨེཔསི་གི་ཐོག་ལས་འབད་རུང་SMS་གི་ཐོག་ལས་འབད་རུང་ཀི་རྐྱབ་ཅིན་ད་འབདན་ཆུ་རུད་ཐོན་ནི་མས་མས་ཟེར་མི་ཅིག་ཧ་གོ་ཚུགས་ནི་མས་པ་ལགས། ཏེ་ད་ལྟོ་ཡོད་མི་འདི་གུ་རྐྱངམ་ཅིག་མ་བཞག་པར་སྦེ་ཏེ་ཨ་ནི་བཟུམ་གྱི་ཐོག་ལས་སྦེ་ལེགས་བཅོས་འབད་ཚུགས་པ་ཅིན་ཏེ་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི་ལགས། སྔོན་འགོག་གི་གྲ་སྒྲིག་འབད་དགོཔ་འདི་ཏེ་ད་གནམ་མེད་ས་མེད་ཁག་ཆེ་དྲགས་ཨིན་མས། ཏེ་དུས་ཚོད་འདི་ཏེ་ཕྱི་ནང་མ་གཏོགས་ཅིག་ཧ་ར་མི་ཧ་ཡི་ཟེར་ཞུ་ནི་ལགས། ད་མཚོ་འདི་ཏེ་རབ་བརྟན་མཚོ་དང་ཐོ་ཐོ་མི་མཚོ་འདི་ཏེ་ད་བར་ན་གུ་ལུ་སྒང་ཆུང་ཀུ་ཅིག་ཁར་ལྷོད་སོ་ནུག། ཏེ་དེ་ཅིག་ཁར་བརྗེ་སྟེ་སྦེ་ཡར་སོངམ་བཟུམ་ཅིག་ཨིན་པ་ཅིན་ཏེ་སྟབས་ཅིག་སྦེ་འབད་ནི་གི་ཉེན་ཁ་ཡོདཔ་སྦེ་ཏེ་ནཱ་གསལ་ཞུ་དེ་སྦེ་ར་ཕུལ་ཏེ་སྦེ་འདུག། ཏེ་ཨ་ནི་འབད་ནི་འདི་གིས་ཏེ་ཉེན་ཁ་འདི་ཏེ་དམིགས་བསལ་དུ་ཆུ་རུད་ཀྱི་ཉེན་ཁ་འདི་མ་ཕོག་རུང་ར་རྒྱུ་འགྲུལ་གྱི་དཀའ་ངལ་དང་མི་སེར་ལུ་བཟའ་འཐུང་དང་འབྲེལ་བ་འཐབ་ནི་མི་ནཝ་ཚཝ་འབདཝ་ད་ལུ་སྨན་ཁང་དང་འབྲེལ་བ་འཐབ་ནི་གི་རྐྱེན་ཏེ་གནམ་མེད་ས་མེད་ཉེན་ཁ་སྦོམ་སྦེ་ར་ཐོན་ནི་སྦེ་ར་མཐོངམ་མས་ཟེར་ཞུ་ནི་ལགས། ཏེ་ཧེ་མའི་ལོ་ལྔ་ནང་ཐོར་ཐོ་མི་གི་མཚོ་ཚུ་ཚར་གཉིས་སྦེ་འོང་ཡོད་རུང་གནོད་སྐྱོན་སྦོམ་སྦེ་མ་རྐྱབ་པས་མས། གནམ་གཤིས་རིག་པའི་ལྟེ་བ་ནང་ལས་འགོ་དཔོན་ཚུ་གིས་བཤད་མི་ནང་ཕོ་ཆུ་གི་མཐའམ་བདའ་སྟེ་ཉེན་བརྡའི་འཕྲུལ་ཆས་བདུན་དང་མོ་ཆུ་གི་མཐའམ་བདའ་སྟེ་གསུམ་བཙུགས་ཏེ་ཡོདཔ་ཨིན་མས། དེ་བཟུམ་སྦེ་སྤུ་ན་གཙང་ཆུ་གི་མཐའམ་བདའ་སྟེ་ཡང་འཕྲུལ་ཆས་18བཙུགས་ཏེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་སྙན་ཞུ་དེ་རྣམ་རྒྱལ་སྒྲོལ་མ་གིས་བསྡུ་ལེན་འབདཝ་ཨིན། འབྲུག་བརྡ་བརྒྱུད་དང་དམངས་གཙོའི་ལྟེ་བ་འདི་ཞི་བའི་མི་སྡེ་ལས་ཚོགས་ཅིག་ཨིནམ་ད་ཏེ་ལས་ཚོགས་འདི་གིས་ན་གཞོན་ལེ་ཤ་ཅིག་གིས་ར་ཁོང་རའི་ཐོབ་དབང་དང་འགན་ཁུར་ཚུ་གི་སྐོར་ལས་ཧ་མ་གོ་བར་འདུག་ཟེར་ཨིན་མས། ཏེ་དེ་གིས་སྦེ་ན་གཞོན་ཚུ་གིས་གྲོས་ཐག་བཅད་ནི་ནང་ཁོང་ཆ་ཁྱབ་གྲངས་སུ་མ་ཚུད་མི་འདི་གིས་ཁོང་ལུ་གནོད་དོ་ཡོདཔ་སྦེ་ཚོར་དོ་ཡོདཔ་ཨིན་མས། ཏེ་དེ་བཟུམ་གྱི་དཀའ་ངལ་ཚུ་སེལ་ནི་གི་དོན་ལས་འབྲུག་བརྡ་བརྒྱུད་དང་དམངས་གཙོའི་ལྟེ་བ་གིས་རྩི་རང་ལུ་སློབ་གྲྭ་ནང་ལས་ཕར་དམངས་གཙོའི་རིང་ལུགས་དང་འབྲེལ་བའི་གི་གནས་སྟངས་ཡར་དྲག་གཏང་ནིའི་དོན་ལས་སློབ་དཔོན་ཚུ་ལུ་ཉིནམ་གསུམ་གྱི་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་ནུག། On matters concerning སྦྱོང་བརྡར་ལས་རིམ་འདི་ནང་རྫོང་ཁག་ནང་འཁོད་ཀྱི་སློབ་གྲྭ་དགུ་ནང་ལས་སློབ་དཔོན་28དེ་ཅིག་གིས་གྲལ་ཁར་གཏོགས་ནུག། ད་ལས་ཕར་སྦྱོང་བརྡར་འབད་ཡོད་མི་སློབ་དཔོན་ཚུ་གིས་ཁོང་རའི་སློབ་གྲྭ་ནང་གྲོས་ཐག་བཅད་ནི་གི་ལས་རིམ་ཚུ་ནང་སློབ་ཕྲུག་གི་འཐུས་མི་ཚུ་གྲལ་ཁར་གཏོགས་བཅུག་ནི་ནང་བརྩོན་ཤུགས་བསྐྱེད་ནི་ཨིན་པས། In next one or two months, the same participants. ཤུལ་མའི་ཟླཝ་གཅིག་དང་གཉིས་དེ་ཅིག་ནང་ད་རེས་ཀྱི་སྦྱོང་བརྡར་ནང་གྲལ་ཁར་གཏོགས་མི་གི་སློབ་དཔོན་ཚུ་ལུ་ད་རུང་མི་སྡེ་དང་འབྲེལ་བའི་སྦྱོང་བརྡར་ལས་རིམ་ཅིག་བྱིན་ནི་ཨིན། དེ་ལས་སློབ་དཔོན་ཚུ་གིས་སྦྱོང་བརྡར་འདི་ནང་ལས་ཐོབ་མི་ཉམས་མྱོང་དང་ཐབས་ལམ་འདི་ཚུ་སློབ་གྲྭ་ནང་ལུ་གོ་བརྡ་སྤེལ་ནི་ཨིན་མས། ཏེ་སློབ་ཕྲུག་ཚུ་གིས་དམངས་གཙོའི་རིང་ལུགས་ཀྱི་བརྩི་མཐོང་དང་རིག་རྩལ་ཚུ་ཐོབ་ཚར་བའི་སྒང་ལས་མི་སྡེ་དང་འབྲེལ་བའི་སྟབས་མ་བདེཝ་ཡོད་མི་ཚུ་ངོས་འཛིན་འབད་དེ་དཀའ་ངལ་འདི་ཚུ་སེལ་ནི་གི་ཐབས་ལམ་སྒྲིག་ནི་སྦེ་ཨིན། They will also carry out initiatives to tackle the issues in the community. སྦྱོང་བརྡར་ནང་གྲལ་ཁར་གཏོགས་མི་སློབ་དཔོན་ཚུ་གིས་སླབ་མི་ནང་ན་གཞོན་དང་འབྲེལ་བའི་དཀའ་ངལ་གྱི་སྐོར་ལས་དང་དཀའ་ངལ་ཚུ་སེལ་ནི་གི་དོན་ལས་ན་གཞོན་ཚུ་གིས་ཐབས་ལམ་སྟོན་ནི་དང་དམངས་གཙོ་ནང་ལུ་གྲལ་ཁར་གཏོགས་བཅུག་དགོཔ་ཁག་ཆེ་བའི་སྐོར་ལས་ལེགས་ཤོམ་སྦེ་ར་ཧ་གོ་ཡི་ཟེར་བཤད་ཅི། ན་གཞོན་ཆ་ཁྱབ་ལུ་ཡང་སྟབས་བདེཝ་མ་བདེཝ་ལེ་ཤ་ཅིག་ར་བྱུང་སྟེ་གི་སྦེ་ཡོད་ཟེར། དེའི་དཀའ་ངལ་འདི་ཚུ་ང་བཅས་རྒྱབ་ལུ་ལུས་ཏེ་གི་སྦེ་ལུས་སོ་ནུག། ད་ཨ་ནི་འབདཝ་ད་ལུ་འདི་ཚུ་ཡང་ང་བཅས་དཀའ་ངལ་སེལ་ནི་གི་ཐབས་ལམ་འདི་ཚུ་སྒྲིག་དགོཔ་ཁག་ཆེཝ་ལས་བརྟེན་ཏེ་གི་སྦེ་དེའི་དཀའ་ངལ་འདི་སེལ་དགོཔ་འདྲཝ་ཅིག་འབད་བ་ཅིན་ང་བཅས་ར་ན་གཞོན་ཆ་ཁྱབ་ལུ་ཡང་གོ་སྐབས་ཅིག་ཕུལ་དགོཔ་འདི་ཁག་ཆེ་ཟེར། གོ་སྐབས་འདི་ག་དེ་སྦེ་ཕུལ་ནི་ཨིན་ན། ད་ང་བཅས་རའི་དམངས་གཙོ་གི་རིང་ལུགས་ནང་ལུ་དགོཔ་ཁག་ཆེཝ་ག་ཅི་ཡོད་ག། The practices had been in place, however, the emphasis, I think, has been quite minimal. ང་བཅས་ཀྱི་སྦྱོང་བརྡར་ལས་རིམ་ཚུ་ནང་ལས་ཡོན་ཏན་ལེ་ཤ་ཅིག་ར་ཐོབ་ཅི། དེ་གིས་སྦེ་ད་ལས་ཕར་ང་བཅས་ཀྱིས་སློབ་ཕྲུག་གི་ངོ་ཚབ་ཚུ་ལུ་སློབ་གྲྭའི་གནས་ཚད་ཁར་དམངས་གཙོའི་ལམ་ལུགས་ཀྱི་སྐོར་ལས་སྦྱོང་བརྡར་ལེགས་ཤོམ་སྦེ་བྱིན་ཚུགས་ནི་མས། Of these democratic cultures which can be practiced at individual level and in the schools. I personally believe that we cannot change the system, but we have that ability to. ང་བཅས་ཀྱིས་ལམ་ལུགས་བསྒྱུར་བཅོས་འབད་མ་ཚུགས་རུང་ལམ་ལུགས་ལུ་གནས་དགོ་མི་མི་ཚུ་བསྒྱུར་བཅོས་འབད་ཚུགས་ནི་མས་ཟེར་མནོཝ་མས། ཏེ་ང་ར་སློབ་དཔོན་ཅིག་འབདཝ་ལས་སློབ་ཕྲུག་ཚུ་གོམས་འདྲིས་སློབ་སྦྱོང་ཚུ་ནང་གྲལ་ཁར་གཏོགས་བཅུག་ནི་དང་ང་ར་གིས་ལྷབ་མི་ཚུ་ལག་ལེན་འཐབ་དགོཔ་ཁག་ཆེཝ་སྦེ་ཚོརཝ་མས། Orientation programs and also I can implement the important things that I have learned here. ད་རུང་ད་ལས་ཕར་འབྲུག་བརྡ་བརྒྱུད་དང་དམངས་གཙོའི་ལྟེ་བ་གིས་ལོ་གསུམ་གྱི་རིང་གཞན་མི་རྫོང་ཁག་ཚུ་ནང་ལུ་ཡང་དེ་བཟུམ་གྱི་སྦྱོང་བརྡར་ལས་རིམ་ཚུ་འགོ་འདྲེན་འཐབ་ནི་གི་འཆར་གཞི་འདུག། སྦྱོང་བརྡར་འདི་ཡང་འབྲུག་གཞི་ཚོགས་ཀྱིས་མ་དངུལ་རྒྱབ་སྐྱོར་འབད་དེ་འགོ་འདྲེན་འཐབ་ཡོདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་རྩི་རང་ལས་པདྨ་ཚེ་དབང་གིས་བསྡུ་ལེན་འབད་མི་གནས་ཚུལ་འདི་ལྷ་དབང་ཚེ་རིང་གིས་བསྡུ་སྒྲིག་འབད་སྙན་ཞུ་ཕུལཝ་ཨིན། ད་རྒྱལ་སྤྱི་གི་གནས་ཚུལ་ཅིག་ཞུ་གེ། བྲི་ཊིཤ་སྨན་གྱི་ལས་སྡེ་གིས་ནད་གཞི་ཀོ་བིཌ་ཀྱི་སྨན་ཁབ་ཨེསི་ཊ་ཛེ་ནེ་ཀ་རྐྱབ་མི་འདི་གིས་གཞན་མི་གནོད་པ་དུམ་གྲ་རེ་ཡོདཔ་སྦེ་ཏེ་སྙན་ཞུ་འབད་བའི་ཤུལ་ལུ་སྨན་ཁབ་ཚུ་བསྡུ་དོ་ཡོདཔ་ཨིན་མས། ད་ཨེསི་ཊ་ཛེ་ནེ་ཀ་ཟེར་མི་གི་སྨན་ཁབ་འདི་ཨེསི་ཊ་ཛེ་ནེ་ཀ་དང་ཨོགསི་ཕོརཌ་གཙུག་ལག་སློབ་སྡེ་གིས་ཏེ་བཟོ་ཡོདཔ་ད་རྒྱ་གར་ལུ་སི་རམ་པེ་ཁ་གི་སྨན་ཁབ་འདི་ཀོ་བི་ཤིལཌ་ཟེར་བཟོ་ཡོདཔ་ཨིན་མས། ཨེསི་ཊ་ཛེ་ནེ་ཀ་གི་སྨན་ཁབ་རྐྱབ་མི་དེ་གིས་གཞན་མི་གནོད་པ་དུམ་གྲ་རེ་ཡོདཔ་སྦེ་སྙན་ཞུ་འབད་བའི་ཤུལ་གཟའ་ལྷགཔ་གི་ཚེ་འཛམ་གླིང་ནང་ལུ་ ཨོགསི་ཕོརཌ་ཨེསི་ཊ་ར་ཛེ་ནེ་ཀ་གི་ནད་ཡམས་ཀྱི་སྨན་ཁབ་བཀྲམ་ཡོད་མི་ཚུ་བསྡུ་དོ་ཡོདཔ་སྦེ་གསལ་བསྒྲགས་འབད་ཡོདཔ་ཨིན་མས། ཏེ་ཊེ་ལི་གརཱཕ་གིས་སྙན་ཞུ་འབད་མི་དང་འཁྲིལ་བ་ཅིན་ཨེསི་ཊ་ར་ཛེ་ནེ་ཀ་གི་སྨན་ཁབ་ཚུ་ཚོང་འབྲེལ་འཐབ་མ་ཆོག་པའི་ཁྲོམ་ཚུ་ནང་ལས་བསྡུ་ལེན་འབད་དོ་ཡོདཔ་སྦེ་བཀོད་ནུག། ད་རུང་སྙན་ཞུ་ནང་ལུ་ནད་ཡམས་ཀྱི་རིགས་གསརཔ་ཚུ་ལུ་ཕན་ཐོགས་ཡོདཔ་སྦེ་བཟོ་མི་སྨན་ཁབ་འདི་ད་ལས་ཕར་སྨན་ཁབ་བཟོ་ནི་དང་བཀྲམ་ནི་ཚུ་བཞག་ནི་མས་ཟེར་ཨིན་མས། དེ་བཟུམ་སྦེ་སྨན་བཟོ་མི་ལས་སྡེ་གི་ཧོངས་ལས་ཡུ་རོབ་ལས་ཕར་སྨན་ཁབ་འདི་ཚོང་འབྲེལ་འཐབ་ཆོག་པའི་གནང་བ་སྤྲོད་མི་འདི་ཁས་བླངས་ཀྱི་སྒོ་ལས་བསྡུ་ནི་འགོ་བཙུགས་ཡོད་མི་འདི་གིས་ད་ལས་ཕར་ཡུ་རོབ་ལས་སྨན་ཁབ་འདི་ལག་ལེན་མི་འཐབ་ནི་སྦེ་ཨིན་མས། ཏེ་སྨན་ཁབ་བསྡུ་ནིའི་དོན་ལས་དུས་ཅི་སྤྱི་ཟླ་གསུམ་པའི་ནང་ཞུ་ཡིག་བཙུགས་པའི་གཟའ་ལྷགཔ་ལས་སྨན་ཁབ་ཚུ་བསྡུ་ཆོགཔ་སྦེ་ཆ་འཇོག་འབད་ནུག། དེ་ཡང་སྨན་ཁབ་བཟོ་མི་ལས་སྡེ་འདི་གིས་ནད་གཞི་ཀོ་བིཌ་ཀྱི་སྨན་ཁབ་འདི་གིས་མི་ཚུ་ལུ་ཁྲག་དང་འབྲེལ་བའི་སྟབས་མ་བདེཝ་ཐོན་ཡོདཔ་སྦེ་སྙན་ཞུ་འབད་ནུག། ཨིན་རུང་སྨན་ཁབ་བསྡུ་ལེན་འབད་མི་འདི་ཁྲིམས་དང་འབྲེལ་བའི་རྩོད་གཞི་དང་མི་ཚུ་ལུ་ཁྲག་དང་འབྲེལ་བའི་སྟབས་མ་བདེཝ་ཡོད་མི་ལུ་བརྟེན་ཏེ་མེན་པར་ལས་སྡེ་གིས་ར་ཨུ་ཚུགས་བསྐྱེད་དེ་བསྡུ་ནི་སྦེ་གྲོས་ཐག་བཅད་ཡོདཔ་ཨིན་མས། ཏེ་སྨན་ཁབ་འདི་ཡང་ནད་འབུབ་ཀོ་རོ་ན་བཱའི་རཱསི་ཐོན་པའི་ཤུལ་སྤྱི་ལོ་2021ལུ་བཟོ་ནུག། འདི་དང་གཅིག་ཁར་རྒྱ་གར་དང་འབྲུག་རྒྱལ་ཁབ་བརྩིས་ཏེ་འོང་འབབ་ཆུང་བ་དང་འབབ་དམའ་འབད་མི་རྒྱལ་ཁབ་ཚུ་ནང་རྒྱ་གར་སེ་རམ་སྤེལ་ཁང་གིས་བཟོ་ཡོད་མི་སྨན་ཁབ་ཚུ་བཀྲམ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྐྱིད་ཆུ་གིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་མ་ཚད་ཏེ་ས་ཁ་མཐོ་ས་ལས་ཕར་ཁ་བ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་གློག་སྐྱེམ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ད་ནངས་པ་རང་ཟླ་4པའི་ཚེས་2ཆད་པའི་གསུམ་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་ལྷ་གསོལ་གསོལ་ནི། ཆ་བགོས་རྐྱབ་ནི་དང་གོ་གནས་གསར་བསྐོ་འབད་ནི་སྡོད་གནས་སྤོ་ནི་ཁྱིམ་ལས་གསརཔ་འགོ་བཙུགས་ནི་དང་གཉེན་རྐྱབ་ནི། རྟེན་འབྲེལ་བརྩི་ནི་ཁྱིམ་ཐོག་བཀབ་ནི་དང་ལཱ་འབད་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་ཚུ་ལེགས་ཤོམ་འདུག། ཨིན་རུང་གཡང་ཁ་ཡོདཔ་ལས་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་དེ་ལས་ཨ་ལུ་ཟ་སྐལ་ཕྱི་ཁར་བཏོན་ནི་དང་རྩིས་བསྟུན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་4པའི་ཚེས་4གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་གསོལ་གསོལ་ནི་དང་རྟེན་གསུམ་གསརཔ་བཞེངས་ནི། རབ་གནས་འབད་ནི་ཆ་བགོས་རྐྱབ་ནི་དང་གོ་གནས་གསར་བསྐོ་འབད་ནི་རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི། ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་གཉེན་རྐྱབ་ནི། དགའ་སྟོན་རྟེན་འབྲེལ་བརྩི་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་གཡང་ཁ་ཡོདཔ་ལས་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་དང་དམག་དཔོན་གསར་བསྐོ་འབད་ནི་དམག་སྦྱོང་འགོ་བཙུགས་ནི་དང་སོན་ཤིང་གི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6གི་གནས་ཚུལ་གཙོ་དོན་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཟེར་ཞུ་གེ། བཀའ་དྲིན་ཆེ། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཁྲི་ཐོག་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་5པའི་སྤྱི་ཚེས་21གི་ཕྱི་རུ་ཆུ་ཚོད་5ཡི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་22གི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་17111577དང་གློག་འཕྲིན་ཁ་བྱང་manager.powerandinfra@bt.bt དེ་ལས་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ངོ་གསུམ་གྱི་ཆོག་ཐམ་གྱི་དོན་ལུ་སོ་ཕོསི་XGS2100བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་སྤྱི་ཚེས་28དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་232600དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གཞུང་འཕྲུལ་རིག་ལས་སྡེ་གིས་གསལ་བསྒྲགས་འབད་མི་ནང་མི་སེར་རེ་རེ་བཞིན་དུ་གིས་འཕྲུལ་རིག་ཤེས་ཡོན་ཐོབ་སྟེ་མི་སྡེ་ནང་བདེ་སྒྲིག་དང་དཔལ་འབྱོར་དབང་ཆ་ཐོབ་ཐབས་ལུ་དམིགས་ཏེ་རྒྱལ་ཁབ་མཐའ་དབུས་མེད་པར་ཨང་གནས་ཅན་གྱི་ཤེས་ཡོན་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། ལས་རིམ་འདི་ཡང་སྤྱི་ཟླ་2པ་ལས་5པའི་ནང་ལུ་འབྲུག་གོང་འཕེལ་དངུལ་ཁང་དང་མཉམ་འབྲེལ་འབད་དེ་རྒེད་འོག་200ནང་གི་མི་སྡེ་ཞབས་ཏོག་ལྟེ་བ་ཚུ་ནང་ལུ་འགོ་འདྲེན་འཐབ་ནི་དང་སྦྱོང་བརྡར་ལས་རིམ་འདི་ཤེས་ཡོན་གྱི་གནས་ཚད་དང་བསྟུན་ཉིནམ་གཅིག་དང་གཉིས་རེ་འགོ་འདྲེན་འཐབ་འོང་ཟེར་ཨིན་མས། དེ་འབདཝ་ལས་མི་སེར་ཚུ་གིས་རང་སོའི་ཉེ་འདབས་ཀྱི་མི་སྡེ་ལྟེ་བ་ཚུ་ནང་ལུ་བྱོན་ཏེ་ཞབས་ཏོག་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་རྒེད་འོག་བདག་སྐྱོང་ཡང་ན་77765361དེ་ལས་གློག་འཕྲིན་ཁ་བྱང་vishnugrg2014@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིནམ་13གྱི་རིང་ལ་དྭགས་ལུ་གནས་སྐོར་འཁྱིད་ནི་ཟེར་མས། དེ་ཡང་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག་ཟེར་གསུངས་དོ་བཟུམ་སྦེ་ཧེ་མ་མཇལ་མ་མྱོང་བའི་གནས་རྩ་ཅན་ཁག་མང་རབས་ཅིག་མཇལ་ནི་གི་གོ་སྐབས་ཡོདཔ་ད་དེའི་ནང་གསེས་ཉམས་མྱོང་ཡོད་མི་གནས་བཤདཔ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་གཤམ་གྱི་ཨང་གྲངས་ནང་ཐོ་བཀོད་འབད་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཡོད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལུང་བསྟན་ཟམ་པ་ལུ་ཊ་ཝར་ཕའུན་ཌེ་ཤཱན་བཟོ་སྐྲུན་དང་རཝ་བགོ་ནི་དེ་ལས་བཀྲ་ཤིས་སྒང་རྫོང་ཁག་པམ་ཨི་ཚན་དང་ནམ་ལ་ལུ་མོ་ནོ་པོལ་ཕའུན་ཌེ་ཤཱན་དེ་བཟུམ་སྦེ་ར་པདྨ་དགའ་ཚལ་རྫོང་ཁག་ཝུང་བོ་རང་ལུ་ཊ་ཝར་ཕའུན་ཌེ་ཤཱན་བཟོ་སྐྲུན་དང་རཝ་བགོ་ནི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་5པའི་སྤྱི་ཚེས་15ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་བསམ་གྲུབ་ལྗོངས་མཁར་ཤར་ཕྱོགས་ལུང་ཕྱོགས་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་343434དང་ཐད་ཀར་ཨང་50003དེ་ལས་1712337དང་ཡང་ཅིན་གློག་འཕྲིན་ཁ་བྱང་sonam.zangpo908@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་ཐིམ་ཕུག་གློག་མེ་ཞབས་ཏོག་སྡེ་ཚན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་5པའི་སྤྱི་ཚེས་11གཟའ་ཉིམ་གྱི་དྲོ་པ་ཆུ་ཚོད་10ལས་ཕྱི་རུ་ཆུ་ཚོད་5དང་སྐར་མ་30ཚུན་ཧོན་མཚོ་གི་གློག་ཐག་ཀེ་ཝི་11འབད་མི་དེ་བྱིན་སྐྱོང་གི་ལཱ་འབད་ནི་ཨིནམ་ལས་དེ་གི་སྐབས་ལུ་མེ་མེ་ལ་ཁ་དང་ཡོད་སྲིད་སྤང་ཧོན་མཚོ་རྡོབ་ཅོ་ལ་དང་རྡོ་ཆུ་ལ་དེ་ལས་ཀླུང་ཆུ་རྩེ་དང་ལམ་སྤེ་རི་ཚུ་ནང་ལུ་གློག་མེ་ཞབས་ཏོག་མི་འོང་ཟེར་ཨིན་མས། ཨིན་རུང་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ཨིནམ་དང་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་125་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ས་མ་རྫིང་ཁ་བྲག་ནག་གུ་རུ་གནས་ནང་ལུ་ལོ་ལྟར་ལྷག་གནང་སྲོལ་ཡོད་པའི་རྒྱལ་བའི་བཀའ་འགྱུར་ཆེནམོ་དེ་རང་ཟླ་4པའི་ཚེས་3ལས་འགོ་བཙུགས་ཚེས་15ཚུན་དུས་ཆེན་ལྔ་འཛོམས་དང་འཁྲིལ་ཚོགས་འཁོར་གནང་སྟེ་གྲོལ་གནང་ནི་ཨིནམ་ལས་དད་ལྡན་ག་ར་ཐུགས་སྨོན་གནང་མ་བྱོན་གནང་ཟེར་ཞུ་ནི་དང་གསོལཝ་ཚོགས་དང་གསོལ་ཇ་རེ་དྲང་ནིའི་ཐུགས་འདོད་ཡོད་པ་ཅིན་བླམ་ཉིམ་ཚེ་རིང་དང་གཅིག་ཁར་17870028ནང་ལུ་འབྲེལ་བ་མཛད་གནང་ཟེར་ཞུ་བ་ཕུལཝ་ཨིན་མས། གསོ་བའི་ལྷན་ཁག་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་གསལ་བསྒྲགས་འབད་མི་ནང་ལུ་འབྲུག་གི་སྒོ་ནོར་བཅའ་ཁྲིམས་2001ཅན་མའི་དོན་ཚན་16.5དང་འཁྲིལ་ཏེ་སྤྱི་ཟླ་5པའི་སྤྱི་ཚེས་9ལས་སྤྱི་ཟླ་6པའི་སྤྱི་ཚེས་6ཚུན་རང་ཟླ་4པའི་ས་ག་ཟླ་བའི་དུས་བཟང་ཁྱད་པར་ཅན་དང་འབྲེལ་རྒྱལ་ཁབ་ནང་འཁོད་ལུ་སེམས་ཅན་དམར་གསོད་ཀྱི་ལཱ་དང་ཤའི་རིགས་ནང་འདྲེན་འཐབ་ནི་དང་ཚོང་སྒྱུར་ཚུ་བཀག་དམ་འབད་ནི་ཨིནམ་ལས་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ལམ་འགྲུལ་གྱི་སྒོ་ར་ཁ་ཚུ་དང་རྒྱལ་ཁབ་ནང་འཁོད་ཀྱི་ཁྲོམ་གཞན་ཡང་ས་ཕྱོགས་སོ་སོ་ལས་ཕར་ཞིབ་དཔྱད་ཚུ་ག་དེ་དམ་དམ་སྦེ་འབད་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་ཐུགས་ཁར་བསྣམས་ཏེ་བཀའ་དྲིན་བསྐྱང་གནང་ཟེར་ཨིན་མས། དབང་འཛིན་གྱིས་ཤའི་རིགས་ཚུ་བཀག་དམ་འབད་བའི་གི་སྐབས་ལུ་ཚུལ་མིན་དང་དུས་མིན་གྱི་ཤ་ཚུ་ཚོང་སྒྱུར་འཐབ་སྟེ་རྒྱལ་སྲིད་གོང་གི་ཁྱབ་བསྒྲགས་འདི་ལུ་མ་གནས་པ་ཅིན་འབྲུག་གི་སྒོ་ནོར་བཅའ་ཡིག་དང་སྒྲིག་གཞི་2017ཅན་མ་ལྟར་ཉེས་བྱ་དང་ཉེས་ཆད་ཡང་ཆ་མེད་པར་བཀལ་ནི་ཨིནམ་ལས་མི་མང་གིས་ག་དེ་དྲག་དྲག་འཛེམ་སྟེ་རྒྱབ་སྐྱོར་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་ཚོང་ལས་ཚུ་གིས་ཨའུཊ་ཌོར་ཀེ་བི་ནེཊ་གི་དོན་ལུ་པུརུཕ་ཨོཕ་ཀོན་སེཔཊ་བཟོ་ནི་གི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཨིན་མས། གྲོས་འཆར་ཡི་གུ་ཚུ་ཡོངས་འབྲེལ་ཐོག་སྤྱི་ཟླ་6པའི་སྤྱི་ཚེས་3གི་ཕྱི་རུ་ཆུ་ཚོད་5འི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་4གི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ནང་ལུ་གཟིགས་ནི་དང་ཡང་ཅིན་17111577དེ་ལས་གློག་འཕྲིན་ཁ་བྱང་manager.powerandinfra@bt.bt ནང་ལུ་བཏང་གནང་ཟེར་ཨིན་མས། སྤྱིར་འགྲོ་བ་རིགས་དྲུག་དང་སྒོས་སུ་མི་དབང་མངའ་བདག་རིན་པོ་ཆེ་གིས་གཙོས་པའི་སྐུ་འཁོར་ལྷན་རྒྱས་ཚུ་སྐུ་ཚེ་ཞབས་པད་བརྟན་ཏེ་རྒྱལ་ཁབ་ནང་ཞི་བདེ་འབྱུང་ཐབས་ལུ་དབྱངས་སློབ་སྐུ་བགྲེས་དབུ་བཞུགས་ཐོག་རང་ཟླ་4པའི་ཚེས་1ལས་7ཚུན་ཕ་ཇོ་སྡིངས་དགོན་པ་ལུ་ལོ་ལྟར་གནང་སྲོལ་ཡོད་པའི་བཀའ་འགྱུར་དག་ས་ལྷག་གནང་ནི་དང་ཚེས་8ལུ་རྣམ་རྒྱལ་སྟོང་མཆོད་དང་གཅིག་ཁར་རྒྱལ་བ་ཤཱཀྱའི་མཐོང་གྲོལ་མཇལ་ཁ་གནང་ནི་དང་དེ་ལས་རྡོ་རྗེ་ཕག་མོའི་ཚོགས་འཁོར་བསྐོར་གནང་ནི་ཨིནམ་ལས་དད་ཅན་གྱི་མི་སེར་ཡོངས་ཐུགས་སྨོན་དང་ཞལ་འདེབས་རེ་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། དབྱིན་ལོ་1835ལུ་དཔོན་སློབ་ཧཱབ་ཀྱིས་བཞེངས་ཡོད་མི་ཟངས་མདོག་དཔལ་རི་ལྷ་ཁང་དེ་དབྱིན་ལོ་2011ལུ་ས་ཡོམ་རྐྱབ་པའི་སྐབས་རྐྱེན་སྦོམ་སྦེ་ར་བྱུང་ཡོདཔ་ཨིན་མས། ཏེ་ལྷ་ཁང་འདི་རྙིང་ཤོས་དང་རྩ་ཅན་ཅིག་ཨིནམ་ལས་བརྟེན་ང་བཅས་རའི་མི་དབང་རྒྱལ་ཡུམ་སྐུ་བགྲེས་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་ལྷ་ཁང་འདི་ལོག་གསར་བཞེངས་གནང་སྟེ་གྲུབ་ཡོདཔ་ཨིན་མས། ཏེ་ད་རིས་ང་བཅས་ཟངས་མདོག་དཔལ་རི་ལྷ་ཁང་གསར་བཞེངས་གནང་ཡོད་མི་འདི་མཇལ་བར་འགྱོ་ནི་ཨིན། ཏེ་ཟངས་མདོག་དཔལ་རི་ལྷ་ཁང་གསར་བཞེངས་ཀྱི་ལཱ་བལྟ་ནི་དང་འགོ་འདྲེན་འཐབ་ནི་ཚུ་དྲག་ཤོས་རིག་འཛིན་རྒྱལ་མཚན་གྱིས་སྦེ་ཕྱག་ཞུ་ཡོདཔ་ཨིན་མས། ཡ་ད་སྐུ་གཟུགས་བཟང་པོ། ད་ཅི་ཆུ་ལེ་མོ་ཁ་ཅིག། དྲག་ཤོས་ཅིག་ཨ་ནི་ལགས། ད་ད་རེས་ཕར་ད་ཟངས་མདོག་དཔལ་རི་ལྷ་ཁང་འདི་གསར་བཞེངས་མཛད་གནངམ་ད་ལུ་དེ་གི་ཕྱག་འགན་འདི་ཚུ་དྲག་ཤོས་ཀྱིས་ག་དེ་སྦེ་བཞེས་གནང་གནངམ་ཨིན་ན་དེའི་སྐོར་ལུ་ཅིག་གསུང་གནང་བ་ཅིན། ད་འདི་ཕར་སྤ་རོ་སྟག་ཚང་ཟངས་མདོག་དཔལ་རི་གི་ལྷ་ཁང་འདི་ས་ཡོམ་གྱི་མེདཔ་འགྱོ་འབད་ཞིནམ་ད་ལས་འབྲུག་རྒྱལ་བཞི་པ་གི་ཡུམ་མི་དབང་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་ཟངས་མདོག་དཔལ་རི་འདི་མ་བཏུབ་བཏུབ་སྦེ་བཤུབས་ཞིནམ་ད་རྩ་བ་ལས་ར་རྩེ་མོ་ལྷོད་ལྷོད་བཞེངས་དགོ་པས་ཟེར་འབད་ཞིནམ་ལས་ཏེ་དེ་ལས་ད་ལཱ་འདི་ཏེ་འགྲོ་བ་རིགས་དྲུག་སེམས་ཅན་གྱི་དོན་དུ་ཨིན་པས་ཕྱག་ཞུ་ནི་ཟེར་ཏེ་གིས་སྦེ་ཏེ་ཁས་བླངས་འབད་ཡི་ཟེར་ཨ་ནི་སྦེ་སླབ་ནི། ད་རེས་ང་བཅས་རའི་རྒྱལ་ཁབ་ནང་ལུ་ད་ནཱ་ཐིམ་ཕུག་དང་སྤ་རོ་གི་གཞུང་ལམ་བཟུམ་འབད་རུང་ཡང་ཏེ་རྒྱ་སྦོམ་ལུ་དེ་གུ་ལུ་རྩི་ནག་དང་ག་ནི་བ་བདེ་ཏོག་ཏོ་སྦོམ་སྦེ་སྣུམ་འཁོར་འདི་ཚུ་ཡང་བཏང་དགོ་མནོ་སི་སི་སྦེ་འདུག་སྨོ་ལགས། ཨིན་པས་པ། ཏེ་ད་གཙོ་བོ་ར་ཏེ་ཨ་ནི་སྦེ་གོང་འཕེལ་འགྱོ་མི་འདི་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་ཡབ་སྲས་ཆ་ཁྱབ་ཀྱི་བཀའ་དྲིན་བསམ་དགོ་པས། ང་བཅས་ཆུང་ཀུ་སྦེ་སྡོད་པའི་སྐབས་ལུ་ཏེ་འདི་བཟུམ་མའི་གི་སྣུམ་འཁོར་གྱི་ལམ་མིན་འདུག། ད་ཐིམ་ཕུག་ལས་སྤ་རོ་འགྱོཝ་ད་ལུ་ལམ་ཁག་གསུམ་འདུག། གཅིག་འདི་ཡར་མུ་ཏིག་ཐང་གི་ཡར་ལས་ཕར་སྦེ་ཨུམ་ལ་བརྒལ་ཏེ་གིས་སྦེ་སྤ་རོ་ཁ་ཐུག་འགྱོ་དགོ་པས། ཏེ་དེ་ལས་གཉིས་པ་འདི་གཞིས་མི་ནང་ལས་ཡར་སྦེ་བསྐོར་ཞིནམ་ད་ལུ་རྒྱ་ལི་ལ་བརྒལ་ཏེ་གིས་སྦེ་སྤ་རོ་ལས་མར་སྦེ་འཐོན་དགོ་པས། ཏེ་གསུམ་པ་འདི་ཏེ་ལ་བརྒལ་ནི་འདི་ཚེ་ནང་བ་ཅིན་ཏེ་ཁོང་ནཱ་ལས་མར་སྦེ་ཆུ་འཛོམས་སྐོར་ར་རྐྱབ་སྟེ་གིས་མར་ལས་སྦེ་འབད་ཞིནམ་ད་ལུ་ཏེ་རྟ་མཆོག་གི་མར་ལས་ཡར་སྦེ་འཐོན་ཏེ་གིས་སྦེ་ཏེ་སྤ་རོ་ལུ་འགྱོཝ་ད་ལུ་ཨ་ནི་སྦེ་འགྱོ་དགོ་པས། རྟ་བདའ་སྦེ་སྦེ། ཏེ་ཨ་ནི་སྐབས་ལུ་ང་བཅས་ལམ་ཁག་གསུམ་ཆ་ར་ང་བཅས་ཆུང་ཀུ་འབདཝ་ད་ལུ་ཕམ་འདི་ཚུ་གཅིག་ཁར་ཨ་ནི་སྦེ་སོང་ཡི། རྟ་བདའ། ཏེ་ལམ་ཁག་གསུམ་འདི་ག་ཏེ་ལས་འགྱོ་སྟེ་གིས་ར་འབད་རུང་ཞག་གཅིག་འདི་ལམ་ཁ་ལུ་ཨིན་ཅི་མིན་ཅི་ར་ཉལ་དགོཔ་སྦེ་དེ་སྦེ་འདུག་ཨིན་ན་གི། ཏེ་ཨ་ནི་འབདཝ་ད་ལུ་གོང་འཕེལ་འགྱོ་མི་འདི་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་ཡབ་སྲས་ཆ་ཁྱབ་ཀྱི་བཀའ་དྲིན་བསམ་དགོ་པས། དྲག་ཤོས་ང་བཅས་སྤ་རོ་ཁྲོམ་འདི་ལགས་ཧེ་མ་དང་ཕྱདཔ་ད་ད་གནམ་མེད་ས་མེད་མ་འདྲཝ་སྦེ་ཡར་རྒྱས་གོང་འཕེལ་འགྱོ་འགྱོཝ་མཐོངམ་མས། ཏེ་ད་དྲག་ཤོས་གཟིགསཔ་ད་ལུ་ཐུགས་རྗེ་ག་དེ་སྦེ་གནངམ་སྨོ་ལགས། ད་ཏེ་སྤ་རོ་ཁྲོམ་འདི་ཡར་རྒྱས་འགྱོ་སྟེ་གིས་སྦེ་ཨ་ནེམ་ཅིག་འབད་མི་ནི་ཏེ་ང་བཅས་ར་མི་དབང་ཡབ་སྲས་ཆ་ཁྱབ་ཀྱི་སྐུ་དང་གྲིབ་མ་ཨིན་པས། ཏེ་གནམ་མེད་ས་མེད་ཀྱི་ཆ་ཤས་འདི་ཚུ་མ་བཏུབ་བཏུབ་སྦེ་བརྩམས། ཏེ་གཅིག་འདི་གནམ་གྲུ་ཐང་འདི་གཅིག་ལས་བརྒལ་མིན་ནུག། ཏེ་འདི་སྤ་རོ་ལུ་མས། ཏེ་ཨ་ནི་ལས་བརྟེན་ཏེ་གིས་ཏེ་ཡར་རྒྱས་འདི་ཨ་ནི་སྦེ་འགྱོ་ནུག་པ་ནཱ་གི་འདི་ལགས། ད་རིས་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་བྱིན་རླབས་ཀྱིས་སྦེ་ཉིནམ་འདི་ཨིན་མས་ལགས། ལེགས་པས་སྨ་རེ་ཏེ། ཨིན་མས་ལགས། ད་དྲག་ཤོས་ད་ལྟོ་ང་བཅས་ལྷོད་ས་གི་སྟག་ཚང་གི་རྩ་བའི་ས་ནི་ད་ལྟོ་ཡོད། ད་ཨ་ནི་ས་འདི་གི་མིང་འདི་རམ་ཐང་ཁ་ཟེར་མི་འདི་སྨོ། ད་ཨ་ནཱ་ལས་ཏེ་སྣུམ་འཁོར་འདི་ཚུ་ནཱ་བཞག་འབད་ཞིནམ་ད་ཏེ་ནཱ་ལས་ལུ་ལམ་འགྱོ་ཚུགས་མི་འདི་ཚུ་གོང་མཐོ་སྦེ་འགྱོ། ཏེ་ལམ་འགྱོ་མ་ཚུགས་མི་མང་ཤོས་ར་རོགས་ལྟ་བཤལ་འོང་མི་འདི་ཚུ་ཏེ་རྟ་དང་འདི་སྦེ་འདུག་པ། དྲག་ཤོས་ད་ལྟོ་ང་བཅས་འགྱོ་ནི་འབད་མི་གི་ལྷ་ཁང་འདི་ལགས་ཟངས་མདོག་དཔལ་རི་འདི་ནང་ལུ་ཚུན་ཚོད་ག་དེམ་ཅིག་འགོར་འོང་ལགས། ད་ནཱ་ལས་ཡར་ལུ་ཏེ་ད་ ལམ་ཁག་གསུམ་སྦེ་འདུག་པ། གཅིག་འདི་གསེབ་ལམ་ཟེར་ཏེ་གི་སྦེ་གྱལམ་རྐྱབ་རྐྱབ་ས་རྒྱུག་འབདཝ་ད་ལུ་ཏེ་འདི་ནམ་རུང་ང་བཅས་ནཱ་གཡུས་ཁ་གི་མི་འདི་ཚུ་རྒྱུགཔ་ད་ལུ་ཆུ་ཚོད་གཅིག་ནང་ལྷོདཔ་མས། ཏེ་དེ་ལས་ནི་གི་ཤུལ་ལས་རྟ་ལམ་འདི་ནང་ལུ་འགྱོ་བ་ཅིན་ཏེ་ཨ་ཙི་བསྐོར་ཏེ་གི་སྦེ་འགྱོ་དགོ་པས། འདི་ཚུ་ཆུ་ཚོད་གཉིས་འགོརཝ་མས། ད་ང་བཅས་འགྱོ་ནི་འབད་མི་གི་ཡར་ཟངས་མདོག་དཔལ་རི་ནང་ག་དེམ་ཅིག་འགོར་འོང་ལགས། ཏེ་ཟངས་མདོག་དཔལ་རི་ནང་ལུ་ནཱ་ལས་སྦེ་ཏེ་ད་ང་བཅས་ཆུ་ཚོད་གཉིས་འགོར་ཀྲིག་ཀྲི་སྦེ་ནེམ་སྦེ་སྦེ། ད་ནཱ་ལས་ང་བཅས་ཀྱིས་མཐོང་མི་འདི་ཚུ་རྟ་ཨིན་མས་པ། ད་ཨ་ནི་ཚུ་ག་ར་རུང་མང་ཤོས་ར་ཕྱི་གླིངཔ་འདི་ཚུ་གིས་སྦེ་ཏེ་གླ་སྤྲོད་དེ་གི་སྦེ་ཡར་ཞོན་ད་འོང་མས། ཏེ་ཨ་ནི་རྟ་འདི་ཚུ་ཐུགས་ཐག་ཁེམ་ཡར་སྟག་ཚང་ཁ་ལས་ཡང་འགྱོ་ནི་མིན་ནུག་པ། མ་ཎི་གི་ཁུར་ཆས་ཀྱི་དུང་འཁོར་ཡོད་པས། ཏེ་ཨ་ནི་ལུ་ཁོང་རྟ་རེ་རེ་ལུ་ང་བཅས་དངུལ་ཀྲམ་600་རེ་ལེན་སྦེ་དེ་སྦེ་སླབ་མས། གོ་ལེ་སྦེ་རྒྱུགཔ་ད་ལུ་ཏེ་ཡུདཔ་ཐེངས་ཅིག་ནང་ལྷོད་འོང་མས། ང་བཅས་ར་ཡར་མེ་ཏོག་འདི་ཡར་གུ་རུ་གི་གནས་མཇལ་སྦེ་འབདཝ་ད་ལམ་འགྱོ་ཡང་མི་ཤེས་པ། ཨ་ནི་ཚུ། ད་དཔེར་ན་ཨ་ནཱ་ལས་མཇལཝ་ད་ལུ་ཨ་ཡ་ཚུ་དཔལ་ཕུག་ནང་གི་ཨ་ནི་བྱག་འདི་ར་ར་ཏེ་ཞིང་ཆོས་རྗེ་རྒྱལཔོ་གི་ནེམ་བཟུམ་སྦེ་མཇལཝ་པ་ཏེ། ཡར་ཨ་ནཱ་ལུ་ཏེ་ཁོ་གི་སྦུག་ལུ་སྤྱན་འདུག། ཡེ་ཤེས་པའི་སྤྱན། དེ་ལས་ཨ་ནཱ་ལྷ་ཁང་ངོ་མ་ཡོད་སའི་གི་ལྟག་གི་དེ་ནང་ལུ་ནེམ་སྤྱན་གཡསཔ་འདི་མས། ཏེ་ཚུར་ཧ་ཐུག་གི་ཨ་ནཱ་ལྷ་ཁང་ཆུང་ཀུ་ཡོད་མི་འདི་སྤྱན་གཡོནམ་འདི་མས། ཨ་ནི་གཉིས་ཀྱི་སྦུག་གི་འདི་ཁོ་གི་ཤོང་ཨིན་མས། ང་བཅས་འབདན་ཐག་པ། ཏེ་ཨ་ཇོ་ལགས་པས་ད་རིས་ཏིག་ཏིག་སྦེ་མཐོང་ནུག། ཆརཔ་མེད། གནམ་གསལ་སྦེ་སྦེ། ཏེ་ཁོ་ལག་པའི་རྡོ་རྗེ་ཨིན། ལགས་ལགས། གནམ་ཧེ་མ་ནཱ་དཔལ་ཕུག་ནང་ལུ་བྱོནམ་ད་ལུ་བཟོ་ལག་པའི་ཁོ་ཨིན། ཏེ་དེ་ལས་ང་བཅས་ནཱ་གི་ཟངས་མདོག་དཔལ་རི་བྱོནམ་ད་ལུ་ལག་པའི་འདི་ཁོ་ཨིན། ལགས་ལགས། ཏེ་ད་རིས་ང་བཅས་ནཱ་ལས་ཨ་སྦེ་ལས་རིམ་ཅིག་བཟོ་བ་ཅིག་ཁར་ཡང་ནི་ཡོད་ནི། ཨིན་མས་ལགས། ཤེས་ཐོབ་སྦེ་སྦེ་སྨོ། སྐྱིད་ཏོང་ཏོ་ཡོད་གོ་ཤིག་ཨིན། ཤོག་ཤིག་ཏེ། ལྷོ་ནུབ་ཨིན་ཏེ། ཏེ་དེ་ལས་མར་མཇུག་འདི་མར་འོག་ལུ་གི་ཏེ་འདི་ཚུ་ག་ར་ཁ་མཉམ་སྦེ་ཁོ་ཞབས་པའི་འོག་ལུ་མཉམ་འདི་མས་པ། ད་ཤོ་ད་ང་བཅས་ཀྱི་ཟངས་མདོག་དཔལ་རི་ལྷ་ཁང་འདི་ལགས། གནམ་ལོ་འབད་བ་ཅིན་ནམ་དེ་ཅིག་ཁར་བཞེངས་བཞེངསམ་འོང་ག། ཏེ་ག་གིས་བཞེངས་བཞེངསམ་ཨིན་ན། འདི་གི་རྒྱལ་རབས་མདོར་བསྡུས་ཅིག། ད་འདི་ང་བཅས་ཀྱི་རྒྱལ་རབས་ལ་ལུ་ཅིག་མཇལ་བལྟཝ་ད་ལུ་དབྱིན་ལོ་1835། ད་ད་རེས་ལས་རྩིཝ་ད་ལུ་ལོ་180་དེ་ཅིག་ཧེ་མ་དཔོན་སློབ་ཧཱཔ་གིས་བཞེངས་ནུག་པ། ཏེ་ཁོ་གི་མཚན་མིང་འདི་ནེམ་ཚུལ་ཁྲིམས་རྣམ་རྒྱལ་ཟེར་ཨ་ནེ་སྦེ་ཞུཝ་མས། ཁོ་གིས་བཞེངས་ནུག་ནཱ་གི་འདི། ཏེ་འདི་བཞེངས་དགོ་མི་འདི་ཏེ་ད་རུང་ཨ་ནི་ས་གོ་ཟངས་མདོག་དཔལ་རི་གི་ས་གོ་འདི་ང་བཅས་ཀྱི་རྣམ་ཐར་ནང་ལུ་མཇལཝ་ད་ལུ་ད་ཡར་གྱི་རི་འདི་གི་རྩེ་འདི་ཏེ་ཡར་སྟེང་ལྷ་ལུ་ཐུག་པས་ཟེར་འདི་མས། ཏེ་ནི་གི་གཤམ་འདི་མར་འོག་ལུ་ལུ་སྦེ། ཏེ་རི་གི་སྐེདཔ་འདི་ཏེ་མར་བར་ནི་ང་བཅས་འབད་ནི་ཏེ་མཁའ་འགྲོ་དཔའ་བོ་གི་གདན་ས་སྦེ། ཏེ་ཨ་ནཱ་ལུ་ཨ་ནི་ཟངས་མདོག་དཔལ་རི་གི་ལྷ་ཁང་འདི་ཨ་ནཱ་ཆགས་ཆགསཔ་ཨིན་ཟེར་ཨ་ནེ་སྦེ་འདུག། ཏེ་ཨ་ནི་བཞེངས་འབད་ཞིནམ་ད་ལུ་དབྱིན་ལོ་1951་ལུ་ཏེ་མི་གིས་བཞེངས་ད་ནུག་པ། ནི་རྐྱངམ་ཅིག་མེན་མས། ཟངས་མདོག་དཔལ་རི་རྐྱངམ་ཅིག་མེན་མས། ཏེ་འདི་ནང་ལས་ཡར་སྦེ་སྦེ་སྟག་ཚང་དཔལ་ཕུག་ནང་ཤར་མར་དེ་ལས་ཡར་ཨོ་རྒྱན་རྩེ་མོ་ཨ་ནི་ཚུ་ག་ར་སྡེབ་གཅིག་ནང་སྦེ་མི་གིས་དེ་སྦེ་བཞེངས་ནུག་པ། ཨ་ནཱ་གི་འདི། ཏེ་དེ་ལས་ནི་ད་འདི་འདི་གིས་སྦེ་ཚུར་ཟངས་མདོག་དཔལ་རི་དང་ག་ར་མི་གིས་བཞེངས་ས་ནུག། ཏེ་དེ་ལས་ཨ་ནི་ཟངས་མདོག་དཔལ་རི་འདི་མི་བཞེངས་པའི་སྐབས་ལུ་ཏེ་རོགས་ཡུལ་ནང་ལུ་མི་སྒྲིང་སྒྲིང་ཡོད་པས་སྦེ་ནང་རྟེན་འདི་ཚུ་འདི་བཏོན་ད་ནུག་པ། ག་སྨོ་ཟེར་མི་མར་བྱག་གི་རྩ་བ་ལས་ཡར་སྦེ་ཡར་ལྷོད་ལྷོད་བར་ན་ལུ་མི་གིས་དུས་ཚོད་ལེ་ཤ་འགོར་སོ་ནུག་པ། ཏེ་ཨ་ནི་ནང་འཁོད་ལུ་ནང་རྟེན་ཚུ་ག་ར་བཏོན་ད་ཡི་ཟེར་འདི་མས། ཡར་སྦེ་སྦེ། ཏེ་དེ་ལས་ཨ་ནི་བཞེངས་ས་ཞིནམ་ལས་ཏེ་དེ་ལས་ཏེ་ད་ནུ་གོ་འབྲུག་རྒྱལ་གཉིས་པ་གི་སྐབས་ལུ་ཨིན་མས། གོང་མའི་བཀའ་དང་འཁྲིལ་ཏེ་གིས་སྦེ་ཏེ་དེ་ལས་ག་གིས་ག་བཞེངས་དགོཔ་ཨིན་ན་ཏེ་འགན་ཁུར་ག་ར་བཀྲམ་ད་ནུག་པ། ཏེ་ཁོང་གིས་རོགས་གོང་མ་གིས་བཀའ་གནང་ད་ནུག། ཏེ་དེ་ལས་ལོག་ཤུལ་ལས་ནེམ་འབྲུག་ལུ་ས་ཡོམ་ཅིག་རྐྱབ་ཅི་པ། སྦོམ་སྦེ་ར། ཏེ་ཨ་ནི་སྐབས་ལུ་ཏེ་ང་བཅས་ཀྱི་ཏེ་ནཱ་ཟངས་མདོག་དཔལ་རི་འདི་སྐྱོན་སྦོམ་སྦེ་ར་རྐྱབ་སྦེ་སྦེ་གྱང་འདི་ཚུ་ཡང་ག་ར་འགག། ཏེ་ཞིབ་འཚོལ་ཞུ་འབད་ཞིནམ་ལས་ཏེ་དེ་ལས་ཟངས་མདོག་དཔལ་རི་འདི་ར་མ་ཅིན་ནང་རྟེན་འདི་ཚུ་ག་ར་མེདཔ་འགྱོ་ནི་མས་ཟེར། ཏེ་གཞུང་གྲྭ་ཚང་ནང་ལས་ རྡོ་རྗེ་སློབ་དཔོན་མདོ་སྟོད་ཀྱི་རྡོ་རྗེ་སློབ་དཔོན་གྱིས་སྦེ་ཏེ་ནོར་ཏེ་ཕར་ཟངས་མདོག་དཔལ་རི་གི་ཁ་བྱང་ཁ་ཐུག་ལུ་མཚམས་ཁང་ཅིག་འདུག། ལགས། ཏེ་ནི་ག་ར་བོད་ནང་ལུ་བཞུགས། སྐུ་འདི་ཚུ་ག་ར་ཞལ་སྤུར་སྦེ་སྦེ་ཡོདཔ་ཅིག་བོད་ནང་ལུ་བསྡམས་ཏེ་གི་སྦེ་ལོ་གསུམ་ལང་མ་ལང་ཅིག་ཡར་སོ་ནུག། ལགས། ཏེ་ཨ་ནི་གི་སྐབས་ལུ་ཏེ་ནཱ་གཡུས་ཁ་ལས་མར་སྡོད་མི་ཏེ་མདོ་དང་ཨ་ནཱ་གི་ཏེ་ནཱ་གི་སྦྱིན་བདག་འདི་ཚུ་སེམས་ཕམ། ཏེ་ཁོང་མར་ལོ་ཐོག་འདི་ཚུ་ཧེ་མ་བཟུམ་སྦེ་ལེན་མ་བཏུབ། ཆར་ཆུ་དུས་ལུ་འབབ་མ་བཏུབ་སྦེ་སྦེ་གཡུས་ཁ་ལུ་ན་ཚ་རེ་ཐོན་སྦེ་ཨ་ནེ་སྦེ་ཐོན་མི་ལོ་རྒྱུས་ཨིན་མས། ད་ཤུལ་ད་ང་བཅས་ཀྱི་བྱིན་རླབས་ཅིག་གིས་ད་ཟངས་མདོག་དཔལ་རི་གི་ལྷ་ཁང་འདི་ཉམས་ཆག་སྦོམ་སྦེ་ཤོར་སྦེ་སྦེ་ད་ལོག་འདི་ཉམས་གསོ་ཞུ་ནི་གི་ལཱ་འདི་ཚུ་ནམ་ལས་འགོ་བཙུགས་ཅི་ག་ག་དེ་སྦེ་འགོ་བཙུགས་ཅི་ག་ཅིག་གསུང་གནང་བ་ཅིན་ལགས། ད་འདི་རོགས་ནཱ་ང་བཅས་མི་སེར་ཁ་ཅིག་གིས་སྦེ་སྦེ་ང་བཅས་ར་གི་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་གིས་སྦེ་སྦེ་ཏེ་བཀའ་གནང་སྦེ་ཞིནམ་ད་ལུ་ཏེ་འདི་ང་བཅས་ཀྱི་སྤོ་ཆོས་དང་དེ་ལས་ས་སློང་ནི་གི་རྟེན་འབྲེལ་གཟའ་སྐར་ཅིག་སྦེ་འབད་ཡི་པ། ཏེ་ཨ་ནི་འདི་ང་བཅས་ཀྱི་དབྱིན་ཟླ་9་པའི་གི་དབྱིན་ཚེས་8་ལུ་ང་བཅས་ཀྱིས་འདི་ཨ་ནེམ་འབད་ཡི། ཏེ་ཟངས་མདོག་དཔལ་རི་ལྷ་ཁང་གསར་བཞེངས་ཀྱི་ལཱ་ཚུ་དབྱིན་ལོ་2014་ཟླ་9་པའི་ཚེས་8་ལུ་སྟག་ཚང་བླམ་གནས་བརྟན་རྡོ་རྗེ་གིས་རྟེན་འབྲེལ་ཚུ་གཟིགས་གནང་སྟེ་སྦེ་འགོ་བཙུགས་ཡོདཔ་ཨིན་མས། ཡ་ཏེ་ངལ་འཚོ་གེ་སྨོ། ཨ་ནཱ་ལུ་ངལ་འཚོ་ཤིག། ད་རིས་ཆརཔ་མ་རྐྱབ་པར་དགའ་ཡི། གནམ་མེད་ས་མེད། འདི་ལགཔ་སྦེ་སྡོད་ཤིག་ཏེ། ནཱ་ལས་ཡར་མཇལ་ཤིག། ཟངས་མདོག་དཔལ་རི་མཇལ་ཤིག། དཔལ་ཕུག་དང་། ལགས་སོ་ལགས། དྲག་ཤོས་ད་ཟངས་མདོག་དཔལ་རི་ལྷ་ཁང་ཉམས་གསོ་ཞུ་ནི་གི་ལཱ་འགོ་བཙུགས་འབད་ཞིནམ་ལས་དེ་ལས་མ་དངུལ་དང་དེ་ལས་གྲོགས་རམ་འདི་ཚུ་ཨ་ནི་ཚུ་ག་དེ་སྦེ་ར་ད་མ་དངུལ་གྱི་རྒྱབ་སྐྱོར་འབད་ནི་དང་ཨ་ནི་ཚུ་ག་གིས་ར་འབད་ཡི་ག་ལགས། ད་དང་པ་ར་ལཱ་འདི་ང་བཅས་ཀྱིས་འབད་ནི་ཟེར་འཆར་གཞི་བརྩམས་ཚརཝ་ཅིག་ཏེ་དེ་ལས་རོགས་ནཱ་སྤ་རོ་རྫོང་ཁག་ནང་གི་བཟོ་རིག་འགོ་དཔོན་ཁོང་ཨིན་ཇི་ནེར་འདི་ཚུ་གིས་རྩིས་ཁྲ་ཅིག་བཏོན་ཡི། ཏེ་རྩིས་ཁྲ་འདི་ཨ་ནེམ་ཅིག་ཐོནམ་མས་ཟེར་ཏེ་གིས་སྦེ་ཏེ་རྒྱལ་ཡུམ་རིན་པོ་ཆེ་ལུ་སྙན་ཞུ་ཕུལ་ཡི། ཏེ་རྒྱལ་ཡུམ་རིན་པོ་ཆེ་གིས་ཏེ་ད་ནཱ་འབད་བ་ཅིན་ག་དེ་འབད་རུང་མོ་ར་མཛད་ནི་ཟེར་ཞལ་གྱིས་བཞེས་སྦེ་སྦེ་འཆམ་ཏོག་ཏོ་མཐུན་ཏོག་ཏོ་འདི་ཚུ་གིས་འགྲན་ཞུ་བཟུམ་སྦེ་ཕུལ་སྦེ་སྦེ་ཏེ་དེ་ཁར་ལུ་ནཱ་ལུ་རོགས་ཟངས་མདོག་དཔལ་རི་བཞེངསམ་ཨིན་པས་ཟེར་འབད་ཞིནམ་ལས་ལཱ་འགོ་བཙུགས་འབདཝ་ད་ལུ་ཞལ་ཡང་དགོ། ཏེ་ཡུལ་ནང་ལུ་ཕྱག་སྟོང་སྤྱན་སྟོང་སྤྱན་རས་གཟིགས་ཀྱི་སྐུ་པར་འདི་ཚུ་ཡང་ཏེ་ཞལ་ནང་ལུ་བྱོན་སྦེ་སྦེ་ཏེ་གཅིག་གིས་གཅིག་ལུ་སླབ་སྦེ་སྦེ་ཏེ་དད་པ་སྐྱེ་མི་གི་མི་ས་སྐྱེ་མི་རྡོ་སྐྱེ་མི་ཤིང་སྐྱེ་མི་ཏེ་ཁ་སླབ་ལེ་ཤ་ར་ཐོན་ཡི་དེ་ནང་ལུ། ཏེ་ནི་གིས་མ་དོ་བར་དོ་རུང་དེམ་ལྟོ་ཁ་གཏོང་མི། ད་ཨ་ནི་འབདཝ་ད་ཡར་ལུ་ལཱ་འབད་མི་གི་བཟོ་བོ་དང་ལཱ་འབད་མི་འདི་ཚུ་ཧ་ལམ་ཅིག་རྒྱ་སྐྱེད་ཁོང་ར་ལས་གནམ་མེད་ས་མེད་བཏོན་དགོཔ་མ་ཐོན་དེ་ནང་གི། ཏེ་དེ་ཁར་ལུ་དོ་རུང་ང་བཅས་ཀྱི་སློབ་ཕྲུག་བུ་ཚུ་སི་ཀའུཊ་གི་བུ་ཚུ་བརྒྱ་སྦེ་ཁོང་བདུན་ཕྲག་གི་ངལ་འཚོ་ནང་ལུ་གནས་མཇལ་བ་དང་འདྲ་སྦེ་ཐིམ་ཕུག་ལས་འོང་སྦེ་ལམ་འདི་ཚུ་ཁོང་གིས་བསལ་ཡི། རྡོ་ཡང་ལ་ལུ་ཅིག་ཁོང་གིས་ཨ་ནེམ་འབད་ཡི། ད་ཨ་ནི་འབདཝ་ད་ང་བཅས་ཟངས་མདོག་དཔལ་རི་འདི་ལོ་གཅིག་གི་ནང་འཁོད་ར་ང་བཅས་བཞེངས་གཏང་སྟེ་ཨིན་ན། ཏེ་འདི་གིས་རོགས་ཡུམ་མོ་རའི་གི་སྐུ་བསོད་ཀྱིས་འབད་སྦེ་ཏེ་ང་བཅས་འཇམ་ཏོང་ཏོ་སྦེ་ལཱ་ལེགས་ཤོམ་སོང་ཡི། ཡ་ཤོག་ཤིག་ད་མི་འཇུ་གེ་ནཱ་རུ་གི་རུ་གི་གཏང་སྟེ། ད་རིས་གནམ་བཟང་སྟེ་ར་དགའ་ཡི་མས། ང་ཆ་ཁྱབ། ཁོང་ཡར་ར་འགྱོ་དེ། ཨོཾ་མ་ཎི་པདྨེ་ཧཱུྃ། མ་ཎི་པདྨེ་ཧཱུྃ། མ་ཎི་པདྨེ་ཧཱུྃ། ཨོཾ་མ་ཎི་པདྨེ་ཧཱུྃ་ཧྲཱིཿ། ཨ་ནི་ལེགས་ཤོམ་སྦེ་ར་བཙུགས་ནུག། ཨིན་མས་ལགས། ད་སེམས་དགའ་མི་དགའ་ལས། རླུང་གིས་མེན་ད་ན། རླུང་གིས་གི་མེན་པས། རིག་པ་གསརཔ་མ་འདྲཝ་ཅིག་མས། རླུང་གིས། ད་ཤོ་ཟངས་མདོག་དཔལ་རི་ལྷ་ཁང་འདི་གི་ད་གསེར་ཏོག་བཀལ་གནངམ་ད་ལུ་ནམ་བཀལ་ཡི་ག་འདི་བཀལ་གནང་མི་ག་ར་ག་ཨིན་ན་ཅིག་གསུང་གནང་མ་ཅིག། ད་གསེར་ཏོག་འདི་རོགས་ཧེ་མ་ལས་ར་དཔོན་སློབ་ཧཱཔ་གིས་བཞེངས་མི་སྐབས་ལས་ར་གསེར་ཏོག་ཆུང་ཀུ་ཅིག་འདི་བཀལ་ཏེ་ཡོད་དོ་མས་པ། ང་བཅས་ཀྱི་ཧེ་མ་གི་པར་རྙིངམ་འདི་ཚུ་མཇལཝ་ད། ཏེ་དེ་འབདཝ་ད་ལུ་ཨ་ནི་མི་གིས་བཞེངས་པའི་སྐབས་ལུ་ཏེ་གཅིག་ཁར་བཞེངས་ད་ནུག་པ། ཏེ་བར་ན་ཁོ་ལས་ལོག་འདི་ལྷ་ཁང་ཉམས་གསོ་ཞུ་བའི་སྐབས་ལུ་རོགས་སྤ་རོ་རྫོང་ཁག་གི་ཏེ་དགུང་གྲོས་ཐོག་ལུ་འབདཝ་ད་ལུ་ཁ་སླབ་འདི་ཚུ་ཐོན་སྦེ་སྦེ་གསེར་ཏོག་ཅིག་བཀལ་ད་ནུག། ཏེ་ཨ་ནི་གསེར་ཏོག་འདི་ང་བཅས་ཀྱི་ཟངས་མདོག་དཔལ་རི་ རྩ་བ་ལས་ར་ཉམས་གསོ་འབདཝ་ད་ལུ་ཏེ་འདི་གསེར་ཏོག་གཉིསཔོ་འདི་ར་ལོག་སྟེ་ར་ཡར་ཞུ་བསྐྱལ་ཡི། ཏེ་འདི་ནང་ལུ་གཟུངས་ཐེབས་པ་མི་དབང་ཏེ་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་གིས་སྦེ་ད་རུང་གཟུངས་ནོར་གཏེར་རྩ་ཆེ་དྲགས་ལེ་ཤ་ར་འདི་ནང་བཙུགས་ཅི། ཏེ་ཚེས་གྲངས་འདི་ང་བཅས་དྲུག་ཚེས་བཅུ་ལུ་བསྐྱལ་ཡི་པ། ཏེ་དེ་ལས་ཨ་ནི་གསེར་ཏོག་འདི་གཞུང་གྲྭ་ཚང་ནང་ལས་ཚེས་ལྔའི་སློབ་དཔོན་བྱོན། ཏེ་ཚེས་ལྔའི་སློབ་དཔོན་གྱིས་སྦེ་རུ་འདི་ནང་རབ་གནས་ཁྲུས་གསོལ་གནང་སྦེ་སྦེ་ཏེ་དེ་ཚེ་ཡར་བསྐྱལ་བའི་ཚེས་འདི་ཉིནམ་ཞག་གིས་ར་འགོར་ཏེ། ཟངས་མདོག་དཔལ་རི་གི་གསེར་ཏོག་འདི་ང་བཅས་གཞུང་གྲྭ་ཚང་གི་ཚེས་ལྔའི་སློབ་དཔོན་གྱིས་སྦེ་སྦེ་དབྱིན་ལོ་2015གི་དབྱིན་ཟླ་བདུན་པའི་གི་དབྱིན་ཚེས་20 ང་བཅས་ཀྱི་དྲུག་ཚེས་བཞི་དང་འབྲེལ་ཏེ་གིས་སྦེ་སྦེ་ཡར་ལུ་བསྐྱལ་ཏེ་གིས་སྦེ་གནང་ཡི་ཟེར་ཞུ་ནི་སྦེ་ཨིན། ད་དེ་ལས་ནི་གི་ཤུལ་ལས་ཟངས་མདོག་དཔལ་རི་གི་ལཱ་ལྷག་འཕྲོ་ཚུ་ག་ར་མཇུག་བསྡུ་འབད་ཞིནམ་ད་ལུ་ནང་རྟེན་ཧེ་མ་ཕར་ཕྱི་ཁ་ལུ་བཞུགས་བཞག་མི་འདི་ཚུ་ལོག་སྟེ་གིས་ར་ཚུར་ཟངས་མདོག་དཔལ་རི་གསརཔ་ནང་ལུ་བཞུགས་ཏེ་གིས་འབད་ཞིནམ་ད་ལུ་2015གི་དབྱིན་ཟླ་དགུ་པའི་གི་དབྱིན་ཚེས་30ལུ་ཏེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་བྱོན་འབད་ཞིནམ་ད་ལུ་རབ་གནས་གནང་ཡི། འདི་གི་སྐབས་ལུ་ཟངས་མདོག་དཔལ་རི་ནང་ལུ་རོགས་རམ་སྦོམ་སྦེ་འབད་མི་ང་བཅས་རའི་མི་དབང་རྒྱལ་ཡུམ་གྱི་ཆ་རོགས་ཐའི་ལེནཌ་ལས་ཨམ་སུ་པ་ཝོན་པུ་ཡི་ལམ་སམ་མོ་ར་ཏེ་འདི་ནང་ལུ་འོང་འབད་ཞིནམ་ད་ལུ་ཏེ་ང་བཅས་གནམ་མེད་ས་མེད་སེམས་དགའ་ཡི། དེ་ལས་ཟངས་མདོག་དཔལ་རི་གྲུབ་འབད་ཞིནམ་ད་ལུ་རྒྱལ་ཡུམ་རིན་པོ་ཆེ་གི་བཀའ་དང་འཁྲིལ་ཏེ་གིས་སྦེ་ཐའི་ལེནཌ་ལས་ཨམ་སུ་པ་ཝོན་པུ་ཡི་ལམ་སམ་མོ་ར་ཡར་ལུ་འོང་། ཏེ་མོ་དང་གཅིག་ཁར་ལུ་རྒྱལ་ཡུམ་གྱི་སྐུ་ཚབ་སྦེ་སྦེ་ཨ་ཞེ་པདྨ་ལྷ་སྒྲོན་དབང་ཕྱུག་མཆོག་གི་སྲསམོ་ཨ་ཞེ་སྐལ་བཟང་ཆོས་སྒྲོན་བཀྲ་ཤིས་ཡར་ལུ་བྱོན། དེ་ལས་ང་བཅས་ར་ཡར་ལཱ་འབད་མི་ཆ་ཁྱབ་ཀྱིས་ཏེ་ཡར་གྱི་ཟངས་མདོག་དཔལ་རི་གི་སྒྲུབ་སྡེ་འདི་ཚུ་ག་ར་ཁོང་ལུ་གཟིགས་ཕུལ་རྐྱབ་སྦེ་ཐོབ་ནི་འདི་གིས་ཏེ་ང་བཅས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི། ཏེ་ཨམ་པུ་ཡི་མོ་ར་གནམ་མེད་ས་མེད་ཀྱི་ཉེ་རང་ནུག་ཟེར་ཞུ་ནི། Very beautiful now. So I pray for all of us to be born in the Zangbeto in the next life. Thank you. We hope so. Nice to see you. We hope so. Nice to see you. Maybe at the bottom first. And thank you, thank you for your all supports. Thank you. Thank you. Thank you very much. Thank you so much for your support. བཀའ་དྲིན་ཆེ། རྟེན་འབྲེལ་ཚུལ་བཟང་ཆེ། ད་ཏེ་ལྷ་ཁང་ཨ་ནཱ་ལས་ལེགས་ཤོམ་སྦེ་མཇལ་ཚུགས་པ། ལགས། སྐུ་པར་རེ་ཞུ་བ་ཅིན་ཨ་ནཱ་ལས་གསལ་ཏོག་ཏོ་ཡོད། ལགས། ཨ་ནཱ་གི་འདི། ད་ང་བཅས་ཟངས་མདོག་དཔལ་རི་ལྷ་ཁང་འདི་ནཱ་ལས་གསལ་རི་རི་སྦེ་མཇལ་ཚུགས་པས་ལགས། ད་དེ་འབདཝ་ད་ཨ་ནི་ལྷ་ཁང་འདི་ད་ཡར་ལེ་ཤ་འདུག་པ་ལགས། ལྷ་ཁང་གཙོ་བོ་ངོ་མ་འདི་དང་དེ་ལས་སྦོ་ལོགས་ཁ་ལུ་ཡོད་མི་ཚུ་ག་ཅི་དང་ག་ཅི་ར་ཨིན་ན་ཨ་ནི་སྐོར་ལས་ཅིག་གསུང་གནང་མ་ཞུ། ད་ཨ་ནི་ཟངས་མདོག་དཔལ་རི་འདི་ང་བཅས་ཀྱི་རྩ་བ་ལས་མར་རྩེ་མོ་ཚུན་ཚོད་ཤུབ་ད་ཡོད་པ་ལགས། ལགས། ཏེ་མར་ལས་བྱམས་ལས་ཡར་སྦེ་ར་ཐུག་སྟེ་གིས་ཐོག་བྱམས་ཐོག་གསུམ་སྦེ་འོང་དགོ་པ་སྨོ་ཤིག་ལགས། ཏེ་ཧེ་མ་གི་འདི་འབདན་འདི་ཏེ་ང་བཅས་ར་མི་ནག་པའི་ཁྱིམ་བཟུམ་སྦེ་ཐོག་གཅིག་ལས་བརྒལ་མིན་ནུག་འདི་ནང་གི། ཏེ་དེ་ལས་ལོག་ཤུལ་ལས་ས་ཡོམ་གྱིས་ག་འབད་ཞིནམ་ལས་ང་བཅས་ཀྱིས་མར་རྩ་བ་ལྷོད་ལྷོད་ཤུབ་སྦེ་མར་ལས་བཞོན་མི་གུ་ལས་ཏེ་ལྷ་ཁང་འདི་ར་ཐོག་གཉིས་སྦེ་སྦེ། ཏེ་དེ་ལས་ཡར་ཁྱིམ་ཐོག་གུ་ལས་ཐོག་གཉིས་སྦེ་མར་ལས་བྱམས་ཐོག་ཡར་བཀལ་འབད་ཞིནམ་ད་ཏེ་དང་པ་ར་ཡར་ཨིན་གསེར་ཏོག་འདི། ཏེ་ཨ་ནི་གི་ཤུལ་ལས་གསེར་ཏོག་ཡར་ཨིན་ན་ལུ་ང་བཅས་ཀྱིས་ནེམ་ཆོས་འབྱུང་པ་ཏྲ་བཀལ། དེ་ལས་ཡོད་ན་ལུ་ཆུ་སྲིན་བཀལ། བྱ་ཁྱུང་འདི་ཚུ་བཀལ། དེ་ལས་ནཱ་གོང་མ་རབ་གསལ་འདི་ཚུ་པ་ཏྲ་བརྐོ་སྟེ་གི་སྦེ་ཚུར་བཏོན། ཧེ་མ་ཨ་ནི་མི་ནག་པའི་ཁྱིམ་བཟུམ་སྦེ་སྒོ་ཅུང་ཡུདཔ་ཅིག་ལས་བརྒལ་མིན་ནུག་པ། ཏེ་དེ་ལས་མི་སྐོར་ར་རྐྱབ་ད་ལུ་སྦོ་ཏོ་མ་རིང་དོན་དག་ལས་བྱག་གུ་ལུ་མར་མ་རིང་དོན་དག་ལས་ང་བཅས་ཀྱིས་མར་སྟག་ཚང་དཔལ་ཕུག་ནང་བཟུམ་སྦེ་ཏེ་ལྕགས་ཀྱི་ནེ་མ་གིས་སྦེ་སྦེ་མི་སྐོར་ར་རྐྱབ་འགྱོ་བཏུབ་སྦེ་ཨ་ནི་སྦེ་བཟོ་ཡི། ཏེ་ཚུར་ཧང་ཏུ་གི་ཨ་ནི་ཁྱིམ་གདོང་རིམ་འདི་མར་འོག་ཐོག་གི་འདི་གསོས་ཐབ་ཨིན། ལགས། ཏེ་འདི་གི་ལྟག་གི་འདི་དཀོན་གཉེར་བཞུགས་ས་ཨིན། དེ་ལས་ནི་གི་སྦོ་ལོགས་ཁ་གི་ཁྱིམ་ཆུང་ཀུ་བྱག་གི་ཡོད་མི་འདི་དཀར་མེ་ཕུལ་ས་སྦེ། ད་ཕར་ནོར་འཛིན་ལུ་དཀར་མེ་ཕུལཝ་ད་ལུ་ད་ནངས་པ་སྐུ་རྟེན་གསུང་རྟེན་ག་ར་དུ་པ་གིས་སྦེ་མ་འདི་ཀ་ཁ་འགྱོཝ་མས་པ། ཏེ་དེ་ལས་ཨ་ནཱ་གི་མཇལ་མི་གི་མཆོད་རྟེན་འདི་ཧེ་མ་ལས་ཀྱི་མཆོད་རྟེན་རྙིང་པ་འདི་ང་བཅས་དཀྲོག་ར་མ་དཀྲོག། འདི་རུ་ཧོ་ཀ་ཧོ་ཀ་ཐོན་ཐོནམ་ཚུ་རྡོ་དང་ཏེ་ས་གིས་སྦེ་བསུབ། ཀ་ར་ཅིག་ཕུལ་སྦེ་སྦེ་ཨ་ནི་སྦེ་བཞགཔ་ཨིན་ནི་ནཱ་གི། ཏེ་ཧེ་མ་ག་ཨིན་དོ་བཟུམ་སྦེ་ང་བཅས་ཀྱིས་རྒྱ་དང་བཅུ་ཚད་རྒྱ་ཚད་ག་ར་ང་བཅས་ཀྱིས་ཨ་ནི་སྦེ་ར་གཏོང་ཡི་ཨ་ནཱ་གི་ཏེ། ཏེ་ཨ་ནི་མར་ལས་ཡར་གྱི་རི་འདི་གི་རྩེ་འདི་ཨ་ནི་མས་པ། ཟངས་མདོག་དཔལ་རི་གི་ཨ་ནཱ་གི་ཏེ་ཨ་ནེམ་སྦེ། ད་ལྟ་མར་ཡར་ལྷོད་པའི་སྒང་ལས་ལྷ་ཁང་གི་རྒྱབ་ལུ་བྱག་ཡོད་པས། ནི་མགུ་ཏོ་གུ་ལུ་དཔག་བསམ་ལྗོན་ཤིང་གི་ཤིང་རུ་བྱག་གུ་ལུ་ཉམས་ཚད་ཆེ་ཏོག་ཏོ་སྦེ་ཤིང་ཧོམ་སྦེ་སྦེ་ཅིག་ལྟ་མ་མཇལ་ཚུགས་མ་ཅིག་ཡར། ད་རིས་བླམ་ནཱ་ལས་བྱོན་ནུག་པ་ཏེ། ཡ་ཟངས་མདོག་དཔལ་རི་ལུ་ད་རིས། ང་ཡང་ཡར་བྱོན་ནུག། ད་རིས་ཏེ་རྟེན་འབྲེལ་འགྲིག་འགྲིགཔ་བཟུམ་ཡར་སོ་ནུག། བླམ་ལེགས་ཤོམ་སྦེ་བཞུགས་ག། བྱོན་ཤིག། ནཱ་ཆ་རོགས་བི་བི་ཨེསི་ནང་ལས་ཕྱག་ལཱ་གནང་མི་བཀྲ་ཤིས། བྱོན་ཤིག་ཏེ་ལགས། སློབ་དཔོན་ད་ནཱ་ཟངས་མདོག་དཔལ་རི་ལྷ་ཁང་ནང་ལུ་ནཱ་ལྷ་ཁང་གི་རྫོང་དཔོན་ནཱ་སློབ་དཔོན་ཁྱོད་ར་ཨིན་མས། སློབ་དཔོན་དང་པ་ར་སློབ་དཔོན་ཁྱོད་ར་གི་མཚན་ཅིག། ངེའི་རྣམ་རྒྱལ་ཟེར་སླབ་ཨིན། ལགས། ད་སློབ་དཔོན་ཐུགས་ཚེ་རུང་ཡང་ད་ལྷ་ཁང་འདི་ནང་ལུ་རྟེན་གཙོ་བོ་དེ་ལས་དེ་མ་ཚད་པའི་གི་རྟེན་གཞན་ད་ག་ཅི་དང་ག་ཅི་ར་བཞུགས་ཏེ་ཡོད་ག་ཅིག་གསུངས་གནང་། ལགས་སོ། ཏེ་མ་པ་ནཱ་གཙོ་བོ་འདི་ཟངས་མདོག་དཔལ་རི་འབད་ནི་གཙོ་བོ་འདི་ར་གུ་རུ་ཨིན་ཟེར་ཞུ་ནི། ལགས། ཏེ་གུ་རུ་གི་གཡས་དང་གཡོན་ལས་མཁའ་འགྲོ་ཡེ་ཤེས་མཚོ་རྒྱལ་དང་མནྡ་ར་བ་དེ་སྦེ་བཞུགས་ཏེ་ཡོད། ཏེ་ནཱ་གི་འདི་རྡོ་རྗེ་སེམས་དཔའ་ཨིན་ད། ལགས། རྡོ་རྗེ་སེམས་དཔའ། དེ་ལས་ཨ་ནཱ་ལུ་ཏེ་གཞན་མི་ཨ་ནཱ་ལུ་བོད་ཀྱི་གྲུབ་ཆེན་བརྒྱད་དང་ཕ་ཡུལ་སློབ་དཔོན་ཆེན་པོ་བརྒྱད་བཞུགས་ཏེ་ཡོད་པས་ལགས། ལགས། ཏེ་ཨ་ནཱ་སངས་རྒྱས་བྱང་ཆུབ་སྟོང་ཞག་ཨ་ནཱ་ཚུད་དེ་ཡོད་པས་ལགས། སངས་རྒྱས་བྱང་ཆུབ་སྟོང་ཞག། ལགས། དེ་ལས་ཨ་ནཱ་གི་མཆོད་རྟེན་བཞི་དང་ཨ་ཕ་གི་མཆོད་རྟེན་བཞི་ཆ་མཆོད་རྟེན་བརྒྱད་འབད་མི་ཅིག་ཡོད་པས། ལགས། ད་ཨ་ནཱ་ལུ་ཚུལ་ལྷ་རྣམ་གསུམ་ཡོད་པས་ལགས། ཏེ་རྒྱལ་ཡུམ་གྱིས་སྦེ་གནང་གནངམ་ཨིན་ཟེར་ཞུ་ནི། ལགས། དེ་ལས་ནཱ་ཞབས་དྲུང་འདི་ནཱ་གི་བཟོ་དཔོན་གྱིས་སྦེ་གནང་གནངམ་ཨིན་ཟེར་ཞུ་ནི། ལགས། ཨ་ནཱ། དེ་ལས་ནཱ་གཡོན་ཁ་ཐུག་གི་ ཏེ་ཚེ་བུམ་ཏེ་ཡུམ་གྱིས་སྦེ་གནང་གནངམ་ཨིན་ཟེར་ཞུ་ནི། ལགས། ནཱ་གི་ཚེ་བུམ་འདི། ཏེ་ཨ་ནཱ་ལུ་བོད་ཀྱི་གྲུབ་ཆེན་བརྒྱད་དང་ཕ་ཡུལ་སློབ་དཔོན་ཆེན་པོ་བརྒྱད་ཡོད་པས་ལགས། འདི་ནང་དེ་ལས་ཏེ་ནཱ་གི་འདི་ང་བཅས་ནཱ་གི་སྲུང་འཁོར་བཟུམ་ཅིག་སྦེ་ཨིན་ལགས། ཞིང་སྐྱོང་ཨོཾ་ཟེར། མཁའ་འགྲོ་མ་ཨིན་ལགས། ཚེ་རིང་ཅན་ང་ཚུ། ཏེ་ནཱ་གི་ཕུརཔ་འདི་རྒྱལ་ཡུམ་གྱིས་སྦེ་གནང་གནངམ་ཨིན་ཟེར་ཞུ་ནི། ད་ཨ་ནི་ཕུརཔ་འདི་ང་བཅས་ནཱ་ཟངས་མདོག་དཔལ་རི་ལུ་ཏེ་སྐུ་འདི་ཚུ་ག་ར་ཚངམ་སྦེ་འདུག། ཕུརཔ་ཅིག་མིན་ནུག་ཟེར་ཏེ་གིས་སྦེ་ང་བཅས་ར་གི་མི་དབང་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་ཏེ་ཕུརཔ་ཅིག་བཞེངས་དགོ་པས་ཟེར་བཀའ་གནང་སྦེ་སྦེ་ཏེ་ང་བཅས་ར་ཕར་བྱེ་མའི་ནང་ལུ་སྦེ་བཞེངས་ཡི། ཟངས་གསེར་གྱི་སྦེ་ཕུརཔ་གསུམ་སྦེ་སྦེ། ཏེ་ནཱ་ཟངས་མདོག་དཔལ་རི་ཟེརཝ་ད་ལུ་ཏེ་ཡི་དམ་ངོ་མ་འདི་ཅིག་ཕུརཔ་འདི་ཁག་ཆེ་ཟེར། ཏེ་ཨ་ནི་བཞེངས་འབད་ཞིནམ་ད་ཏེ་ཁ་ཙ་ཁ་ཉིནམ་ནཱ་ཞུ་སྟེ་གིས་སྦེ་བསྐྱལ། ད་ཨ་ནི་ཕུར་པའི་སྐུ་འདི་མར་ལས་ནཱ་གདན་འདྲེན་ཞུཝ་ད་ལུ་བསྣམས་འབག་དགོ་ཨིན་ག། ཏེ་ག་དེ་སྦེ་གདན་འདྲེན་ནཱ་ཞུ་སྟེ་སྦེ་གདན་འདྲེན་ཞུ་སྟེ་སྦེ་ནཱ་ལྷ་ཁང་ནང་བསྐྱལ་ཡི། ད་འདི་དང་པ་ར་འདི་སྐུ་འདི་ཞུ་སྟེ་གིས་སྦེ་བཞེངས་ཚརཝ་ཅིག་ཕར་ཡུམ་གྱི་མུ་ཏིག་ཐང་གི་གཟིམ་ཅུང་ནང་ལུ་ཞུ་སྟེ་གིས་སྦེ་དགུང་ཞག་གཅིག་ཕར་བཞག་ཅི། ཏེ་ཕུ་ནང་ལུ་བཞུགས་པའི་སྐབས་ལུ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་མར་ཞུ་རབ་གནས་འདི་ཚུ་གནང་། ཏེ་ཡུམ་མོ་ར་གིས་ཏེ་འདི་ནང་ལུ་གཟུངས་འདི་ཚུ་དང་རབ་གནས་ག་ར་གནང་འབད་ཞིནམ་ད་ཏེ་ནི་ནངས་པ་དབྱིན་ཟླ་བདུན་པའི་གི་དབྱིན་ཚེས་19ལུ་ཏེ་ང་བཅས་ཕར་ལས་ཞུ་སྦེ་སྦེ་མར་རམ་ཐང་ཁ་ལྷོད་ལས་སྣུམ་འཁོར་ནང་ཏེ་རམ་ཐང་ཁ་ལས་ཏེ་མར་ལས་ལྕགས་བྱིན་ཏེ་གིས་སྦེ་ཕོ་བྱ་10གྱི་སྒོ་རྩ་ཡི་རྩ་ཡི་ ཏེ་མར་ལས་སྦེ་ནཱ་ལྷོད་ལྷོད་ཡོདཔ་ཅིག་ང་བཅས་ཆུ་ཚོད་གསུམ་དེ་ཅིག་འགོར་ཅི། ཏེ་འདི་ནཱ་བཞུགས་སྦེ་སྦེ་ཏེ་འབད་བའི་སྐབས་ལུ་ཏེ་ནཱ་ལས་མར་གསལ་བསྒྲགས་འདི་ཚུ་དང་ག་ར་ཏེ་སྐུ་མགྲོན་འདི་ནཱ་དག་ས་ལམ་གྱིས་སྦེ་མཛད་སྦེ་སྦེ་ཏེ་དེ་ལས་ནི་གི་རབ་གནས་འདི་ཚུ་ཡང་དག་ས་ལམ་གྱིས་མཛད་སྦེ་ཨ་ནེ་སྦེ་འབད་ཡི། སློབ་དཔོན་ད་ནཱ་ ཞལ་འདི་དེ་ཁར་བྱ་སྤྲེལ་རིན་པོ་ཆེ་གིས་སྦེ་བཞེངས་གནང་གནངམ་མས། ལགས་སོ། སློབ་དཔོན་ད་ལྡེབས་རིས་འདི་ཚུ་ག་དེ་སྦེ་སྨོ་ལགས། ལྡེབས་རིས་ཚུ་ཧེ་མ་གི་རྙིངམ་ར་ཨིན་ན་གསརཔ་བཞེངས་བཞེངསམ་ཨིན་ན། ལྡེབས་རིས་འདི་ཚུ་ག་ར་རྙིངམ་ར་ཨིན་ལགས། ཏེ་ནཱ་གི་ལྷ་ཁང་ཉམས་གསོ་ཞུ་བའི་སྐབས་སུ་ལུ་ཏེ་ཨ་ནི་ག་ར་མར་ཞུ་སོངམ་ད་སྦེ་ཏེ་ཕར་ལས་ཡུམ་སྐལ་བཟང་ཆོས་སྒྲོན་དབང་ཕྱུག་གིས་སྦེ་ཕར་ལས་ཚུར་ལྷ་རིསཔ་ཐིམ་ཕུག་ལས་ཚུར་ལྷ་རིསཔ་བཏང་སྟེ་གིས་སྦེ་ཏེ་ཨ་ནཱ་ཉམས་གསོ་ཞུ་སྦེ་ཨ་རྟག་ག་ཨིནམ་བཟུམ་སྦེ་བཞག་སྟེ་ཡོད་པས་ལགས། ལགས། དེ་ནང་དེ་ཉིད་ལས་ ད་ག་ཅི་དང་ག་ཅི་ར་སྨོ་ལགས། དེ་ཚུ་གསུང་གནང་མ་ཅིག་ལགས། ལྡེབས་རིས་ནང་ལུ། དེ་ནང་དེ་ཉིད་ལས་ནཱ་གི་ཟངས་མདོག་དཔལ་རི་གི་ལྡེབས་རིས་ནང་ལས་རྩ་ཆེ་ཤོས་འདི་ར་ཨ་ནི་ཨིན་མས་ཟེར་ཞུ་ནི་ལགས། ཏེ་ནཱ་གི་བདེ་བ་ཅན་གྱི་ཞིང་བཀོད་དང་ཏེ་ཟངས་མདོག་དཔལ་རི་གི་ཞིང་བཀོད་ཨ་ནི་གནམ་མེད་ས་མེད་ཡ་མཚན་ཆེ་ཏོག་ཏོ་ཡོད་ཟེར་ཞུ་ནི། ལགས་ལགས། ད་ནཱ་ཟངས་མདོག་དཔལ་རི་ལྷ་ཁང་འདི་ཉམས་གསོ་ཞུཝ་ད་ལུ་ད་ནཱ་གི་ལཱ་འདི་ཚུ་ཏེ་ད་དེ་ལས་འགོ་འདྲེན་འཐབ་འབད་མི་ལཱ་དཔོན་ནཱ་ཨིན་མས། ཏེ་དང་པ་ར་ནཱ་ལཱ་དཔོན་གྱི་མིང་དེ་ལས་ནཱ་ལཱ་འགོ་བཙུགསཔ་ད་ག་ཅི་ག་ཅི་ར་འབད་ཡི་ག་ཅིག་ ལགས་སོ། སླབ་གནང་། ཐུགས་བདེན་པས། ད་ང་ར་འདི་མིང་ནི་རྡོ་རྗེ་ཟེར་སླབ་ཨིན་ལགས། ལགས། ཏེ་རྡོ་རྗེ་ཟེར་སླབ་ཨིན། མར་སྟག་ཚང་ལུ་ཡང་ཏེ་ང་གིས་ལོ་ལྔ་ཕྱག་ཞུ་སྟེ་མར་གྱི་སྟག་ཚང་གི་ལཱ་འདི་འགོ་འདྲེན་ང་གིས་འཐབ་ཅི་ལགས། ཏེ་ང་ལུ་བཀའ་གནང་དོ་སྦེ་ཏེ་ང་གིས་ནཱ་འགོ་འདྲེན་འཐབ་ཅི་ལགས། ལགས། ཏེ་འཐབ་སྟེ་གིས་ཏེ་ད་ལེགས་ཤོམ་སོང་ཡི། ཏེ་དེ་སྦེ་སོང་སྟེ་གིས་ང་བཅས་ནཱ་ལཱ་འགོ་འདྲེན་འཐབ་ནཱ་གི་གཡོག་ཚུ་པུ་ར་འབད་ཤེས་ཤེས་ལས་ཏེ་ད་ང་བཅས་ཨ་ནི་དུང་འཁོར་འདི་སྔོན་མ་ཡར་ནོར་རྫས་ཨིན་ལགས། ལགས། ནོར་རྫས་སྦེ་ཏེ་ད་ཕྱི་ལས་ཕྱི་སྟོན་དགོ་པའི་རྒྱུ་འདི་ང་བཅས་ག་ཅི་སྨོ་ཟེར་བ་ཅིན་ཨ་ནི་དུང་འཁོར་འདི་ཕར་ནོར་ནང་འབདཝ་ད་ལུ་ཏེ་ད་ལོ་གཅིག་ལུ་ཚར་གཅིག་གིས་མི་ཐོན་མས་པ་ལགས། ལགས། ད་ཨ་ནི་འབདཝ་ལས་བརྟེན་ཏེ་ཏེ་ང་བཅས་འདི་ནཱ་ཕྱི་ཁར་བཏོན་པ་ཅིན་ཏེ་ད་ཉིནམ་རེ་ལུ་ཚར་རེ་ཚར་རེ་གིས་ཚུགས་པས་ཟེར། ཏེ་ང་བཅས་དུང་འཁོར་འདི་ཨ་ནི་སྦེ་ཕྱི་ཁར་བཏོན་བཏོནམ་ཨིན་ལགས། དུང་འཁོར་འདི་ཧེ་མ་ལས་འདུག་ག་ད། དུང་འཁོར་འདི་ད་ཨ་ནི་སྔོན་མ་ལས་ཡོད་ལགས། སྔོན་མ་ལས་ཡོད་དགོ་མི་འདི་བྱ་བྲལ་རིན་པོ་ཆེ་གིས་ནཱ་གི་11ཞལ་འདི་དང་དུང་འཁོར་འདི་རུ་བྱ་བྲལ་རིན་པོ་ཆེ་གིས་བཞེངས་བཞེངསམ་ཨིན་ལགས། བྱ་བྲལ་རིན་པོ་ཆེ་གིས་སྟབས་གཅིག་ཏུ་བཞེངས་ཏེ་ནཱ་གི་དང་མར་གྱི་འདི་གཅིག་ཁར་བཞེངས་ཏེ་སྔོན་མ་དུང་འཁོར་འདི་ཡར་ནོར་རྫས་ཨིན་པས་ལགས། ལགས། ཨ་ནི་ཅིག་སྦེ་བརྗོད་བརྗོདཔ་ཨིན་ལགས། ད་ཨ་ནི་འབདཝ་ད་ནཱ་ལྷ་ཁང་གི་མཐའ་སྐོར་ད་ཨ་ཕ་སྒོ་རའི་སྒོ་ཆུང་ཀུ་ཅིག་འདུག། ཨ་ནཱ་མཆོད་རྟེན་ཆུང་ཀུ་ཅིག་འདུག། འདི་ཚུ་ག་ཅི་ཨིན་ན་ག་དེ་སྦེ་ཨིན་ན་ཅིག་ལགས། ད་འདི་ཨ་ནི་མཆོད་རྟེན་འདི་རུ་སྔོན་མ་དཔོན་སློབ་ཧ་བོ་སྔོན་མ་དང་པོ་ནཱ་གི་ལྷ་ཁང་ཉམས་གསོ་སྔོན་མ་ཞུ་བའི་སྒོ་ལས་ར་ཨ་ནི་མཆོད་རྟེན་བཞེངས་ཏེ་འདུག་ལགས། ཏེ་སྒོ་ར་སྒོ་འདི་སྔོན་མ་ལྷ་ཁང་མེ་ཆེན་མ་བཞེངས་པའི་སྔོན་མ་འདི་དང་པོ་ལུ་འདུག་ལགས། འདི་འདི་གོ་ང་བཅས་ཆུང་སུ་ཅིག་སྦེ་འོངམ་ད་མཐོང་ཅི། ཏེ་དེ་ལས་སྐབས་ལས་མེ་ཆེན་བཞེངས་ད་ཞིནམ་ལས་ད་འདི་རམ་ཡར་སོང་སྦེ་འདི་ལུ་བཅོ་ཁ་ཡང་མ་རྐྱབ། ཏེ་ད་དུས་ཅི་ང་བཅས་ལོག་ཤུལ་མ་རྐྱབ་པའི་སྒོ་ལས་ཏེ་འདི་ད་སྒོ་ར་མེད་པ་ཅིན་མེདཔ་བཞག་ཡ། ཏེ་སེམས་ཅན་ནང་ན་འཛུལ་མ་ཚུགས། ང་བཅས་ཀྱིས་ད་འདི་བཟོ་སྟེ་གིས་གསརཔ་སྦེ་ལོག་སྟེ་བཟོ་སྟེ་མ་པ་དང་པོ་ཡོད། དང་པོ་གི་ཤུལ་ལུ་ད་ལྟོ་ང་བཅས་བཟོ་སྟེ་ཡོད་ལགས། ཏེ་ཨ་ནི་འོག་ལུ་མར་ཨ་ནི་ཆབ་གསང་ཅིག་ཡོད་ལགས། ཏེ་སྔོན་མ་འབད་བ་ཅིན་ཆབ་གསང་འདི་ཨ་ནཱ་རྒྱབ་ལས་མར་ཕར་ལས་མར་ག་དགའཝ་སྦེ་འབད་འབད་ཨ་ནི་སྦེ་ཨིན་པས། ཏེ་གནམ་མེད་ས་མེད་ལྷོ་སྒོ་བཙོག་པ་ཆགས་ཏེ་ཨ་ནི་འབདཝ་ལས་བརྟེན་ཏེ་གིས་དེ་ལས་ང་བཅས་ཆབ་གསང་འདི་ད་ཨ་ནི་ཁར་བཏོན་དྲི་མ་མ་མནམ་སྦེ་བཟོ་ཡི་ལགས། ཨ་ནི་སྦེ་བཟོ་ཡི་ལགས། ལྷ་ཁང་འདི་ཉམས་གསོ་ཞུཝ་ད་ལུ་བཟོ་གི་ལཱ་འབད་མི་བཟོ་དཔོན་འདི་ག་ཨིན་ན་ལགས། ནཱ་གི་བཟོ་འདི་བཟོ་དཔོན་འདི་མིང་ལུ་རིག་པ་རྡོ་རྗེ་ཟེར་སླབ་ཨིན་ལགས། ལགས། ཁོ་ལུ་བཟོ་དཔོན། ཏེ་ཁོ་སྔོན་མ་ཁོ་ལཱ་ལུ་ཉམས་མྱོང་གྲུབ་འབྲས་ཅིག་འདུག། ཁོ་མར་ རྒྱ་གར་ཏོ་ཁ་ཟེར་མི་ནང་ཁོ་གིས་བྱོན། ཏེ་མར་བོན་སྡེ་གི་ཨ་ནི་མཆོད་རྟེན་ཟུར་12འབད་མི་ཅིག་ཡོད། དེ་ཏེ་ཁོ་གིས་རིག་པ་རྡོ་རྗེ་གིས་བྱོན། ཏེ་དེ་ལས་ནཱ་གི་དེ་ཏེ་རོགས་ཡུམ་གྱིས་ཁོ་ལུ་བཀའ་གནང་སྦེ་ཁོ་གིས་ཏེ་ནཱ་ཞུ་འོང་སྟེ་རིག་པ་རྡོ་རྗེ་ཟེར་སླབ་ཨིན་ལགས། ཁོ་རའི་མིང་ཁོ་ར་ཡུལ་འདི་འབད་བ་ཅིན་ཕར་པདྨ་དགའ་ཚལ་པདྨ་དགའ་ཚལ་མ་པ་བཀྲ་ཤིས་སྒང་ཚུ་ལས་ཨིན་པས། ད་ཨ་ནི་ཁོ་གིས་ཅིག་མཛདཔ་ཨིན་ལགས། ཏེ་མིང་འདི་རིག་པ་རྡོ་རྗེ་ཨིན། ཏེ་ནཱ་ཟངས་མདོག་དཔལ་རི་ཡུམ་རིན་པོ་ཆེ་གིས་ཏེ་རོགས་ཟངས་མདོག་དཔལ་རི་ཅིག་བཞེངས་ནི་གི་རོགས་གོ་སྐབས་གནང་ཞིནམ་ལས་ཏེ་ང་གནམ་མེད་ས་མེད་སྐལ་བ་བཟང་ཟེར་ཞུ་ནི་ལགས། ཏེ་ང་འདི་བཟུམ་ཅིག་ལཱ་འདི་ག་དེ་བཟུམ་ཅིག་རྒྱུ་དུས་ཚུན་ག་ཟེར་ཧེ་མ་འགོ་བཙུགས་ད་འདི་མནོ་བསམ་བཏང་མ་ཚུགས་ལགས། ད་རོགས་དང་པ་བླམ་དཀོན་མཆོག་གསུམ་གྱི་སྐུ་དྲིན་ལས་དེ་ལས་གཉིས་པ་རོགས་ཡུམ་རིན་པོ་ཆེ་གི་ཁོ་ར་གི་སྐུ་དྲིན་ལས་འབད་ཞིནམ་ལས་ཏེ་ཨ་ནི་བཟུམ་ཅིག་འདི་རྒྱུ་དུས་སྒང་ལས་ཏེ་ང་གནམ་མེད་ས་མེད་སྐལ་བ་བཟང་ཟེར་ཞུ་ནི་ལགས། ཨེ་ནཱ་རོགས་ལུ་ཏེ་ད་ལཱ་འགོ་བཙུགས་ཞིནམ་ལས་ཏེ་ཁོ་ར་གི་གོ་རིམ་བཞིན་དུ་སྦེ་ཡར་སོ་ལགས། ཅོ་ལགས་རོགས་ཁོ་ར་དེ་འབདཝ་ད་པར་འཆམ་ད་ལུ་འབདན་ཏེ་ཨ་ཙི་ཅིག་དཀའ་ངལ་ཐོན་སོ་ལགས། ནཱ་ག་ཅི་སྨོ་ཟེར་བ་ཅིན་ནཱ་གི་ས་འདི་ལ་ས་སྦེ་པར་ལེན་མི་བཏུབ་པས་ལགས། སྐབས་སྐབས་དེ་བཀོ་བཀོ་སྦེ་སྐབས་སྐབས་ག་ནི་སྦེ་རུང་པར་བཞག་ར་མི་བཏུབ་པས་ལགས། ག་དེ་ཅིག་འཆམ་རུང་ར་ཏེ་མི་གཅིག་གིས་ཉིནམ་གཅིག་ལུ་པར་སྒྲོམ་གཅིག་ལས་གང་མི་ཚུགས་ལགས། མི་ད་10དེ་ཅིག་འབད་བ་ཅིན་པར་སྒྲོམ་གཅིག་གང་ཚུགས་ནི་རྒྱས་ཤོས་ར་ཨིན་ལགས། དེ་ལས་ཏེ་ཡུདཔ་ཅིག་ཏེ་སི་ཌི་ཨོ་ལྟ་བའི་སྒང་ལས་དེ་ལས་ཏེ་པར་མ་པ་ལས་འཆམ་མི་བཏུབ་སྟེ་ལགས། གནམ་མེད་ས་མེད་ནཱ་གི་ས་འདི་ལ་ས་གི་འབད་ཞིནམ་ལས་ཏེ་རྒྱས་སུ་བཏུབ་པས་ལགས། ནཱ་འདི་ཨ་ནི་འབད་ཞིནམ་ལས་ཏེ་མ་པ་ལས་ཨ་ནི་འཆམ་མི་བཏུབ་པས་ལགས་པར་འདི་ཏེ། ཨ་ནི་ང་བཅས་ཀྱི་ཟངས་མདོག་དཔལ་རི་གི་རི་འདི་མ་པ་ལས་ཁོ་མར་ལས་རི་འདི་ཟངས་མདོག་དཔལ་རི་ངོ་མ་ར་སྦེ་བཞེངས་ཏེ་ཡོད་པས་ལགས། ཨ་ནི་བྱག་གི་གུ་ལུ་རི་ངོ་མ་བཞེངས་མི་འདི་གི་གུ་ལུ་ཏེ་ང་བཅས་ཀྱི་འབད་བ་ཅིན་ལྷ་ཁང་གི་འབད་བ་ཅིན་ད་ཨ་ནི་གསེར་ཐོག་འདི་ཨ་ནི་མདའ་འདི་ཨིན་པས་ལགས། ད་ཨ་ནི་གུ་ལུ་ད་དཔག་བསམ་ལྗོན་ཤིང་འདི་ཨ་ནི་སྐྱེས་ཏེ་གིས་ད་ལོ་མང་ཉུང་ཙམ་འགྱོ་དོ། ད་ནི་ག་ལས་ར་སྐྱེས་ཏེ་ཡོད་ལགས་ཨ་ནི། ད་འདི་ཨ་ནི་གུ་ལས་ཡར་གནམ་མེད་ས་མེད་ཅིག་སྦོམ་ནི་མེད་མར་ཆུང་ནི་མེད་པར་ཨ་ནི་ལུ་འཇའ་གི་མེད་པར་སྔོ་ཏོང་ཏོ་སྦེ་ར་སྡོད་བཏུབ་ལགས། ཨ་ནི་ང་བཅས་ནཱ་གི་དཔག་བསམ་ལྗོན་ཤིང་སྦེ་བརྩི་ཡོད་ལགས། ཨ་ནི་ལགས་ནཱ་གི་འདི་ལགས། གུ་རུ་རིན་པོ་ཆེ་ཁོ་ར་གི་ཐུགས་རྗེ་བྱིན་རླབས་དང་ལུང་བསྟན་གསུངས་པའི་ཏེ་ཡུམ་གྱིས་དེ་རུ་ཅིག་རིས་མེད་སི་སི་སྦེ་བཀའ་གནང་སྦེ་མ་དངུལ་ཨ་ནི་ཚུ་གི་འབོར་ཆེ་ཏོག་ཏོ་གནང་སྦེ་ཏེ་ད་འགོ་ལས་མཇུག་ཚུན་ཚོད་ར་སྟབས་མ་བདེཝ་ག་ནི་ཡང་མེད་པར་ད་ཕྱི་སྒྲུབ་ནང་སྒྲུབ་སྦེ་ཡར་སོ་ཡི་ཟེར་ཞུ་ནི་ཨིན་ལགས། ད་ཡུམ་རིན་པོ་ཆེ་གི་ཏེ་མཛད་པ་འཕྲིན་ལས་ལུ་མནོ་བསམ་བཏང་པ་ཅིན་ཏེ་བཏང་ཡང་མི་ཚར་ཡ་ཟེར། ད་ཅི་ཞབས་ཏོག་ཞུ་མི་གི་དབང་དུ་བཏང་པ་ཅིན་ང་བཅས་སྟག་ཚང་རྐྱངམ་ཅིག་ར་མེན། ཟངས་མདོག་དཔལ་རི་ཟེར་མི་བཞེངས་ཞིནམ་རྐྱངམ་ཅིག་མེན། འབྲུག་རྒྱལ་ཁབ་ལས་མཐའ་དབུས་མེད་པ་ལུ་བཞེངས་ཞིནམ་གི་ལོ་རྒྱུས་ལ་ལུ་ཅིག་ལོ་རྒྱུས་གོ་ལ་ལུ་ཅིག་མིག་གིས་མཐོང་ཨ་ནི་སྦེ་འབད་འབདཝ་ཨ་ནི་འབད་ནི་དེ་གིས་ཏེ་ང་བཅས་བླམ་ཆོསཔ་ཁ་ཐུག་ལས་ང་བཅས་བསྟན་པའི་སྦྱིན་བདག་མི་དབང་འབྲུག་རྒྱལ་བཞི་པའི་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་སྐུ་ཚེ་ཉི་ཟླ་དང་མཉམ་མཛད་པ་འཕྲིན་ལས་ཟླ་བཞིན་རྒྱས། ཏེ་ད་ལྟོ་ཚུན་ཚོད་ཏེ་སངས་རྒྱས་ཀྱི་བསྟན་པའི་སྦྱིན་བདག་མཛད་དང་མཛད་བཞིན་དུ་འདུག། ད་ལས་ཕར་འབད་ས་ཅི་རུང་ཏེ་སངས་རྒྱས་ཀྱི་བསྟན་པའི་སྦྱིན་བདག་མཛད་དེ་སྦེ་ཡུན་རིངམོ་སྦེ་བཞུགས་ནི་གི་ཏེ་སྨོན་ལམ་ཡང་ནས་ཡང་དུ་ཡོད་ཟེར་ཞུ་ནི་ཨིན་ལགས། ང་བཅས་རའི་འབྲུག་ཆོས་ལྡན་གྱི་རྒྱལ་ཁབ་འདི་ནང་རྒྱལ་ཡུམ་སྐུ་བགྲེས་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་ལྷ་ཁང་མང་རབས་ཅིག་གསར་བཞེངས་གནང་ཡོདཔ་མ་ཚད་ལྷ་ཁང་དང་དགོན་སྡེ་དེ་ལས་སྒྲུབ་སྡེ་ཉམས་ཆག་ཤོར་མི་ལེ་ཤ་ཅིག་ཉམས་གསོ་ཞུ་གནང་ཡོད་མི་དེ་གིས་ང་བཅས་རའི་མི་སེར་ཚུ་དམ་པའི་ཆོས་འབད་ནི་གི་གོ་སྐབས་བཟང་པོ་ཐོབ་ཡོད་པའི་ཁར་རྒྱལ་ཁབ་ནང་ཞི་བདེ་བྱུང་ཡོད་མི་དེ་ཡང་མི་དབང་རྒྱལ་ཡུམ་མཆོག་གི་ཕྱག་ལཱ་ཚུ་གི་བྱིན་རླབས་ལས་བརྟེན་ཏེ་ཨིན་པས་ཟེར་ཞུ་ནི། ཏེ་ད་རིས་ང་ཡང་སྤ་རོ་སྟག་ཚང་ལུ་ཡོད་པའི་ཟངས་མདོག་དཔལ་རི་ལྷ་ཁང་ཉམས་ཆག་ཤོར་ཏེ་རམ་ནི་གུ་ཐུག་སྟེ་ཡོད་མི་དེ་མི་དབང་རྒྱལ་ཡུམ་སྐུ་བགྲེས་མཆོག་གིས་ལོག་གསར་བཞེངས་གནང་སྟེ་གྲུབ་ཡོད་པའི་གི་ལྷ་ཁང་མཇལ་བར་ལྷོད་ཚུགས་མི་དེ་གིས་སྐལ་བ་བཟང་ཡི་ཟེར་ཞུ་ནི། ཝེ་ཨ་ལོ། མི་གསརཔ་སྐྱེཝ་མེན་མས། མི་ཤིཝ་མས། ཁྱོད་ལུ་ཚ་གྱང་སྡུག་བསྔལ་སེལ་བའི་མི་བོ། ཚ་གྱང་སྡུག་བསྔལ་ག་ཅི་ལུ་ཨ་མ་དེ། ང་གིས་བསད་བསདཔ་འདི་མེན། ཁོ་ར་ཚེ་རྫོགས་ཤི་ཤིཝ་མས་དེ། ཚེ་རྫོགས་ཏེ་གིས་ཤིཝ་མས་ཟེར། ཕུངམ་འདི་ཁྱོད་ཧམ་ཆེན་ནང་བཙུགས་བཞག་ནི་ན། ཁྱོད་ག་ཅི་འབད་མ་དགོ་པས་ན། ག་ཅི་འབད་ནི་དེ། ཕུངམ་ནང་ཟུན་ཕུལ་མི་དགོ། ཞལ་ཟས་སྒྲོན་མི་དགོ། མེ་བྱང་རོགས་གཞུང་གྲྭ་ཚང་གིས་མཛདཔ་མས་དེ། ཡ་མེད་ཙོང་ཙོང་པའི་གི་བློ་ནེམ་མ་སླབ། ཐབས་ཆག་རེ་འཚོལ། གུ་རེ་བཀུག། ཚ་གྱང་ག་ཅི་ལུ་ཨ་མ། ན་གཞོན་ཀེ་ཊ་རིང་སར་བིས་ཟེར་མི་ཡོད་པས། ཧེ་ལོ་ལགས། ང་བཅས་ར་གཉེན་སྟོན་དང་རྟེན་འབྲེལ་གྱི་རིམ་པ་རྫ་ཆུམ། ལྷག་པར་དུ་དུར་ཁྲོད་ལུ་དགོཔ་ཐོན་མི་གུར་དང་རྐང་ཁྲི་དི་ཝན་དང་ཅོག་སྒྲོམ། མེ་རླུང་ཇ་རྫི་གེསི་དང་ཐབ། རྡོབ་དང་ཇ་དམ་ཀ་ལ་ཛམ་ཕོརཔ་དང་ཐ་ལི་ཐུམ་ལས་འགོ་བཟུང་གཉའ་ལག་གང་བ་ཁེ་ཏོག་ཏོ་སྦེ་ཞབས་ཏོག་ཐོབ་ཚུགསཔ་ལས་ཐིམ་ཕུག་ཧེ་ཇོ་ལུ་ཡོད་པའི་ན་གཞོན་ཀེ་ཊ་རིང་སར་བིས་དང་གཤམ་འཁོད་འགྲུལ་འཕྲིན་ཨང་ནང་འབྲེལ་བ་མཛད་གནང་། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ཚོང་མགྲོན་པ་ཚུ་གིས་སྤྱི་ལོ་2024སྤྱི་ཟླ་དྲུག་པ་ལས་སྐྱིན་འགྲུལ་ཕར་འཕུལ་འབད་ནི་གི་བློ་འདོད་ཡོད་མི་ཚུ་གིས་ཞུ་བ་ཚུ་ཡན་ལག་ཡིག་ཚང་དང་ཡང་ན་ཚོང་དོན་མཐུན་འབྲེལ་འཛིན་སྐྱོང་པ་ལུ་སྤྱི་ཟླ་ལྔ་པའི་སྤྱི་ཚེས་20གི་ནང་འཁོད་བཙུགས་དགོ་ཟེར་མས། དེ་སྦེ་ཞུ་བ་ཕུལ་མི་དེ་གིས་དངུལ་ཁང་གིས་ཚོང་མགྲོན་པ་ཚུ་གི་དོན་ལུ་སྐྱིན་འགྲུལ་ཕར་འཕུལ་འབད་ནི་གི་འོས་འབབ་ཡོད་ལུགས་ཚུ་བརྟག་ཞིབ་འབད་ཚུགས་ནི་ལུ་ཁེ་ཕན་ཡོད་ཟེར་མས། ག་དེམ་ཅིག་སྦེ་ཞུ་བ་ཚུ་དུས་ཚོད་ནང་འཁོད་མ་ལྷོད་པ་ཅིན་ངོས་ལེན་མི་འབད་ཟེར་ཨིནམ་ད་སྐྱིན་འགྲུལ་ཕར་འཕུལ་གྱི་འབྲི་ཤོག་ཚུ་ www.bob.bt ནང་ལས་ཕབ་ལེན་འབད་ཚུགས་ཟེར་མས། ད་ལྟོ་ཤིང་འབྲས་དང་ཏེ་དེ་ལས་ཚོད་བསྲེ་གི་རིགས་དམ་གྱི་ཚོང་རྐྱབ་སྟེ་གིས་ཏེ་ཡུདཔ་ཅིག་ལོ་15དེ་ཅིག་སོང་ནུག། ཨ་ནི་ང་བཅས་ར་གི་ནང་འཁོད་ལས་ཀྱི་ཚོང་རྐྱབ་རྐྱབ་པའི་གི་སྐུདཔ་འདི་གིས་གོ་ལ་འདི་གྱོནམ་ད་ལུ་ང་བཅས་ར་ལུ་ཁེ་ཕན་འདི་ག་ཅི་སྨོ་ཟེར་བ་ཅིན་བཟོ་བྱ་གི་འདི་གིས་ཨ་ནི་ལུ་ཕན། དེ་ལས་ཀོ་ཊོན་གྱི་འདི་གིས་ང་བཅས་གཟུགས་ལུ་ཕན། གཟུགས་ཀྱི་པགས་ཀོ་གི་ནད་མ་ཐོབ་ནི་གི་རང་བཞིན་གྱིས་འབད་ནི་འདི་གིས་འདི་ལུ་གནམ་མེད་ས་མེད་ཕན་པ་ཡོད། དེ་ལས་སེམས་འབད་རུང་དགའ་ཏོག་ཏོ་སྦེ་བྱུངམ་མས་ཟེར་སླབ་ནི་ལགས་རོ། སྐུདཔ་ཚོང་རྐྱབ་ད་ལུ་ང་བཅས་ལུ་ཀེ་མི་ཀལ་ག་ཅི་མེད་ལགས། ཏེ་དེ་ལས་ཆུ་འདི་ང་བཅས་ར་ག་ཏེ་བཀོ་ས་ལུ་ཏེ་ག་ནི་མེད་པས་ལགས། ཏེ་དེ་ལས་ང་བཅས་ཀྱི་ཨ་ནི་ཤིང་འབྲས་ཀྱི་རིགས་དམ་གྱི་པགས་ཀོ་དང་གཙོ་གཙོ་འདི་ཚུ་གིས་ང་བཅས་ལུད་སྦེ་བླུག་བཏུབ་ལགས། ད་རོ་མེ་ཊི་རི་ཡལ་འདི་ང་བཅས་ཀྱིས་ད་རེ་རེ་བཞིན་དུ་ང་བཅས་བསྡུ་བར་འགྱོ་བ་ཅིན་འདི་སླབ་མི་ཁེ་ལགས། ད་མི་གཅིག་ལས་གཅིག་རྒྱུག་གཅིག་ལས་གཅིག་རྒྱུག་སྟེ་གིས་སྦེ་འབག་འོང་དགོ་ལགས། ཨི་ཁ་གི་མི་ལུ་ག་དེམ་ཅིག་ཕན་ཐོགས་ནི་མས་སྨོ་ཤིག་ལགས། ཨོ་ཌར་འདི་ཕར་ཕྱི་རྒྱལ་ལས་ར་འོང་མི་ལགས། ད་གཅིག་འདི་ཇ་པཱན་ལས་འོང་མི། གཅིག་ཡུ་ཨེསི་ལས་འོང་མི། གཅིག་ཕ་རཱནསི་ལས་འོང་མི། ཏེ་ང་ར་གི་སིལ་ཨོཕ་ཨེག་སི་ལེནསི་དང་སིལ་ཨོཕ་ཀོ་ལི་ཊི་ཏེ་བྲེནཌ་འདི་གིས་སྦེ་ཏེ་ཚོང་འདི་ལེགས་ཤོམ་འགྱོ་བཏུབ་ཟེར་ཨ་ནི་ར་མནོ་དགོ་ལགས། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། གཞུང་གྲྭ་ཚང་གི་འཕགས་པའི་དགེ་འདུན་དང་བྱིན་ཅན་གྱི་ནང་རྟེན་ཚུ་ད་རེས་སྤུ་ན་ཁ་ལས་གནམ་བྱཱར་གྱི་བཞུགས་གནས་ཐིམ་ཕུག་བཀྲ་ཤིས་ཆོས་རྫོང་ནང་གསོལ་ཐབ་ཕེབས་གནང་ཡི། འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་ཚུ་གིས་ཚོདམ་གྱི་བྱོ་ལྷ་བཏོན་ནི་གི་རྫས་སྦྱོར་ཨེ་ཝ་རེསཊ་མིགསི་མ་ས་ལ་ཟེར་མི་འདི་ལག་ལེན་འཐབ་ནི་ལས་འཛེམ་དགོ་པའི་ཞུ་བ་འབདཝ་ཨིན་མས། དོ་འགྲན་དང་ཉོ་ཆ་དབང་འཛིན་གྱིས་མི་ཚུ་གིས་པུཊ་གུརུབ་ཟེར་མི་སྡེ་ཚན་ནང་ལུ་མ་རྩ་བཙུགས་མི་པི་ར་མིཌ་སི་ཀིམ་ཟེར་མི་འདི་ཁྲིམས་མཐུན་མེན་མས་ཟེར་ཨིན་མས། ད་གནས་ཚུལ་ཁ་གསལ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་གཙོས་ཏེ་འཕགས་པའི་དགེ་འདུན་དང་བྱིན་ཅན་གྱི་ནང་རྟེན་ཚུ་ད་རེས་སྤུ་ན་ཁ་ལས་གནམ་བྱཱར་གྱི་བཞུགས་གནས་ཐིམ་ཕུག་བཀྲ་ཤིས་ཆོས་རྫོང་ནང་གསོལ་ཐབ་ཕེབས་གནང་ཡི། ཏེ་དེ་ཁར་བཀྲ་ཤིས་ཆོས་རྫོང་ནང་བློན་ཆེན་དང་ལྷན་རྒྱས་གཞུང་ཚོགས་ཀྱི་བློན་པོ་དེ་ལས་གཞུང་གི་དཔོན་ཁག་ཚུ་གིས་ཕྱག་དབང་ཞུ་ཡོདཔ་མ་ཚད་གཞུང་ལམ་བདའ་སྟེ་ཡང་དད་ཅན་གྱི་མི་སེར་སྟོང་ཕྲག་ལས་བཅད་མི་ཚུ་གིས་ཕྱག་དབང་ཚུ་ཞུ་བར་འཛོམས་ཡོདཔ་ཨིན་མས། ཏེ་འཕགས་པའི་དགེ་འདུན་ཚུ་སྔར་སྲོལ་ལམ་ལུགས་དང་འཁྲིལ་ཏེ་ཁ་ཙ་དགུང་ཞག་ཅིག་སེམས་རྟོགས་ཁ་རྫོང་ནང་བཞུགས་པའི་ཤུལ་ད་རེས་རང་ཟླ་4པའི་ཚེས་1ལུ་བཀྲ་ཤིས་ཆོས་རྫོང་ནང་ལུ་ཕེབས་གནང་ནུག། ཏེ་ད་ལས་ཕར་འཕགས་པའི་དགེ་འདུན་ཚུ་ཟླཝ་དྲུག་གི་རིང་ཐིམ་ཕུག་ལུ་བཞུགས་ཏེ་རང་ཟླ་10པའི་ཚེས་1ལུ་ལོག་སྟེ་གནམ་དགུན་གྱི་བཞུགས་གནས་སྤུ་ན་བདེ་བ་ཆེན་པོའི་ཕོ་བྲང་ནང་གསོལ་ཐབ་བྱོན་ནི་ཨིན་མས། ཏེ་རྒྱལ་ཁབ་ནང་དེ་སྦེ་གསོལ་ཐབ་བྱོན་ནི་གི་སྲོལ་འདི་ཡང་དུས་རབས་17པའི་ནང་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་གཞི་བཙུགས་མཛད་གནང་ནུག། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་མཚོ་འཕེལ་འོང་ནི་གི་ཉེན་ཁ་ཡར་སེང་འགྱོ་དོ་ཡོདཔ་ལས་ཏེ་གཙང་ཆུ་གི་མཐའམ་བདའ་སྡོད་མི་ཚུ་ལུ་གོ་བརྡ་སྤེལ་དོ་ཡོདཔ་ཨིན་མས། ཏེ་གོ་བརྡའི་ལས་རིམ་འདི་ནང་མགར་ས་དང་སྤུ་ན་ཁ་དེ་ལས་དབང་འདུས་ཕོ་བྲང་གི་ས་གནས་གཞུང་གི་འགོ་ཁྲིདཔ་ཚུ་གིས་གྲལ་ཁར་གཏོགས་ནུག། ཏེ་ལས་རིམ་འདི་བརྒྱུད་དེ་རྐྱེན་ངན་ཚུ་བྱུང་མི་སྐབས་གྲ་སྒྲིག་ཚུ་འབད་ནི་ནང་ལུ་ས་གནས་གཞུང་དང་འབྲེལ་ཡོད་ལས་སྡེ་ཚུ་གི་བར་ན་མཉམ་འབྲེལ་ཡར་དྲག་བཏང་ཚུགས་པའི་རེ་བ་འདུག། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་ནང་ལས་འགོ་དཔོན་ཚུ་གིས་མཚོ་ཚུ་གི་གནས་སྟངས་དང་ཉེན་ཁ་དེ་ལས་སྤུ་ན་གཙང་ཆུ་གི་མཐའམ་བདའ་སྟེ་ཉེན་བརྡའི་འཕྲུལ་ཆས་བཙུགས་ཡོད་པའི་སྐོར་ལས་གོ་བ་བཤད་དེ་བྱིན་ནུག། ཏེ་ས་གནས་གཞུང་གི་འགོ་ཁྲིདཔ་ཚུ་གིས་ལས་རིམ་དེ་ལས་ཐོབ་པའི་བརྡ་དོན་ཚུ་མི་སྡེ་ཚུ་ལུ་སྤེལ་ཚུགས་པའི་རེ་བ་འདུག། ལྟེ་བ་དེ་གིས་ལས་རིམ་དེ་ཡང་ན་ཧིང་མཚོ་འབད་འོང་མི་དང་ད་རེས་གནམ་བྱཱར་མ་རནམ་པའི་ཧེ་མ་འགོ་འདྲེན་འཐབ་ནུག། འགོ་དཔོན་ཚུ་གིས་སླབ་མི་ནང་ད་རེས་ཕོ་ཆུ་ཀ་གི་ལྟག་ལུ་འབད་འོང་ནི་གི་ཉེན་ཁ་ཡོད་པའི་མཚོ་དགུ་དང་མོ་ཆུ་གི་ལྟག་ལུ་གཉིས་ཡོདཔ་ཨིན་མས། མཐོ་མཐོ་མི་འདི་ཨ་ཙི་ཅིག་ཡར་སོ་སོ་ཅིག་སྦེ་དེ་ལས་རབ་ཤིང་འདི་ཨ་ཙི་ཅིག་མར་སོ་སོ་ཅིག་སྦེ་མེན་མོ། ཏེ་བར་ན་ལུ་ཏེ་ང་བཅས་མོ་རེན་ཟེར་སླབ་མི་མི་ཊར་35དེ་ཅིག་དེ་སྦེ་ཚད་གཞི་དེ་སྦེ་ཚད་ཨ་ནི་སྦེ་ང་བཅས་ཀྱིས་ཨ་ནི་སྦེ་བལྟ་ནུག་ལགས། ན་ཧིང་མེན་ལགས། 2023གྱི་ད་ཨ་ནི་གི་གོ་ལོབ་ཨི་ཝེནཊ་འདི་ད་བྱུང་མི་གི་ཤུལ་ལས་འདི་ད་ང་བཅས་ཀྱིས་ཡར་ལུ་སྡེ་ཚན་གྱི་ཁ་ཐུག་ལས་ཡར་འགྱོ་སྦེ་བརྟག་དཔྱད་འབད་ཨ་ནི་སྦེ་ཞིབ་འཚོལ་འབད་བལྟ་བའི་སྐབས་ལུ་ཨ་ཙི་ཅིག་ད་35ལས་33དེ་ཅིག་མར་བབས་ཡར་སོང་ཟེར། མ་པ་ད་གནམ་གཤིས་ཀྱི་འགྱུར་བ་དང་འཁྲིལ་ཨ་ནི་འབདཝ་ད་འདི་ཏེ་ཉེན་ཁ་འདི་སྦོམ་སྦེ་ར་འགྱོཝ་མས། མ་གཞི་གཙང་ཆུ་ཚུ་གི་མཐའམ་བདའ་སྟེ་ཉེན་བརྡ་གི་འཕྲུལ་ཆས་ཚུ་བཙུགས་ཏེ་ཡོད་རུང་གྲལ་ཁར་གཏོགས་མི་ཚུ་གིས་སླབ་མི་ནང་འགྲུལ་འཕྲིན་རིམ་ལུགས་བཟོ་ནི་བཟུམ་གྱི་དོ་རུང་ཡང་ཐབས་ལམ་གསརཔ་ཚུ་བཏོན་དགོཔ་འདུག་ཟེར་ཨིན་མས། ཅིག་ང་བཅས་ར་མོ་བཱའིལ་གྱི་ཐོག་ལས་སྦེ་ཏེ་ཨེཔསི་ནང་ལུ་ཨིན་ཏེ་འབད་ས་ཅི་རུང་འདྲ་ལགས། ཡང་ན་SMSགྱི་ཐོག་ལས་སྦེ་ཨིན་ཏེ་འབད་ས་ཅི་རུང་འདྲ། ཨ་ནི་འདི་ཚུ་ཏེ་ཡར་རྒྱས་བཏང་ཚུགས་པ་ཅིན་ཏེ་མི་སེར་ལུ་གོ་བ་བརྡ་སྤྲོད་སྤེལ་ཏེ་འབད་ས་ཅི་རུང་འདྲ་ལགས། དེ་མེན་པའི་གི་ཏེ་ང་བཅས་ར་ནཱ་མོ་བཱའིལ་ནང་ལུ་ཨེཔསི་གི་ཐོག་ལས་འབད་རུང་SMSགྱི་ཐོག་ལས་འབད་རུང་ཀི་རྐྱབ་ཅིན་ད་འབདན་ཆུ་རུད་ཐོན་ནི་མེན་མས་ཟེར་མི་ཅིག་ཧ་གོ་ཚུགས་ནི་མས་པ་ལགས། ཏེ་ད་ལྟོ་ཡོད་མི་འདི་གུ་རྐྱངམ་ཅིག་མ་བཞག་པར་སྦེ་ཏེ་ཨ་ནི་བཟུམ་གྱི་ཐོག་ལས་སྦེ་ལེགས་བཅོས་འབད་ཚུགས་པ་ཅིན་ཏེ་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི་ལགས། སྔོན་འགོག་གི་གྲ་སྒྲིག་འབད་དགོཔ་འདི་ཏེ་ད་གནམ་མེད་ས་མེད་ཁག་ཆེ་དྲགས་ཨིན་མས། ཏེ་དུས་ཚོད་འདི་ཏེ་ཕྱི་ནང་མ་གཏོགས་ཅིག་ཧ་ར་མི་ཧ་ཡི་ཟེར་ཞུ་ནི་ལགས། ད་མཚོ་འདི་ཏེ་རབ་བརྟན་མཚོ་དང་མཐོ་མཐོ་མི་མཚོ་འདི་ཏེ་ད་བར་ན་གུ་ལུ་སྒང་ཆུང་ཀུ་ཅིག་ཁར་ལྷོད་སོ་ནུག། ཏེ་དེ་ཅིག་ཁར་བརྗེ་སྟེ་སྦེ་ཡར་སོངམ་བཟུམ་ཅིག་ཨིན་པ་ཅིན་ཏེ་སྟབས་ཅིག་སྦེ་འབད་ནི་གི་ཉེན་ཁ་ཡོདཔ་སྦེ་ཏེ་ནཱ་གསལ་ཞུ་དེ་སྦེ་ར་ཕུལ་ཏེ་སྦེ་འདུག། ཏེ་ཨ་ནི་འབད་ནི་འདི་གིས་ཏེ་ཉེན་ཁ་འདི་ཏེ་དམིགས་བསལ་དུ་ཆུ་རུད་ཀྱི་ཉེན་ཁ་འདི་མ་ཕོག་རུང་ར་རྒྱུ་འགྲུལ་གྱི་དཀའ་ངལ་དང་མི་སེར་ལུ་བཟའ་འཐུང་དང་འབྲེལ་བ་འཐབ་ནི་མི་ནཝ་ཚཝ་འབདཝ་ད་ལུ་སྨན་ཁང་དང་འབྲེལ་བ་འཐབ་ནི་གི་རྐྱེན་ཏེ་གནམ་མེད་ས་མེད་ཉེན་ཁ་སྦོམ་སྦེ་ར་ཐོན་ནི་སྦེ་ར་མཐོངམ་མས་ཟེར་ཞུ་ནི་ལགས། ཏེ་ཧེ་མའི་ལོ་ལྔ་ནང་མཐོ་མཐོ་མི་གི་མཚོ་ཚུ་ཚར་གཉིས་སྦེ་འོང་ཡོད་རུང་གནོད་སྐྱོན་སྦོམ་སྦེ་མ་རྐྱབ་ཨིན་མས། གནམ་གཤིས་རིག་པའི་ལྟེ་བ་ནང་ལས་འགོ་དཔོན་ཚུ་གིས་བཤད་མི་ནང་ཕོ་ཆུ་གི་མཐའམ་བདའ་སྟེ་ཉེན་བརྡའི་འཕྲུལ་ཆས་བདུན་དང་མོ་ཆུ་གི་མཐའམ་བདའ་སྟེ་གསུམ་བཙུགས་ཏེ་ཡོདཔ་ཨིན་མས། དེ་བཟུམ་སྦེ་སྤུ་ན་གཙང་ཆུ་གི་མཐའམ་བདའ་སྟེ་ཡང་འཕྲུལ་ཆས་18བཙུགས་ཏེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་སྙན་ཞུ་དེ་རྣམ་རྒྱལ་སྒྲོལ་མ་གིས་བསྡུ་ལེན་འབདཝ་ཨིན། ཁ་ཙ་སྤུ་ན་ཁ་སྟོད་སྦིས་ས་རྒེད་འོག་ནང་སྣུམ་འཁོར་ཅིག་འབུབ་རིལ་མི་ནང་མི་གསུམ་ལུ་ཤི་རྐྱེན་བྱུང་ནུག། ཏེ་གནས་ཚུལ་བྱུང་ཁུངས་དང་འཁྲིལཝ་ད་སྣུམ་འཁོར་དེ་ཡང་མི་ཊར་50དེ་ཅིག་གི་ས་ཁར་འབུབ་རིལ་ནུག་ཟེར་ཨིནམ་ད་ཏེ་དེ་ཁར་སྣུམ་འཁོར་དེ་ཚེ་འདས་ཅིག་གིས་བཏང་ནུག་ཟེར་ཨིན་མས། ཏེ་ཚེ་འདས་ཚུ་གི་གྲས་ལས་གཅིག་དེ་སྐྱེས་ལོ་11ལང་མི་སློབ་ཕྲུག་བུམོ་11ཨིནམ་ད་བུམོ་བཅུ་དེ་ཡང་སྣུམ་འཁོར་དེ་ནང་འཛུལ་ཏེ་སློབ་གྲྭ་ནང་འགྱོ་བའི་བསྒང་ཡོདཔ་སྦེ་བཤད་ཅི། ཏེ་ཚེ་འདས་ཀྱི་ཕུངམ་ཚུ་ཡང་ཉེ་ཚན་ཚུ་ལུ་རྩིས་སྤྲོད་ཡོདཔ་ད་ཐུག་རྐྱེན་འདི་བྱུང་མིའི་སྐབས་ལུ་སྣུམ་འཁོར་འདི་ཐིམ་ཕུག་ལས་སྤུ་ན་ཁ་ཁ་ཐུག་འགྱོ་བའི་སྒང་ཨིན་མས། ཏེ་ཨིན་རུང་ད་ལྟོ་སྣུམ་འཁོར་ཐུག་རྐྱེན་འདི་ག་ཅི་ལས་བརྟེན་བྱུང་ཡོདཔ་ཨིན་ན་ཤེས་མ་ཚུགས་པར་འདུག། འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་ཚུ་གིས་ཚོདམ་གྱི་བྱོག་ལྷག་བཏོན་ནི་གི་རྫས་སྦྱོར་ཨེ་ཝ་རེསཊ་མིགསི་མ་ས་ལ་ཟེར་མི་འདི་ལག་ལེན་འཐབ་ནི་ལས་འཛེམ་དགོ་པའི་སླབ་དོ་ཡོདཔ་ཨིན་མས། དེ་ཡང་ཧོང་ཀོང་དང་རྒྱ་ནག་དེ་ལས་སིང་ག་པོར་ཚུ་བརྩིས་ཏེ་ལུང་ཕྱོགས་རྒྱལ་ཁབ་ལ་ལུ་ཅིག་གིས་ཏེ་ཨེ་ཐི་ལིན་ཨོག་སའིཌ་ཟེར་མི་འདི་རྫས་སྦྱོར་འདི་མཐོ་སུ་སྦེ་ཡོདཔ་ལས་ཏེ་ལོག་བསྡུ་དགོ་པའི་སྐོར་ལས་ཁྱབ་བསྒྲགས་བཏང་བའི་ཤུལ་ལུ་ཨིན་མས། ཏེ་ཨེ་ཐི་ལིན་ཨོག་སའིཌ་འདི་དུས་རིངམོ་སྦེ་སྤྱོད་པ་ཅིན་ནད་གཞི་ཀེན་སར་ཐོབ་ནི་གི་རྒྱུ་རྐྱེན་ཅིག་ཨིནམ་སྦེ་བཀོད་ནུག། ཏེ་དེ་དང་གཅིག་ཁར་རྒྱལ་ཁབ་ནང་ལུ་ནང་འདྲེན་འཐབ་ཡོད་པའི་མ་ས་ལ་གི་སྤུས་ཚད་10་ད་རེས་རྒྱ་གར་ལུ་བརྟག་དཔྱད་འབད་བར་བཏང་ནུག། ཨེན་ཌི་ཊི་ཝི་དང་རོའི་ཊར་ཟེར་མི་བརྡ་བརྒྱུད་ལས་ཁང་དང་འཁྲིལཝ་ད་ཧོང་ཀོང་གི་ཨེ་ཝ་རེསཊ་མིགསི་མ་ས་ལ་གིས་མ་དོ་བར་ཨེམ་ཌི་ཨེཆ་དང་ཨེ་ཝ་རེསཊ་ཕུཌ་ཟེར་མི་ཐོན་སྐྱེད་ཚུ་སླ་བསྲེ་སྟེ་བཟོ་མི་བཞེས་སྒོ་བྱོག་ལྷག་བཏོན་ནི་གི་རྫས་སྦྱོར་ཚུ་ཡང་ཚོང་འབྲེལ་འཐབ་ནི་ལས་བཀག་ཆ་འབད་དེ་འདུག་ཟེར་ཨིན་མས། དེ་ཡང་ཐོན་སྐྱེད་དེ་ཚུ་ནང་ནད་གཞི་ཀེན་སར་ཐོབ་ནི་གི་རྫས་ཚུ་ཡོདཔ་སྦེ་མཐོང་བའི་ཤུལ་ལུ་ཨིན་མས། ཏེ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་བཀོད་མི་ནང་ཐོན་སྐྱེད་དེ་ཚུ་རྒྱ་གར་ལུ་ཡོངས་གྲགས་ཡོདཔ་མ་ཚད་འབྲུག་ལུ་ཡང་ནང་འདྲེན་འཐབ་དོ་ཡོདཔ་སྦེ་ཨིན་མས། འགོ་དཔོན་ཚུ་དང་འཁྲིལཝ་ད་ད་རེས་ཁོང་གི་ཁ་ཐུག་ལས་ཁྲོམ་ཁ་ལས་ཕར་ཐོན་སྐྱེད་དེ་ཚུ་ཞིབ་དཔྱད་འབད་དེ་ལྟ་རྟོག་ཚུ་འབད་དོ་ཟེར་བཤད་ཅི། It is important for us to note that for now, not all ད་རེས་ང་བཅས་ཀྱིས་རྒྱ་གར་ལས་ཕྱིར་ཚོང་འཐབ་མི་ཐོན་སྐྱེད་ག་ར་བསྡུ་དོ་ཟེར་བའི་ལོ་རྒྱུས་མེན། དེ་ཡང་སིང་ག་པོར་གྱི་བཟའ་ཆས་ལས་སྡེ་དང་འཁྲིལ་ཏེ་གརམ་50་འབད་མི་ཨེ་ཝ་རེསཊ་ཕིཤ་ཀ་རི་མ་ས་ལ་ཟེར་མི་ཐོན་སྐྱེད་འདི་ཨིནམ་ད་དེ་ཡང་སྤྱི་ལོ་2025སྤྱི་ཟླ་དགུ་པའི་ནང་དུས་ཡུན་རྫོགས་མི་ཐོན་སྐྱེད་ཚུ་ཨིན། ཨིན་རུང་ང་བཅས་ཀྱི་འགོ་དཔོན་ཚུ་གིས་ཁྲོམ་ཁ་ལས་ཕར་ཞིབ་དཔྱད་འབད་བའི་སྐབས་ཁོང་ལུ་བཀོད་ཡོད་མི་ཐོན་སྐྱེད་ཚུ་འབྲུག་ལུ་མེདཔ་སྦེ་མཐོང་ནུག། During the market surveillance conducted by FDA officials in the field, ད་རུང་འགོ་དཔོན་ཚུ་དང་འཁྲིལཝ་ད་རྒྱལ་ཡོངས་བཟའ་འཐུང་བརྟག་དཔྱད་ལྟེ་བའི་ནང་རྫས་སྦྱོར་ཨེ་ཐི་ལིན་ཨོག་སའིཌ་འདི་ཡོདཔ་མེདཔ་བལྟ་ནི་གི་དོན་ལས་འཕྲུལ་ཆས་ཚུ་མེདཔ་ལས་ཐོན་སྐྱེད་ཚུ་བརྟག་དཔྱད་འབད་ནི་གི་དོན་ལས་རྒྱ་གར་ལུ་བཏང་སྟེ་ཡོདཔ་སྦེ་བཤད་ཅི། The Bhutan FDA has collected the samples of the spices from the Everest brand, whichever is འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཁྲོམ་ཁ་ལས་ཕར་ཡོདཔ་ཨེ་ཝ་རེསཊ་གི་ཐོན་སྐྱེད་ཀྱི་སྤུས་ཚད་ཚུ་བསྡུ་སྟེ་བརྟག་དཔྱད་འབད་བར་ཕྱི་ཁར་བཏང་སྟེ་ཡོད། ཏེ་བརྟག་དཔྱད་འབད་ནི་གི་མཐུན་རྐྱེན་འདི་འབྲུག་ལུ་ཡོད་པ་ཅིན་བརྟག་དཔྱད་ཀྱི་སྙན་ཞུ་འདི་ཉིནམ་གཉིས་དང་བཞི་དེ་ཅིག་ནང་ར་བཏོན་ཚུགསཔ་འོང་། ཨིན་རུང་ད་རེས་བརྟག་དཔྱད་འབད་བར་རྒྱ་གར་ལུ་བཏང་སྟེ་ཡོདཔ་ལས་སྙན་ཞུ་འདི་བདུན་ཕྲག་གཅིག་དང་གཉིས་དེ་ཅིག་ནང་ར་ཐོབ་ཚུགས་པའི་རེ་བ་ཡོད། Samples, so probably we would be receiving the reports within 1 to 2 weeks. དེ་དང་གཅིག་ཁར་ཡུ་ཨེསི་ལུ་ཡོད་པའི་རྒྱལ་ཡོངས་ཀེན་སར་སྤེལ་ཁང་དང་འཁྲིལཝ་ད་རྫས་སྦྱོར་ཨེ་ཐི་ལིན་ཨོག་སའིཌ་འདི་མང་སུ་སྦེ་སྤྱོད་པ་ཅིན་ཁྲག་དང་འབྲེལ་བའི་ནད་གཞི་ཚུ་ཐོབ་དོ་ཡོདཔ་མ་ཚད་ཕོཝ་དང་ཨོམ་གྱི་ཀེན་སར་ཡང་ཐོབ་ནི་གི་ཉེན་ཁ་ཡོདཔ་སྦེ་ཨིན་མས། ད་རུང་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་བཀོད་མི་ནང་རྫས་སྦྱོར་ཨེ་ཐི་ལིན་ཨོག་སའིཌ་ཉུང་སུ་སྦེ་སྤྱོད་མི་དེ་གིས་དེ་འཕྲོ་ལས་ར་ཉེན་ཁ་ཚུ་མེད་རུང་མཇུག་ལས་མཇུག་སུ་འཕྲོད་བསྟེན་གྱི་ཉེན་ཁ་ཡོད་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་སྒྲིག་འབདཝ་ཨིན། འབྲུག་བརྡ་བརྒྱུད་དང་དམངས་གཙོའི་ལྟེ་བ་འདི་ཞི་བའི་མི་སྡེ་ལས་ཚོགས་ཅིག་ཨིནམ་ད་ཏེ་ལས་ཚོགས་འདི་གིས་ན་གཞོན་ལེ་ཤ་ཅིག་གིས་ར་ཁོང་རའི་ཐོབ་དབང་དང་འགན་ཁུར་ཚུ་གི་སྐོར་ལས་ཧ་མ་གོ་བར་འདུག་ཟེར་ཨིན་མས། ཏེ་དེ་གིས་སྦེ་ན་གཞོན་ཚུ་གིས་གྲོས་ཐག་བཅད་ནི་ནང་ཁོང་ཆ་ཁྱབ་གྲངས་སུ་མ་བཙུགས་མི་འདི་གིས་ཁོང་ལུ་གནོད་དོ་ཡོདཔ་སྦེ་ཏེ་ཚོར་དོ་ཡོདཔ་ཨིན་མས། ཏེ་དེ་བཟུམ་གྱི་དཀའ་ངལ་ཚུ་སེལ་ནི་གི་དོན་ལུ་འབྲུག་བརྡ་བརྒྱུད་དང་དམངས་གཙོའི་ལྟེ་བ་གིས་རྩི་རང་ལུ་སློབ་གྲྭ་ནང་ལས་ཕར་དམངས་གཙོའི་རིང་ལུགས་དང་འབྲེལ་བའི་གནས་སྟངས་ཡར་དྲག་གཏང་ནི་གི་དོན་ལས་སློབ་དཔོན་ཚུ་ལུ་ཉིནམ་གསུམ་གྱི་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་ནུག། སྦྱོང་བརྡར་ལས་རིམ་འདི་ནང་རྫོང་ཁག་ནང་འཁོད་ཀྱི་སློབ་གྲྭ་དགུ་ནང་ལས་སློབ་དཔོན་28་དེ་ཅིག་གིས་གྲལ་ཁར་གཏོགས་ནུག། ད་ལས་ཕར་སྦྱོང་བརྡར་འབད་ཡོད་མི་སློབ་དཔོན་ཚུ་གིས་ཁོང་རའི་སློབ་གྲྭ་ནང་གྲོས་ཐག་བཅད་ནི་གི་ལས་རིམ་ཚུ་ནང་སློབ་ཕྲུག་གི་འཐུས་མི་ཚུ་གྲལ་ཁར་གཏོགས་བཅུག་ནི་ནང་བརྩོན་ཤུགས་བསྐྱེད་ནི་ཨིན་པས། In next 1 or 2 months, the same participants. ཤུལ་མའི་ཟླཝ་གཅིག་དང་གཉིས་དེ་ཅིག་ནང་ད་རེས་ཀྱི་སྦྱོང་བརྡར་ནང་གྲལ་ཁར་གཏོགས་མི་གི་སློབ་དཔོན་ཚུ་ལུ་ད་རུང་མི་སྡེ་དང་འབྲེལ་བའི་སྦྱོང་བརྡར་ལས་རིམ་ཅིག་བྱིན་ནི་ཨིན། དེ་ལས་སློབ་དཔོན་ཚུ་གིས་སྦྱོང་བརྡར་འདི་ནང་ལས་ཐོབ་མི་ཉམས་མྱོང་དང་ཐབས་ལམ་འདི་ཚུ་སློབ་གྲྭ་ནང་ལུ་གོ་བརྡ་སྤེལ་ནི་ཨིན་མས། ཏེ་སློབ་ཕྲུག་ཚུ་གིས་དམངས་གཙོའི་རིང་ལུགས་ཀྱི་བརྩི་མཐོང་དང་རིག་རྩལ་ཚུ་ཐོབ་ཚར་བའི་སྒང་ལས་མི་སྡེ་དང་འབྲེལ་བའི་སྟབས་མ་བདེཝ་ཡོད་མི་ཚུ་ངོས་འཛིན་འབད་དེ་དཀའ་ངལ་འདི་ཚུ་སེལ་ནི་གི་ཐབས་ལམ་སྒྲིག་ནི་སྦེ་ཨིན། They will also carry out initiatives to tackle the issues in the community. སྦྱོང་བརྡར་ནང་གྲལ་ཁར་གཏོགས་མི་སློབ་དཔོན་ཚུ་གིས་སླབ་མི་ནང་ན་གཞོན་དང་འབྲེལ་བའི་དཀའ་ངལ་གྱི་སྐོར་ལས་དང་དཀའ་ངལ་ཚུ་སེལ་ནི་གི་དོན་ལས་ན་གཞོན་ཚུ་གིས་ཐབས་ལམ་སྟོན་ནི་དང་དམངས་གཙོ་ནང་ལུ་གྲལ་ཁར་གཏོགས་བཅུག་དགོཔ་ཁག་ཆེ་བའི་སྐོར་ལས་ལེགས་ཤོམ་སྦེ་ར་ཧ་གོ་ཡི་ཟེར་བཤད་ཅི། ན་གཞོན་ཆ་ཁྱབ་ལུ་ཡང་སྟབས་བདེཝ་མ་བདེཝ་ལེ་ཤ་ཅིག་ར་བྱུང་སྟེ་གི་སྦེ་ཡོད་ཟེར། དེ་དཀའ་ངལ་དེ་ཚུ་ང་བཅས་རྒྱབ་ལུ་ལུས་ཏེ་གི་སྦེ་ལུས་སོ་ནུག། ད་ཨ་ནི་འབདཝ་ད་ལུ་དེ་ཚུ་ཡང་ང་བཅས་དཀའ་ངལ་སེལ་ནི་གི་ཐབས་ལམ་དེ་ཚུ་སྒྲིག་དགོ་ཁག་ཆེཝ་ལས་བརྟེན་ཏེ་གི་སྦེ་དེ་དཀའ་ངལ་དེ་སེལ་དགོཔ་འདྲཝ་ཅིག་འབད་བ་ཅིན་ང་བཅས་ར་ན་གཞོན་ཆ་ཁྱབ་ལུ་ཡང་གོ་སྐབས་ཅིག་ཕུལ་དགོཔ་དེ་ཁག་ཆེ་ཟེར། གོ་སྐབས་དེ་ག་དེ་སྦེ་ཕུལ་ནི་ཨིན་ན། ད་ང་བཅས་རའི་དམངས་གཙོའི་གི་རིང་ལུགས་ནང་ལུ་དགོཔ་ཁག་ཆེཝ་ག་ཅི་ཡོད་ག། The practices have been in place, however, the emphasis, I think, has been quite minimal. ང་བཅས་ཀྱི་སྦྱོང་བརྡར་ལས་རིམ་ཚུ་ནང་ལས་ཡོན་ཏན་ལེ་ཤ་ཅིག་ར་ཐོབ་ཅི། དེ་གིས་སྦེ་ད་ལས་ཕར་ང་བཅས་ཀྱིས་སློབ་ཕྲུག་གི་ངོ་ཚབ་ཚུ་ལུ་སློབ་གྲྭའི་གནས་ཚད་ཁར་དམངས་གཙོའི་ལམ་ལུགས་ཀྱི་སྐོར་ལས་སྦྱོང་བརྡར་ལེགས་ཤོམ་སྦེ་བྱིན་ཚུགས་ནི་མས། Of these democratic cultures which can be practiced at individual level and in the schools. I personally believe that we cannot change the system, but we have that ability to. ང་བཅས་ཀྱིས་ལམ་ལུགས་བསྒྱུར་བཅོས་འབད་མ་ཚུགས་རུང་ལམ་ལུགས་ལུ་གནས་དགོ་མི་མི་ཚུ་བསྒྱུར་བཅོས་འབད་ཚུགས་ནི་མས་ཟེར་མནོཝ་མས། ཏེ་ང་ར་སློབ་དཔོན་ཅིག་འབདཝ་ལས་སློབ་ཕྲུག་ཚུ་གོམས་འདྲིས་སློབ་སྦྱོང་ཚུ་ནང་གྲལ་ཁར་གཏོགས་བཅུག་ནི་དང་ང་ར་གིས་ལྷབ་མི་ཚུ་ལག་ལེན་འཐབ་དགོཔ་ཁག་ཆེཝ་སྦེ་ཚོརཝ་མས། Orientation programs and also I can implement the important things that I have learned here. ད་རུང་ད་ལས་ཕར་འབྲུག་བརྡ་བརྒྱུད་དང་དམངས་གཙོའི་ལྟེ་བ་གིས་ལོ་གསུམ་གྱི་རིང་གཞན་མི་རྫོང་ཁག་ཚུ་ནང་ལུ་ཡང་དུས་གསུམ་གྱི་སྦྱོང་བརྡར་ལས་རིམ་ཚུ་འགོ་འདྲེན་འཐབ་ནི་གི་འཆར་གཞི་འདུག། སྦྱོང་བརྡར་འདི་ཡང་འབྲུག་གཞི་ཚོགས་ཀྱིས་མ་དངུལ་རྒྱབ་སྐྱོར་འབད་དེ་འགོ་འདྲེན་འཐབ་ཡོདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་རྩི་རང་ལས་པདྨ་ཚེ་དབང་གིས་བསྡུ་ལེན་འབད་མི་གནས་ཚུལ་འདི་ལྷ་དབང་ཚེ་རིང་གིས་བསྡུ་སྒྲིག་འབད་སྙན་ཞུ་ཕུལཝ་ཨིན། དོ་འགྲན་དང་ཉོ་སྤྱོད་དབང་འཛིན་གྱིས་མི་ཚུ་གིས་པོཊ་གུརུབ་ཟེར་མི་སྡེ་ཚན་ནང་ལུ་མ་རྩ་བཙུགས་མི་འདི་པི་ར་མིཌ་སི་ཀིམ་ཟེར་ཚོང་འབྲེལ་འཐབ་མི་གི་ལམ་ལུགས་འདི་ཁྲིམས་མཐུན་མེན་མས་ཟེར་ཨིན་མས། ཏེ་དེ་ཡང་ད་རེས་སྡེ་ཚན་འདི་ནང་རྒྱལ་ཁབ་ནང་འཁོད་ལས་འཐུས་མི་6000ལྷགཔ་ཅིག་ཡོདཔ་ལས་ཚོང་འབྲེལ་འདི་དར་ཁྱབ་འགྱོ་དོ་ཡོདཔ་ཨིན་མས། ཏེ་དབང་འཛིན་གྱིས་བཀོད་མི་ནང་པོཊ་གུརུབ་ཟེར་མི་འདི་སྡེ་ཚན་ནང་ལུ་ཚོང་འབྲེལ་འཐབ་མི་དང་འཐུས་མི་ཚུ་གིས་ཚོང་འབྲེལ་འདི་དར་ཁྱབ་བཏང་ནི་དང་མི་བཙུགས་ནི་ཚུ་མཚམས་འཇོག་འབད་དགོ་ཟེར་བཤད་ཅི། འབྲུག་རྒྱང་བསྒྲགས་ཀྱིས་ཞིབ་དཔྱད་འབད་མི་ནང་པོཊ་གུརུབ་ཟེར་མི་སྡེ་ཚན་འདི་འཐུས་མི་ཚུ་གིས་ལོ་གཅིག་གི་རིང་མ་རྩ་གཞི་བཙུགས་འབད་ནི་གི་ས་གོ་ཅིག་ཨིནམ་སྦེ་ཧ་གོ་ཡོདཔ་ཨིན། ད་རེས་འཐུས་མི་ཚུ་གིས་ཁོང་རའི་མ་རྩ་བཙུགས་མི་དེ་གིས་ཀྲིཔ་ཊོ་ཀ་རེན་སི་ཟེར་མི་USDT་དེ་ཐོབ་ནི་ཨིནམ་སྦེ་ཨིན་མས། ད་རུང་འབྲུག་རྒྱང་བསྒྲགས་ཀྱིས་སྡེ་ཚན་འདི་ནང་གི་འཐུས་མི་ཚུ་དང་གཅིག་ཁར་འབྲེལ་བ་འཐབ་པའི་སྐབས་ལུ་ཁོང་འཐུས་མི་ཚུ་གིས་སླབ་མི་ནང་འགོ་དང་པ་མ་རྩ་བཙུགས་མི་དེ་ཟླཝ་གཅིག་གི་ནང་འཁོད་ལོག་ཐོབ་ཅི་ཟེར་ཨིནམ་ད་ད་རུང་ཁོང་གིས་ལོ་གཅིག་གི་རིང་ཀྲིཔ་ཊོ་ཀ་རེན་སི་ཟེར་མི་USDT་དེ་བཟོ་ཚུགས་པས་ཟེར་བཤད་ཅི། དེ་བཟུམ་སྦེ་ད་རུང་འཐུས་མི་ཚུ་གིས་གཞན་མི་འཐུས་མི་གསརཔ་ཚུ་སྡེ་ཚན་ནང་ལུ་བཙུགས་ཚུགས་པ་ཅིན་དེ་གིས་ཡང་USDT་དེ་བཟོ་ཚུགས་དོ་ཡོདཔ་ཨིན་མས། ཀྲིཔ་ཊོ་ཀ་རེན་སི་ཟེར་མི་USDT་དེ་ཏི་རུ་ལུ་བསྒྱུར་ནི་གི་དོན་ལས་ཚོང་འབྲེལ་ལས་སྡེ་དང་སྡེ་ཚན་དར་ཁྱབ་བཏང་མི་ཚུ་གིས་རྒྱབ་སྐྱོར་འབདཝ་ཨིན་མས། ཏེ་ད་ལྟོ་ཡོད་མི་འཐུས་མི་ཚུ་གིས་རྒྱུས་མེད་པར་འོང་འབབ་བཟོ་ཚུགས་ཏེ་ཡོདཔ་ལས་སྡེ་ཚན་དེ་དར་ཁྱབ་འགྱོ་ཡོདཔ་ཨིན་མས། ད་རེས་ཀྱི་ཨ་ནི་བཟུམ་ཝརལཌ་ནང་ལུ་ང་བཅས་ཀྱི་ཌི་ཇི་ཊལ་ཀ་རེན་སི་གི་ཝརལཌ་ཨིན་མས་པ་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་ད་གནམ་མེད་ས་མེད་ཨེགསི་པོསི་དང་པ་ལཱསི་ཨེགསི་པལོར་འབད་དགོཔ་ཁག་ཆེ་བས་ལགས། ད་ཨ་ནི་ཅོག་ར་འཐདཔ་སྦེ་ད་པོཊ་གི་པི་ལེཊ་ཕོརམ་ནང་འདི་ག་ཅི་འདུག་སླབ་པ་ཅིན་ང་བཅས་ཀྱི་ད་མེན་ལི་USDT་གི་མས་པ་ལགས། USDT is also a digital currency. ཨ་ནི་འབདཝ་ད་ལུ་ད་ང་བཅས་ཀྱི་ཨ་ནི་པི་ལེཊ་ཕོརམ་ནང་ལས་འདི་ང་བཅས་ཀྱིས་ག་ཅི་ལོ་ད་ཨིན་བེསཊ་འབད་ནི་གི་ཨ་ནི་ཅིག་ཐོབ་ཅི་པ་ལགས་ཅཱནསི་ཟེར། ད་ང་བཅས་ཀྱིས་ད་ང་བཅས་ར་གིས་རིསཀ་ཊེཀ་སྦེ་འཛུལ་མ་འོང་ད་ལོསི་ཡང་ང་བཅས་ར་འབག་འོང་པོ་རོ་ཕིཊ་ཐོབ་པ་ཡང་ང་བཅས་ར་ཐོབ་ཟེར་སླབ་སྦེ་ང་བཅས་ར་གི་ཨིན་ཌི་བི་ཇུ་ཨལ་གྱི་ཝི་ལིང་ནེསི་ཅིག་སྦེ་ང་བཅས་ཀྱིས་ཨིན་བེསཊ་འབདཝ་མ་གཏོགས་ད་རོགས་ཀྱིས་ཕོརསི་འབད་འབད་དེ་མ་པ་ལས་ར་མེད་ཟེར་ཞུ་ནི། ང་གིས་ཕརསཊ་ནང་ལུ་པོཊ་ནང་ལུ་240 USDT ཨིན་བེསཊ་འབད། ཨ་ནཱ་ལུ་ད་འབདན་15 ཌེསི་16 ཌེསི་ནང་ལུ་ང་གིས་224 USDT་རི་ཀ་བར་ཡར་སོ་ཡི་ལགས། ད་འབདན་1-2 ཌེསི་ནང་ལུ་དོ་རུང་ང་གིས་240ཨིན་བེསཊ་འབད་མི་འདི་ག་ར་རི་ཀ་བར་འགྱོ་ནི་མས་ལགས། དེ་ལས་ཨ་ནཱ་ལུ་11 མནཐ་འདི་ང་བཅས་ལུ་ཊོ་ཊལ་པོ་རོ་ཕིཊ་ཨིན་མས་ལགས་ཨ་ནི་USDT་འདི། ཨ་ནི་འབད་ནི་འདི་གིས་ད་ལྟོ་ཚུན་ཚོད་འདི་ང་གིས་འདི་པོ་ཟི་ཊིབ་ར་ཊེཀ་འབད་དོ་ལགས། ཨ་ནི་པོཊ་གི་སྐོར་ལས་འདི་ང་བཅས་ལུ་པོ་རོ་ཕིཊ་འདི་འདུག་ཟེར་ཞུ་ནི་ལགས། ཏེ་དོ་འགྲན་དང་ཉོ་ཆའི་དབང་འཛིན་གྱིས་གནས་ཚུལ་གསར་བཏོན་ཅིག་བཏང་མི་དང་འཁྲིལ་བ་ཅིན་སྡེ་ཚན་འདི་པི་ར་མིཌ་སི་ཀིམ་ཟེར་ཁྲིམས་ལུགས་དང་མ་འཁྲིལ་བའི་ཚོང་འབྲེལ་ཅིག་ཨིནམ་སྦེ་བཀོད་ནུག། ད་རུང་གནས་ཚུལ་གསར་བཏོན་དེ་ནང་སྡེ་ཚན་དེ་གི་དམིགས་དོན་གཙོ་བོ་ར་ཅ་ཆས་དང་ཞབས་ཏོག་གི་ཚོང་འབྲེལ་དར་ཁྱབ་མེན་པར་འཐུས་མི་གསརཔ་བཙུགས་མི་དེ་ཨིན་མས་ཟེར་བཤད་ཅི། དེ་བཟུམ་སྦེ་ཚོང་འབྲེལ་དེ་གིས་མི་ཚུ་འཇིགས་སྐུལ་ནང་ཚུད་ནི་དང་ཚོང་འབྲེལ་དེ་ཡུན་བརྟན་མེད་པའི་ཁར་རྒུད་ཕོག་ནི་གི་ཉེན་ཁ་ཡོདཔ་ཨིན་མས། ཨིན་རུང་སྡེ་ཚན་གྱི་འཐུས་མི་ཚུ་གིས་སླབ་མི་ནང་སྡེ་ཚན་དེ་པི་ར་མིཌ་སི་ཀིམ་ཟེར་མི་དེ་མེན་ཟེར་ཨིནམ་ད་དེ་ཡང་ཁོང་གིས་འཐུས་མི་གསརཔ་ཚུ་མ་བཙུགས་རུང་འོང་འབབ་བཟོ་སྟེ་ར་སྡོད་འོང་ཟེར་བཤད་ཅི། ཏེ་འབྲུག་རྒྱང་བསྒྲགས་ཀྱིས་ཡང་འཐུས་མི་གསརཔ་15་དང་30་བཙུགས་མི་ཚུ་ལུ་འགོ་ཁྲིདཔ་འོགམ་དང་གོངམ་གྱི་གོ་གནས་བྱིན་དོ་ཡོདཔ་ཨིནམ་ད་ཁོང་གོ་གནས་ཡོད་མི་ཚུ་ལུ་ཀྲིཔ་ཊོ་ཀ་རེན་སི་ནང་སྦེ་དངུལ་ཕོགས་དུམ་གྲ་རེ་ཐོབ་དོ་ཡོདཔ་སྦེ་ཧ་གོ་ཡོདཔ་ཨིན། སྡེ་ཚན་དེ་གི་ཆོག་ཐམ་གྱི་ཐོ་བཀོད་དེ་ཡང་དུས་ཅི་སྤྱི་ཟླ་དང་པའི་ནང་ཕུན་ཚོགས་དབང་འདུས་ཀྱི་མིང་ཐོག་ཁར་ཡོངས་འབྲེལ་གྱི་ཚོང་འབྲེལ་ཅིག་སྦེ་ཐོ་བཀོད་འབད་ནུག། དེ་ལུ་ཐིམ་ཕུག་ལུ་ཡོད་མི་བཟོ་གྲྭ་ཚོང་ལས་དང་ལཱ་གཡོག་གི་ལུང་ཕྱོགས་ཡིག་ཚང་གིས་བཀོད་མི་ནང་ཚོང་འབྲེལ་འཐབ་འཇམ་ཏོག་ཏོ་བཟོ་ནི་གི་དོན་ལས་ཅ་ཆས་ཚོང་འབྲེལ་གྱི་ཆོག་ཐམ་ལེན་ནི་གི་དོན་ལུ་ཡོངས་འབྲེལ་གྱི་ཚོང་འབྲེལ་འཆར་སྒོ་དང་ཁྲིམས་སྲུང་གི་ཉོག་མེད་དེ་ར་ཡོད་པ་ཅིན་མི་ག་གིས་འབད་རུང་ཐོབ་ཚུགས་ཟེར་ཨིན་མས། ད་རུང་ལུང་ཕྱོགས་ཡིག་ཚང་གིས་ཐོ་བཀོད་ཀྱི་འཐུས་དངུལ་ཀྲམ་5000་བཀལ་མི་དེ་ཡང་ཡོངས་འབྲེལ་ནང་ལས་བཏབ་བཏུབ་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ད་རྒྱལ་སྤྱི་གི་གནས་ཚུལ་ཅིག་ཞུ་གེ། བྲི་ཊིཤ་སྨན་གྱི་ལས་སྡེ་ནད་གཞི་ཀོ་བིཌ་ཀྱི་སྨན་ཁབ་ཨེསི་ཊ་ཛེ་ནེ་ཀ་རྐྱབ་མི་དེ་གིས་ཏེ་གཞན་མི་གནོད་པ་དུམ་གྲ་རེ་ཡོད་པའི་སྙན་ཞུ་འབད་བའི་ཤུལ་ལུ་སྨན་ཁབ་ཚུ་བསྡུ་དོ་ཡོདཔ་ཨིན་མས། ཏེ་ཨེསི་ཊ་ཛེ་ནེ་ཀ་ཟེར་མི་སྨན་ཁབ་དེ་ཨེསི་ཊ་ཛེ་ནེ་ཀ་དང་ཨོགསི་ཕོརཌ་གཙུག་ལག་སློབ་སྡེ་གིས་བཟོ་ཡོདཔ་ད་རྒྱ་གར་ལུ་སི་རམ་པེ་ཁ་གི་སྨན་ཁབ་དེ་ཀོ་བི་ཤིལཌ་ཟེར་བཟོ་ཡོདཔ་ཨིན་མས། ཨེསི་ཊ་ཛེ་ནེ་ཀ་གི་སྨན་ཁབ་རྐྱབ་མི་དེ་གིས་གཞན་མི་གནོད་པ་དུམ་གྲ་རེ་ཡོད་པའི་སྙན་ཞུ་འབད་བའི་ཤུལ་གཟའ་ལྷགཔ་གི་ཚེ་འཛམ་གླིང་ནང་ལུ་ཨོགསི་ཕོརཌ་ཨེསི་ཊ་ཛེ་ནེ་ཀ་གི་ནད་ཡམས་ཀྱི་སྨན་ཁབ་བཀྲམ་ཡོད་མི་ཚུ་བསྡུ་དོ་ཡོད་པའི་གསལ་བསྒྲགས་འབད་ཡོདཔ་ཨིན་མས། ཏེ་ཊེ་ལི་གརཱཕ་གིས་སྙན་ཞུ་འབད་མི་དང་འཁྲིལ་བ་ཅིན་ཨེསི་ཊ་ཛེ་ནེ་ཀ་གི་སྨན་ཁབ་ཚུ་ཚོང་འབྲེལ་འཐབ་མ་ཆོག་པའི་ཁྲོམ་ཚུ་ནང་ལས་བསྡུ་ལེན་འབད་དོ་ཡོད་པའི་བཀོད་ནུག། ད་རུང་སྙན་ཞུ་ནང་ལུ་ནད་ཡམས་ཀྱི་རིགས་གསརཔ་ཚུ་ལུ་ཕན་ཐོགས་ཡོད་པའི་བཟོ་མི་སྨན་ཁབ་དེ་ད་ལས་ཕར་སྨན་ཁབ་བཟོ་ནི་དང་བཀྲམ་ནི་ཚུ་བཞག་ནི་མས་ཟེར་ཨིན་མས། དེ་བཟུམ་སྦེ་སྨན་བཟོ་མི་ལས་སྡེ་གི་ཧོངས་ལས་ཡུ་རོབ་ལས་ཕར་སྨན་ཁབ་དེ་ཚོང་འབྲེལ་འཐབ་ཆོག་པའི་གནང་བ་སྤྲོད་མི་དེ་ཁས་བླངས་ཀྱི་སྒོ་ལས་བསྡུ་ནི་འགོ་བཙུགས་ཡོད་མི་དེ་གིས་ད་ལས་ཕར་ཡུ་རོབ་ལས་སྨན་ཁབ་དེ་ལག་ལེན་མི་འཐབ་ནི་སྦེ་ཨིན་མས། ཏེ་སྨན་ཁབ་བསྡུ་ནིའི་དོན་ལས་དུས་ཅི་སྤྱི་ཟླ་གསུམ་པའི་ནང་ཞུ་ཡིག་བཙུགས་པའི་གཟའ་ལྷགཔ་ལས་སྨན་ཁབ་ཚུ་བསྡུ་ཆོག་པའི་ཆ་འཇོག་འབད་ནུག། དེ་ཡང་སྨན་ཁབ་བཟོ་མི་ལས་སྡེ་དེ་གིས་ནད་གཞི་ཀོ་བིཌ་ཀྱི་སྨན་ཁབ་དེ་གིས་མི་ཚུ་ལུ་ཁྲག་དང་འབྲེལ་བའི་སྟབས་མ་བདེཝ་ཐོན་ཡོད་པའི་སྙན་ཞུ་འབད་ནུག། ཨིན་རུང་སྨན་ཁབ་བསྡུ་ལེན་འབད་མི་དེ་ཁྲིམས་དང་འབྲེལ་བའི་རྩོད་གཞི་དང་མི་ཚུ་ལུ་ཁྲག་དང་འབྲེལ་བའི་སྟབས་མ་བདེཝ་ཡོད་མི་ལུ་བརྟེན་ཏེ་མེན་པར་ལས་སྡེ་གིས་ར་ཨུ་ཚུགས་བསྐྱེད་དེ་བསྡུ་ནི་སྦེ་གྲོས་ཐག་བཅད་ཡོདཔ་ཨིན་མས། ཏེ་སྨན་ཁབ་དེ་ཡང་ནད་འབུབ་ཀོ་རོ་ན་བཱའི་རཱསི་ཐོན་པའི་ཤུལ་སྤྱི་ལོ་2021ལུ་བཟོ་ནུག། དེ་དང་གཅིག་ཁར་རྒྱ་གར་དང་འབྲུག་རྒྱལ་ཁབ་བརྩིས་ཏེ་འོང་འབབ་ཆུང་བ་དང་འབབ་དམའ་འབད་མི་རྒྱལ་ཁབ་ཚུ་ནང་རྒྱ་གར་སེ་རམ་དཔེ་ཁང་གིས་བཟོ་ཡོད་མི་སྨན་ཁབ་ཚུ་བཀྲམ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྐྱིད་ཆུ་གིས་སྙན་ཞུ་ཕུལཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཅིག་ཞུ་གེ། གཞུང་གྲྭ་ཚང་གིས་འཕགས་པའི་དགེ་འདུན་དང་བྱིན་ཅན་གྱི་ནང་རྟེན་ཚུ་ད་རེས་སྤུ་ན་ཁ་ལས་གནམ་བྱཱར་གྱི་བཞུགས་གནས་ཐིམ་ཕུག་བཀྲ་ཤིས་ཆོས་རྫོང་ནང་གསོལ་ཐབ་ཕེབས་གནང་ཡི། འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་ཚུ་གིས་ཚོན་གྱི་ཇོ་ལྷ་བཏོན་ནི་གི་རྫས་སྦྱོར་ཨེ་ཝ་རེསཊ་མིགསི་མ་ས་ལ་ཟེར་མི་དེ་ལག་ལེན་འཐབ་ནི་ལས་འཛེམ་དགོ་པའི་ཞུ་བ་འབདཝ་ཨིན་མས། དོ་འགྲན་དང་ཉོ་སྤྱོད་དབང་འཛིན་གྱིས་མི་ཚུ་གིས་བུད་གུ་རུབ་ཟེར་མི་སྡེ་ཚན་ནང་མ་རྩ་བཙུགས་མི་པི་ར་མིཌ་སི་ཀིམ་ཟེར་མི་དེ་ཁྲིམས་མཐུན་མེན་མས་ཟེར་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་མ་ཚད་ཏེ་ས་ཁ་མཐོ་ས་ལས་ཕར་ཁཝ་རྐྱབ་ནི་བཟུམ་ཅིག་འདུག་ཟེར་མས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་གློག་འགེངས་ནི་བཟུམ་ཅིག་ཡོད་པའི་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ཉིནམ་གཉིས་ཀྱི་གཟའ་སྐར་བཟང་ངན་དེ་ཞུ་གེ། ཏེ་ནངས་པ་རང་ཟླ་4པའི་ཚེས་2ཕྱི་པའི་3གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་ལྷ་གསོལ་གསོལ་ནི་ཆ་བགོ་རྐྱབ་ནི་དང་གོ་གནས་གསར་བསྐོ་འབད་ནི་སྡོད་གནས་སྤོ་ནི་དང་ཁྱིམ་ལཱ་གསརཔ་འགོ་བཙུགས་ནི་ཁྱིམ་རྐྱབ་ནི་དང་རྟེན་འབྲེལ་རྩིས་ནི་ཁྱིམ་ཐོག་བཀབ་ནི་དང་ལཱ་འབད་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་ཚུ་ལེགས་ཤོམ་འདུག། ཨིན་རུང་གཡང་ཁ་ཡོདཔ་ལས་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་དེ་ལས་ཨ་ལུ་ས་སྐྱེལ་ཕྱི་ཁར་བཏོན་ནི་དང་རྩིས་སྟོན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་4པའི་ཚེས་4གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་གསོལ་གསོལ་ནི་དང་རྟེན་གསུམ་གསརཔ་བཞེངས་ནི་ཆ་བགོ་རྐྱབ་ནི་གོ་གནས་གསར་བསྐོ་འབད་ནི་དང་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་རྩིས་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་གཡང་ཁ་ཡོདཔ་ལས་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་དམག་དཔོན་གསར་བསྐོ་འབད་ནི་དང་དམག་སྦྱོང་འགོ་བཙུགས་ནི་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་གསལ་ཞུ་གེ། བཀའ་དྲིན་ཆེ། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཁྲི་ཐོག་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་ལྔ་པའི་སྤྱི་ཚེས་21གི་ཕྱི་རུ་ཆུ་ཚོད་5ཡི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་22ཀྱི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་17111577དང་གློག་འཕྲིན་ཁ་བྱང་manager.powerandinfra@bt.bt དེ་ལས་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ངོ་གསུམ་གྱི་ཆོག་ཐམ་གྱི་དོན་ལུ་སོ་ཕོསི་XGS2100བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་28དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་232600དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གཞུང་འཕྲུལ་རིག་ལས་སྡེ་གིས་གསལ་བསྒྲགས་འབད་མི་ནང་མི་སེར་རེ་རེ་བཞིན་དུ་གིས་འཕྲུལ་རིག་ཤེས་ཡོན་ཐོབ་སྟེ་མི་སྡེ་ནང་བདེ་སྒྲིག་དང་དཔལ་འབྱོར་དབང་ཆ་ཐོབ་ཐབས་ལུ་དམིགས་ཏེ་རྒྱལ་ཁབ་མཐའ་དབུས་མེད་པར་ཨང་གནས་ཅན་གྱི་ཤེས་ཡོན་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། ལས་རིམ་འདི་ཡང་སྤྱི་ཟླ་གཉིས་པ་ལས་ལྔ་པའི་ནང་ལུ་འབྲུག་གོང་འཕེལ་དངུལ་ཁང་དང་མཉམ་འབྲེལ་འབད་དེ་རྒེད་འོག་200ནང་གི་མི་སྡེ་ཞབས་ཏོག་ལྟེ་བ་ཚུ་ནང་ལུ་འགོ་འདྲེན་འཐབ་ནི་དང་སྦྱོང་བརྡར་ལས་རིམ་འདི་ཤེས་ཡོན་གྱི་གནས་ཚད་དང་བསྟུན་ཉིནམ་གཅིག་དང་གཉིས་རེ་འགོ་འདྲེན་འཐབ་འོང་ཟེར་ཨིན་མས། དེ་འབདཝ་ལས་མི་སེར་ཚུ་གིས་རང་སོའི་ཉེ་འདབས་ཀྱི་མི་སྡེ་ལྟེ་བ་ཚུ་ནང་ལུ་བྱོན་ཏེ་ཞབས་ཏོག་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་རྒེད་འོག་བདག་སྐྱོང་ཡང་ན་77765361དེ་ལས་གློག་འཕྲིན་ཁ་བྱང་vishnugrg2014@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིནམ་13གྱི་རིང་ལ་དྭགས་ལུ་གནས་སྐོར་འཁྱིད་ནི་ཟེར་མས། དེ་ཡང་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག་ཟེར་གསུངས་དོ་བཟུམ་སྦེ་ཧེ་མ་མཇལ་མ་མྱོང་བའི་གནས་རྩ་ཅན་ཁག་མང་རབས་ཅིག་མཇལ་ནི་གི་གོ་སྐབས་ཡོདཔ་ད་དེའི་ནང་གསེས་ཉམས་མྱོང་ཡོད་མི་གནས་བཤདཔ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་གཤམ་གྱི་ཨང་གྲངས་ནང་ཐོ་བཀོད་འབད་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལུང་བསྟན་ཟམ་པ་ལུ་ཊ་ཝར་ཕའུན་ཌེ་ཤཱན་བཟོ་སྐྲུན་དང་རཝ་བགོ་ནི་དེ་ལས་བཀྲ་ཤིས་སྒང་རྫོང་ཁག་པམ་ཨི་ཚན་དང་ནམ་ལ་ལུ་མོ་ནོ་པོལ་ཕའུན་ཌེ་ཤཱན་དེ་བཟུམ་སྦེ་ར་པདྨ་དགའ་ཚལ་རྫོང་ཁག་ཝུང་བོ་རང་ལུ་ཊ་ཝར་ཕའུན་ཌེ་ཤཱན་བཟོ་སྐྲུན་དང་རཝ་བགོ་ནི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་ལྔ་པའི་སྤྱི་ཚེས་15ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་བསམ་གྲུབ་ལྗོངས་མཁར་ཤར་ཕྱོགས་ལུང་ཕྱོགས་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་343434དང་ཐད་ཀར་ཨང་50003དེ་ལས་171233700དང་ཡང་ཅིན་གློག་འཕྲིན་ཁ་བྱང་sonam.zangpo908@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་ཐིམ་ཕུག་གློག་མེ་ཞབས་ཏོག་སྡེ་ཚན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་ལྔ་པའི་སྤྱི་ཚེས་11གཟའ་ཉིམ་གི་དྲོ་པ་ཆུ་ཚོད་10ལས་ཕྱི་རུ་ཆུ་ཚོད་5དང་སྐར་མ་30ཚུན་ཧོན་མཚོ་གི་གློག་ཐག་བཀལ་བའི་11འབད་མི་དེ་འཛིན་སྐྱོང་གི་ལཱ་འབད་ནི་ཨིནམ་ལས་དེ་གི་སྐབས་ལུ་མེ་མེ་ལ་ཁ་དང་ཡོད་སྲིད་སྤང་ཧོན་མཚོ་རྡོབ་ཅོ་ལ་དང་རྡོ་ཆུ་ལ་དེ་ལས་ཀླུ་ཆུ་རྩེ་དང་ལམ་སྤེ་རི་ཚུ་ནང་ལུ་གློག་མེ་ཞབས་ཏོག་མི་འོང་ཟེར་ཨིན་མས། ཨིན་རུང་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ཨིནམ་དང་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་12500ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ས་དམར་རྫིང་ཁ་བྲག་ནག་གུ་རུ་གནས་ནང་ལུ་ལོ་ལྟར་ལྷག་གནང་སྲོལ་ཡོད་པའི་རྒྱལ་བའི་བཀའ་འགྱུར་ཆེན་པོ་དེ་རང་ཟླ་4པའི་ཚེས་3ལས་འགོ་བཙུགས་ཚེས་15ཚུན་དུས་ཆེན་ལྔ་འཛོམས་དང་འཁྲིལ་ཚོགས་འཁོར་གནང་སྟེ་གྲོལ་གནང་ནི་ཨིནམ་ལས་དད་ལྡན་ག་ར་ཐུགས་སྨོན་གནང་མ་བྱོན་གནང་ཟེར་ཞུ་ནི་དང་གསོལཝ་ཚོགས་དང་གསོལ་ཇ་རེ་དྲང་ནིའི་ཐུགས་འདོད་ཡོད་པ་ཅིན་བླམ་ཉིམ་ཚེ་རིང་དང་གཅིག་ཁར་1787000028ནང་ལུ་འབྲེལ་བ་མཛད་གནང་ཟེར་ཞུ་བ་ཕུལཝ་ཨིན་མས། གསོ་བའི་ལྷན་ཁག་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་གསལ་བསྒྲགས་འབད་མི་ནང་ལུ་འབྲུག་གི་སྒོ་ནོར་བཅའ་ཁྲིམས་2001ཅན་མའི་དོན་ཚན་16དང་ཚག་ལྔ་དང་འཁྲིལ་ཏེ་སྤྱི་ཟླ་ལྔ་པའི་སྤྱི་ཚེས་9ལས་སྤྱི་ཟླ་དྲུག་པའི་སྤྱི་ཚེས་6ཚུན་རང་ཟླ་4པའི་ས་ག་ཟླ་བའི་དུས་བཟང་ཁྱད་པར་ཅན་དང་འབྲེལ་རྒྱལ་ཁབ་ནང་འཁོད་ལུ་སེམས་ཅན་དམར་གསོད་ཀྱི་ལཱ་དང་ཤའི་རིགས་ནང་འདྲེན་འཐབ་ནི་དང་ཚོང་སྒྱུར་ཚུ་བཀག་དམ་འབད་ནི་ཨིནམ་ལས་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ལམ་འགྲུལ་གྱི་སྒོ་ར་ཁག་ཚུ་དང་རྒྱལ་ཁབ་ནང་འཁོད་ཀྱི་ཁྲོམ་གཞན་ཡང་ས་ཕྱོགས་སོ་སོ་ལས་ཕར་ཞིབ་དཔྱད་ཚུ་ག་དེ་དམ་དམ་སྦེ་འབད་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་ཐུགས་ཁར་བསྣམས་ཏེ་བཀའ་དྲིན་བསྐྱང་གནང་ཟེར་ཨིན་མས། དབང་འཛིན་གྱིས་ཤའི་རིགས་ཚུ་བཀག་དམ་འབད་བའི་གི་སྐབས་ལུ་ཚུལ་མིན་དང་དུས་མིན་གྱི་ཤ་ཚུ་ཚོང་སྒྱུར་འཐབ་སྟེ་རྒྱལ་སྲིད་གོང་གི་ཁྱབ་བསྒྲགས་འདི་ལུ་མ་གནས་པ་ཅིན་འབྲུག་གི་སྒོ་ནོར་བཅའ་ཡིག་དང་སྒྲིག་གཞི་2017ཅན་མ་ལྟར་ཉེས་བྱ་དང་ཉེས་ཆད་ཡང་ཆ་མེད་པར་བཀལ་ནི་ཨིནམ་ལས་མི་མང་གིས་ག་དེ་དྲག་དྲག་འཛེམ་སྟེ་རྒྱབ་སྐྱོར་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་ཚོང་ལས་ཚུ་གིས་ཨའུཊ་ཌོར་ཀེ་བི་ནེཊ་གི་དོན་ལུ་Proof of Concept བཟོ་ནི་གི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཨིན་མས། གྲོས་འཆར་ཡི་གུ་ཚུ་ཡོངས་འབྲེལ་ཐོག་སྤྱི་ཟླ་དྲུག་པའི་སྤྱི་ཚེས་3གི་ཕྱི་རུ་ཆུ་ཚོད་5འི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་4གི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ནང་ལུ་གཟིགས་ནི་དང་ཡང་ཅིན་17111577དེ་ལས་གློག་འཕྲིན་ཁ་བྱང་manager.powerandinfra@bt.bt ནང་ལུ་བཏང་གནང་ཟེར་ཨིན་མས། སྤྱིར་འགྲོ་བ་རིགས་དྲུག་དང་སྒོས་སུ་མི་དབང་མངའ་བདག་རིན་པོ་ཆེ་གིས་གཙོས་པའི་སྐུ་འཁོར་ལྷན་རྒྱས་ཚུ་སྐུ་ཚེ་ཞབས་པད་བརྟན་ཏེ་རྒྱལ་ཁབ་ནང་ཞི་བདེ་འབྱུང་ཐབས་ལུ་དབྱངས་སློབ་སྐུ་བགྲེས་དབུ་བཞུགས་ཐོག་རང་ཟླ་4པའི་ཚེས་1ལས་7 ཚུན་ཕ་ཇོ་སྡིངས་དགོན་པ་ལུ་ལོ་ལྟར་གནང་སྲོལ་ཡོད་པའི་བཀའ་འགྱུར་དག་ས་ལྷག་གནང་ནི་དང་ཚེས་8ལུ་རྣམ་རྒྱལ་སྟོང་མཆོད་དང་གཅིག་ཁར་རྒྱལ་བ་ཤཱཀྱའི་མཐོང་གྲོལ་མཇལ་ཁ་གནང་ནི་དང་དེ་ལས་རྡོ་རྗེ་ཕག་མོའི་ཚོགས་འཁོར་བསྐོར་གནང་ནི་ཨིནམ་ལས་དད་ཅན་གྱི་མི་སེར་ཡོངས་ཐུགས་སྨོན་དང་ཞལ་འདེབས་རེ་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རེས་ང་བཅས་ཀྱི་ལས་རིམ་འདི་ཨིནམ་འདྲཝ་ཅིག་འབད་བ་ཅིན་ཁྲིམས་དང་འབྲེལ་བའི་གི་ལས་རིམ་ཅིག་འགོ་འདྲེན་འཐབ་སྟེ་གི་སྦེ་ཕུལ་ཏེ་ཕུལ་གེ་ཟེར་ཞུ་ནི་ལགས། ད་ཁྲིམས་དང་འབྲེལ་བའི་གི་ལས་རིམ་ཟེརཝ་ད་ལུ་ང་བཅས་ར་གི་རྒྱལ་ཁབ་ནང་ལུ་དྲང་ཁྲིམས་ཀྱི་ཞབས་ཏོག་ཕུལ་མི་གི་གཙུག་སྡེ་ལེ་ཤ་ཅིག་ཡོད་ཟེར་ཞུ་ནི། དྲང་ཁྲིམས་ཀྱི་ཞབས་ཏོག་གནང་མི་གི་གཙུག་སྡེ་ཚུ་གི་གྲས་ཁ་ལས་གཙུག་སྡེ་གཉིས་དེ་ཅིག་ད་རེས་ལས་རིམ་ནང་ལུ་བཅའ་མར་གཏོགས་ཏེ་གི་སྦེ་ཡོད་ཟེར་ཞུ་ནི་ལགས། ཏེ་ལས་རིམ་དེ་སྦེ་འགོ་འདྲེན་འཐབ་སྦེ་ཕུལ་དགོ་མི་འདི་ང་བཅས་ར་ཁྲིམས་དང་འབྲེལ་བའི་གི་ཞབས་ཏོག་འདི་ཚུ་གཙུག་སྡེ་ག་ཅི་གིས་ག་ཅི་ག་བཟུམ་ར་གནང་མི་ཨིན་ན་མི་མང་གིས་མཁྱེན་ནི་གི་དོན་ལུ་ཏེ་ནང་དོན་ནི་ལས་ཞབས་ཏོག་ལེན་མི་ཚུ་གིས་མཁྱེན་ཚུགསཔ་ཅིག་ཤེས་ཚུགསཔ་ཅིག་ཡོད་པ་ཅིན་འདི་གིས་ཕན་རླབས་ཐེབས་ཅིག་འབྱུང་ནི་མས་མནོ་བའི་གི་དམིགས་པ་བསྐྱེད་དེ་གི་སྦེ་ང་བཅས་ཀྱིས་ལས་རིམ་འདི་འགོ་འདྲེན་འཐབ་དོ་ཟེར་ཞུ་ནི་ཨིན་ལགས། དྲང་ཁྲིམས་ཀྱི་ཞབས་ཏོག་ཕུལ་མི་གི་གཙུག་སྡེ་ལེ་ཤ་ཡོད་པའི་གི་གྲས་ལས་ད་རེས་བཟུམ་ཅིག་འབད་བ་ཅིན་གཙུག་སྡེ་གཉིས་དེ་ཅིག་གིས་ང་བཅས་ལས་རིམ་ནང་ལུ་གྲལ་གཏོགས་གནང་སྟེ་གི་སྦེ་ཡོད་ཟེར་ཞུ་ནི། ད་ང་ལས་རིམ་འདི་གི་དོན་ལུ་གྲལ་གཏོགས་གནང་མི་སྐུ་མགྲོན་གསུམ་གྱི་གྲས་ཁ་ལས་དང་པ་ར་ནཱ་སྐུ་མགྲོན་དང་པ་འདི་ཨིན་པ་ཅིན་འབྲུག་གི་རྒྱབ་མི་ཚོགས་སྡེ་གི་གཙོ་འཛིན་འོགམ་ཨིན་ལགས། དེ་བཟུམ་སྦེ་སྐུ་མགྲོན་གཉིས་པ་འདི་ཨིནམ་འདྲཝ་ཅིག་འབད་བ་ཅིན་འབྲུག་རྒྱལ་ཡོངས་ཁྲིམས་དོན་གཙུག་སྡེ་གི་ང་བཅས་ར་ཡོངས་ཁྱབ་མདོ་ཆེན་ཨིན། དེ་བཟུམ་སྦེ་གསུམ་པ་འདི་ཨིནམ་འདྲཝ་ཅིག་འབད་བ་ཅིན་འབྲུག་རྒྱལ་ཡོངས་ཁྲིམས་དོན་གཙུག་སྡེ་ནང་ལས་ར་ཁྲིམས་དོན་གཙོ་འཛིན་འགོ་དཔོན་འོགམ་ཚེ་རིང་དཔལམོ་ནཱ་བཞུགས་ཏེ་གི་སྦེ་ཡོད་ཟེར། ནཱ་གསུམ་གྱིས་ད་རེས་དུས་ཚོད་བཏོན་ལས་རིམ་ནང་ལུ་བཅའ་མར་གཏོགས་གནང་མི་ལུ་བཀའ་དྲིན་ཆེ་ལགས། བྱོན་པ་ལེགས་སོ་ཟེར། ད་དང་པ་ར་ནཱ་རྒྱབ་མི་ཚོགས་སྡེ་ལས་སྦེ་འགོ་བཙུགས་དགོ་ནི་མས་ཟེར། ད་རེས་འཕྲལ་ཁམས་ཅིག་ཁར་ལུ་རྒྱབ་མི་ཚོགས་སྡེ་གི་ཡོངས་ཁྱབ་ཞལ་འཛོམས་ཅིག་སྤ་རོ་ལུ་འགོ་འདྲེན་འཐབ་འབདཝ་ད་ལུ་ལས་རིམ་འདི་ནང་ལུ་སྟབས་བདེ་བ་དང་མ་བདེ་བའི་གི་གནད་དོན་ལེ་ཤ་ཅིག་གྲོས་བསྡུར་འབད་ཡི་ཟེར། དེ་ནང་ལུ་ལས་རིམ་གྱི་གྲུབ་འབྲས་ཅིག་ལས་རིམ་གྱི་བཅུད་དོན་ཅིག་ག་ཅི་ར་ཐོན་ཡི་ག་དང་པ་ར་ཨ་ནི་ཅིག་གསན་གནང་ཟེར། ལགས་སོ། བཀའ་དྲིན་ཆེ་ལགས། ད་དང་པ་ར་ངེའི་ཁ་ཐུག་ལས་ཏེ་ནཱ་འབྲུག་རྒྱང་བསྒྲགས་ལས་ཁུངས་ཀྱི་ཁ་ཐུག་ལས་ཏེ་ད་རེས་ང་བཅས་དྲི་བ་དྲིས་ལན་གྱི་དེ་ནང་ལུ་ཏེ་བཅའ་མར་ཅིག་གཏོགས་པར་འོང་ལགས་ཟེར་ཏེ་གི་སྦེ་ཏེ་ང་བཅས་འབོ་གནང་སྟེ་གི་སྦེ་ཏེ་དེ་ནང་ལུ་ང་རའི་ཁ་ཐུག་ལས་ད་རྒྱབ་མི་ཚོགས་སྡེ་གི་ཁ་ཐུག་ལས་ཏེ་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཟེར་ཏེ་ཞུ་ནི་དང་འབྲེལ་ད་ནཱ་ད་རེས་ཀྱི་ལས་རིམ་འདི་ནང་ལུ་ཏེ་ང་བཅས་ར་འབྲུག་མི་ཆེ་འབྲིང་ཆུང་གསུམ་ཏེ་ག་ར་གཟིགས་པར་བྱོན་གནང་མི་འདི་ཚུ་ལུ་ང་བཅས་ཁ་ཐུག་ལས་ཏེ་གཟིགས་པར་བདེ་ལེགས་བདེ་ལེགས་དང་ཏེ་བྱོན་པ་ལེགས་སོ་ཡོད་ཟེར་ཞུ་ནི་ལགས། ད་ངོ་སྤྲོད་དུམ་གྲ་ཅིག་ཏེ་དོ་རུང་ལོག་ཁ་སྐོང་སྦེ་ཞུ་དགོ་ནི་ཨིན་པས། ཏེ་ང་བཅས་ཀྱི་རྒྱབ་མི་ཚོགས་སྡེ་འདི་ཏེ་ང་བཅས་ར་གི་གཙོ་འཛིན་འདི་འབད་བ་ཅིན་ཏེ་ང་བཅས་ར་ཡེ་ཤེས་ཀྱི་མཁའ་འགྲོ་མ་ད་ལྟོ་མི་གི་ལུས་རྟེན་དུ་བྱོན་གནང་མི་ཏེ་འབྲུག་གི་ཏེ་རྒྱལ་པོའི་གི་སྲསམོ་མི་དབང་ཨེ་ཤེ་ཡ་རྣམ་རྒྱལ་དབང་ཕྱུག་མཆོག་ཨིན་ཟེར་ཞུ་ནི་ལགས། ཏེ་དེ་གི་འོག་ལུ་ང་ར་བཟུམ་ཅིག་འབད་བ་ཅིན་ཏེ་ད་ལྟོ་གཙོ་འཛིན་འོགམ་འབད་དེ་གི་སྦེ་ཏེ་ཕྱག་ཕྱིད་ཞུ་དོ་ཟེར་ཞུ་ནི། ད་ཐད་ཀར་དུ་ནཱ་གི་ཏེ་དྲི་བ་གི་ལན་འདི་ཞུ་བ་ཅིན་ཏེ་ཁ་ཙ་ཁ་ཉིནམ་ང་བཅས་ཏེ་ཕར་སྤ་རོ་འབད་དེ་གི་སྦེ་ང་བཅས་ཏེ་རྒྱབ་མི་ཚུ་གི་བར་ན་ཏེ་ང་བཅས་རྩོད་བསྡུར་བཟུམ་སྦེ་ཏེ་མ་པ་ཞལ་འཛོམས་དང་རྩོད་བསྡུར་གཉིས་ཆ་ར་འདྲེས་ཏེ་གི་སྦེ་ཏེ་ང་བཅས་ཕར་ལུ་ཉིནམ་གསུམ་འབད་མི་ཅིག་ང་བཅས་ཀྱིས་ཏེ་འགོ་འདྲེན་འཐབ་སྟེ་གི་སྦེ་ཏེ་འབད་ཡི་ཟེར་ཞུ་ནི། ཏེ་དེ་ནང་མ་དངུལ་གྱི་རྒྱབ་སྐྱོར་འདི་འབད་བ་ཅིན་ཏེ་འཛམ་གླིང་སྤྱི་ཚོགས་UNDP ཁ་ཐུག་ལས་སྦེ་ཏེ་གནང་ཡི་ཟེར་ཞུ་ནི་ལགས། ཏེ་དེ་ནང་འདི་གནང་དགོ་མི་དམིགས་ཡུལ་ངོ་མ་འདི་ར་ཏེ་ང་བཅས་ད་ལོ་རྒྱབ་མི་གི་ཚོགས་སྡེ་འདི་ཏེ་གཞི་བཙུགས་གནང་མི་གི་ཉིནམ་ལས་འགོ་བཙུགས་ཏེ་གི་སྦེ་ཏེ་མི་དབང་རྒྱལ་པོའི་སྲསམོ་ཏེ་ཨེ་ཤེ་ཡ་རྣམ་རྒྱལ་དབང་ཕྱུག་མཆོག་གིས་ཏེ་ང་བཅས་རྒྱབ་མི་ཚོགས་སྡེ་གི་ཁ་ཐུག་ལས་ཏེ་ཁྲིམས་ཀྱི་ཁ་ཐུག་ལུ་ཏེ་ཞབས་ཏོག་ཞུཝ་ད་ལུ་ང་བཅས་ཁ་ཐུག་ལས་ཏེ་ག་ཅི་ར་ཏེ་ཕྱག་ཕྱིད་ཞུ་ཚུགས་ག་ཏེ་དེ་ཚུ་ག་དེ་སྦེ་འབད་ཚུགས་ག་ཟེར་ཏེ་ལོ་གཅིག་ལོ་གཅིག་ར་ང་བཅས་ལུ་དེ་སྦེ་བཀའ་རྒྱ་གནང་བའི་ཁར་ལུ་ཡང་ཏེ་འཕྲལ་ཁམས་དེ་ཅིག་ཁ་ལས་ཏེ་ད་གཙུག་སྡེ་ང་བཅས་ཀྱི་རྩ་ཁྲིམས་ཀྱི་གཙུག་སྡེ་ ཚུ་གི་བར་ན་ལུ་ཏེ་སྟབས་མ་བདེཝ་ལེ་ཤ་ཅིག་ར་ཐོན་པའི་ལོ་རྒྱུས་འདུག། ཏེ་ཨ་ནི་ཚུ་བར་ན་ཀུན་ལས་སྟབས་མ་བདེཝ་འདི་ཚུ་ངོས་འཛིན་ག་དེ་སྦེ་འབད་ནི་ཨིན་ན། ཏེ་འདི་ཚུ་བར་ན་ཀུན་ལས་ཐབས་ཤེས་བཏོན་ཏེ་གི་སྦེ་ག་དེ་སྦེ་སེལ་ནི་ཨིན་ན། ཏེ་བར་ན་ཀུན་ལུ་ཏེ་འདི་ཞལ་འཛོམས་ཅིག་གནང་ཞིནམ་ད་གྲོས་བསྡུར་ཅིག་གནང་སྦེ་སྦེ་ཏེ་བསྟུན་གྲོས་ཅིག་སྦུག་ལུ་རྐྱབ་སྦེ་སྦེ་སེལ་བ་ཅིན་མི་དྲག་པ་ག་ཟེར་ཏེ་ཡུདཔ་ཅིག་ང་བཅས་ལུ་དེ་སྦེ་བཀའ་རྒྱ་ཏེ་གནང་ཞིནམ་དེ་གི་སྦེ་དེ་སྦེ་དེ་ལས་ང་བཅས་རྒྱལ་ཡོངས་ཚོགས་སྡེ་ཁ་ཐུག་ལས་སྦེ་ཏེ་ཕར་སྤ་རོ་ལུ་འདི་ང་བཅས་འགོ་འདྲེན་འཐབ་སྟེ་གི་སྦེ་ཏེ་ཉིནམ་གསུམ་གྱི་ནང་ལུ་ང་བཅས་ཏེ་རྒྱ་མི་ཧ་ལམ་གྱངས་ཁ་འབད་བ་ཅིན་ཏེ་100ཅིག་ལང་མ་ལང་ཅིག་དང་ཏེ་ཉིནམ་དང་པ་ཏེ་ང་བཅས་ར་ནང་འཁོད་ནང་གི་སྟབས་བདེཝ་མ་བདེཝ་གི་གསུང་གྲོས་ཚུ་གནང་། ཉིནམ་གཉིས་པ་ནང་སོངམ་ད་ལུ་ཏེ་ང་བཅས་ཀྱི་རྩ་ཁྲིམས་ཅན་གྱི་གཙོ་དེ་ཅན་གྱི་ཏེ་ཁྲིམས་ཀྱི་ཞབས་ཏོག་ཕུལ་མི་ཚུ་གིས་ཏེ་བར་ན་ཀུན་ལུ་ང་བཅས་ཀྱིས་ལས་རིམ་ཅིག་བཟོ་སྦེ་ཏེ་གྲོས་བསྡུར་ཅིག་གནང་ཡི་ཟེར་ཞུ་ནི་ལགས། ཏེ་འདི་ནང་ལུ་ཡང་བཅའ་མར་གཏོགས་མི་ཚུ་ང་བཅས་ཀྱིས་ད་རུང་མགྲོན་བརྡ་ཕུལ་ཞིནམ་དེ་གི་སྦེ་ཏེ་ང་བཅས་ཁྲིམས་སྲུང་འགག་སྡེ་གི་ཁ་ཐུག་ལས་དྲང་ཁྲིམས་ལྷན་སྡེ་གི་ཁ་ཐུག་ལས་ཏེ་དེ་ལས་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཁ་ལས་རྩོད་དཔོན་ཡོངས་ཁྱབ་ཀྱི་ཁ་ཐུག་ལས་སྦེ་ཏེ་ག་ར་ཁོང་ར་ཏེ་ངོ་ཚབ་ཏེ་ཕར་བྱོན་གནང་སྦེ་སྦེ་ཏེ་ང་བཅས་ཨ་ནི་ནང་ལུ་གྲོས་བསྟུན་འདི་ཚུ་འབད་བའི་གི་སྐབས་སུ་ལུ་ཏེ་ང་བཅས་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་འབད་བ་ཅིན་ཏེ་དུམ་གྲ་རེ་བྱ་བའི་གནས་ཚུལ་ནང་ལུ་བྱ་བའི་གནས་ཚུལ་ནང་ལུ་ཏེ་ཁོང་ཡང་དྲང་ཁྲིམས་ཀྱི་ལྷན་སྡེ་ནང་ལུ་ཏེ་རྩོད་གཞི་རེ་ཕུལ་བར་འགྱོཝ་ད་ལུ་ཏེ་ཡར་སྒོ་སྲུང་ནང་ལས་ཏེ་ཁོང་གི་ལེབ་ཊོབ་འདི་ཚུ་འབག་མི་བཏུབ་ཟེར། ཏེ་དེ་ལས་དེ་བཟུམ་སྦེ་ཏེ་ཨའི་ཕོན་འདི་ཚུ་ཡང་ཡར་འབག་མི་བཏུབ་ཟེར། ཏེ་འདི་ཚུ་སྒྲུབ་བྱེད་འདི་ཚུ་ག་ར་ཨ་ནཱ་ཡོད་པའི་སྒོ་ལས་ཁོང་ཨ་ཙི་ཅིག་སྟབས་མ་བདེཝ་ཨ་ནི་སྦེ་ཆགསཔ་མས་ཟེར། ཏེ་འདི་ཚུ་ཡང་རུང་ཡང་ང་བཅས་ཀྱི་ཏེ་རྩོད་དཔོན་ཡོངས་ཁྱབ་རེ་ཇིས་ཊར་ཇེ་ནེ་རལ་ཁ་ཐུག་ལས་ཏེ་འདི་ཚུ་ཡང་རུང་དཀའ་ངལ་འདི་ཚུ་ད་སེལ་གེ་ཟེར་ཏེ་གི་སྦེ་ཏེ་འདི་ཚུ་ངོས་ལེན་དེ་སྦེ་མཛད་གནང་ཡི། དེ་ལྟར་ར་འབད་དེ་གི་སྦེ་ཏེ་མར་ཁྲིམས་སྲུང་ཁ་ཐུག་ལས་ཏེ་ང་བཅས་ཀྱི་ཉེས་འཛུགས་ཅན་གྱི་མི་འདི་ཏེ་དོ་དམ་ནང་ལུ་ཏེ་བཞག་པའི་སྐབས་སུ་ལུ་ཏེ་རྒྱ་མི་གི་ཐོབ་དབང་འདི་ཏེ་ལག་ལེན་འཐབ་མི་བཏུབ་ཟེར་བའི་གི་ལོ་རྒྱུས་འདི་ཚུ་ཕར་ཐོནམ་ད་ལུ་ཏེ་འདི་ཚུ་ཡང་རུང་ནཱ་ཁོང་ར་ཁྲིམས་སྲུང་གི་ཁ་ཐུག་ལས་བར་ན་ཀུན་གསུང་གྲོས་མ་བཏུབ་བཏུབ་སྦེ་གནང་སྦེ་ཏེ་འདི་རྒྱ་མིའི་ཐོབ་དབང་གི་ཡོད་མི་གི་ཏེ་ཉེས་འཛུགས་ཅན་འདི་ནང་ལུ་ཐོབ་ལམ་ཡོདཔ་ཨིན་ན་མེདཔ་ཨིན་ན་ཁོང་གིས་དབྱེ་བ་དཔྱད་ཞིནམ་ད་ཏེ་ང་བཅས་མཇུག་བར་ང་བཅས་ལན་ཅིག་འབད་འོང་ཟེར་ཏེ་དེ་སྦེ་ང་བཅས་ཀྱིས་ཕར་ཏེ་གསུང་གྲོས་དེ་སྦེ་གནང་ཡི་ཟེར་ཞུ་ནི་ལགས། ཏེ་དེ་དང་འདྲཝ་སྦེ་དེ་གི་སྦེ་ཡར་ཏེ་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཁ་ནང་ཨིན་པས། ངན་ལྷད་བཀག་སྡོམ་ལྷན་ཚོགས་ཀྱི་ནང་ལུ་ཡང་ཏེ་དྲི་ཤོག་གསུམ་དེ་ཅིག་ཧེ་མ་ལས་རྒྱ་མི་ཚུ་གིས་བཀང་དགོ་པས་ཟེརཝ་ད་ལུ་དེ་རུང་ཁོང་གི་ཁ་ཐུག་ལས་ཏེ་ཡར་ཁོང་གི་ཁྲིམས་དང་འཁྲིལ་ཏེ་གི་སྦེ་ཨིན་ཟེར་དེ་ཚུ་ཡང་ལེགས་ཤོམ་སྦེ་ར་གསལ་གནང་། ཏེ་དེ་བཟུམ་མའི་གི་གསུང་གྲོས་ཧ་ལམ་ཅིག་ལེ་ཤ་ཅིག་ར་བྱུང་ཡི། ཏེ་ཨིན་རུང་དེ་ཚུ་སྟབས་མ་བདེཝ་ཚུ་ག་ར་ངོས་འཛིན་འབད། ཏེ་དེ་ལས་བར་ན་ཁོང་གསུང་གྲོས་ང་བཅས་ལེགས་ཤོམ་སྦེ་ར་གནང་ག་ར་ཏེ་གྲོས་གཞི་འདི་བྱུང་མི་གི་མཐའ་མ་ལུ་ཏེ་དེ་ཚུ་ཕར་ཏེ་མཇུག་བསྡུ་སྟེ་གི་སྦེ་རྩ་ལས་མེན་ལགས། ཏེ་ང་དེ་ཚུ་ང་བཅས་ག་ར་ཟིན་བྲིས་འཐབ། ཏེ་ཟིན་བྲིས་དང་པ་འདི་ང་བཅས་ཀྱིས་ད་བཏུབ་ག་མི་བཏུབ་ག་ཟེར་མི་དབང་མངའ་བདག་རིན་པོ་ཆེ་ལུ་ང་བཅས་ཀྱིས་ཡར་ཕུལ་བཏང་ཡི། དེ་ལས་གཉིས་པ་འདི་ད་རུང་ང་བཅས་ཀྱིས་ད་ཟིན་བྲིས་འཐབ་དོ་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ཏེ་ཐག་བཅད་འདི་ག་ར་འབད་ཚར་ཞིནམ་ལས་ང་བཅས་ཀྱིས་སྟེགས་བུའི་ནང་དུ་ལུ་འབད་ཞིནམ་ད་ཏེ་འདི་ང་བཅས་ཡར་ལས་གནང་བ་ཅིག་ཐོབ་པ་ཅིན་ཏེ་ང་བཅས་ག་ར་ལུ་ཏེ་ཁྱབ་སྤེལ་འབད་ནི་གི་ཏེ་ལས་རིམ་ཨ་ནི་སྦེ་བཟོ་སྟེ་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ནཱ་འབྲུག་རྒྱལ་ཡོངས་ཁྲིམས་དོན་གཙུག་སྡེ་ལུ་ཞུ་དགོ་ནི་མས་ཟེར་ལགས། ད་འབྲུག་རྒྱལ་ཡོངས་ཁྲིམས་དོན་གཙུག་སྡེ་བཟུམ་ཅིག་འབད་བ་ཅིན་ཁྲིམས་དང་འབྲེལ་བའི་གི་ཞབས་ཏོག་ལེ་ཤ་ཅིག་གནང་སྟེ་ཡོད་པའི་གི་ཁར་ལུ་ཞབས་ཏོག་ཚུ་གི་གྲལ་ཁ་ལས་གཅིག་འདི་མི་སྡེ་ནང་འགྲིག་གི་ཞབས་ཏོག་ཟེར་མི་འདི་ཨིན་པས་ཟེར། ཨ་ནི་ཞབས་ཏོག་འདི་ལས་བརྟེན་ཏེ་གི་སྦེ་ཁེ་ཕན་དང་གྲུབ་འབྲས་ཅིག་ག་ཅི་ར་བྱུང་དོ་ག་ཟེར་མི་ཅིག་དང་པ་ར་ཨ་ནི་ཅིག། ལགས་སོ་ལགས། བཀའ་དྲིན་ཆེ། འགོ་བཙུགསཔ་ད་ར་ཨ་ནི་སྦེ་ཞུ་དགོ་ནི་མས་ལགས། ཏེ་ང་བཅས་མི་སྡེ་གི་ནང་འགྲིག་ཞབས་ཏོག་འདི་གིས་སྦེ་ཏེ་མི་སྡེ་གི་ནང་ལུ་མི་སེར་འདི་ཚུ་ལུ་ཏེ་རྩ་ཕན་འདི་ཚུ་ལུ་ཏེ་ཕན་སྦོམ་སྦེ་ར་ཐོགས་ཏེ་གི་ཡོད་ཟེར། ཏེ་འདི་གིས་མ་ཚད་ཏེ་གྲུབ་འབྲས་ཡང་སྦོམ་སྦེ་ར་ཐོན་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཀྱི་མི་སྡེ་གི་ཏེ་ནང་འགྲིག་གི་ནང་ལས་ནང་འགྲིག་གི་ཞབས་ཏོག་ནང་ལུ་དབྱེ་བ་ཁག་གཉིས་སྦེ་ཡོད་ཟེར་ཞུ་ནི་སྦེ། ཏེ་དང་པ་ར་མི་སྡེ་ནང་འགྲིག་གི་ཞབས་ཏོག་ཟེར། ཏེ་གཉིས་པ་འདི་ཁྲིམས་དོན་ནང་འགྲིག་ལེ་ཚན་ཟེར། ཏེ་ཨ་ནི་གི་གཉིས་ལས་འབདཝ་ད་དང་པ་ར་ང་བཅས་མི་སྡེ་གི་ནང་འགྲིག་གི་ཞབས་ཏོག་སྐོར་ལས་ད་ཁེ་ཕན་དང་གྲུབ་འབྲས་ཀྱི་སྐོར་ལས་ཞུ་དགོ་པ་ཅིན་ཏེ་དང་པ་ར་མི་དབང་ཡབ་སྲས་གཉིས་ཀྱི་དགོངས་གཞི་དང་འཁྲིལ་ཏེ་གི་སྦེ་ཏེ་མི་དབང་རྒྱལ་པོའི་སྲསམོ་ཨ་ཞེ་བསོད་ནམས་བདེ་ཆེན་དབང་ཕྱུག་མཆོག་གིས་སྦེ་ཏེ་གནམ་ལོ་2012ལུ་ཏེ་ང་བཅས་མི་སྡེ་གི་ནང་ཁ་ནང་འགྲིག་གི་ཞབས་ཏོག་ཅིག་ཏེ་གཞི་བཙུགས་འབད་ཡི་ཟེར་ཞུ་ནི་སྦེ། ཏེ་གཞི་བཙུགས་འབད་དགོ་མི་འདི་ཡང་ང་བཅས་དང་པོ་སྔར་སྲོལ་གྱི་ལམ་ལུགས་ཁྲིམས་ལུགས་ནང་ཁ་ནང་འགྲིག་གི་ལམ་ལུགས་འདི་མར་ཉམས་འགྱོ་སྟེ་གི་ཉམས་འགྱོཝ་མས་ཟེར། ཏེ་རྩོད་གཞི་ཆམ་ཆིམ་ཨིན་ཏེ་ར་འབད་རུང་ཏེ་ག་ར་གིས་ཁྲིམས་ཀྱི་འདུན་ས་ནང་ལུ་ཕུལ་ཏེ་གི་སྦེ་ཏེ་རྩོད་གཞི་ཆད་དེ་གི་འབདཝ་ད་ལུ་ཏེ་སྟབས་མ་བདེཝ་ཐོནམ་མས་ཟེར། ཏེ་ཨ་ནི་འབདཝ་ད་ལུ་ཏེ་ཡར་ཁྲིམས་ཀྱི་འདུན་ས་ནང་ལུ་བཅར་མ་དགོ་པར་ཏེ་ལྟོ་ལམ་བཟའ་བ་ཟེར་ཏེ་གི་སྦེ་བཅར་མ་དགོ་པར་ཏེ་ག་ར་ནང་འགྲིག་གི་ཐོག་ལས་སྦེ་སེལ་ཚུགས་པ་ཅིན་ཟེར། ཏེ་སྔར་གྱི་ཏེ་ཧེ་མ་ལེགས་ཤོམ་ནང་ཁ་ནང་འགྲིག་ལམ་ལུགས་ལེགས་ཤོམ་ཡོད་མི་འདི་ཏེ་ལོག་སྟེ་ར་ཏེ་སྒྲིང་སྒྲི་སྦེ་བཟོ་སྟེ་གི་སྦེ་ཏེ་གོང་འཕེལ་བཏང་ཐབས་ལུ་དམིགས་ཏེ་གི་སྦེ་དེ་སྦེ་གཞི་བཙུགས་གནང་གནངམ་ཨིན་ཟེར་ཞུ་ནི་ལགས། ཏེ་དང་པ་ར་གྲུབ་འབྲས་འདི་འབད་བ་ཅིན་ང་བཅས་ཀྱི་ཞི་བདེ་དང་དགའ་སྐྱིད་འདི་གནམ་མེད་ས་མེད་ཁག་ཆེ་ལགས། ཏེ་ཁྱིམ་ཚང་དང་རེ་བར་ན་གི་མཐུན་ལམ་འདི་ཨ་རྟག་ག་ཡོདཔ་བཟུམ་སྦེ་ར་བཞག་ཚུགས་པས་ཟེར། ཏེ་ཚུགས་ཡང་ཚུགས་པས། ཏེ་གྲུབ་འབྲས་ཡང་སྦོམ་སྦེ་ར་ཐོན། ཏེ་ཨ་ནི་འབདཝ་ད་ལུ་མི་སྡེ་གི་ནང་ལུ་ཞི་བདེ་དང་དགའ་སྐྱིད་མཐུན་ལམ་འདི་ཡོདཔ་བཟུམ་ཅིག་འབད་བ་ཅིན་ཏེ་ང་བཅས་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་འདི་ཏེ་རང་བཞིན་གྱིས་འགྲུབ་ཚུགས་པས་ཟེར་ཞུ་ནི་སྦེ། ཏེ་ཨ་ནི་འབད་ནི་འདི་གིས་གཅིག་ང་བཅས་ཀྱི་མཐུན་ལམ་འདི་ལེགས་ཤོམ་སྦེ་ར་ཏེ་ཞི་བདེ་དང་དགའ་སྐྱིད་འདི་ལེགས་ཤོམ་སྦེ་ར་བཞག་ཚུགས་ཅི་ཟེར་ཞུ་ནི་སྦེ་ལགས། ནང་འགྲིག་ལས་བརྟེན་ཏེ་གིས་སྦེ། ད་གཉིས་པ་ཟེརཝ་ད་ལུ་དྲང་ཁྲིམས་ཟེརཝ་ད་ལུ་ཏེ་མི་གིས་མནོ་བསམ་བཏངམ་མས་ལགས། དྲང་ཁྲིམས་འདི་ཡར་ཁྲིམས་ཀྱི་འདུན་ས་ནང་ལུ་འགྱོ་སྟེ་གིས་སྦེ་ཏེ་ཐོབ་ཨིན་ན་ཟེར་བ་ཅིན་འདི་ཡན་ལག་ཅིག་ཨིན་ཟེར་ཞུ་ནི་སྦེ། དྲང་ཁྲིམས་འདི་ནང་ཁ་ནང་འགྲིག་གི་ཐོག་ལས་སྦེ་ཁྲིམས་ཀྱི་འདུན་ས་མ་བཅར་བར་སྦེ་ཁོང་ར་རྩ་བ་གཉིས་ཀྱི་བར་ན་ཁ་སླབ་སྟེ་གིས་སྦེ་ནང་འགྲིག་འཆམ་ཁ་གི་ཐོག་ལས་འབད་རུང་འདྲ། ཏེ་ཁེངས་པ་འདུམ་འགྲིག་གི་ཐོག་ལས་འབད་རུང་འདྲ། སྡེ་སྒྲིག་གི་ཐོག་ལས་འབད་རུང་འདྲ། ཏེ་ཨ་ནི་གི་སྒོ་ལས་སྦེ་ཏེ་རྩོད་རྙོག་འདི་སེལ་ད་པ་ཅིན་འདི་ཡང་ང་བཅས་ཏེ་དྲང་ཁྲིམས་འདི་ཐོབ་པའི་གི་གྲངས་སུ་ཨིན་ཟེར། ཏེ་ཨ་ནི་ལུ་ཡང་ཁེ་ཕན་སྦོམ་སྦེ་ར་གྲུབ་འབྲས་སྦོམ་སྦེ་ར་ཐོན་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་གསུམ་པ་ཟེརཝ་ད་ལུ་དུས་ཚོད་དང་ཟད་འགྲོ་མར་ཕབ་འབད་ནི་ལུ་གནམ་མེད་ས་མེད་ཏེ་གྲུབ་འབྲས་སྦོམ་སྦེ་ར་ཐོན་ཡི་ཟེར། ཏེ་ད་རིས་མར་མི་སྡེ་ནང་ལས་ཕར་འགྱོ་སྟེ་གིས་སྦེ་ཏེ་ང་བཅས་ཀྱིས་ཁོང་དང་གཅིག་ཁར་འབྲེལ་བ་འཐབ་འབདཝ་ད་ལུ་ཏེ་ཁོང་གིས་སླབ་ཨིན་མས། ནང་ཁ་ནང་འགྲིག་འདི་གིས་ཏེ་ང་བཅས་ཡར་ཁྲིམས་ཀྱི་འདུན་ས་ནང་ལུ་བཅར་མ་དགོཔ་སྦེ་ཏེ་དུས་ཡུན་ཐུང་ཀུ་ཅིག་ནང་ལུ་རྩོད་གཞི་འདི་མཇུག་བསྡུ་ཚུགས་པས་ཟེར། ཟད་འགྲོ་ཡང་བཏང་མི་དགོ་པས། ཏེ་གནམ་མེད་ས་མེད་འདི་གིས་ཁེ་ཕན་སྦོམ་སྦེ་འདུག་ཟེར། འབདཝ་ད་ལུ་འདི་གྲུབ་འབྲས་སྦོམ་སྦེ་ཨིན་མས་ཟེར་ཅིག་ཨ་ནི་ཨིན་ལགས། ཏེ་གཅིག་གནམ་ལོ་2012ལས་འགོ་བཙུགས་ཏེ་གིས་སྦེ་ཏེ་ད་རིས་གནམ་ལོ་ན་ཧིང་གནམ་ལོ་2023འབདཝ་ད་ལུ་ཏེ་ནང་ཁ་ནང་འགྲིག་ཐོག་ལས་སྦེ་རྩོད་རྙོག་ག་དེམ་ཅིག་ཡོངས་བསྡོམས་ག་དེམ་ཅིག་སེལ་ནུག་ག་ཟེར་བ་ཅིན་གྱངས་ཁ་ལས་བཅད་པ་ཅིན་ཡོངས་བསྡོམས་48000ལྷག་ཙམ་ཅིག། ཏེ་ཨ་ནེམ་ཅིག་མི་སྡེ་འགོ་ཁྲིདཔ་རྒེད་འོག་205གིས་དེ་ལས་འདི་དང་འཁྲིལ་འཁྲིལ་བའི་གི་འབྲེལ་བ་ཡོད་པའི་གི་ཏེ་ང་བཅས་ཀྱི་སྦྱོང་བརྡར་འདི་ཚུ་བྱིན་ཏེ་ཏེ་ཁོང་གིས་དེམ་ཅིག་འབད་ནུག་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབད་མི་འདི་གིས་ཏེ་རྩོད་རྙོག་འདི་ཨ་ནེམ་ཅིག་ཁྲིམས་ཀྱི་འདུན་ས་ནང་ལུ་ལྷོད་ནི་གི་དོན་ལུ་ཨ་ནེམ་ཅིག་མར་ཕབ་འབད་ཚུགས་ནུག་ཟེར། ཏེ་གྲུབ་འབྲས་སྦོམ་ཅིག་ཨ་ནི་ཨིན་ཟེར་ཞུ་ནི་ལགས། ཏེ་ལྔ་པ་ཟེརཝ་ད་ལུ་ཏེ་ཞབས་ཏོག་འདི་རིན་མེད་སྟོང་པ་ཨིན་ལགས། གཞན་རྒྱལ་ཁབ་ནང་ལུ་འབད་བ་ཅིན་འཐུས་སྤྲོད་དེ་གིས་སྦེ་ཞབས་ཏོག་ལེན་དགོ་ལགས། ཏེ་ང་བཅས་ནང་ལུ་ཏེ་ཞབས་ཏོག་རིན་མེད་འབདཝ་ད་ཏེ་རིན་མེད་སྟོང་པ་འབདཝ་ད་ཏེ་ཨ་ནི་གནམ་མེད་ས་མེད་ཏེ་མི་སེར་ལུ་ཕན་སྦོམ་སྦེ་ར་དེ་གིས་ཐོགས་ཅི་ཟེར་ཞུ་ནི་སྦེ་ཨིན་ལགས། ཏེ་གཅིག་ཏེ་ང་བཅས་ཀྱི་མི་སྡེ་འགོ་ཁྲིདཔ་ཅིག་དེ་གིས་སྦེ་ད་ལྟོ་ཚུན་ཚོད་ང་བཅས་ཀྱི་བར་མི་ཟེར་སླབ་རུང་འདྲ་ནང་འགྲིག་པ་ཟེར་སླབ་རུང་འདྲ་ཏེ་གྱངས་ཁ་ག་དེམ་ཅིག་དེ་ཅིག་ང་བཅས་ཀྱིས་སྦྱོང་བརྡར་འབད་ག་ཟེར་བ་ཅིན་ཧ་ལམ་3000ལང་མ་ལངམ་ཅིག་ཏེ་ང་བཅས་ཀྱི་བར་མི་འདི་ཚུ་ད་ལྟོ་ཚུན་ཚོད་གནམ་ལོ་2012ལས་འགོ་བཙུགས་ཏེ་གིས་སྦེ་ཏེ་ད་ལྟོ་ཚུན་ཚོད་ཀྱི་བར་ན་ལུ་ཨ་ནེམ་ཅིག་ཏེ་ནང་འགྲིག་གི་སྦྱོང་བརྡར་འདི་ཚུ་བྱིན་ཚར་ཡི་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ་ལགས། ནཱ་ཁྲིམས་དོན་གཙོ་འཛིན་འགོ་དཔོན་འོགམ་ལུ་ཡང་ཅོག་ར་འཐདཔ་སྦེ་ར་ཞུ་དགོ་ནི་མས་ཟེར། ད་ཁྲིམས་ཀྱི་སྟེགས་སུ་ཟེར་འབྲུག་རྒྱལ་ཡོངས་ཁྲིམས་དོན་གཙུག་སྡེ་གི་འོག་ལུ་སྦེ་གཞི་བཙུགས་འབད་ཡོད་ཞིནམ་ད་རེས་ཞབས་ཏོག་ཚུ་ཕུལ་ཏེ་གིས་སྦེ་ལོ་ངོ་ཕྱེད་དང་གཉིས་དེ་ཅིག་གི་རྩིས་འགྱོཝ་ཨིན་པས་ཟེར། ཨ་ནེམ་ཅིག་གི་ནང་འཁོད་ནང་ལུ་ཁྲིམས་ཀྱི་སྟེགས་སུ་དང་འབྲེལ་བའི་གི་གྲུབ་འབྲས་སྙན་ཞུ་ཅིག་མི་སྡེ་མི་མང་གིས་མཁྱེན་དགོ་ནི་ཨིན་པས་ཟེར། དེ་ཅིག་ག་ཅི་ཟེར་ནི་ཡོད་ག། ལགས་ལགས། དང་པ་ར་འབྲུག་རྒྱང་བསྒྲགས་ལས་འཛིན་ལུ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ཁྲིམས་ཀྱི་སྟེགས་སུ་འདི་གི་ལྟེ་བ་འདི་འགོ་བཙུགས་ཞིནམ་ད་འདི་གི་གྲུབ་འབྲས་ཅིག་ཞུ་འདྲཝ་ཅིག་འབད་བ་ཅིན་ལགས། ད་མ་གཞི་རྒྱལ་སྤྱི་གི་གནས་ཚད་ནང་བཟུམ་ཅིག་ར་འདི་ཏེ་ང་བཅས་ཀྱི་གྲུབ་འབྲས་ཏེ་རྒྱལ་སྤྱི་གི་གནས་ཚད་ནང་གཞན་རྒྱལ་ཁབ་ནང་ཡོད་དོ་བཟུམ་ཅིག་ར་མ་ཐོན་ཏེ་ར་འབད་ཟེར་ཞུ་རུང་ད་ལྟོ་ང་བཅས་རྒྱལ་ཁབ་ནང་ལུ་ཁྲིམས་ཀྱི་སྟེགས་སུ་གི་ལྟེ་བ་འདི་གཞི་བཙུགས་འབད་དེ་ལོ་ངོ་གཅིག་ལྷགཔ་ཅིག་འགྱོཝ་ཅིག་ར་ཨིན་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་འདི་གིས་ད་གྲུབ་འབྲས་ཟེར་རུང་ད་ང་བཅས་ཀྱི་ཁྲིམས་ཀྱི་ཞབས་ཏོག་ཕུལ་མི་གི་ཁ་ཐུག་ལས་དང་གཉིས་པ་ཞབས་ཏོག་ཞུ་མི་གི་ཁ་ཐུག་ལས་གཉིས་ཆ་ར་ལུ་ཏེ་ཕན་ཐོགས་འདི་སྦོམ་སྦེ་ར་བྱུང་ཡི་ཟེར་ང་ར་གིས་དེ་སྦེ་ཚོརཝ་མས་ཟེར་ཞུ་ནི་ལགས། དེ་ག་ཅི་སྦེ་ཟེར་བ་ཅིན་ལགས། ད་ཁྲིམས་ཀྱི་ཞབས་ཏོག་ཕུལ་མི་གི་དབང་དུ་བཏང་པ་ཅིན་ད་དྲང་ཁྲིམས་ཀྱི་ཁྲིམས་ཀྱི་འདུན་ས་ལུ་ལགས། ད་རྩོད་གཞི་ཕྱེ་བར་འོངམ་སྦེ་རྩོད་གཞི་གི་རྩ་ཕན་གཉིས་ཆ་ར་གི་རྩོད་གཞི་ཕྱེ་བར་འོངམ་ད་ལུ་གཉིས་ཆ་ར་གི་ཁ་ཐུག་ལས་ཏེ་ཁྲིམས་ཀྱི་ཁྱད་ཆོས་ཁྲིམས་ཀྱི་ནང་ལུ་ཁྱད་ཆོས་ཡོད་མི་གི་མི་ངོམ་གྱིས་གཉིས་ཆ་ར་གི་ཁ་ཐུག་ལས་སྦེ་ངོ་ཚབ་བཙུགས་སྦེ་འབདཝ་ད་ལུ་གཉིས་ཆ་ར་ཁ་ཐུག་ལས་སྦེ་རྩོད་གཞི་ཕྱེ་སྦེ་འགྱོཝ་ད་ལུ་དེ་ནང་ལས་ཏེ་རྩོད་གཞི་ཕྱེ་ནི་གི་ནང་ལུ་ཡང་ཨ་ཙི་ཙི་ཕན་ཐོགས་བྱུང་སྦོམ་བྱུང་། དེ་གིས་དྲང་ཁྲིམས་ཀྱི་གཞི་རྩ་ལུ་ཡང་ཕན་ཐོགས་སྦོམ་སྦེ་ར་བྱུངམ་མས་ཟེར་ཞུ་ནི་ལགས། ཏེ་དེ་དང་ཅོག་ར་འཐདཔ་སྦེ་ཏེ་དྲང་ཁྲིམས་ཞབས་ཏོག་ཞུ་མི་གི་ནང་ལུ་ཡང་ཁྲིམས་ཀྱི་ཞབས་ཏོག་ཞུ་མི་གི་ཁ་ཐུག་ལས་སྦེ་འབད་དེ་འབད་ཟེར་ཞུ་རུང་ཏེ་ཁོང་ལུ་དང་པ་རང་གི་ལྕོགས་གྲུབ་ དངུལ་གྱི་ལྕོགས་གྲུབ་མེདཔ་ལས་བརྟེན་ཏེ་རང་གི་རྒྱབ་མི་གི་ཐོབ་དབང་ཡོད་དེ་ར་འབད་ཟེར་ཅི་རུང་རྒྱབ་མི་གི་འཐུས་སྤྲོད་མ་ཚུགས་པས། ཏེ་དེ་ཚུ་ལུ་ང་བཅས་ཀྱི་ལྟེ་བ་གི་ཁ་ཐུག་ལས་སྦེ་རྒྱབ་མི་ཅིག་བཀོ་བཞག་འབད་འབད་འབད་ཁོང་གི་རྩིས་ཞིབ་འདི་ཕྱིར་སྦེ་འགྱོ་བའི་གི་སྒང་ལས་ཏེ་ལ་ལུ་གིས་ད་རྩིས་ཞིབ་ཐོ་བཀོད་འབད་བའི་གི་ལྟེ་བ་ནང་ལུ་ཐོ་བཀོད་འབད་མི་གི་གྲངས་སུ་ལས་ལ་ལུ་ཏེ་ཁྲིམས་མ་ཕོགཔ་སྦེ་འགྱོ་སྟེ་ཡོད་ཟེར་ཞུ་ནི་ལགས། ཏེ་ལ་ལུ་གི་ནང་ལུ་ད་རྩིས་ཞིབ་དག་པ་ཅིག་ནང་འབད་བ་ཅིན་ཏེ་ཁྲིམས་ཕོག་སྟེ་ར་འབད་ཟེར་ཅི་རུང་ཨ་ཙི་མར་ཕབ་འགྱོ་སྟེ་སྦེ་ཡོད། དེ་དང་ཅོག་ར་འཐདཔ་སྦེ་ཨམ་སྲུ་དཀའ་ངལ་གྱི་གནས་སྟངས་ནང་ཡོད་མི་རྨགཔ་དང་ཡ་བྲལ་འགྱོ་བའི་གི་གནས་སྟངས་ནང་འབད་དེ་འབད་ཟེར་ཅི་རུང་ཨ་ལུ་གི་སྲོག་མཐུན་གྱི་སྐོར་ལས་རྩིས་ཞིབ་ཁྲིམས་ཀྱི་འདུན་ས་བཙུགས་དགོ་པས། ག་ཏེ་འགྱོ་ནི་ཨིན་ན་མ་ཤེས། ཨ་ལུ་མི་ཚེ་རྫ་ལུ་ཤོར་ནི་བཟུམ་སྦེ་འབད། ཨ་ནི་བཟུམ་མའི་གི་གནས་སྟངས་འདྲཝ་མ་འདྲཝ་ལེ་ཤ་ར་འདུག་ལགས། ཨ་ནི་ཚུ་ག་ར་ང་བཅས་ཁྲིམས་ཀྱི་ལྟེ་སྲོལ་གྱི་ཞབས་ཏོག་གི་ཐོག་ལས་སྦེ་འབད་ཞིནམ་ད་ཏེ་དེ་ཚུ་དཀའ་ངལ་སེལ་ཚུགསཔ་ཅིག་དེ་འབདཝ་ལས་བརྟེན་ཏེ་གིས་དེ་ཚུ་ལས་ཕན་ཐོགས་སྦོམ་སྦེ་ར་བྱུང་ཡི་ཟེར་ཞུ་ནི་ལགས། དེ་དང་ཅོག་ར་འཐདཔ་སྦེ་དེ་ལས་དབང་པོ་སྐྱོན་ཅན་སེམས་ཁམས་དང་ལུས་ཀྱི་དབང་པོ་ལུ་ཐོ་ཕོག་མི་གི་དབང་པོ་སྐྱོན་ཅན་གྱི་དེ་ཚུ་ལུ་ཡང་ད་ཁྲིམས་དང་འབྲེལ་བའི་གི་དཀའ་ངལ་འབྱུང་སྲིད་པས་ལགས། ཏེ་བྱུང་ཡང་བྱུང་ཡི། ཏེ་དེ་ཚུ་དེ་བཟུམ་གྱི་རྩོད་གཞི་བཞི་དེ་ཅིག་ར་འོང་ཡི་ཟེར་ཞུ་ནི་ལགས། དེ་ཚུ་ལུ་ཡང་ཏེ་ང་བཅས་ཀྱིས་ཁོང་ར་དོན་རྐང་བཙུགས་སྦེ་ཕར་ཁྲིམས་ཀྱི་འདུན་སར་བཅར་མ་དགོ་པར་ཏེ་ཁྲིམས་ཀྱི་ལྟེ་སྲོལ་གྱི་ཞབས་ཏོག་གི་ཐོག་ལས་སྦེ་འབད་ཞིནམ་ན་ངོ་ཚབ་ཁོང་གི་རྒྱབ་མི་བཙུགས་ཞིནམ་ན་སྦེ་ཁོང་གི་རྩོད་གཞི་དེ་ཕྱིར་སྦེ་འགྱོ་བའི་སྐབས་ལུ་ཁོང་གི་དང་པ་ཁོང་ར་གི་ལུ་དབང་པོ་ལུ་ཐོ་ཕོག་མི་གི་དཀའ་ངལ་དེ་སེལ་ཚུགསཔ་མ་ཚད་གཉིས་པ་ཁྲིམས་དང་དཀའ་ངལ་ཡོད་པའི་ཁྲིམས་དང་འབྲེལ་བའི་གི་དཀའ་ངལ་ཡོད་པའི་གི་རྩོད་གཞི་དེ་ཚུ་ཏེ་ངོ་ཚབ་དེ་གིས་སྦེ་རྒྱབ་མི་དེ་གིས་སྦེ་ཕྱིར་སྦེ་འགྱོ་བའི་སྒང་ལས་དེ་ཚུ་ནང་ལུ་ཡང་ཏེ་གནམ་མེད་ས་མེད་ཕན་ཐོགས་སྦོམ་སྦེ་ར་བྱུང་ཡི། དེ་ནང་དེ་ནི་ལས་ངོ་ཚབ་བཀོ་བཞག་འབད་འབད་འབད་རྩོད་གཞི་ཕྱིར་མི་གི་རྐྱངམ་ཅིག་མེན། མ་གཞི་ནཱ་དེ་གི་གྲུབ་འབྲས་ད་ཅི་ང་ཞུ་དོ་བཟུམ་སྦེ་ཏེ་ཁྲིམས་ཕོག་སྟེ་འབད་ཟེར་ཅི་རུང་ཏེ་ད་ལ་ལུ་ཁྲིམས་ཉུང་སུ་སྦེ་འགྱོ། ཏེ་ལ་ལུ་ཚེ་བཙོན་སྦེ་འགྱོ་མི་གི་གནས་སྟངས་ཡང་ཅིག་ཡོད་ལགས། རྩོད་གཞི་ཅིག་ཨ་ནི་ཚུ་ཡང་ཚེ་བཙོན་ནང་ལས་ཏེ་ལོ་ངོ་15་ཨ་ནི་བཟུམ་སྦེ་ཕོག་སྦེ་སྦེ་འགྱོ་མི་གི་ཨ་ནི་གྲུབ་འབྲས་དེ་སྦོམ་སྦེ་ར་བྱུང་ཡི་ཟེར་ཞུ་ནི་ལགས། རྒྱབ་མི་ཚོགས་སྡེ་ལས་སྦེ་ཞུ་དགོ་ནི་མས་ཟེར། ད་རྒྱབ་མི་ཚོགས་སྡེ་འདི་ཁྲིམས་དོན་དང་འབྲེལ་བའི་ཞབས་ཏོག་ཕུལ་མི་བཙུགས་ཏེ་ཅིག་ཨིན་ཟེརཝ་ད་ཁྲིམས་དོན་དང་འབྲེལ་བའི་གི་ཞབས་ཏོག་ཕུལ་ནི་གི་ནང་ལུ་འགན་ཁུར་ག་བཟུམ་ཅིག་ཡོད་ག་ཟེར་མི་ཅིག་མི་མང་གིས་མཁྱེན་དགོ་ནི་ཨིན་པས་ཟེར་དེ་ཅིག། ད་ང་བཅས་རྒྱབ་མི་གི་ཚོགས་སྡེ་གི་དེ་གི་ནང་ལུ་ད་ཕྱག་ལཱ་ཏེ་ཁག་འགན་ཁུར་དང་འགན་འཁྲི་འདི་ཏེ་ཧ་ལམ་ཅིག་ཁག་ལྔ་དྲུག་དེ་ཅིག་ཏེ་ང་བཅས་འབདཝ་འབད་ས་ར་ཡོད། དེ་ནང་ཚུ་ནི་ལས་ད་ལྟོ་ཐད་ཀར་དུ་ནཱ་གིས་ཏེ་ལན་འདི་སྦེ་ཞུ་དོ་ཅིག་འབད་བ་ཅིན་ད་ང་བཅས་ད་ལྟོ་ཏེ་རྒྱབ་མི་གི་ཐོ་བཀོད་གནང་མི་འདི་ཚུ་གིས་ཏེ་ད་རྩོད་གཞི་འདི་ཏེ་ང་བཅས་ར་གི་རྩོད་གཞི་གཙོ་བོ་འདི་ཚུ་གིས་ཏེ་ཁོང་རྒྱབ་མི་འཚོལ་ཏེ་གིས་སྦེ་ཏེ་ཁྲིམས་ཀྱི་འདུན་ས་ལུ་ཏེ་ཁོང་ལུ་ཕར་ཏེ་ཞབས་ཏོག་འདི་ཁོང་ལུ་ཕུལ་བར་འགྱོཝ་ད་ལུ་ཏེ་སྟབས་བདེ་མ་བདེཝ་ཅིག་ག་ཅི་ཐོན་དོ་སྨོ་ཟེར་བ་ཅིན་དང་པ་རྒྱབ་མི་སྦེ་ཏེ་ལས་མི་སྦེ་འཚོལ་བའི་སྐབས་སུ་ལུ་ཏེ་ཁོང་གིས་ཏེ་ཁོང་ར་རྩ་ཕན་གཉིས་ཀྱི་བར་ན་ཁོང་ལུ་ཏེ་ང་བཅས་ར་གི་ཏེ་ཁྲིམས་ཀྱི་ཏེ་གླ་ཉི་བཟུམ་ཅིག་སྦེ་ལེན་སྦེ་སྦེ་ཏེ་ཨ་ནི་འདི་ཏེ་ཚད་གཞི་ཅིག་བཟོཝ་ད་ལུ་ཏེ་ད་གཙོ་བོ་འདི་གིས་ཏེ་རྒྱབ་མི་འཚོལ་མི་གི་གཙོ་བོ་འདི་གིས་འབད་བ་ཅིན་ཏེ་ད་ངེ་གི་རྩོད་གཞི་འདི་རྒྱལ་ཕམ་ཏེ་ཨ་ནི་ཅིག་སྦེ་འདི་གིས་སྦེ་ཏེ་རིམ་པ་གསུམ་དེ་ཅིག་སྦེ་ཞིནམ་ད་སླབ་ཞིནམ་ད་ཏེ་རིམ་པ་གསུམ་ཅིག་ནང་ལུ་ཏེ་ད་གློ་བུར་གྱི་ཨ་ནི་སྦེ་ཏེ་མཐུན་རྐྱེན་ཅིག་བཙུགས་སྦེ་སྦེ་ཏེ་རྩོད་གཞི་འདི་ང་རྒྱལ་སོང་པ་ཅིན་ཏེ་ང་གིས་ཁྱོད་ལུ་བརྒྱ་ཆ་ཨ་ནི་ཅིག་ཕུལ་གེ་ཟེར། ང་ཕམ་སོང་པ་ཅིན་བརྒྱ་ཆ་འདི་ཨ་ནེམ་ཅིག་ཕུལ་མི་ཚུགས་པས་ཟེར། ཏེ་ཨ་ནི་གློ་བུར་གྱི་གན་རྒྱ་འདི་གསལ་ཏོག་ཏོ་སྦེ་ཏེ་ཨ་ནི་མ་བཟོ་བར་ཁོང་ཨ་ནི་སྦེ་ཏེ་བར་ན་ཁོང་ལས་ཨ་ནི་ཏེ་སྐབས་ཅིག་ལས་འདི་གི་རྩོད་གཞི་གི་རྩོད་རྙོག་འདི་ཏེ་ལེ་ཤ་ར་ང་བཅས་ཡར་ཏེ་རྒྱབ་མི་ཚོགས་སྡེ་གི་ནང་ལུ་ཏེ་སྒྲིག་གཞི་ཚོགས་པ་ཅིག་ཡོད། ཏེ་སྒྲིག་གཞི་ཚོགས་པ་ནང་ལུ་རྩོད་རྙོག་ཚུ་ལེ་ཤ་ཅིག་ར་ཏེ་ཐོན་ཡི་ཟེར་ཞུ་ནི་ལགས། ད་ལྟོ་ཚུན་ཚོད་འབདཝ་ད་ལུ་ང་བཅས་ཀྱི་ཨ་ནི་གི་རྩོད་རྙོག་སེལ་སོང་བ་གིས་ཏེ་ཧ་ལམ་70་དེ་ཅིག་ཏེ་གྱངས་ཁ་འབད་བ་ཅིན་70་དེ་ཅིག་ཡར་སོ་ཡི་ཟེར་ཞུ་ནི་ལགས། ཏེ་ཨ་ནི་ད་འདི་ཚུ་ང་བཅས་ཀྱིས་ད་ཁྲིམས་ཀྱི་ཞབས་ཏོག་ཕུལ་ནི་ལུ་གནམ་མེད་ས་མེད་ཉུང་ནི་ཨིན་པས། ཏེ་ད་མི་དབང་ཏེ་ང་བཅས་ར་གི་ཨ་ཞེ་རིན་པོ་ཆེ་མཆོག་ལས་འབད་དེ་འབད་ས་ཅིག་རུང་ཏེ་ཨ་ནི་ཚུ་རྩོད་རྙོག་ཚུ་ག་དེ་དྲག་དྲག་མར་ཕབ་དགོ། ཏེ་རྒྱབ་མི་ཚུ་གིས་ད་ཀུན་སྤྱོད་རྣམ་དག་ལས་འགལ་ཏེ་གིས་སྦེ་འབད་བ་ཅིན་ཏེ་ཉེས་བྱ་འདི་ང་བཅས་ཏེ་ད་ཏེ་བཀལ་ཏེ་ར་འབད་དགོ་འོང་ཟེར་ཏེ་གིས་སྦེ་འབདཝ་ལས་བརྟེན་ཏེ་གིས་སྦེ་ཏེ་ད་རྒྱབ་མི་གི་བཅའ་ཁྲིམས་འདི་ནང་དེ་སྦེ་ར་ཚུད་དེ་ར་ཡོད་ལགས། ཏེ་ད་ཁོང་ར་ཨ་ནི་རྩོད་གཞི་གཙོ་བོ་འདི་དང་ཏེ་དེ་ལས་རྒྱབ་མི་གཉིས་ཀྱི་བར་ན་ལུ་ཨ་ནི་གན་རྒྱ་འདི་བཟོ་བའི་སྐབས་སུ་ལུ་ཏེ་ང་བཅས་ཀོན་ཊིན་ཇེན་སི་ཕི་ཟེར་སླབ་མི་ཅིག་ལས་མེན་ན་ལགས། ཏེ་གློ་བུར་གྱི་ཨ་ནི་འདི་ཏེ་མ་པ་ལས་ཁྲིམས་དང་འཁྲིལ་ཏེ་གིས་སྦེ་རྩ་ལས་ཏེ་འབད་ཐབས་མ་བྱུང་ཅི་ཨིན་ཟེར་ཞུ་ནི་ལགས། ཏེ་ག་ཅི་སྨོ་ཟེར་བ་ཅིན་གྲུབ་འབྲས་དང་འཁྲིལ་ཏེ་ཨིན་མས་ལགས་རྩོད་གཞི་གི་ལགས། ད་ང་རྒྱལ་སོང་པ་ཅིན་ཏེ་བརྒྱ་ཆ་ཨ་ནེམ་ཅིག་ཏེ་ལོ་ང་རྩོད་གཞི་འདི་རྒྱལ་སོང་པ་ཅིན་བརྒྱ་ཆ་50་འབག་ཤོག་ཟེར་བརྒྱ་ཆ་60་འབག་ཤོག་ཟེར། ཨ་ནི་ཏེ་ད་ང་བཅས་ཀྱིས་ཏེ་ཁྲིམས་ཀྱི་ཞབས་ཏོག་མི་སེར་ལུ་ཁྲིམས་ཀྱི་ཞབས་ཏོག་ཞུ་ནི་གི་ཏེ་གོ་སྐབས་དང་འཁྲིལ་ཏེ་གིས་སྦེ་ཏེ་ཨ་ནི་ང་བཅས་ཀྱིས་ཁོང་ལུ་གོ་བརྡ་མ་ཐོབ་ཐོབ་སྦེ་ར་ང་བཅས་ཀྱིས་ད་ཕར་ཚུར་ཚུར་ཐབས་ཤེས་འབད་དེ་ར་སྤྲོད་དོ། ཏེ་ཨ་ནི་འདི་ཕར་ད་ཏེ་ཁོང་གིས་སྟབས་མ་བདེཝ་ཨ་ནི་སྦེ་ཐོན་ཡར་སོང་པ་ཅིན་ ཏེ་དེ་ཚུ་ང་བཅས་ཕར་ཚུར་བཅུ་གཉིས་ཚུ་ང་བཅས་ཡར་ཏེ་ཌི་སི་ཏེ་ཚོགས་པ་ལུ་ཏེ་ཁོང་གིས་དེ་ཤོང་བཙུགས་ཏེ་གི་སྦེ་ཏེ་ང་བཅས་ཡར་ལས་སྙན་སེང་ཅིག་མཛད། ཏེ་དེ་ལས་ཉེས་འཛུགས་ཅན་འདི་ལུ་ང་བཅས་ཀྱིས་ཏེ་ད་ལྟོ་ཚུན་ཚོད་ང་བཅས་ཀྱིས་ཡར་ལུ་དབྱེ་བ་དཔྱད་ཞིནམ་ད་ཏེ་ཉེས་འཛུགས་ཅན་གྱི་འདི་ལུ་འཁྲུན་ཆོད་གནངམ་ད་ལུ་ལ་ལུ་ཅིག་འདི་ཏེ་ལག་ཁྱེར་འདི་ཏེ་རྒྱ་མི་གི་ལག་ཁྱེར་འདི་མ་པ་ལས་ར་ཏེ་འཆང་ནི་མེདཔ་སྦེ་ཏེ་གི་ང་ཁྱད་མེད་བཏང་སྟེ་ཡོད་ཟེར་ཞུ་ནི་ལགས་གཅིག་ལགས། ཏེ་ཨ་ནི་ང་བཅས་ད་མི་སེར་གྱི་ཏེ་ཞབས་ཏོག་བཟུམ་ཅིག་སྦེ་ང་བཅས་ཡར་ལས་དེ་སྦེ་ར་ཏེ་མི་སེར་གྱི་མཐའ་དོན་དང་ང་བཅས་དེ་སྦེ་འབད་དོ་ལགས། ཏེ་གཉིས་པ་ཟེརཝ་ད་ལུ་ད་ང་བཅས་ཀྱི་ཡར་ཁྲིམས་དྲུང་ཟེར་ཏེ་དོ་རུང་ཨ་ནི་གི་ཞབས་ཏོག་ཕུལ་མི་ཅིག་འདུག་པ་མ་འདུག་ལགས། མར་ལུ་ལགས་ཨ་ནི་ཏེ་ད་ཤོག་གུ་རེ་བྲིས་ཁྲིམས་ཀྱི་ཞུ་ཚིག་རེ་བྲིས་སྦེ་ཨ་ནི་སྦེ་འབད་མི་ཅིག་འདུག། ཏེ་འདི་ཚུ་ཡང་ང་བཅས་ཀྱིས་ད་འདི་ནང་ལུ་ཏེ་ཁོང་གི་མཚན་སྨད་སྦེ་ཨ་ཙི་རེ་ཏེ་ད་ཏི་རུ་རྩོད་གཞི་འདི་ཡོདཔ་ཅིག་འབད་བ་ཅིན་རྒྱལ་སོང་པ་ཅིན་ང་གིས་ཤོག་གུ་འདི་ལེགས་ཤོམ་སྦེ་བཟོ་གེ། ཏེ་འབུམ་ཨ་ནེམ་ཅིག་ཡར་བཙུགས་དོ་ཟེར། ཏེ་ཨ་ནི་བཟུམ་གྱི་རྩོད་རྙོག་འདི་ཚུ་དུམ་གྲ་རེ་ང་བཅས་ཡར་ལུ་ཏེ་ད་ཐོན་ཐོན་ས་ར་ཡོད། དེ་ཚུ་ང་བཅས་ཀྱིས་ད་ཉིན་རྒྱབ་ཏེ་ཤར་ཤར་བ་ར་ཏེ་བཀལ་ཏེ་གི་སྦེ་ཡོད། ཏེ་ཀུན་སྤྱོད་རྣམ་དག་ལས་རྒྱལ་སོང་པ་ཅིན་འདི་ཏེ་ང་བཅས་ཀྱིས་ད་འདི་མི་སེར་གྱི་ཞབས་ཏོག་ཨིན་པས། འདི་མི་སེར་ལུ་བརྡབ་གསིག་འདི་རྐྱབ་ནི་ར་མེད་པས། ཏེ་འདི་ཚུ་ང་བཅས་ཀྱིས་ཁྲིམས་དང་འཁྲིལ་ཏེ་ར་ཡར་ལུ་ཏེ་ཕྱག་ལཱ་གནངམ་དང་གནང་བཞིན་དུ་ཡོད་ཟེར་ཞུ་ནི་ཡ་གཅིག་ལགས། སྐྱབས་མེད་དང་ཁྲིམས་དྲུང་འདི་ཚུ་ལུ་ལྟ་རྟོག་འདི་ཚུ་མ་བཏུབ་བཏུབ་སྦེ་གནང་བའི་གི་ལོ་རྒྱུས་ཨིན་པས། བཀའ་དྲིན་ཆེ་ཟེར་ལགས། ད་ནཱ་འབྲུག་རྒྱལ་ཡོངས་ཁྲིམས་དོན་གཙུག་སྡེ་ལུ་ཞུ་དགོ་པས་ལགས། ད་ཅི་ད་ཅི་ནང་འགྲིག་གི་ལོ་རྒྱུས་ཐོན་འབདཝ་ད་ལུ་ཁྲིམས་དོན་ནང་འགྲིག་ལའི་སེནསི་ཟེར་མི་ཅིག་ཡོད་པའི་ལོ་རྒྱུས་ཅིག་ཨིན་པས་ཟེར། ཨ་ནི་གི་དམིགས་དོན་དང་དེ་གི་ཁེ་ཕན་ཅིག་ག་ཅི་ར་བྱུང་སྟེ་ཡོད་ག་ཅིག་དང་དྲི་བ་གཉིས་སྟབས་གཅིག་ཁར་སྦེ་ཞུ་དགོ་ནི་མས་ལགས། ད་ནང་འགྲིག་རྣམ་པ་གཉིས་སྦེ་འདུག་པ་སྨོ་ལགས། མི་སྡེ་ནང་འགྲིག་ཞབས་ཏོག་ཟེར་མི་ཅིག་དང་ཁྲིམས་དོན་ནང་འགྲིག་ལའི་སེནསི་ཟེར་མི་གཉིས་ཀྱི་ཁྱད་པར་ཅིག་སྟབས་གཅིག་ཁར་སྦེ་གསུང་གནང་ཟེར། ལགས་སོ་ལགས། ད་དབྱེ་བ་གཉིས་པ་འདི་ལགས་ང་བཅས་ནང་འགྲིག་གི་དབྱེ་བ་གཉིས་པ་འདི་འབད་བ་ཅིན་ཏེ་ཁྲིམས་དོན་ནང་འགྲིག་ལས་ཚན་ཟེར་ཏེ་ང་བཅས་ཡར་ཁྲིམས་ཀྱི་འདུན་ས་ནང་ལུ་གཞི་བཙུགས་འབད་དེ་གི་ཡོད་ཟེར་ཞུ་ནི་སྦེ། དེ་ཡང་ནམ་འབད་ཡི་ག་ཟེར་བ་ཅིན་གནམ་ལོ་2012ལུ་ཏེ་ང་བཅས་དྲང་ཁྲིམས་ལྷན་སྡེ་དང་ཏེ་ང་བཅས་གཙུག་སྡེ་མཉམ་འབྲེལ་གྱི་ཐོག་ལས་སྦེ་ཏེ་གཞི་བཙུགས་གནང་གནང་མི་དེ་འབད་དགོ་མི་དེ་ཡང་གཙོ་བོ་ར་ཏེ་དྲང་ཁྲིམས་འཕེལ་རྒྱས་གཏང་ནི་གི་དོན་ལས་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་དང་པ་ར་ཏེ་མར་རྒེད་འོག་ནང་ལས་ཕར་ནང་འགྲིག་འབད་མ་ཚུགས་མི་འདི་ཚུ་ཏེ་ཡར་ཁྲིམས་ཀྱི་འདུན་ས་ནང་ལུ་འོང་པ་ཅིན་དོ་རུང་གོ་སྐབས་ཅིག་བྱིན་ཏེ་གི་སྦེ་ཏེ་ཁོང་ལུ་ནང་འགྲིག་གི་གོ་སྐབས་ཅིག་བྱིན་ནི་ཨིན་ཟེར་བྱིན་ཏེ་གི་སྦེ་ཏེ་དྲང་ཁྲིམས་ཀྱི་འཕེལ་རྒྱས་གཏང་ནི་གི་ཨིན་ཟེར་ཏེ་ད་ལྟོ་ཚུན་ཚོད་འཕེལ་རྒྱས་གཏང་ཡང་གཏང་ཚུགས་ཅི། ཏེ་གྲུབ་འབྲས་སྦོམ་སྦེ་ར་ཐོན་ཡི་ཟེར་ཞུ་ནི་སྦེ། གཉིས་པ་ཟེརཝ་ད་ལུ་འདི་གི་གྲུབ་འབྲས་འདི་ག་དེ་སྦེ་ཐོན་ཡི་ག་ཟེར་བ་ཅིན་ད་དང་པ་ར་ང་བཅས་ཀྱི་རྩོད་རྙོག་གི་གྱངས་ཁ་ལས་འབད་བ་ཅིན་ཏེ་2019ལས་འགོ་བཙུགས་ཏེ་གི་སྦེ་2023ཚུན་ཚོད་འབདཝ་ད་ལུ་རྩོད་རྙོག་ཡོངས་བསྡོམས་ཧ་ལམ་སྟོང་ཕྲག་གསུམ་ལྷགཔ་ཅིག་ཏེ་ནང་འགྲིག་འབད་ནུག་ཟེར་ཞུ་ནི་སྦེ་ཨིན། ནང་འགྲིག་ལས་ཚན་འདི་གིས་སྦེ་ལགས། ཏེ་སྤྱིའི་ཁེ་ཕན་འདི་ག་ཅི་ཡོད་ག་ཟེར་བ་ཅིན་ད་རྫོང་ཁག་ནང་ལས་ཕར་འདི་སྟབས་མ་བདེཝ་མིན་འདུག་ལགས། ད་གཙོ་བོ་ར་ཁྲོམ་ཁར་སྡོད་མི་ཆ་ཁྱབ་ལུ་ཏེ་ནང་འགྲིག་ཅིག་འབད་དགོ་པ་ཅིན་ལགས། ཏེ་མར་རྒེད་འོག་ནང་ལུ་ཁོང་གིས་འགྱོ་མི་ཚུགས་པས་ལགས། ཨ་ནི་འབདཝ་ད་ལུ་ཏེ་ནཱ་རོགས་རྒྱ་མི་གི་ཡིག་ཚང་ནང་ལས་ཕར་འགྱོ་སྟེ་གི་སྦེ་ཐིག་སྤྲད་དེ་གི་འབདཝ་ལུ་ཁོང་གིས་ཏེ་དེ་ཡང་གནམ་མེད་ས་མེད་ཅིག་སྟབས་མ་བདེ་ནི་དེ་གིས་ཏེ་ཨ་ནི་ཚུ་གི་དོན་ལས་ཏེ་ཁྲིམས་ཀྱི་འདུན་ས་ནང་ལུ་འོང་སྟེ་གི་སྦེ་ཏེ་ནང་འགྲིག་འདི་ཚུ་འབདཝ་ཏེ་ཁོང་གིས་འབད་ཚུགས་པས། ཏེ་འདི་ལུ་ཡང་ཁེ་ཕན་སྦོམ་སྦེ་ར་འདུག་ཟེར་ཞུ་ནི་ལགས། དེ་འབད་ནི་དེ་གིས་ཏེ་ད་ལྟོ་དྲང་ཁྲིམས་འཕེལ་རྒྱས་སྦོམ་སྦེ་ར་བཏང་ཚུགས་ཅི། གྲུབ་འབྲས་སྦོམ་སྦེ་ར་ཐོན། ཏེ་ཨ་ནི་འབདཝ་ད་ལུ་གཅིག་ཁེ་ཕན་འདི་ག་ཅི་ཡོད་ག་གྲུབ་འབྲས་འདི་ག་ཅི་ཡོད་ག་ཟེར་བ་ཅིན་ང་བཅས་ཁྲིམས་ཀྱི་འདུན་ས་ལུ་རྩོད་གཞི་འདི་མར་ཕབ་འབད་ནི་ལུ་ཏེ་ཁེ་ཕན་སྦོམ་སྦེ་ར་བྱུང་ཡི་ཟེར་ཞུ་ནི་སྦེ་ལགས། ལོ་ལྟར་བཞིན་དུ་ང་བཅས་ཀྱི་རྩོད་གཞི་འདི་གྱངས་ཁ་འདི་མར་ཕབ་འགྱོ་དོ་ཟེར་ཞུ་ནི་སྦེ་ལགས། ནང་འགྲིག་ལས་ཚན་གྱི་ཐོག་ལས་ཀྱི་འབདཝ་ལས་བརྟེན་ཏེ་གི་སྦེ་ལགས། དེ་ལས་ནི་ཁྱད་པར་ཅིག་སྟབས་ཅིག་ད་ཁྱད་པར་ཟེར་རུང་ཡང་འདི་མར་མི་སྡེ་གི་ནང་ལུ་འབད་བ་ཅིན་ཏེ་ནང་འགྲིག་འབད་མི་འདི་འགོ་འདྲེན་འཐབ་མི་འདི་ཏེ་མི་སྡེ་གི་འགོ་ཁྲིདཔ་རྒཔོ་དམངས་མི་ཚོགས་པ་འདི་ཚུ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཁོང་གིས་འབད་བ་ཅིན་ཏེ་ནང་འགྲིག་འདི་འགྱོ་བཏུབ་བཟུམ་ཅིག་འབད་བ་ཅིན་ནང་འགྲིག་འདི་མཐར་འཁྱོལ་ཅན་ཅིག་སྦེ་འགྱོ་བ་ཅིན་ཏེ་ནང་འགྲིག་གི་གན་རྒྱ་བཟོ་སྟེ་གི་སྦེ་བཅུག་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ཡར་ཁྲིམས་ཀྱི་འདུན་ས་ནང་ལུ་ཨིན་པ་ཅིན་ནང་འགྲིག་ལས་ཚན་འདི་གིས་སྦེ་ཏེ་རྩོད་རྙོག་འཆམ་འཆམ་ཏེ་དྲང་དཔོན་གྱི་ཐུགས་ཁ་ལུ་འདི་ནང་འགྲིག་འདི་འབད་ནི་གི་འོས་འབབ་འདུག་ཟེར། ཏེ་གཉིས་པ་འདི་རྩ་བོ་ཁོང་ར་གིས་ནང་འགྲིག་འབད་ནི་ཟེར་ཞུ་བ་ཕུལ་མི་དང་ལྟར་དུ་སྦེ་ནང་འགྲིག་ལས་ཚན་ནང་ལུ་འགྱོ་སྟེ་གི་སྦེ་ནང་འགྲིག་འདི་གྲུབ་བཟུམ་ཅིག་འབད་བ་ཅིན་ཏེ་གན་རྒྱ་འདི་བཟོ། ཏེ་གན་རྒྱ་འདི་ལོག་སྟེ་ར་ཕར་ཁྲིམས་ཁྲི་ནང་ལུ་ཕུལ་ཏེ་གི་སྦེ་ཏེ་ང་བཅས་ཀྱིས་འདུམ་གཅོད་འཕྲིན་ཆས་ཟེར་འཕྲིན་ཆས་ཅིག་ར་གནང་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ནང་འགྲིག་རྐྱབ་མི་འདི་འབད་བ་ཅིན་འགོ་འདྲེན་འཐབ་མི་འདི་འབད་བ་ཅིན་ཏེ་ཡར་གྱི་རྩོད་དྲུང་ཆ་ཁྱབ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཁྱད་པར་འདི་ཨ་ནི་ར་ཨིན་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ལགས། དེ་ལས་གཅིག་ང་བཅས་ཀྱི་ནང་འགྲིག་ཆ་ཤས་ཅིག་ཟེར་ཡང་འབད་ནི་ཨིན་ལགས། ད་དཔེ་འབད་བ་ཅིན་ཉེ་འབྲེལ་གྱི་རྩོད་རྙོག་ཅིག་ནང་ལུ་ཨིན་པ་ཅིན་ཏེ་རོགས་གཉེན་གྱི་ཐོབ་རིམ་པ་འདི་ཚུ་ནང་ལུ་ལྷོདཔ་ད་ལུ་ག་ར་ནང་འགྲིག་འདི་གྲུབ། ཏེ་རོགས་སྐྱེ་བ་བགོ་བཤའ་ནང་ལུ་ལྷོདཔ་ད་ལུ་ནང་འགྲིག་རྐྱབ་མ་ཚུགས་མི་ཨིན་ལགས། ཏེ་ཨ་ནི་ཉེན་གྱི་ཐོབ་ཤོར་རིམ་པ་ནང་ལུ་འབད་བ་ཅིན་ནང་འགྲིག་འདི་རྐྱབ་སྦེ་སྦེ་ཏེ་ཨ་ནི་ཆ་ཤས་ཅིག་ནང་འགྲིག་གྲུབ་སྟེ་གི་སྦེ་ཕར་འབདཝ་ད་ལུ་ཏེ་དོ་རུང་ཡང་རུང་ཕར་དྲང་དཔོན་གྱི་ཕྱག་ལཱ་འདི་འཇམ་ཏོང་ཏོ་ཨིན་ལགས། ཏེ་ཨ་ནི་འབདཝ་ད་ལུ་གཉེན་ཚན་གནམ་མེད་ས་མེད་རྒྱས་ཤིང་རྒྱས་པའི་ནང་མ་དགོཔ་སྦེ་འབད་ཞིནམ་ད་ཏེ་འཇམ་ཏོང་ཏོ་སྦེ་ཏེ་ཨ་ནི་ནང་འགྲིག་འགྱོ་མ་བཏུབ་མི་གི་གནད་དོན་གུ་ལུ་རྐྱངམ་ཅིག་གཉེན་ཚན་འབད་དེ་གི་སྦེ་མཇུག་བསྡུ་ཚུགས་ནི་གི་ཁེ་ཕན་སྦོམ་སྦེ་ར་ཡོད་ཟེར་ཞུ་ནི་སྦེ། ལགས་སོ། བཀའ་དྲིན་ཆེ་ལགས། ནཱ་ཁྲིམས་དོན་འགོ་དཔོན་ལུ་ཞུ་དགོ་ནི་མས་ལགས། ད་ཁྲིམས་ཀྱི་སྟེགས་སོ་ཟེརཝ་ད་ཁྲིམས་དོན་དང་འབྲེལ་བའི་གི་ཞབས་ཏོག་ག་ཅི་བཟུམ་ཅིག་ར་ཐོབ་ག། ཨ་ནི་ཞབས་ཏོག་ག་ཅི་བཟུམ་ཞབས་ཏོག་གི་རྣམ་པ་འདི་ཚུ་ག་དང་ག་ལུ་ར་ཐོབ་ག་ཅིག་ཨ་ནི་གཉིས་གསུང་གནང་ཟེར། ལགས་སོ། ད་ཁྲིམས་ཀྱི་སྟེགས་སོ་གི་ཞབས་ཏོག་ཟེརཝ་ད་ལུ་ཁག་གསུམ་སྦེ་ཡོད་ཟེར་ཞུ་ནི་ལགས། གཅིག་འདི་ཁྲིམས་ཀྱི་བསླབ་བྱ། ཏེ་དེ་ནང་ལུ་ད་རུང་རྩོད་གཞི་ཆེ་བའི་གི་ནམ་དུས་ལུ་དེ་ནང་ལུ་ཁྲིམས་ཀྱི་བཀའ་རྟགས་དང་འཁྲིལ་ཏེ་རྩོད་གཞི་གི་རྒྱལ་ཕམ་ཆེ་རྩོད་གཞི་ཆེ་བའི་གི་ནམ་དུས་ལུ་ཁྲིམས་ཀྱི་དོན་ཚན་འདི་ཚུ་དང་འཁྲིལ་ཏེ་བསླབ་བྱ་བྱིན་མི་འདི་ལུ་ཨིན་ལགས། དེ་ལས་ཁྲིམས་ཀྱི་གྲོགས་རམ་འདི་ཏེ་ང་བཅས་ཀྱི་ཁྲིམས་འབྲེལ་གྱི་གྲོགས་རམ་འདི་འབད་བ་ཅིན་ཏེ་རུང་ཡི་གུ་ཞུ་ཚིག་བྲིས་བྱིན་ནི། ཏེ་དེ་ལས་དྲི་ཤོག་ཕོརམ་འདི་ཚུ་བཀང་བྱིན་ནི། ཏེ་དེ་ལས་ངག་བརྗོད་རེ་ལེན་ངག་བརྗོད་རེ་ལེན་པའི་གི་སྐབས་ལུ་འདི་ཚུ་བྲི་ནི་གི་ནང་ལུ་ཆ་རོགས་འབད་མི་འདི་ལུ་ཨིན་ཟེར་ཞུ་ནི་ལགས། དེ་ལས་གཅིག་འདི་ཁྲིམས་འབྲེལ་གྱི་ངོ་ཚབ་ལགས། ད་ཨ་ནི་འདི་རྒྱབ་མི་བཙུགས་ཞིནམ་ལས་ཏེ་ཁྲིམས་ཀྱི་འདུན་ས་ལུ་རྩོད་གཞི་ཆེ་བར་འགྱོཝ་ད་ལུ་རྩོད་གཞི་གཙོ་བོ་ཁོང་ར་འགྱོ་མ་དགོ་པར་རྒྱབ་མི་ཅིག་བཀོ་བཞག་འབད་ཞིནམ་ལས་དེ་སྦེ་འགྱོ་མི་འདི་ལུ་ཨིན་ཟེར་ཞུ་ནི་ལགས། ཏེ་ད་ད་ཅི་ཞབས་ཏོག་གཉིས་ཁྲིམས་ཀྱི་བསླབ་བྱ་དང་ཁྲིམས་ཀྱི་གྲོགས་རམ་འབད་བའི་གི་སྐབས་ལུ་ཏེ་ཨ་ནི་གཉིས་ཀྱི་ནང་འདི་ཏེ་ཨིན་ཅི་མིན་ཅི་ཁྲིམས་ཀྱི་འདུན་ས་ལུ་ཏེ་རྒྱབ་མི་མི་ཐོབ་ཟེར་ཞུ་ནི་ལགས། ཏེ་རྒྱབ་མི་འདི་གིས་ཨ་ནི་བཟུམ་གྱི་ཞབས་ཏོག་ནང་ལུ་ཆ་རོགས་འབད་བྱིནམ་མ་གཏོགས་ཅིག་ཏེ་ཁྲིམས་ཀྱི་འདུན་ས་འདི་རྩོད་གཞི་གཙོ་བོ་ཁོང་ར་འགྱོ་དགོ་ཟེར་ཞུ་ནི་ལགས། ཏེ་དེ་ཁག་གཉིས་སྦེ་ཡོད་ཟེར་ཞུ་ནི་ལགས། ཨ་ནི་ཞབས་ཏོག་འདི་གསུམ་སྦེ་ཡོད་དེ་འབདཝ་ད་ཉེས་རྩོད་དང་ཞི་རྩོད་སྦེ་ཁག་གཉིས་སྦེ་དབྱེ་སྟེ་ཡོད་ཟེར་ཞུ་ནི། ཏེ་ཞི་རྩོད་ཀྱི་སྐབས་ལུ་འབད་བ་ཅིན་ཏེ་ཁྲིམས་ཀྱི་བསླབ་བྱ་དང་ཁྲིམས་འབྲེལ་གྱི་གྲོགས་རམ་འདི་རྐྱངམ་ཅིག་ཐོབ་ཟེར་ཞུ་ནི་ལགས། དེ་ལས་ཉེས་རྩོད་ཀྱི་སྐབས་ལུ་འབད་བ་ཅིན་ཏེ་ཁྲིམས་ཀྱི་ངོ་ཚབ་དང་ཏེ་དེ་ལས་ཁྲིམས་འབྲེལ་གྱི་བསླབ་བྱ་དེ་ལས་ཁྲིམས་འབྲེལ་གྱི་གྲོགས་རམ་གསུམ་ཆ་ར་ཞབས་ཏོག་གསུམ་ཆ་ར་ཐོབ་ཟེར་ཞུ་ནི་ལགས། ཏེ་ཨ་ནི་འདི་ད་འདི་ཚུ་བྱིན་མི་ཞབས་ཏོག་འདི་ཚུ་ཕུལཝ་ད་ལུ་ད་རྒྱབ་མི་འདི་ང་བཅས་ད་ཅི་གོང་ལས་ཞུ་བ་སྨོ་ལགས། ཏེ་རྒྱབ་མི་ཅིག་བཀོ་བཞག་འབད་དགོ་ཟེར་ལགས། ད་ཨ་ནི་རྒྱབ་མི་འདི་ད་ད་ལྟོ་བཟུམ་ཅིག་འབད་བ་ཅིན་ང་བཅས་ཀྱི་ཁྲིམས་ཀྱི་སྟེགས་སོ་གི་ལྟེ་བ་ནང་ལུ་མི་སྟོབས་ཀྱི་དཀའ་ངལ་ཡོད་པའི་འབད་ནི་འདི་གིས་ཏེ་ང་བཅས་རྒྱབ་མི་ཚོགས་སྡེ་དང་གཅིག་ཁར་སྦེ་མཉམ་འབྲེལ་གྱི་ཐོག་ལས་སྦེ་ཏེ་ཡར་ལུ་རྒྱབ་མི་ཐོབ་སྐལ་སྒྲུབ་མི་འདི་ཚུ་ཏེ་ཁོང་གི་ཞབས་ཏོག་འདི་ལེན་དོ་ཟེར་ཞུ་ནི་ལགས། ཏེ་དེ་ནང་ལུ་ཡང་ཁག་གཉིས་སྦེ་ཡོད་ཟེར་ཞུ་ནི། ཞབས་ཏོག་འདི་མར་ལས་ད་ང་བཅས་ལུ་ཁྲིམས་ཀྱི་སྟེགས་སོ་གི་ཞབས་ཏོག་འདི་དགོ་པས་ཟེར་ཞུ་ཚིག་ཅིག་འོངམ་འདྲཝ་ཅིག་འབད་བ་ཅིན་དེ་ནང་ལུ་ཐོབ་ཐང་ག་དེ་སྦེ་འདུག་ག་མིན་འདུག་ག་དབྱེ་བ་དཔྱད་ཞིནམ་ལས་ཐོབ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་དེ་ལས་ང་བཅས་ཁྲིམས་རྒྱབ་མི་ཚོགས་སྡེ་ལུ་ཏེ་ཡི་གུ་ཅིག་ཞུ་ཚིག་ཅིག་ཕུལ་སྦེ་སྦེ་ཏེ་ཨ་ནཱ་ལུ་ཐོབ་སྐལ་སྒྲུབ་མི་གི་རྒྱབ་མི་འདི་ཚུ་གིས་རིན་མེད་སྟོང་པ་སྦེ་འབད་ནི་ཨིན་ན་ཏེ་ཡང་ཅིན་འཐུས་དུམ་གྲ་རེ་འབད་རུང་གཞུང་གི་ཁ་ཐུག་ལས་སྦེ་འཐུས་གནང་ནི་ཡོད་ལགས། རྒྱབ་མི་གི་ཞབས་ཏོག་ཕུལ་མི་འདི་ལུ་ལགས། ཏེ་ཨ་ནི་འབད་ནི་འདི་གིས་ཨ་ནི་ཁག་གཉིས་སྦེ་ཡོད་ཟེར་ཞུ་ནི། ཏེ་ཨ་ནི་འབདཝ་ད་ལུ་ད་ལྟོ་ཚུན་ཚོད་མང་ཆེ་ཤོས་ཅིག་ཏེ་རྒྱབ་མི་ཚོགས་སྡེ་གི་ཁ་ཐུག་ལས་ཐོབ་སྐལ་སྒྲུབ་སྟེ་ཡོད་མི་རྒྱབ་མི་འདི་ཚུ་གིས་ཏེ་མང་ཤོས་ར་ཏེ་རིན་མེད་སྟོང་པ་གི་ཁ་ཐུག་ལས་སྦེ་ཞབས་ཏོག་དེ་སྦེ་གནང་སྟེ་ཡོད་ཟེར་ཞུ་ནི་ལགས། ལགས་ལགས། ད་ལྟོ་ང་བཅས་ཆུ་ཚོད་7གྱི་གནས་ཚུལ་གྱི་བར་མཚམས་ཅིག་ལེན་སྦེ་སྦེ་ལོག་ཆུ་ཚོད་8ཀྱི་གནས་ཚུལ་གྱི་ཤུལ་ལས་འཕྲོ་མཐུད་དེ་གི་སྦེ་གོ་སྐབས་ཕུལ་གེ་ལགས། ད་ལྟོ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། ཝེ་ཨ་ལོ། མི་གསརཔ་སྐྱེཝ་མེན་མས། མི་ཤིཝ་མས། ཁྱོད་ལུ་ཚ་གྱང་སྡུག་བསྔལ་ཟེར་བ་མེདཔ་སྨོ། ཚ་གྱང་སྡུག་བསྔལ་ག་ཅི་ལགས་མ་ཏེ། ང་གིས་བསད་བསདཔ་འདི་མེན། ཁོ་ར་ཚེ་རྫོགས་ཤི་ཤིཝ་མས་ཏེ། ཚེ་རྫོགས་ཏེ་གི་ཤིཝ་མས་ཟེར། ཕུངམ་འདི་ཁྱོད་ཧམ་ཆེན་ནང་བཙུགས་བཞག་ནི་ན། ཁྱོད་ག་ཅི་འབད་མ་དགོ་པས་ན། ག་ཅི་འབད་ནི་ཏེ། ཕུངམ་ནང་ཟུན་ཕུལ་མི་དགོ། ཞལ་ཟས་སྒྲོན་མི་དགོ། མེ་བྱང་རོགས་གཞུང་གྲྭ་ཚང་གིས་མཛདཔ་མས་ཏེ། ཡ་མེད་ཙོང་ཙོང་པའི་གི་བློ་ནེམ་མ་སླབ། ཐབས་ཆག་རེ་འཚོལ། གོ་རེ་བཀུག། ཚ་གྱང་ག་ཅི་ལགས་མ། ན་གཞོན་ཀེ་ཊ་རིང་སར་བིསི་ཟེར་མི་ཡོད་པས། ཧེ་ལོ་ལགས། ང་བཅས་ར་གཉེན་སྟོན་དང་རྟེན་འབྲེལ་གྱི་རིམ་པ་རྫ་ཆུམ། ལྷག་པར་དུ་དུར་ཁྲོད་ལུ་དགོཔ་ཐོན་མི་གུར་དང་རྐང་ཁྲི་དི་ཝན་དང་ཅོག་སྒྲོམ། མེ་རླུང་ཇ་རྫི་གེསི་དང་ཐབ། རྡོབ་དང་ཇ་དམ་ཀ་ལ་ཛམ་ཕོརཔ་དང་ཐ་ལི་ཐུམ་ལས་འགོ་བཟུང་གཉའ་ལག་གང་བ་ཁེ་ཏོག་ཏོ་སྦེ་ཞབས་ཏོག་ཐོབ་ཚུགསཔ་ལས་ཐིམ་ཕུག་ཧེ་ཇོ་ལུ་ཡོད་པའི་ན་གཞོན་ཀེ་ཊ་རིང་སར་བིསི་དང་གཤམ་འཁོད་འགྲུལ་འཕྲིན་ཨང་ནང་འབྲེལ་བ་མཛད་གནང་། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་ཐོན་ལས་ཚོང་མགྲོན་པ་ཚུ་གིས་སྤྱི་ལོ་2024སྤྱི་ཟླ་6པ་ལས་སྐྱིན་འགྲུལ་ཕར་འཕུལ་འབད་ནི་གི་བློ་འདོད་ཡོད་མི་ཚུ་གིས་ཞུ་བ་ཚུ་ཡན་ལག་ཡིག་ཚང་དང་ཡང་ན་ཚོང་མགྲོན་མཐུན་འབྲེལ་འཛིན་སྐྱོང་པ་ལུ་སྤྱི་ཟླ་5པའི་སྤྱི་ཚེས་21གི་ནང་འཁོད་བཙུགས་དགོ་ཟེར་མས། དེ་སྦེ་ཞུ་བ་ཕུལ་མི་དེ་གིས་དངུལ་ཁང་གིས་ཚོང་མགྲོན་པ་ཚུ་གི་དོན་ལུ་ སྐྱིན་འགྲུལ་ཕར་འཕུལ་འབད་ནི་གི་འོས་འབབ་ཡོད་ལུགས་ཚུ་བརྟག་ཞིབ་འབད་ཚུགས་ནི་ལུ་ཁེ་ཕན་ཡོད་ཟེར་མས། ག་དེམ་ཅིག་སྦེ་ཞུ་བ་ཚུ་དུས་ཚོད་ནང་འཁོད་མ་ལྷོད་པ་ཅིན་ངོས་ལེན་མི་འབད་ཟེར་ཨིནམ་ད་སྐྱིན་འགྲུལ་ཕར་འཕུལ་གྱི་འབྲི་ཤོག་ཚུ་ www.bob.bt ནང་ལས་ཕབ་ལེན་འབད་ཚུགས་ཟེར་མས། ད་ལྟོ་ཤིང་འབྲས་དང་ཏེ་དེ་ལས་ཚོད་བསྲེ་གི་རིགས་དམ་གྱི་ཚོང་རྐྱབ་སྟེ་གིས་ཏེ་ཡུདཔ་ཅིག་ལོ་15་དེ་ཅིག་ཡར་སོ་ནུག། ཨ་ནི་ང་བཅས་ར་གི་ནང་འཁོད་ལས་ཀྱི་ཚོང་རྐྱབ་རྐྱབ་པའི་གི་སྐུདཔ་འདི་གིས་གོ་ལ་འདི་གྱོནམ་ད་ལུ་ང་བཅས་ར་ལུ་ཁེ་ཕན་འདི་ག་ཅི་སྨོ་ཟེར་བ་ཅིན་བཟོ་བྱ་གི་འདི་གིས་ཨ་ནི་ལུ་ཕན། དེ་ལས་ཀོ་ཊོན་གྱི་འདི་གིས་ང་བཅས་གཟུགས་ལུ་ཕན། གཟུགས་ཀྱི་པགས་ཀོ་གིས་ནད་མ་ཐོབ་ནི་གི་རང་བཞིན་གྱིས་འབད་ནི་འདི་གིས་འདི་ལུ་གནམ་མེད་ས་མེད་ཕན་པ་ཡོད། དེ་ལས་སེམས་འབད་རུང་དགའ་ཏོག་ཏོ་སྦེ་བྱུངམ་མས་ཟེར་སླབ་ནི་ལགས་རོ། སྐུདཔ་ཚོང་རྐྱབ་ད་ལུ་ང་བཅས་ར་ཀེ་མི་ཀལ་ག་ཅི་མེད་ལགས། ཏེ་དེ་ལས་ཆུ་འདི་ང་བཅས་ར་ག་ཏེ་བཀོ་ས་ལུ་ཏེ་ག་ནི་མེད་པས་ལགས། ཏེ་དེ་ལས་ང་བཅས་ཀྱི་ཨ་ནི་ཤིང་འབྲས་ཀྱི་རིགས་དམ་གྱི་པགས་ཀོ་དང་གཙོ་གཙོ་འདི་ཚུ་གིས་ང་བཅས་ལུད་སྦེ་བླུག་བཏུབ་ལགས། ད་རོ་མེ་ཊི་རི་ཡལ་འདི་ང་བཅས་ཀྱིས་ད་རེ་རེ་བཞིན་དུ་ང་བཅས་བསྡུ་བར་འགྱོ་བ་ཅིན་འདི་སླ་མི་ཁེ་ལགས། ད་མི་གཅིག་ལས་གཅིག་རྒྱུག་གཅིག་ལས་གཅིག་རྒྱུག་སྟེ་གིས་སྦེ་འབག་འོང་དགོ་ལགས། ཨི་ཁ་གི་མི་ལུ་ག་དེམ་ཅིག་ཕན་ཐོགས་ནི་མས་སྨོ་ཤིག་ལགས། ཨོ་ཌར་འདི་ཕར་ཕྱི་རྒྱལ་ལས་ར་འོང་མི་ལགས། ད་གཅིག་འདི་ཇ་པཱན་ལས་འོང་མི། གཅིག་ཡུ་ཨེསི་ལས་འོང་མི། གཅིག་ཕ་རཱནསི་ལས་འོང་མི། ཏེ་ང་ར་གི་སིལ་ཨོཕ་ཨེག་སི་ལེནསི་དང་སིལ་ཨོཕ་ཀོ་ལི་ཊི་ཏེ་བྲེནཌ་འདི་གིས་སྦེ་ཏེ་ཚོང་འདི་ལེགས་ཤོམ་འགྱོ་བཏུབ་ཟེར་ཨ་ནི་ར་མནོ་དོ་ལགས། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ། ཐིམ་ཕུ་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིན་འཛོམས་ཀྱི་གནས་ཚུལ་རྒྱས་ཤིང་རྒྱས་པ་དེ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། གཞུང་གྲྭ་ཚང་གིས་འཕགས་པའི་དགེ་འདུན་དང་བྱིན་ཅན་གྱི་ནང་རྟེན་ཚུ་ད་རེས་སྤུ་ན་ཁ་ལས་གནམ་བྱཱར་གྱི་ཤུལ་ནས་ཐིམ་ཕུ་བཀྲ་ཤིས་ཆོས་རྫོང་ནང་གསོལ་ཐབ་ཕེབས་གནང་ཡི། འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་ཚུ་གིས་ཚོདམ་གྱི་བྱོག་ལྷག་བཏོན་ནིའི་རྫས་སྦྱོར་ཨེ་ཝ་རེསི་མིགསི་མ་ས་ལ་ཟེར་མི་འདི་ལག་ལེན་འཐབ་ནི་ལས་འཛེམ་དགོ་པའི་ཞུ་བ་འབདཝ་ཨིན་མས། དོ་འགྲན་དང་ཉོ་སྤྱོད་དབང་འཛིན་གྱིས་མི་ཚུ་གིས་པུཊ་གུརུབ་ཟེར་མི་སྡེ་ཚན་ནང་མ་རྩ་བཙུགས་མི་པི་ར་མིཌ་སི་ཀིམ་ཟེར་མི་འདི་ཁྲིམས་མཐུན་མེན་པས་ཟེར་ཨིན་མས། ད་གནས་ཚུལ་ཁ་གསལ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་གཙོས་ཏེ་འཕགས་པའི་དགེ་འདུན་དང་བྱིན་ཅན་གྱི་ནང་རྟེན་ཚུ་ད་རེས་སྤུ་ན་ཁ་ལས་གནམ་བྱཱར་གྱི་ཤུལ་ནས་ཐིམ་ཕུ་བཀྲ་ཤིས་ཆོས་རྫོང་ནང་གསོལ་ཐབ་ཕེབས་གནང་ཡི། དེ་ཁར་བཀྲ་ཤིས་ཆོས་རྫོང་ནང་བློན་ཆེན་དང་ལྷན་རྒྱས་གཞོན་ཚོགས་ཀྱི་བློན་པོ་དེ་ལས་གཞུང་གི་དཔོན་ཁག་ཚུ་གིས་ཕྱག་དབང་ཞུ་ཡོདཔ་མ་ཚད་གཞུང་ལམ་བདའ་སྟེ་ཡང་དེ་དད་ཅན་གྱི་མི་སྟོང་ཕྲག་ལས་བཅད་མི་ཚུ་ཕྱག་དབང་ཚུ་ཞུ་བར་འཛོམས་ནུག། ཏེ་འཕགས་པའི་དགེ་འདུན་ཚུ་སྔར་སྲོལ་ལམ་ལུགས་དང་འཁྲིལ་ཏེ་ཁ་ཙ་དགུང་ཞག་གཅིག་སེམས་རྟོགས་ཁ་རྫོང་ནང་བཞུགས་པའི་ཤུལ་ད་རེས་རང་ཟླ་4པའི་ཚེས་1ལུ་བཀྲ་ཤིས་ཆོས་རྫོང་ལུ་ཕེབས་གནང་ནུག། ཏེ་ད་ལས་ཕར་འཕགས་པའི་དགེ་འདུན་ཚུ་ཟླཝ་དྲུག་གི་རིང་ཐིམ་ཕུ་ལུ་བཞུགས་ཏེ་རང་ཟླ་10པའི་ཚེས་1ལུ་ལོག་སྟེ་གནམ་དགུན་གྱི་ཤུལ་ནས་སྤུ་ན་བདེ་བ་ཆེན་པོའི་ཕོ་བྲང་ནང་གསོལ་ཐབ་བྱོན་ནི་ཨིན་མས། ཏེ་རྒྱལ་ཁབ་ནང་དེ་སྦེ་གསོལ་ཐབ་བྱོན་ནི་གི་སྲོལ་འདི་ཡང་དུས་རབས་17པའི་ནང་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་གཞི་བཙུགས་མཛད་གནང་ནུག། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་མཚོ་འཕེལ་ནི་གི་ཉེན་ཁ་ཡར་སེང་འགྱོ་དོ་ཡོདཔ་ལས་ཏེ་གཙང་ཆུ་གི་མཐའམ་དང་སྡོད་མི་ཚུ་ལུ་གོ་བརྡ་སྤེལ་དོ་ཡོདཔ་ཨིན་མས། ཏེ་གོ་བརྡའི་ལས་རིམ་དེ་ནང་མགར་ས་དང་སྤུ་ན་ཁ་དེ་ལས་དབང་འདུས་ཕོ་བྲང་གི་ས་གནས་གཞུང་གི་འགོ་ཁྲིདཔ་ཚུ་གིས་གྲལ་ཁར་གཏོགས་ནུག། ཏེ་ལས་རིམ་འདི་བརྒྱུད་དེ་རྐྱེན་ངན་ཚུ་བྱུང་མི་སྐབས་གྲ་སྒྲིག་ཚུ་འབད་ནི་ནང་ས་གནས་གཞུང་དང་འབྲེལ་ཡོད་ལས་སྡེ་ཚུ་གི་བར་ན་མཉམ་འབྲེལ་ཡར་དྲག་བཏང་ཚུགས་པའི་རེ་བ་འདུག། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་ནང་ལས་འགོ་དཔོན་ཚུ་གིས་མཚོ་ཚུ་གི་གནས་སྟངས་དང་ཉེན་ཁ་དེ་ལས་སྤུ་ན་གཙང་ཆུ་གི་མཐའམ་བདའ་སྟེ་ཉེན་བརྡའི་འཕྲུལ་ཆས་བཙུགས་ཡོད་པའི་སྐོར་ལས་གོ་བ་བཤད་དེ་བྱིན་ནུག། ཏེ་ས་གནས་གཞུང་གི་འགོ་ཁྲིདཔ་ཚུ་གིས་ལས་རིམ་དེ་ལས་ཐོབ་པའི་བརྡ་དོན་ཚུ་མི་སྡེ་ཚུ་ལུ་སྤེལ་ཚུགས་པའི་རེ་བ་འདུག། ལྟེ་བ་དེ་གིས་ལས་རིམ་དེ་ཡང་ན་ཧིང་མཚོ་འབད་འོང་མི་དང་ད་རེས་གནམ་བྱཱར་མ་རནམ་པའི་ཧེ་མ་འགོ་འདྲེན་འཐབ་ནུག། འགོ་དཔོན་ཚུ་གིས་སླབ་མི་ནང་ད་རེས་ཕོ་ཆུ་ཀ་གི་ལྟག་ལུ་འབད་འོང་ནི་གི་ཉེན་ཁ་ཡོད་པའི་མཚོ་དགུ་དང་མོ་ཆུ་གི་ལྟག་ལུ་གཉིས་ཡོདཔ་ཨིན་མས། ཐོར་ཐོར་མི་འདི་ཨ་ཙི་ཅིག་ཡར་ཡར་སོ་སོ་ཅིག་སྦེ་དེ་ལས་རབ་ཤིང་འདི་ཨ་ཙི་ཅིག་མར་སོ་སོ་ཅིག་སྦེ་མས་སྨོ། ཏེ་བར་ན་ལུ་ཏེ་ང་བཅས་མོ་རེན་ཟེར་སླབ་མི་མི་ཊར་35དེ་ཅིག་དེ་སྦེ་ཚད་གཞི་དེ་སྦེ་ཚད་ཨ་ནི་སྦེ་ང་བཅས་ཀྱིས་ཨ་ནི་སྦེ་བལྟ་ནུག་ལགས། ན་ཧིང་མེན་ལགས། 2023གྱི་ད་ཨ་ནི་གི་གོལཕ་ཨི་ཝེནཊ་འདི་ད་བྱུང་མི་གི་ཤུལ་ལས་འདི་ད་ང་བཅས་ཀྱིས་ཡར་ལུ་སྡེ་ཚན་གྱི་ཁ་ཐུག་ལས་ཡར་འགྱོ་སྦེ་བརྟག་དཔྱད་འབད་ཨ་ནི་སྦེ་ཞིབ་འཚོལ་འབད་བལྟ་བའི་སྐབས་ལུ་ཨ་ཙི་ཅིག་ད་35ལས་33དེ་ཅིག་མར་བབས་ཡར་སོང་ཟེར། མ་པ་ད་གནམ་གཤིས་ཀྱི་འགྱུར་བ་དང་འཁྲིལ་ཨ་ནི་འབདཝ་ད་འདི་ཏེ་ཉེན་ཁ་འདི་སྦོམ་སྦེ་ར་འགྱོཝ་མས། མ་གཞི་གཙང་ཆུ་ཚུ་གི་མཐའམ་བདའ་སྟེ་ཉེན་བརྡ་གི་འཕྲུལ་ཆས་ཚུ་བཙུགས་ཏེ་ཡོད་རུང་གྲལ་ཁར་གཏོགས་མི་ཚུ་གིས་སླབ་མི་ནང་འགྲུལ་འཕྲིན་རིམ་ལུགས་བཟོ་ནི་བཟུམ་གྱི་དོ་རུང་ཡང་ཐབས་ལམ་གསརཔ་ཚུ་བཏོན་དགོཔ་འདུག་ཟེར་ཨིན་མས། ཅིག་ང་བཅས་ར་མོ་བཱའིལ་གྱི་ཐོག་ལས་སྦེ་ཏེ་ཨེཔསི་ནང་ལུ་ཨིན་ཏེ་འབད་ས་ཅི་རུང་འདྲ་ལགས། ཡང་ན་SMSགྱི་ཐོག་ལས་སྦེ་ཨིན་ཏེ་འབད་ས་ཅི་རུང་འདྲ། ཨ་ནི་འདི་ཚུ་ཏེ་ཡར་རྒྱས་བཏང་ཚུགས་པ་ཅིན་ཏེ་མི་སེར་ལུ་གོ་བ་བརྡ་སྤྲོད་སྤེལ་ཏེ་འབད་ས་ཅི་རུང་འདྲ་ལགས། དེ་མེན་པའི་གི་ཏེ་ང་བཅས་ར་ནཱ་མོ་བཱའིལ་ནང་ལུ་ཨེཔསི་གི་ཐོག་ལས་འབད་རུང་SMSགྱི་ཐོག་ལས་འབད་རུང་ཀི་རྐྱབ་ཅིན་ད་འབདན་ཆུ་རུད་ཐོན་ནི་མེན་མས་ཟེར་མི་ཅིག་ཧ་གོ་ཚུགས་ནི་མས་པ་ལགས། ཏེ་ད་ལྟོ་ཡོད་མི་འདི་གུ་རྐྱངམ་ཅིག་མ་བཞག་པར་སྦེ་ཏེ་ཨ་ནི་བཟུམ་གྱི་ཐོག་ལས་སྦེ་ལེགས་བཅོས་འབད་ཚུགས་པ་ཅིན་ཏེ་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི་ལགས། སྔོན་འགོག་གི་གྲ་སྒྲིག་འབད་དགོཔ་འདི་ཏེ་ད་གནམ་མེད་ས་མེད་ཁག་ཆེ་དྲགས་ཨིན་མས། ཏེ་དུས་ཚོད་འདི་ཏེ་ཕྱི་ནང་མ་གཏོགས་ཅིག་ཧ་ར་མི་ཧ་ཡི་ཟེར་ཞུ་ནི་ལགས། ད་མཚོ་འདི་ཏེ་རབ་བརྟན་མཚོ་དང་ཐོ་ཐོ་མི་མཚོ་འདི་ཏེ་ད་བར་ན་གུ་ལུ་སྒང་ཆུང་ཀུ་ཅིག་ཁར་ལྷོད་སོ་ནུག། ཏེ་དེ་ཅིག་ཁར་བརྗེ་སྟེ་སྦེ་ཡར་སོངམ་བཟུམ་ཅིག་ཨིན་པ་ཅིན་ཏེ་སྟབས་ཅིག་སྦེ་འབད་ནི་གི་ཉེན་ཁ་ཡོདཔ་སྦེ་ཏེ་ནཱ་གསལ་ཞུ་དེ་སྦེ་ར་ཕུལ་ཏེ་སྦེ་འདུག། ཏེ་ཨ་ནི་འབད་ནི་འདི་གིས་ཏེ་ཉེན་ཁ་འདི་ཏེ་དམིགས་བསལ་དུ་ཆུ་རུད་ཀྱི་ཉེན་ཁ་འདི་མ་ཕོག་རུང་ར་རྒྱུ་འགྲུལ་གྱི་དཀའ་ངལ་དང་མི་སེར་ལུ་བཟའ་འཐུང་དང་འབྲེལ་བ་འཐབ་ནི་མི་ནཝ་ཚཝ་འབདཝ་ད་ལུ་སྨན་ཁང་དང་འབྲེལ་བ་འཐབ་ནི་གི་རྐྱེན་ཏེ་གནམ་མེད་ས་མེད་ཉེན་ཁ་སྦོམ་སྦེ་ར་ཐོན་ནི་སྦེ་ར་མཐོངམ་མས་ཟེར་ཞུ་ནི་ལགས། ཏེ་ཧེ་མའི་ལོ་ལྔ་ནང་ཐོར་ཐོ་མི་གི་མཚོ་ཚུ་ཚར་གཉིས་སྦེ་འོང་ཡོད་རུང་གནོད་སྐྱོན་སྦོམ་སྦེ་མ་རྐྱབ་ཨིན་མས། གནམ་གཤིས་རིག་པའི་ལྟེ་བ་ནང་ལས་འགོ་དཔོན་ཚུ་གིས་བཤད་མི་ནང་ཕོ་ཆུ་གི་མཐའམ་བདའ་སྟེ་ཉེན་བརྡའི་འཕྲུལ་ཆས་བདུན་དང་མོ་ཆུ་གི་མཐའམ་བདའ་སྟེ་གསུམ་བཙུགས་ཏེ་ཡོདཔ་ཨིན་མས། དེ་བཟུམ་སྦེ་སྤུ་ན་གཙང་ཆུ་གི་མཐའམ་བདའ་སྟེ་ཡང་འཕྲུལ་ཆས་18བཙུགས་ཏེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་སྙན་ཞུ་དེ་རྣམ་རྒྱལ་སྒྲོལ་མ་གིས་བསྡུ་ལེན་འབདཝ་ཨིན། བཀྲ་ཤིས་སྒང་རྫོང་ཁག་ཁྲིམས་ཀྱི་འདུན་ས་ལས་ད་རེས་བཀྲ་ཤིས་སྒང་ཕོངས་མེད་ལས་སྐྱེས་ལོ་40ལང་མི་ཕོངས་མེད་རྒཔོ་རྣམ་རྒྱལ་དབང་འདུས་དེ་སྐྱེས་ལོ་12ཡན་ཆད་ལང་མི་བུམོ་ཅིག་ལུ་དབང་བཙོང་འདོད་སྤྱོད་འབད་ཡོད་པའི་ཉེས་པ་ལུ་བརྟེན་ཏེ་བཙོན་ཁྲིམས་ལོ་11བཀལ་ཡོདཔ་ཨིན་མས། ད་ ད་རུང་ཁྲིམས་ཀྱི་འདུན་ས་ལས་ཉེས་ཅན་ཕོག་མི་འདི་ལུ་དངུལ་ཀྲམ་འབུམ་གཉིས་དང་སྟོང་ཕྲག་25 ཡང་ཟླ་ངོ་གཅིག་གི་ནང་འཁོད་རྒྱུན་མཐུད་སྦེ་སྤྲོད་དགོ་པའི་བཀའ་རྒྱ་གནང་ནུག། ཏེ་དེ་བཟུམ་སྦེ་ཨ་ལུའི་ཐོབ་ལམ་གྱི་ཐད་ཁར་ལུ་ཏེ་ཨ་ལུ་སྐྱེས་ཚར་ཞིནམ་ལས་འབྲུག་གི་གཉེན་ཁྲིམས་དང་འཁྲིལ་ཏེ་རྩོད་གཞི་ལོགས་སུ་སྦེ་བཙུགས་དགོ་པའི་འཁྲུན་ཆོད་གནང་ཡོདཔ་ཨིན་མས། ཏེ་འཁྲུན་ཆོད་དང་འཁྲིལ་བ་ཅིན་གནད་དོན་དེ་ཡང་སྤྱི་ལོ་2022ལས་ཏེ་ཁོང་གཉིས་མི་སྡེ་བརྡ་བརྒྱུད་ནང་འབྲེལ་བ་འཐབ་ནི་འགོ་བཙུགས་པའི་ཤུལ་དབང་རྩ་དོན་གཅོད་འབད་ནི་འགོ་བཙུགས་ནུག་ཟེར་ཨིནམ་ད་གསོ་བའི་བརྟག་དཔྱད་ནང་ཡང་ཏེ་ཉམས་རྒུད་བུམོ་འདི་ལུ་ཨ་ལུ་ཆགས་ཡོདཔ་ཨིན་མས། དེ་དང་གཅིག་ཁར་ཁྲིམས་སྲུང་འགག་པ་གིས་ཉེས་ཅན་ཕོག་མི་འདི་ཡང་དང་ཞག་སྤྱི་ཟླ་གཉིས་པའི་ནང་ལུ་གསང་བའི་སྙན་ཞུ་ལྷོད་པའི་ཤུལ་བཟུང་ཡོདཔ་ཨིན་མས། འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་ཚུ་གིས་ཚོདམ་གྱི་བྱོ་ལྷ་བཏོན་ནིའི་རྫས་སྦྱོར་ཨེ་ཝ་རེསཊ་མིགསི་མ་ས་ལ་ཟེར་མི་འདི་ལག་ལེན་འཐབ་ནི་ལས་འཛེམ་དགོ་པའི་སླབ་དོ་ཡོདཔ་ཨིན་མས། དེ་ཡང་ཧོང་ཀོང་དང་རྒྱ་ནག་དེ་ལས་སིང་ག་པོར་ཚུ་བརྩིས་ཏེ་ལུང་ཕྱོགས་ཀྱི་རྒྱལ་ཁབ་ལ་ལུ་ཅིག་གིས་ཏེ་ཨེ་ཐི་ལིན་ཨོག་སའིཌ་ཟེར་མི་རྫས་སྦྱོར་འདི་མཐོ་སུ་སྦེ་ཡོདཔ་ལས་ལོག་བསྡུ་དགོ་པའི་སྐོར་ལས་ཁྱབ་བསྒྲགས་བཏང་པའི་ཤུལ་ལུ་ཨིན་མས། ཏེ་ཨེ་ཐི་ལིན་ཨོག་སའིཌ་འདི་ཡུན་རིངམོ་སྦེ་སྤྱོད་པ་ཅིན་ནད་གཞི་ཀེན་སར་ཐོབ་ནི་གི་རྒྱུ་རྐྱེན་ཅིག་ཨིནམ་སྦེ་བཀོད་ནུག། དེ་དང་གཅིག་ཁར་རྒྱལ་ཁབ་ནང་ནང་འདྲེན་འཐབ་ཡོད་པའི་མ་ས་ལ་གི་དཔེ་ཚད་10་དེ་རེ་རྒྱ་གར་ལུ་བརྟག་དཔྱད་འབད་བར་བཏང་ནུག། NDTV དང་རོའི་ཊརསི་ཟེར་མི་བརྡ་བརྒྱུད་ལས་ཁང་དང་འཁྲིལཝ་ད་ཧོང་ཀོང་གི་ཨེ་ཝ་རེསཊ་མིགསི་མ་ས་ལ་གིས་མ་དོ་བར་MDH དང་ཨེ་ཝ་རེསཊ་ཕུཌ་ཟེར་མི་ཐོན་སྐྱེད་ཚུ་སླ་བསྲེ་སྟེ་བཟོ་མི་བཞེས་སྒོ་བྱོ་ལྷ་བཏོན་ནི་གི་རྫས་སྦྱོར་ཚུ་ཡང་ཚོང་འབྲེལ་འཐབ་ནི་ལས་བཀག་ཆ་འབད་དེ་འདུག་ཟེར་ཨིན་མས། དེ་ཡང་ཐོན་སྐྱེད་དེ་ཚུ་ནང་ནད་གཞི་ཀེན་སར་ཐོབ་ནི་གི་རྫས་ཚུ་ཡོདཔ་སྦེ་མཐོང་པའི་ཤུལ་ལུ་ཨིན་མས། ཏེ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་བཀོད་མི་ནང་ཐོན་སྐྱེད་དེ་ཚུ་རྒྱ་གར་ལུ་ཡོངས་གྲགས་ཡོདཔ་མ་ཚད་འབྲུག་ལུ་ཡང་ནང་འདྲེན་འཐབ་དོ་ཡོདཔ་སྦེ་ཨིན་མས། འགོ་དཔོན་ཚུ་དང་འཁྲིལཝ་ད་ད་རེས་ཁོང་གི་ཁ་ཐུག་ལས་ཁྲོམ་ཁ་ལས་ཕར་ཐོན་སྐྱེད་དེ་ཚུ་ཞིབ་དཔྱད་འབད་དེ་ལྟ་རྟོག་ཚུ་འབད་དོ་ཟེར་བཤད་ཅི། It is important for us to note that for now, not all ད་རེས་ང་བཅས་ཀྱིས་རྒྱ་གར་ལས་ཕྱིར་ཚོང་འཐབ་མི་ཐོན་སྐྱེད་ག་ར་བསྡུ་དོ་ཟེར་བའི་ལོ་རྒྱུས་མེན། འདི་ཡང་སིང་ག་པོར་གྱི་བཟའ་ཆས་ལས་སྡེ་དང་འཁྲིལ་ཏེ་གྲམ་50འབད་མི་ཨེ་ཝ་རེསཊ་ཕིཤ་ཀ་རི་མ་ས་ལ་ཟེར་མི་ཐོན་སྐྱེད་འདི་ཨིནམ་ད་འདི་ཡང་སྤྱི་ལོ་2025སྤྱི་ཟླ་དགུ་པའི་ནང་དུས་ཡུན་རྫོགས་མི་ཐོན་སྐྱེད་ཚུ་ཨིན། ཨིན་རུང་ང་བཅས་ཀྱི་འགོ་དཔོན་ཚུ་གིས་ཁྲོམ་ཁ་ལས་ཕར་ཞིབ་དཔྱད་འབད་བའི་སྐབས་ཁོང་ལུ་བསྐུར་ཡོད་མི་ཐོན་སྐྱེད་ཚུ་འབྲུག་ལུ་མེདཔ་སྦེ་མཐོང་ནུག། During the market surveillance conducted by FDA officials in the field, ད་རུང་འགོ་དཔོན་ཚུ་དང་འཁྲིལཝ་ད་རྒྱལ་ཡོངས་བཟའ་འཐུང་བརྟག་དཔྱད་ལྟེ་བའི་ནང་རྫས་སྦྱོར་ཨེ་ཐི་ལིན་ཨོག་སའིཌ་འདི་ཡོདཔ་མེདཔ་བལྟ་ནི་གི་དོན་ལས་འཕྲུལ་ཆས་ཚུ་མེདཔ་ལས་ཐོན་སྐྱེད་ཚུ་བརྟག་དཔྱད་འབད་ནི་གི་དོན་ལས་རྒྱ་གར་ལུ་བཏང་སྟེ་ཡོདཔ་སྦེ་བཤད་ཅི། The Bhutan FDA has collected the samples of the spices from the Everest brand, whichever is འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཁྲོམ་ཁ་ལས་ཕར་ཡོདཔ་ཨེ་ཝ་རེསཊ་གི་ཐོན་སྐྱེད་ཀྱི་དཔེ་ཚད་ཚུ་བསྡུ་སྟེ་བརྟག་དཔྱད་འབད་བར་ཕྱི་ཁར་བཏང་སྟེ་ཡོད། ཏེ་བརྟག་དཔྱད་འབད་ནི་གི་མཐུན་རྐྱེན་འདི་འབྲུག་ལུ་ཡོད་པ་ཅིན་བརྟག་དཔྱད་ཀྱི་སྙན་ཞུ་འདི་ཉིནམ་གཉིས་དང་བཞི་དེ་ཅིག་ནང་ར་བཏོན་ཚུགསཔ་འོང་། ཨིན་རུང་ད་རེས་བརྟག་དཔྱད་འབད་བར་རྒྱ་གར་ལུ་བཏང་སྟེ་ཡོདཔ་ལས་སྙན་ཞུ་འདི་བདུན་ཕྲག་གཅིག་དང་གཉིས་དེ་ཅིག་ནང་ར་ཐོབ་ཚུགས་པའི་རེ་བ་ཡོད། Samples, so probably we would be receiving the reports within 1 to 2 weeks. དེ་དང་གཅིག་ཁར་US ལུ་ཡོད་པའི་རྒྱལ་ཡོངས་ཀེན་སར་སྤེལ་ཁང་དང་འཁྲིལཝ་ད་རྫས་སྦྱོར་ཨེ་ཐི་ལིན་ཨོག་སའིཌ་འདི་མང་སུ་སྦེ་སྤྱོད་པ་ཅིན་ཁྲག་དང་འབྲེལ་བའི་ནད་གཞི་ཚུ་ཐོབ་དོ་ཡོདཔ་མ་ཚད་ཕོཝ་དང་ཨོམ་གྱི་ཀེན་སར་ཡང་ཐོབ་ནི་གི་ཉེན་ཁ་ཡོདཔ་སྦེ་ཨིན་མས། ད་རུང་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་བཀོད་མི་ནང་རྫས་སྦྱོར་ཨེ་ཐི་ལིན་ཨོག་སའིཌ་ཉུང་སུ་སྦེ་སྤྱོད་མི་དེ་གིས་དེ་འཕྲོ་ལས་ར་ཉེན་ཁ་ཚུ་མེད་རུང་མཇུག་ལས་མཇུག་སུ་འཕྲོད་བསྟེན་གྱི་ཉེན་ཁ་ཡོད་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་སྒྲིག་འབདཝ་ཨིན། ཁ་ཙ་སྤུ་ན་ཁ་སྟོད་བི་ས་རྒེད་འོག་ནང་སྣུམ་འཁོར་ཅིག་འབུབ་རིལ་མི་ནང་མི་གསུམ་ལུ་ཤི་རྐྱེན་བྱུང་ནུག། ཏེ་གནས་ཚུལ་བྱུང་ཁུངས་དང་འཁྲིལཝ་ད་སྣུམ་འཁོར་འདི་ཡང་མི་ཊར་50དེ་ཅིག་གི་ས་ཁར་འབུབ་རིལ་ནུག་ཟེར་ཨིནམ་ད་དེ་ཁར་སྣུམ་འཁོར་འདི་ཚི་དེ་ཅིག་གནང་ནུག་ཟེར་ཨིན་མས། ཏེ་ཚི་དེ་ཚུ་གི་གྲས་ལས་གཅིག་འདི་སྐྱེས་ལོ་11ལང་མི་སློབ་ཕྲུག་བུམོ་ཅིག་ཨིནམ་ད་བུམོ་འདི་ཡང་སྣུམ་འཁོར་འདི་ནང་འཛུལ་ཏེ་སློབ་གྲྭ་ནང་འགྱོ་བའི་བསྒང་ཡོདཔ་སྦེ་བཤད་ཅི། ཏེ་ཚེ་འདི་གི་ཕུངམ་ཚུ་ཡང་ཉེ་ཚན་ཚུ་ལུ་རྩིས་སྤྲོད་ཡོདཔ་ད་ཐུག་རྐྱེན་འདི་བྱུང་མི་སྐབས་སྣུམ་འཁོར་འདི་ཐིམ་ཕུག་ལས་སྤུ་ན་ཁ་ལུ་འགྱོ་བའི་བསྒང་ཨིན་མས། ཨིན་རུང་ད་ལྟོ་སྣུམ་འཁོར་ཐུག་རྐྱེན་འདི་ག་ཅི་ལས་བརྟེན་བྱུང་ཡོདཔ་ཨིན་ན་ཤེས་མ་ཚུགས་པར་འདུག། འབྲུག་བརྡ་བརྒྱུད་དང་དམངས་གཙོའི་ལྟེ་བ་འདི་ཞི་བའི་མི་སྡེ་ལས་ཚོགས་ཅིག་ཨིནམ་ད་ཏེ་ལས་ཚོགས་འདི་གིས་ན་གཞོན་ལེ་ཤ་ཅིག་གིས་ར་ཁོང་རའི་ཐོབ་དབང་དང་འགན་ཁུར་ཚུ་གི་སྐོར་ལས་ཧ་མ་གོ་བར་འདུག་ཟེར་ཨིན་མས། ཏེ་དེ་གིས་སྦེ་ན་གཞོན་ཚུ་གིས་གྲོས་ཐག་བཅད་ནི་ནང་ཁོང་ཆ་ཁྱབ་གྲངས་སུ་མ་བཙུགས་མི་འདི་གིས་ཁོང་ལུ་གནོད་དོ་ཡོདཔ་སྦེ་ཚོར་དོ་ཡོདཔ་ཨིན་མས། ཏེ་དེ་བཟུམ་གྱི་དཀའ་ངལ་ཚུ་སེལ་ནི་གི་དོན་ལས་འབྲུག་བརྡ་བརྒྱུད་དང་དམངས་གཙོའི་ལྟེ་བ་གིས་རྩི་རང་ལུ་སློབ་གྲྭ་ནང་ལས་ཕར་དམངས་གཙོའི་རིང་ལུགས་དང་འབྲེལ་བའི་གི་གནས་སྟངས་ཡར་དྲག་གཏང་ནིའི་དོན་ལས་སློབ་དཔོན་ཚུ་ལུ་ཉིནམ་གསུམ་གྱི་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་ནུག། སྦྱོང་བརྡར་ལས་རིམ་འདི་ནང་རྫོང་ཁག་ནང་འཁོད་ཀྱི་སློབ་གྲྭ་དགུ་ནང་ལས་སློབ་དཔོན་28དེ་ཅིག་གིས་གྲལ་ཁར་གཏོགས་ནུག། ད་ལས་ཕར་སྦྱོང་བརྡར་འབད་ཡོད་མི་སློབ་དཔོན་ཚུ་གིས་ཁོང་རའི་སློབ་གྲྭ་ནང་གྲོས་ཐག་བཅད་ནི་གི་ལས་རིམ་ཚུ་ནང་སློབ་ཕྲུག་གི་འཐུས་མི་ཚུ་གྲལ་ཁར་གཏོགས་བཅུག་ནི་ནང་བརྩོན་ཤུགས་བསྐྱེད་ནི་ཨིན་པས། In next 1 or 2 months, the same participants. ཤུལ་མའི་ཟླཝ་གཅིག་དང་གཉིས་དེ་ཅིག་ནང་ད་རེས་ཀྱི་སྦྱོང་བརྡར་ནང་གྲལ་ཁར་གཏོགས་མི་གི་སློབ་དཔོན་ཚུ་ལུ་ད་རུང་མི་སྡེ་དང་འབྲེལ་བའི་སྦྱོང་བརྡར་ལས་རིམ་ཅིག་བྱིན་ནི་ཨིན། དེ་ལས་སློབ་དཔོན་ཚུ་གིས་སྦྱོང་བརྡར་འདི་ནང་ལས་ཐོབ་མི་ཉམས་མྱོང་དང་ཐབས་ལམ་འདི་ཚུ་སློབ་གྲྭ་ནང་ལུ་གོ་བརྡ་སྤེལ་ནི་ཨིན་མས། ཏེ་སློབ་ཕྲུག་ཚུ་གིས་དམངས་གཙོའི་རིང་ལུགས་ཀྱི་བརྩི་མཐོང་དང་རིག་རྩལ་ཚུ་ཐོབ་ཚར་བའི་སྒང་ལས་མི་སྡེ་དང་འབྲེལ་བའི་སྟབས་མ་བདེཝ་ཡོད་མི་ཚུ་ངོས་འཛིན་འབད་དེ་དཀའ་ངལ་འདི་ཚུ་སེལ་ནི་གི་ཐབས་ལམ་སྒྲིག་ནི་སྦེ་ཨིན། They will also carry out initiatives to tackle the issues in the community. སྦྱོང་བརྡར་ནང་གྲལ་ཁར་གཏོགས་མི་སློབ་དཔོན་ཚུ་གིས་སླབ་མི་ནང་ན་གཞོན་དང་འབྲེལ་བའི་དཀའ་ངལ་གྱི་སྐོར་ལས་དང་དཀའ་ངལ་ཚུ་སེལ་ནི་གི་དོན་ལས་ན་གཞོན་ཚུ་གིས་ཐབས་ལམ་སྟོན་ནི་དང་དམངས་གཙོ་ནང་ལུ་གྲལ་ཁར་གཏོགས་བཅུག་དགོཔ་ཁག་ཆེ་བའི་སྐོར་ལས་ལེགས་ཤོམ་སྦེ་ར་ཧ་གོ་ཡི་ཟེར་བཤད་ཅི། ན་གཞོན་ཆ་ཁྱབ་ལུ་ཡང་སྟབས་བདེཝ་མ་བདེཝ་ལེ་ཤ་ཅིག་ར་བྱུང་སྟེ་གི་སྦེ་ཡོད་ཟེར། དེའི་དཀའ་ངལ་འདི་ཚུ་ང་བཅས་རྒྱབ་ལུ་ལུས་ཏེ་གི་སྦེ་ལུས་སོ་ནུག། ད་ཨ་ནི་འབདཝ་ད་ལུ་འདི་ཚུ་ཡང་ང་བཅས་དཀའ་ངལ་སེལ་ནི་གི་ཐབས་ལམ་འདི་ཚུ་སྒྲིག་དགོ་ཁག་ཆེཝ་ལས་བརྟེན་ཏེ་གི་སྦེ་དེའི་དཀའ་ངལ་འདི་སེལ་དགོཔ་འདྲཝ་ཅིག་འབད་བ་ཅིན་ང་བཅས་ར་ན་གཞོན་ཆ་ཁྱབ་ལུ་ཡང་གོ་སྐབས་ཅིག་ཕུལ་དགོཔ་འདི་ཁག་ཆེ་ཟེར། གོ་སྐབས་འདི་ག་དེ་སྦེ་ཕུལ་ནི་ཨིན་ན། ད་ང་བཅས་རའི་དམངས་གཙོ་གི་རིང་ལུགས་ནང་ལུ་དགོཔ་ཁག་ཆེཝ་ག་ཅི་ཡོད་ག། The practices had been in place, however, the emphasis, I think, has been quite minimal. ང་བཅས་ཀྱི་སྦྱོང་བརྡར་ལས་རིམ་ཚུ་ནང་ལས་ཡོན་ཏན་ལེ་ཤ་ཅིག་ར་ཐོབ་ཅི། དེ་གིས་སྦེ་ད་ལས་ཕར་ང་བཅས་ཀྱིས་སློབ་ཕྲུག་གི་ངོ་ཚབ་ཚུ་ལུ་སློབ་གྲྭའི་གནས་ཚད་ཁར་དམངས་གཙོའི་ལམ་ལུགས་ཀྱི་སྐོར་ལས་སྦྱོང་བརྡར་ལེགས་ཤོམ་སྦེ་བྱིན་ཚུགས་ནི་མས། Of these democratic cultures which can be practiced at individual level and in the schools. I personally believe that we cannot change the system, but we have that ability to. ང་བཅས་ཀྱིས་ལམ་ལུགས་བསྒྱུར་བཅོས་འབད་མ་ཚུགས་རུང་ལམ་ལུགས་ལུ་གནས་དགོ་མི་མི་ཚུ་བསྒྱུར་བཅོས་འབད་ཚུགས་ནི་མས་ཟེར་མནོཝ་མས། ཏེ་ང་ར་སློབ་དཔོན་ཅིག་འབདཝ་ལས་སློབ་ཕྲུག་ཚུ་གོམས་འདྲིས་སློབ་སྦྱོང་ཚུ་ནང་གྲལ་ཁར་གཏོགས་བཅུག་ནི་དང་ང་ར་གིས་ལྷབ་མི་ཚུ་ལག་ལེན་འཐབ་དགོཔ་ཁག་ཆེཝ་སྦེ་ཚོརཝ་མས། Orientation programs and also I can implement the important things that I have learned here. ད་རུང་ད་ལས་ཕར་འབྲུག་བརྡ་བརྒྱུད་དང་དམངས་གཙོའི་ལྟེ་བ་གིས་ལོ་གསུམ་གྱི་རིང་གཞན་མི་རྫོང་ཁག་ཚུ་ནང་ལུ་ཡང་དུས་གསུམ་གྱི་སྦྱོང་བརྡར་ལས་རིམ་ཚུ་འགོ་འདྲེན་འཐབ་ནི་གི་འཆར་གཞི་འདུག། སྦྱོང་བརྡར་འདི་ཡང་འབྲུག་གཞི་ཚོགས་ཀྱིས་མ་དངུལ་རྒྱབ་སྐྱོར་འབད་དེ་འགོ་འདྲེན་འཐབ་ཡོདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་རྩི་རང་ལས་པདྨ་ཚེ་དབང་གིས་བསྡུ་ལེན་འབད་མི་གནས་ཚུལ་འདི་ལྷ་དབང་ཚེ་རིང་གིས་བསྡུ་སྒྲིག་སྦེ་སྙན་ཞུ་ཕུལཝ་ཨིན། རྡོ་འགྲུལ་དང་ཉོ་སྤྱོད་དབང་འཛིན་གྱིས་མི་ཚུ་གིས་པུཐ་གུ་རུབ་ཟེར་མི་སྡེ་ཚན་ནང་མ་རྩ་བཙུགས་མི་འདི་པི་ར་མིཌ་སི་ཀིམ་ཟེར་ཚོང་འབྲེལ་འཐབ་མི་གི་ལམ་ལུགས་འདི་ཁྲིམས་མཐུན་མེན་པས་ཟེར་མས། ཏེ་དེ་ཡང་ད་རེས་སྡེ་ཚན་དེ་ནང་རྒྱལ་ཁབ་ནང་འཁོད་ལས་མི་འབུམ་སྟོང་ཕྲག་དགོངས་པ་ཁྲེལ། འཐུས་མི་སྟོང་ཕྲག་དྲུག་ལྷགཔ་ཅིག་ཡོདཔ་ལས་ཏེ་ཚོང་འབྲེལ་འདི་དར་ཁྱབ་འགྱོ་དོ་ཡོདཔ་ཨིན་མས། ཏེ་དབང་འཛིན་གྱིས་བཀོད་མི་ནང་པུཐ་གུ་རུབ་ཟེར་མི་སྡེ་ཚན་ནང་ཚོང་འབྲེལ་འཐབ་མི་དང་ཏེ་འཐུས་མི་ཚུ་གིས་ཚོང་འབྲེལ་འདི་དར་ཁྱབ་བཏང་ནི་དང་མི་བཙུགས་ནི་ཚུ་མཚམས་འཇོག་འབད་དགོ་ཟེར་བཤད་ཅི། འབྲུག་རྒྱང་བསྒྲགས་ཀྱིས་ཞིབ་དཔྱད་འབད་མི་ནང་པུཐ་གུ་རུབ་ཟེར་མི་སྡེ་ཚན་འདི་འཐུས་མི་ཚུ་གིས་ལོ་གཅིག་གི་རིང་མ་རྩ་གཞི་བཙུགས་འབད་ནི་གི་ས་གོ་ཅིག་ཨིནམ་སྦེ་ཧ་གོ་ཡོདཔ་ཨིན། ད་རེས་འཐུས་མི་ཚུ་གིས་ཁོང་རའི་མ་རྩ་བཙུགས་མི་དེ་གིས་ཀྲིཔ་ཊོ་ཀ་རེན་སི་ཟེར་མི་USDT་དེ་ཐོབ་ནི་ཨིནམ་སྦེ་ཨིན་མས། ད་རུང་འབྲུག་རྒྱང་བསྒྲགས་ཀྱིས་སྡེ་ཚན་འདི་ནང་གི་འཐུས་མི་ཚུ་དང་གཅིག་ཁར་འབྲེལ་བ་འཐབ་པའི་སྐབས་ལུ་ཁོང་འཐུས་མི་ཚུ་གིས་སླབ་མི་ནང་འགོ་དང་པ་མ་རྩ་བཙུགས་མི་དེ་ཟླཝ་གཅིག་གི་ནང་འཁོད་ལོག་ཐོབ་ཅི་ཟེར་ཨིནམ་ད་ད་རུང་ཁོང་གིས་ལོ་གཅིག་གི་རིང་ཀྲིཔ་ཊོ་ཀ་རེན་སི་ཟེར་མི་USDT་དེ་བཟོ་ཚུགས་པས་ཟེར་བཤད་ཅི། དེ་བཟུམ་སྦེ་ད་རུང་འཐུས་མི་ཚུ་གིས་གཞན་མི་འཐུས་མི་གསརཔ་ཚུ་སྡེ་ཚན་ནང་ལུ་བཙུགས་ཚུགས་པ་ཅིན་དེ་གིས་ཡང་USDT་དེ་བཟོ་ཚུགས་དོ་ཡོདཔ་ཨིན་མས། ཀྲིཔ་ཊོ་ཀ་རེན་སི་ཟེར་མི་USDT་དེ་ཏི་རུ་ལུ་འགྱུར་ནི་གི་དོན་ལས་ཚོང་འབྲེལ་ལས་སྡེ་དང་སྡེ་ཚན་དར་ཁྱབ་བཏང་མི་ཚུ་གིས་རྒྱབ་སྐྱོར་འབདཝ་ཨིན་མས། ཏེ་ད་ལྟོ་ཡོད་མི་འཐུས་མི་ཚུ་གིས་རྒྱུས་མེད་པར་འོང་འབབ་བཟོ་ཚུགས་ཏེ་ཡོདཔ་ལས་སྡེ་ཚན་དེ་དར་ཁྱབ་འགྱོ་ཡོདཔ་ཨིན་མས། ད་རེས་ཀྱི་ཨ་ནི་བཟུམ་ཝརལཌ་ནང་ལུ་ང་བཅས་ཀྱི་ཌི་ཇི་ཊལ་ཀ་རེན་སི་གི་ཝརལཌ་ཨིན་མས་པ་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་ད་གནམ་མེད་ས་མེད་ཨེགསི་པོསི་དང་པ་ལཱསི་ཨེགསི་པལོར་འབད་དགོཔ་ཁག་ཆེ་བས་ལགས། ད་ཨ་ནི་ཅོག་ར་འཐདཔ་སྦེ་ད་པུཐ་གི་པི་ལེཊ་ཕོམ་ནང་འདི་ག་ཅི་འདུག་སླབ་པ་ཅིན་ང་བཅས་ཀྱི་ད་མེན་ལི་USDT་གི་མས་པ་ལགས། USDT is also a digital currency. ཨ་ནི་འབདཝ་ད་ལུ་ད་ང་བཅས་ཀྱི་ཨ་ནི་པི་ལེཊ་ཕོམ་ནང་ལས་འདི་ང་བཅས་ཀྱིས་ག་ཅི་ལོ་ད་ཨིན་བེསཊ་འབད་ནི་གི་ཨ་ནི་ཅིག་ཐོབ་ཅི་པ་ལགས་ཅཱནསི་སེས། ད་ང་བཅས་ཀྱིས་ད་ང་བཅས་ར་གིས་རིསཀ་ཊེཀ་སྦེ་འཛུལ་མ་བཏུབ། ད་ལོསི་ཡང་ང་བཅས་ར་འབག་འོང་པོ་རོ་ཕིཊ་ཐོབ་པ་ཡང་ང་བཅས་ར་ཐོབ་ཟེར་སླབ་སྦེ་ང་བཅས་ར་གི་ཨིན་ཌི་བི་ཇུ་ཨལ་གྱི་ཝི་ལིང་ནེསི་ཅིག་སྦེ་ང་བཅས་ཀྱིས་ཨིན་བེསཊ་འབད་མ་བཏུབ། ད་རོགས་ཀྱིས་ཕོརསི་འབད་འབད་དེ་མ་པ་ལས་ར་མེད་ཟེར་ཞུ་ནི། ང་གིས་ཕརསཊ་ནང་ལུ་པཱཊ་ནང་ལུ་240USDT ཨིན་བེསཊ་འབད་ཡི། ཨ་ནཱ་ལུ་ད་འབདན་15 ཌེསི་16 ཌེསི་ནང་ལུ་ང་གིས་224USDT རི་ཀ་བར་ཡར་སོ་ཡི་ལགས། ད་འབདན་1-2 ཌེསི་ནང་ལུ་དོ་རུང་ང་གིས་240ཨིན་བེསཊ་འབད་མི་འདི་ག་ར་རི་ཀ་བར་འགྱོ་ནི་མས་ལགས། དེ་ལས་ཨ་ནཱ་ལུ་11 མནཐ་འདི་ང་བཅས་ལུ་ཊོ་ཊལ་པོ་རོ་ཕིཊ་ཨིན་མས་ལགས་ཨ་ནི་USDT་འདི། ཨ་ནི་འབད་ནི་འདི་གིས་ད་ལྟོ་ཚུན་ཚོད་འདི་ང་གིས་འདི་པོ་ཟི་ཊིབ་ར་ཊེཀ་འབད་དོ་ལགས། ཨ་ནི་པཱཊ་གི་སྐོར་ལས་འདི་ང་བཅས་ལུ་པོ་རོ་ཕིཊ་འདི་འདུག་ཟེར་ཞུ་ནི་ལགས། ཏེ་དོ་འགྲན་དང་ཉོ་ཆ་དབང་འཛིན་གྱིས་གནས་ཚུལ་གསར་བཏོན་ཅིག་བཏང་མི་དང་འཁྲིལ་བ་ཅིན་སྡེ་ཚན་འདི་པི་ར་མིཌ་སི་ཀིམ་ཟེར་ཁྲིམས་ལུགས་དང་མ་འཁྲིལ་བའི་ཚོང་འབྲེལ་ཅིག་ཨིནམ་སྦེ་བཀོད་ནུག། ད་རུང་གནས་ཚུལ་གསར་བཏོན་འདི་ནང་སྡེ་ཚན་འདི་གི་དམིགས་དོན་གཙོ་བོ་ར་ཅ་ཆས་དང་ཞབས་ཏོག་གི་ཚོང་འབྲེལ་དར་ཁྱབ་མེན་པར་འཐུས་མི་གསརཔ་བཙུགས་མི་འདི་ཨིན་མས་ཟེར་བཤད་ཅི། དེ་བཟུམ་སྦེ་ཚོང་འབྲེལ་འདི་གིས་མི་ཚུ་འཇིགས་སྐུལ་ནང་ཚུད་ནི་དང་ཚོང་འབྲེལ་འདི་ཡུན་བརྟན་མེད་པའི་ཁར་རྒུད་ཕོག་ནི་གི་ཉེན་ཁ་ཡོདཔ་ཨིན་མས། ཨིན་རུང་སྡེ་ཚན་གྱི་འཐུས་མི་ཚུ་གིས་སླབ་མིའི་ནང་སྡེ་ཚན་འདི་པི་ར་མིཌ་སི་ཀིམ་ཟེར་མི་འདི་མེན་ཟེར་ཨིནམ་ད་དེ་ཡང་ཁོང་གིས་འཐུས་མི་གསརཔ་ཚུ་མ་བཙུགས་རུང་འོང་འབབ་བཟོ་སྟེ་ར་སྡོད་འོང་ཟེར་བཤད་ཅི། ཏེ་འབྲུག་རྒྱང་བསྒྲགས་ཀྱིས་ཡང་འཐུས་མི་གསརཔ་15་དང་30་བཙུགས་མི་ཚུ་ལུ་འགོ་ཁྲིདཔ་འོགམ་དང་གོངམ་གྱི་གོ་གནས་བྱིན་དོ་ཡོདཔ་ཨིནམ་ད་ཁོང་གོ་གནས་ཡོད་མི་ཚུ་ལུ་ཀྲིཔ་ཊོ་ཀ་རེན་སི་ནང་སྦེ་དངུལ་ཕོགས་དུམ་གྲ་རེ་ཐོབ་དོ་ཡོདཔ་སྦེ་ཧ་གོ་ཡོདཔ་ཨིན། སྡེ་ཚན་འདི་གི་ཆོག་ཐམ་གྱི་ཐོ་བཀོད་འདི་ཡང་དུས་ཅི་སྤྱི་ཟླ་དང་པའི་ནང་ཕུན་ཚོགས་དབང་འདུས་ཀྱི་མིང་ཐོག་ཁར་ཡོངས་འབྲེལ་གྱི་ཚོང་འབྲེལ་ཅིག་སྦེ་ཐོ་བཀོད་འབད་ནུག། དེ་ལུ་ཐིམ་ཕུག་ལུ་ཡོད་མི་བཟོ་གྲྭ་ཚོང་ལས་དང་ལཱ་གཡོག་གི་ལུང་ཕྱོགས་ཡིག་ཚང་གིས་བཀོད་མི་ནང་ཚོང་འབྲེལ་འཐབ་འཇམ་ཏོང་ཏོ་བཟོ་ནི་གི་དོན་ལས་ཅ་ཆས་ཚོང་འབྲེལ་གྱི་ཆོག་ཐམ་ལེན་ནི་གི་དོན་ལུ་ཡོངས་འབྲེལ་གྱི་ཚོང་འབྲེལ་འཆར་སྒོ་དང་ཁྲིམས་སྲུང་གི་ཉོག་མེད་དེ་ར་ཡོད་པ་ཅིན་མི་ག་གིས་འབད་རུང་ཐོབ་ཚུགས་ཟེར་ཨིན་མས། ད་རུང་ལུང་ཕྱོགས་ཡིག་ཚང་གིས་ཐོ་བཀོད་ཀྱི་འཐུས་དངུལ་ཀྲམ་5000་བཀལ་མི་དེ་ཡང་ཡོངས་འབྲེལ་ནང་ལས་བཏབ་བཏུབ་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ད་རྒྱལ་སྤྱི་གི་གནས་ཚུལ་ཅིག་ཞུ་གེ། བྲི་ཊིཤ་སྨན་གྱི་ལས་སྡེ་གིས་ནད་གཞི་ཀོ་བིཌ་ཀྱི་སྨན་ཁབ་ཨེསི་ཊ་ཟེ་ནེ་ཀ་རྐྱབ་མི་དེ་གིས་ཏེ་གཞན་མི་གནོད་པ་དུམ་གྲ་རེ་ཡོད་པའི་སྙན་ཞུ་འབུལ་བའི་ཤུལ་སྨན་ཁབ་ཚུ་བསྡུ་དོ་ཡོདཔ་ཨིན་མས། ཏེ་ཨེསི་ཊ་ཟེ་ནེ་ཀ་ཟེར་མི་སྨན་ཁབ་དེ་ཨེསི་ཊ་ཟེ་ནེ་ཀ་དང་ཨོགསི་ཕོརཌ་གཙུག་ལག་སློབ་སྡེ་གིས་བཟོ་ཡོདཔ་ད་རྒྱ་གར་ལུ་སི་རམ་པེ་ཁ་གི་སྨན་ཁབ་དེ་ཀོ་བི་ཤིལཌ་ཟེར་བཟོ་ཡོདཔ་ཨིན་མས། ཨེསི་ཊ་ཟེ་ནེ་ཀ་གི་སྨན་ཁབ་རྐྱབ་མི་དེ་གིས་གཞན་མི་གནོད་པ་དུམ་གྲ་རེ་ཡོད་པའི་སྙན་ཞུ་འབད་བའི་ཤུལ་གཟའ་ལྷགཔ་གི་ཚེ་འཛམ་གླིང་ནང་ལུ་ཨོགསི་ཕོརཌ་ཨེསི་ཊ་ཟེ་ནེ་ཀ་གི་ནད་ཡམས་ཀྱི་སྨན་ཁབ་བཀྲམ་ཡོད་མི་ཚུ་བསྡུ་དོ་ཡོད་པའི་གསལ་བསྒྲགས་འབད་ཡོདཔ་ཨིན་མས། ཏེ་ཊེ་ལི་གརཱཕ་གིས་སྙན་ཞུ་འབད་མི་དང་འཁྲིལ་བ་ཅིན་ཨེསི་ཊ་ཟེ་ནེ་ཀ་གི་སྨན་ཁབ་ཚུ་ཚོང་འབྲེལ་འཐབ་མ་ཆོག་པའི་ཁྲོམ་ཚུ་ནང་ལས་བསྡུ་ལེན་འབད་དོ་ཡོད་པའི་བཀོད་ནུག། ད་རུང་སྙན་ཞུ་ནང་ལུ་ནད་ཡམས་ཀྱི་རིགས་གསརཔ་ཚུ་ལུ་ཕན་ཐོགས་ཡོད་པའི་བཟོ་མི་སྨན་ཁབ་འདི་ད་ལས་ཕར་སྨན་ཁབ་བཟོ་ནི་དང་བཀྲམ་ནི་ཚུ་བཞག་ནི་མས་ཟེར་ཨིན་མས། དེ་བཟུམ་སྦེ་སྨན་བཟོ་མི་ལས་སྡེ་གི་ཧོངས་ལས་ཡུ་རོབ་ལས་ཕར་སྨན་ཁབ་འདི་ཚོང་འབྲེལ་འཐབ་ཆོག་པའི་གནང་བ་སྤྲོད་མི་འདི་ཁས་བླངས་ཀྱི་སྒོ་ལས་བསྡུ་ནི་འགོ་བཙུགས་ཡོད་མི་འདི་གིས་ད་ལས་ཕར་ཡུ་རོབ་ལས་སྨན་ཁབ་འདི་ལག་ལེན་མི་འཐབ་ནི་སྦེ་ཨིན་མས། ཏེ་སྨན་ཁབ་བསྡུ་ནིའི་དོན་ལས་དུས་ཅི་སྤྱི་ཟླ་གསུམ་པའི་ནང་ཞུ་ཡིག་བཙུགས་པའི་གཟའ་ལྷགཔ་ལས་སྨན་ཁབ་ཚུ་བསྡུ་ཆོག་པའི་ཆ་འཇོག་འབད་ནུག། དེ་ཡང་སྨན་ཁབ་བཟོ་མི་ལས་སྡེ་འདི་གིས་ནད་གཞི་ཀོ་བིཌ་ཀྱི་སྨན་ཁབ་འདི་གིས་མི་ཚུ་ལུ་ཁྲག་དང་འབྲེལ་བའི་སྟབས་མ་བདེཝ་ཐོན་ཡོད་པའི་སྙན་ཞུ་འབད་ནུག། ཨིན་རུང་སྨན་ཁབ་བསྡུ་ལེན་འབད་མི་འདི་ཁྲིམས་དང་འབྲེལ་བའི་རྩོད་གཞི་དང་མི་ཚུ་ལུ་ཁྲག་དང་འབྲེལ་བའི་སྟབས་མ་བདེཝ་ཡོད་མེད་ལུ་བརྟེན་ཏེ་མེན་པར་ལས་སྡེ་གིས་ར་ཨུ་ཚུགས་བསྐྱེད་དེ་བསྡུ་ནི་སྦེ་གྲོས་ཐག་བཅད་ཡོདཔ་ཨིན་མས། ཏེ་སྨན་ཁབ་འདི་ཡང་ནད་འབུབ་ཀོ་རོ་ན་བཱའི་རཱསི་ཐོན་པའི་ཤུལ་སྤྱི་ལོ་2021ལུ་བཟོ་ནུག། འདི་དང་གཅིག་ཁར་རྒྱ་གར་དང་འབྲུག་རྒྱལ་ཁབ་བརྩིས་ཏེ་འོང་འབབ་ཆུང་བ་དང་འབབ་དམའ་འབད་མི་རྒྱལ་ཁབ་ཚུ་ནང་རྒྱ་གར་སེ་རམ་དཔེ་ཁང་གིས་བཟོ་ཡོད་མི་སྨན་ཁབ་ཚུ་བཀྲམ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྐྱིད་ཆུ་གིས་སྙན་ཞུ་ཕུལཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། གཞུང་གྲྭ་ཚང་གིས་འཕགས་པའི་དགེ་འདུན་དང་བྱིན་ཅན་གྱི་ནང་རྟེན་ཚུ་ད་རེས་སྤུ་ན་ཁ་ལས་གནམ་བྱཱར་གྱི་བཞུགས་གནས་ཐིམ་ཕུག་བཀྲ་ཤིས་ཆོས་རྫོང་ནང་གསོལ་ཐབ་ཕེབས་གནང་ཡི། འབྲུག་ས་གཞི་དང་སྨན་རིའི་དབང་འཛིན་གྱིས་མི་ཚུ་གིས་ཚོདམ་གྱི་བྱུག་ལྷ་བཏོན་ནི་རྫས་སྦྱོར་ཨེ་ཝ་རེསཊ་མིགསི་མ་ས་ལ་ཟེར་མི་འདི་ལག་ལེན་འཐབ་ནི་ལས་འཛེམ་དགོ་པའི་ཞུ་བ་འབདཝ་ཨིན་མས། དོ་འགྲན་དང་ཉོ་ཆ་དབང་འཛིན་གྱིས་མི་ཚུ་གིས་པུཊ་གུ་རུབ་ཟེར་མི་སྡེ་ཚན་ནང་མ་རྩ་བཙུགས་མི་པི་ར་མིཌ་སི་ཀིམ་ཟེར་མི་འདི་ཁྲིམས་མཐུན་མེན་པས་ཟེར་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་མ་ཚད་དེ་ས་ཁ་མཐོ་ས་ལས་ཕར་ཁཝ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་གློག་སྐྱེམ་ནི་བཟུམ་ཅིག་ཡོད་པའི་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་4པའི་ཚེས་29གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསར་བཞེངས་ནི་དང་ལྷ་གསོལ་གསོལ་ནི་ཆ་བགོས་རྐྱབ་ནི་གོ་གནས་གསར་བསྐོ་འབད་ནི་སྡོད་གནས་སྤོ་ནི་དང་ཁྱིམ་ལཱ་འགོ་བཙུགས་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཁྱིམ་ཐོག་བཀབ་ནི་ལཱ་འབད་བསྟུན་གྲོས་འབད་ནི་དང་གོང་མའི་ཞབས་སར་བཅར་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་གཡང་ཁ་ཡོདཔ་ལས་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་དེ་ལས་ཨ་ལུ་ཟ་མཁན་ཕྱི་ཁར་བཏོན་ནི་དང་རྩིས་སྟོན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་4པའི་ཚེས་4གཟའ་ཉིམ་ལུ་ཡང་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་གསོལ་གསོལ་ནི་དང་རྟེན་གསུམ་གསར་བཞེངས་ནི་རབ་གནས་འབད་ནི་ཆ་བགོས་རྐྱབ་ནི་དང་གོ་གནས་གསར་བསྐོ་འབད་ནི་རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་གཉེན་རྐྱབ་ནི་དགའ་སྟོན་རྟེན་འབྲེལ་བརྩི་ནི་ཚུ་ལེགས་ཤོམ་འདུག། ཨིན་རུང་གཡང་ཁ་ཡུདཔ་ལས་ས་གཞི་དང་རྒྱུ་ནོར་གཅིག་ཁར་བཙོང་ནི་དང་དམག་དཔོན་ས་བསྐོ་འབད་ནི་དེ་ལས་དམག་སྦྱོང་འགོ་བཙུགས་ནི་སོན་ཤིང་གི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་བརྒྱུད་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་། གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། ཝེ་ཨ་ལོ། མི་གསརཔ་སྐྱེཝ་མེན་མས། མི་ཤིཝ་མས། ཁྱོད་ལུ་ཚ་གྱང་སྡུག་བསྔལ་སེལ་བའི་མི་བོ། ཚ་གྱང་སྡུག་བསྔལ་ག་ཅི་ལང་མ་དེ། ང་གིས་བསད་བསདཔ་འདི་མེན། ཁོ་ར་ཚེ་རྫོགས་ཤི་ཤིཝ་མས་དེ། ཚེ་རྫོགས་ཏེ་གིས་ཤིཝ་མས་ཟེར་ཕུངམ་འདི་ཁྱོད་ཧམ་ཆེན་ནང་བཙུགས་བཞག་ནི་ན། ཁྱོད་ག་ཅི་འབད་མ་དགོ་པས་ན། ག་ཅི་འབད་ནི་དེ། ཕུངམ་ནང་གཟུངས་ཕུལ་མི་དགོ། ཞལ་ཟས་སྒྲོན་མི་དགོ། མེ་བྱང་རོགས་གཞུང་གྲྭ་ཚང་གིས་མཛདཔ་མས་དེ། ཡ་མེད་སྟོང་ཚོགས་པའི་གི་བློ་ནེམ་མ་སླབ། ཐབས་ཆག་རེ་འཚོལ། གུ་རེ་ཕུབ། ཚ་གྱང་ག་ཅི་ལང་མ། ན་གཞོན་ཀེ་ཊ་རིང་སར་བིསི་ཟེར་མི་ཡོད་པས། ཧེ་ལོ་ལགས། ང་བཅས་ར་གཉེན་སྟོན་དང་རྟེན་འབྲེལ་གྱི་རིམ་པ་མཛའ་བཅུམ། ལྷག་པར་དུ་དུར་ཁྲོད་ལུ་དགོཔ་ཐོན་མི་གུར་དང་རྐང་ཁྲི་དི་ཝན་དང་ཅོག་སྒྲོམ། མེ་རླུང་ཇ་རྫི་གེསི་དང་ཐབ། རྡོབ་དང་ཇ་དམ་ཀ་ལ་ཛམ་ཕོརཔ་དང་ཐ་ལི་ཐུམ་ལས་འགོ་བཟུང་གཉའ་ལ་གང་བ་ཁེ་ཏོག་ཏོ་སྦེ་ཞབས་ཏོག་ཐོབ་ཚུགསཔ་ལས་ཐིམ་ཕུག་ཧེ་ཇོ་ལུ་ཡོད་པའི་ན་གཞོན་ཀེ་ཊ་རིང་སར་བིསི་དང་གཤམ་འཁོད་འགྲུལ་འཕྲིན་ཨང་ནང་འབྲེལ་བ་མཛད་གནང་། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་དོན་ལས་ཚོང་མགྲོན་པ་ཚུ་གིས་སྤྱི་ལོ་2024སྤྱི་ཟླ་དྲུག་པ་ལས་སྐྱིན་འགྲུལ་ཕར་འཕུལ་འབད་ནི་གི་བློ་འདོད་ཡོད་མི་ཚུ་གིས་ཞུ་བ་ཚུ་ཡན་ལག་ཡིག་ཚང་དང་ཡང་ན་ཚོང་མགྲོན་མཐུན་འབྲེལ་འཛིན་སྐྱོང་པ་ལུ་སྤྱི་ཟླ་ལྔ་པའི་སྤྱི་ཚེས་20གི་ནང་འཁོད་བཙུགས་དགོ་ཟེར་མས། དེ་སྦེ་ཞུ་བ་ཕུལ་མི་དེ་གིས་དངུལ་ཁང་གིས་ཚོང་མགྲོན་པ་ཚུ་གི་དོན་ལུ་སྐྱིན་འགྲུལ་ཕར་འཕུལ་འབད་ནི་གི་འོས་འབབ་ཡོད་ལུགས་ཚུ་བརྟག་ཞིབ་འབད་ཚུགས་ནི་ལུ་ཁེ་ཕན་ཡོད་ཟེར་མས། ག་དེམ་ཅིག་སྦེ་ཞུ་བ་ཚུ་དུས་ཚོད་ནང་འཁོད་མ་ལྷོད་པ་ཅིན་ངོས་ལེན་མི་འབད་ཟེར་ཨིནམ་ད་སྐྱིན་འགྲུལ་ཕར་འཕུལ་གྱི་འབྲི་ཤོག་ཚུ་ www.bob.bt ནང་ལས་ཕབ་ལེན་འབད་ཚུགས་ཟེར་མས། ད་ལྟོ་ཤིང་འབྲས་དང་ཏེ་དེ་ལས་ཚོད་བསྲེ་གི་རིགས་དམ་གྱི་ཚོང་རྐྱབ་སྟེ་གིས་ཏེ་ཡུདཔ་ཅིག་ལོ་15དེ་ཅིག་ཡར་སོང་ནུག། ཨ་ནི་ང་བཅས་ར་གི་ནང་འཁོད་ལས་ཀྱི་ཚོང་རྐྱབ་རྐྱབ་པའི་གི་སྐྱིབས་འདི་གི་གོ་ལ་འདི་གྱོནམ་ད་ལུ་ང་བཅས་ར་ལུ་ཁེ་ཕན་འདི་ག་ཅི་སྨོ་ཟེར་བ་ཅིན་བཟོ་བྱ་གི་འདི་གིས་ཨ་ནི་ལུ་ཕན། དེ་ལས་ཀོ་ཊོན་གྱི་འདི་གིས་ང་བཅས་གཟུགས་ལུ་ཕན། གཟུགས་ཀྱི་པགས་ཀོ་གི་ནད་མ་ཐོབ་ནི་གི་རང་བཞིན་གྱིས་འབད་ནི་འདི་གིས་འདི་ལུ་གནམ་མེད་ས་མེད་ཕན་པ་ཡོད། དེ་ལས་སེམས་འབད་རུང་དགའ་ཏོག་ཏོ་སྦེ་བྱུངམ་མས་ཟེར་སླབ་ནི་ལགས་རོ། སྐྱིབས་ཚོང་རྐྱབ་ད་ལུ་ང་བཅས་ལུ་ཀེ་མི་ཀལ་ག་ཅི་མེད་ལགས། ཏེ་དེ་ལས་ཆུ་འདི་ང་བཅས་ར་ག་ཏེ་བཀོ་ས་ལུ་ཏེ་ག་ནི་མེད་པས་ལགས། ཏེ་དེ་ལས་ང་བཅས་ཀྱི་ཨ་ནི་ཤིང་འབྲས་ཀྱི་རིགས་དམ་གྱི་པགས་ཀོ་དང་གཙོ་གཙོ་འདི་ཚུ་གིས་ང་བཅས་ལུད་སྦེ་བླུག་བཏུབ་ལགས། ད་རོ་མེ་ཊི་རི་ཡལ་འདི་ང་བཅས་ཀྱིས་ད་རེ་རེ་བཞིན་དུ་ང་བཅས་བསྡུ་བར་འགྱོ་བ་ཅིན་འདི་ལཱ་མི་ཁག་ལགས། ད་མི་གཅིག་ལས་གཅིག་རྒྱུག་གཅིག་ལས་གཅིག་རྒྱུག་སྟེ་གིས་སྦེ་འབག་འོང་དགོ་ལགས། ཨི་ཁ་གི་མི་ལུ་ག་དེམ་ཅིག་ཕན་ཐོགས་ནི་མས་སྨོ་ཤིག་ལགས། ཨོ་ཌར་འདི་ཕར་ཕྱི་རྒྱལ་ལས་ར་འོང་མི་ལགས། ད་གཅིག་འདི་ཇ་པཱན་ལས་འོང་མི། གཅིག་ཡུ་ཨེསི་ལས་འོང་མི། གཅིག་ཕ་རན་སི་ལས་འོང་མི། ཏེ་ང་ར་གི་སིལ་ཨོཕ་ཨེག་སི་ལེནསི་དང་སིལ་ཨོཕ་ཀོ་ལི་ཊི་ཏེ་བྲེནཌ་འདི་གིས་སྦེ་ཏེ་ཚོང་འདི་ལེགས་ཤོམ་འགྱོ་བཏུབ་ཟེར་ཨ་ནི་ར་མནོ་དགོ་ལགས། སྤྱིར་འགྲོ་བ་རིགས་དྲུག་དང་སྒོས་སུ་མི་དབང་མངའ་བདག་རིན་པོ་ཆེ་གིས་གཙོས་པའི་སྐུ་འཁོར་ལྷན་རྒྱས་ཚུ་སྐུ་ཚེ་ཞབས་པད་བརྟན་ཏེ་རྒྱལ་ཁབ་ནང་ཞི་བདེ་འབྱུང་ཐབས་ལུ་དབྱངས་སློབ་སྐུ་བགྲེས་དབུ་བཞུགས་ཐོག་རང་ཟླ་4པའི་ཚེས་1ལས་7 ཚུན་ཕ་ཇོ་སྡིངས་དགོན་པ་ལུ་ལོ་ལྟར་གནང་སྲོལ་ཡོད་པའི་བཀའ་འགྱུར་དག་ས་ལྷག་གནང་ནི་དང་ཚེས་8ལུ་རྣམ་རྒྱལ་སྟོང་མཆོད་དང་གཅིག་ཁར་རྒྱལ་བ་ཤཱཀྱའི་མཐོང་གྲོལ་མཇལ་ཁ་གནང་ནི་དང་དེ་ལས་རྡོ་རྗེ་ཕག་མོའི་ཚོགས་འཁོར་བསྐོར་གནང་ནི་ཨིནམ་ལས་དད་ཅན་གྱི་མི་སེར་ཡོངས་ཐུགས་སྨོན་དང་ཞལ་འདེབས་རེ་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། ལགས་སོ། ལས་རིམ་འཕྲོ་མཐུད་དེ་གཟིགས་གནང་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ང་བཅས་ཁྲིམས་དང་འབྲེལ་བའི་གི་ལས་རིམ་ཅིག་འགོ་འདྲེན་འཐབ་སྟེ་གི་སྦེ་ཡོད་ཟེར་ཞུ་ནི། དེ་ནང་ལུ་དྲང་ཁྲིམས་དང་འབྲེལ་བའི་གི་ཞབས་ཏོག་ཕུལ་མི་གཙུག་སྡེ་ཚུ་གི་ཁ་ཐུག་ལས་ཞབས་ཏོག་གི་རིམ་པ་ཚུ་ག་དེ་སྦེ་ར་སྒྲིག་སྟེ་ཕུལ་དོ་ག། དེ་ཚུ་ཕུལ་བ་གིས་མི་བཏུབ་པས། དེ་དང་བསྟུན་ཏེ་སྦེ་གི་གྲུབ་འབྲས་དེ་ཚུ་ག་དེ་སྦེ་ར་ཐོན་དོ་ག། ཏེ་རང་གི་ཁ་ཐུག་ལས་ཞབས་ཏོག་ཚུ་ལེན་དགོ་པ་ཅིན་ཞབས་ཏོག་ལེན་ཐངས་དེ་ཚུ་ག་དེ་སྦེ་ཡོད་ག། ཐོབ་རིམ་པ་ཚུ་ག་དེ་སྦེ་ར་ཡོད་ག་གུ་གཞི་བཟུང་སྟེ་གི་སྦེ་ནཱ་ལས་ཕར་གྲོས་བསྡུར་འབད་བའི་བསྒང་ར་ཡོད་ཟེར་ཞུ་ནི་ལགས། ད་ནཱ་སྐུ་མགྲོན་གསུམ་གྱིས་དུས་ཚོད་ཐེབས་བཏོན་ཏེ་གི་སྦེ་ནཱ་འཕྲོ་མཐུད་ཞུ་གནང་མི་ལུ་བཀའ་དྲིན་ཆེ་ཟེར། ད་ད་ཅི་ཕར་ཁྲིམས་དོན་གཙོ་འཛིན་འགོ་དཔོན་འོགམ་ལས་སྦེ་ལོག་སྟེ་ར་ཕར་ལས་འགོ་བཙུགས་དགོ་ནི་ཨིན་པས་ཟེར། ད་ནི་ཁྲིམས་ཀྱི་སྟེགས་སོགས་ཟེརཝ་ད་ཞབས་ཏོག་འདི་ཐོབ་རིམ་པ་ཅིག་ག་དང་ག་ལུ་ར་ཡོད་ག་ཅིག་མཁྱེན་དགོ་ནི་མས་པ་ལགས། དེ་ཅིག་བཅུད་བསྡུ་སྟེ་གི་སྦེ་གསུང་གནང་ཟེར། ལགས་སོ། ད་ཨ་ནི་ཁྲིམས་ཀྱི་སྟེགས་སོགས་ཀྱི་ཞབས་ཏོག་འདི་ལགས། ད་མ་པ་མི་ཉམ་ཆུང་ཏེ་རང་གི་འཚོ་བ་ར་སྐྱོང་མ་ཚུགས་མི་གི་གནས་སྟངས་ནང་ལུ་ཡོད་མི་གི་མི་ཉམ་ཆུང་ལས་ཉམ་ཆུང་ཏེ་དངུལ་གྱི་ཐད་ཁར་རྒྱུ་དངུལ་གྱི་ཐད་ཁར་ལས་ལྕོགས་གྲུབ་མེད་མི་གི་མི་ཚུ་ལུ་གོ་ནི་ཨིན་ཟེར་ཞུ་ནི་ལགས། དེ་ཚུ་ལུ་ཁྲིམས་ཀྱི་སྟེགས་སོགས་ཀྱི་ཞབས་ཏོག་ཕུལ་མི་ཁྲིམས་ཀྱི་ད་ཁོང་ཁྲིམས་ཀྱི་འདུན་ས་ལུ་རྩིས་ཞུ་རེ་ཕྱེ་དགོ་པས་འབདཝ་ད་ལུ་དེ་ཚུ་ལུ་ཞབས་ཏོག་ཕུལ་མི་དེ་ལུ་གོ་ནི་ཨིན་ཟེར་ཞུ་ནི་ལགས། ད་དེ་སྦེ་ཨིནམ་ད་ལུ་ད་རུང་དེ་གི་ཁ་སྐོང་ཅིག་ག་ཅི་ཡོད་གོ་ཟེར་བ་ཅིན་ལགས། དེ་ཚུ་ལུ་རྐྱངམ་ཅིག་སྦེ་མེན་པར་ཞིན་ན་ང་བཅས་ཀྱིས་ད་དྲང་ཁྲིམས་སྨིན་ཐབས་ལུ་ཏེ་ག་ར་ལུ་ང་བཅས་ར་གི་མི་སྡེ་ནང་ལུ་མི་ངོམ་ག་ར་ལུ་ཁྱབ་དགོཔ་དེ་ཁག་ཆེ་ལགས། ཏེ་དེ་འབདཝ་ལས་བརྟེན་ཏེ་གིས་ཨམ་སྲུ་དཀའ་ངལ་གྱི་གནས་སྟངས་ནང་ཡོད་མི་གི་ཅིག་དེ་ལས་ཨ་ལུ་ཁྲིམས་དང་རྒྱབ་འགལ་བྱུང་མི་གི་ཨ་ལུ་དེ་ལས་ཅིག་དབང་པོ་སྐྱོན་ཅན་ཏེ་སེམས་ཁམས་དང་ལུས་ཀྱི་དབང་པོ་ལུ་ཐོ་ཕོག་མི་གི་མི་ངོམ་ག་ར་ལུ་ཏེ་ང་བཅས་ཀྱིས་ཞབས་ཏོག་འདི་ཕུལ་དོ་ཟེར་ཞུ་ནི་ལགས། ད་སྤྱིར་བཏང་འབད་བ་ཅིན་ང་བཅས་ར་གི་སྤྱིར་བཏང་ལུ་འབད་བ་ཅིན་ཁྱད་ཡོན་ཚད་གཞི་གཉིས་ཡོད་པས་ལགས། མིནསི་ཊེསཊ་དང་མེ་རིཊ་ཊེསཊ་ལགས། ཏེ་མིནསི་ཊེསཊ་འདི་འབད་བ་ཅིན་ད་ཨ་ནི་འདི་དངུལ་གྱི་ཚད་གཞི་འདི་ཨིན་ལགས། ད་འོང་འབབ་ཀྱི་ཚད་གཞི་འདི་ག་དེ་ཅིག་འདུག་ག་བལྟ་ཡི་ཟེར་ཞུ་ནི་ལགས། ཨ་ནི་ནང་ལུ་འབད་བ་ཅིན་ཏེ་ད་ཅི་གོང་ལུ་ཞུ་མི་གི་ཨམ་སྲུ་དང་དེ་ལས་ཨ་ལུ་ཁྲིམས་དང་རྒྱབ་འགལ་བྱུང་མི་དེ་ལས་དབང་པོ་སྐྱོན་ཅན་འདི་ཚུ་ལུ་ཏེ་འདི་གནམ་མེད་ས་མེད་ཅིག་བལྟ་ནི་མེད་ཟེར་ཞུ་ནི་ལགས། ཏེ་དེ་འབདཝ་ད་ཁོང་གི་རྩིས་ཞུ་གི་རྒྱབ་ཁུངས་དང་འཁྲིལ་ཏེ་སྦེ་འབད་ཞིནམ་ད་ཞབས་ཏོག་འདི་དེ་སྦེ་ཕུལ་ནི། དེ་མེན་མི་གི་རིགས་མི་ངོམ་ག་ར་ལུ་ཐོབ་ག་ཟེར་བ་ཅིན་མི་ཐོབ་ཟེར་ཞུ་ནི་ལགས། ཨིན་ཅི་མིན་ཅི་ཨ་ནི་ཁྱད་ཡོན་ཚད་གཞི་གཉིས་འདི་ཨིན་ཅི་མིན་ཅི་མཐའ་འཁྱོལ་དགོ་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་ནཱ་ཁྲིམས་ཀྱི་སྟེགས་སུ་འདི་ཕུལ་འབདཝ་ད་ལུ་གནང་འབདཝ་ད་ལུ་ཁྲིམས་ཀྱི་སྟེགས་སུ་ཅིག་རྒྱབ་མི་གིས་སྦེ་གནང་དགོ་པས་ཟེར། རྒྱབ་མི་ཚོགས་སྡེ་གི་ཁ་ཐུག་ལས་ཁྲིམས་ཀྱི་སྟེགས་སུ་གནངམ་ད་ལུ་དེ་གི་རབ་དང་རིམ་པ་ཅིག་ག་དེ་སྦེ་སྒྲིག་སྟེ་གིས་སྦེ་ཕྱག་ཞུ་དོ་ག་ཅིག། ད་ད་ལྟོ་ནཱ་འབྲུག་རྒྱལ་ཡོངས་ཁྲིམས་སྡེ་གཙུག་སྡེ་གི་ཁ་ཐུག་ལས་ཏེ་མེ་ཌམ་ཚེ་རིང་གིས་ཞུ་དོ་བཟུམ་སྦེ་ཏེ་ཁྲིམས་ཀྱི་སྟེགས་སུ་ཡི་ཞབས་ཏོག་གི་ཡིག་ཚང་གི་ཏེ་གཞི་བཙུགས་འདི་མར་ཏེ་འབྲུག་རྒྱལ་ཡོངས་ཁྲིམས་སྡེ་གཙུག་སྡེ་གིས་ནཱ་སྦེ་ཏེ་མར་ལས་བདག་འཛིན་འདི་མར་ལས་འཐབ་སྟེ་གིས་སྦེ་ཏེ་དེ་སྦེ་མཛད་དོ་ཟེར་ཞུ་ནི་ལགས། ད་མི་ནང་ལུ་ཡང་དོ་རུང་ཏེ་ཁྲིམས་ཀྱི་སྟེགས་སུ་གི་ཞབས་ཏོག་ཞུ་མི་འདི་ལེ་ཤ་ཅིག་ར་ཐོན། ཏེ་ཁོང་གིས་མར་ཏེ་མི་སྟོབས་ལས་འབད་དེ་འབད་ས་ཅིག་རུང་ཏེ་ག་ཡང་ང་བཅས་ཀྱི་རྒྱབ་མི་ཏེ་ཐོ་བཀོད་གྲུབ་མི་གི་ཏེ་ཡང་ད་ང་བཅས་དང་འཁྲིལ་དགོ་པས། ཏེ་མར་མ་དངུལ་གྱི་རྒྱབ་སྐྱོར་གནམ་མེད་ས་མེད་ཅིག་ཐོབ་མ་ཚུགས་པས་འབདཝ་ད་ལུ་ཏེ་མར་ལས་ཐོབ་པ་ངེས་ཏེ་ཏེ་ད་ཅི་ནཱ་མེ་ཌམ་གྱིས་ནཱ་གསལ་དོ་བཟུམ་སྦེ་ཏེ་གིས་སྦེ་ག་ཐོབ་ཨིན་ན་ག་ལུ་མ་ཐོབ་ཨིན་ན་ཏེ་ཨ་ནི་ཚུ་མར་ལས་བལྟ་ཞིནམ་ལས་ཏེ་དེ་ལས་མར་ལས་ཁོང་གིས་མར་ལས་ཡི་གུ་ཅིག་ང་བཅས་ཡར་ལུ་བཏང་འབདཝ་ད་ལུ་ཏེ་ང་བཅས་ཡར་རྒྱབ་མི་ཐོ་བཀོད་ནང་ཡོད་མི་ཚུ་ལུ་དེ་ལས་ང་བཅས་ཀྱིས་ཁོང་ལུ་ཏེ་ཡི་གུ་ནང་སྦེ་ཏེ་ང་བཅས་ཀྱིས་ཨི་མེལ་ཐོག་ཏེ་གིས་སྦེ་ཏེ་ཁོང་ལུ་ག་དང་ག་ལུ་ཏེ་ད་དེ་སྦེ་དང་དོད་བསྐྱེད་དེ་གིས་སྦེ་ཏེ་ག་གིས་ཕྱག་ཞུ་ཞུ་ནི་ཨིན་ན་ཟེར་ཏེ་ང་བཅས་ཀྱིས་ཨ་ནི་སྦེ་ཡི་གུ་རེ་ཏེ་ཁོང་ལུ་བཏང་འབདཝ་ད་ལུ་ཏེ་ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་ཏེ་འདི་ཁོང་གི་ཁ་ཐུག་ལས་རུང་ཏེ་དང་དོད་བསྐྱེད་དེ་གིས་ར་ཏེ་ད་མར་ལུ་མི་ལྔ་དང་ཅིག་དགོ་པ་ཅིན་ཡོདཔ་10དེ་ཅིག་ར་ཏེ་ཁོང་གིས་ང་བཅས་ཀྱིས་ཕྱག་ཞུ་ཞུ་གེ་ཟེར་ཏེ་ཨ་ནི་སྦེ་དེ་གིས་སྦེ་ཞུ་སྟེ་ར་ཡོད། ཏེ་འདི་ད་ལྟོ་ཚུན་ཚོད་འདི་ཏེ་ང་བཅས་འདི་གི་ཏེ་གདོང་ལེན་སྦོམ་ཅིག་ག་ནི་ཏེ་མ་འོང་། ཏེ་མ་འོངས་པ་ལུ་ཡང་ད་རུང་ང་བཅས་ཡང་ད་རྒྱ་མི་ཚོགས་སྡེ་གི་ཁ་ཐུག་ལས་ཏེ་ད་རིན་མེད་སྟོང་པ་ཟེར་བ་ལས་མ་པ་ལས་ཏེ་ཁྲིམས་ཀྱི་ཞབས་ཏོག་འདི་རིན་མེད་སྟོང་པ་སྦེ་ཕུལ་ནི་གི་འབདཝ་ད་ལུ་འདི་གི་ཡིག་ཚང་ཅིག་ཏེ་ང་བཅས་ཨ་ནི་རྒྱ་མི་ཚུ་ཐོ་བཀོད་གྲུབ། དེ་ནང་ལུ་ག་དང་ག་དེ་སྦེ་འབད་དེ་ཡོདཔ་ཨིན་ན། དེ་གིས་ག་དེ་ཅིག་ནང་ལོ་གཅིག་ནང་ལུ་ཏེ་རྒྱ་མི་གི་ཏེ་ཞབས་ཏོག་འདི་ཏེ་གཏད་སོ་གི་ཞབས་ཏོག་འདི་ག་དེམ་ཅིག་རིན་མེད་སྟོང་པ་སྦེ་ཕུལ་ཚུགས་ག། ཏེ་དེ་ཚུ་ང་བཅས་ཡང་ཐོ་བཀོད་ཅིག་ང་བཅས་བཞག་ནི་གི་དོན་ལས་ཏེ་ང་བཅས་ཡང་ཡིག་ཚང་ཅིག་གཞི་བཙུགས་རྐྱབ། ཏེ་གཞི་བཙུགས་རྩ་བ་གཞི་བཙུགས་འབད་བ་གིས་མི་བཏུབ་པས་ལགས། ཏེ་ཁོང་ལས་དུམ་གྲ་ཅིག་ང་བཅས་ཏེ་སྦྱོང་བརྡར་འདི་ཚུ་འབད་ནི་གི་ཏེ་ད་ཁོང་ཨ་ནི་སྦེ་ལྟ་བུ་ན་བུ་ཕྱག་ལཱ་ཨ་ནི་སྦེ་གནང་མི་ཚུ་ལུ་ང་བཅས་ཀྱིས་དོ་རུང་དེ་ལས་ཕར་ད་ཏེ་ཁོང་གི་ཤེས་རིག་ཏེ་གོང་འཕེལ་བཏང་ནི་གི་དོན་ལས་ཏེ་ང་བཅས་ཀྱིས་དོ་རུང་ཨ་ནཱ་ལུ་ད་མ་དངུལ་རྒྱབ་སྐྱོར་ལུ་འཚོལ་སྦེ་སྦེ་ཏེ་ཁོང་ལུ་སྦྱོང་བརྡར་རེ་ཏེ་ད་དུས་ཚོད་ཁར་ཏེ་ང་བཅས་ཀྱིས་ཨ་ནི་སྦེ་བྱིན་ནི་གི་ཏེ་ང་བཅས་ཡང་ལས་རིམ་ཚུ་ཨ་ནི་སྦེ་བཟོ་སྟེ་གི་སྦེ་ད་ཡིག་ཚང་ཅིག་ང་བཅས་ཡང་ཏེ་འགོ་བཙུགས་ཏེ་གི་སྦེ་ཡོད་ཟེར་ཞུ་ནི་ལགས། ལགས། ལགས། ནཱ་ལས་ཁ་སྐོང་གནང་ནི་ལགས། མེདཔ་འདྲཝ་ཅིག་འབད་བ་ཅིན་ད་ཅི་ནི་ང་བཅས་ནང་འགྲིག་གི་ཞབས་ཏོག་རྣམ་པ་གཉིས་སྦེ་འདུག་སྨོ་ལགས། ཁྲིམས་དོན་ནང་འགྲིག་ལེ་སེན་ཟེར་མི་ཅིག་དང་དེ་ལས་མི་སྡེ་ནང་འགྲིག་ཞབས་ཏོག་ཟེར་མི་གཉིས། ཨ་ནི་ཞབས་ཏོག་གཉིས་ཀྱི་རིམ་པ་ལས་མཇུག་བསྡུ་སྟེ་གི་སྦེ་དེ་ནང་ལས་འཁྲུན་ཆོད་གྲོས་ཆོད་བཏོན་ཚར་མི་འདི་མཐོ་གཏུགས་ཀྱི་ལམ་ལུགས་ཅིག་ཡོད་ག་ལགས། ལོག་ཁེ་གྱོང་མ་བཏུབ་འདྲཝ་ཅིག་འབད་བ་ཅིན་མཐོ་གཏུགས་འགྱོ་ཐངས་ཀྱི་ལམ་ཅིག། སྤྱིར་བཏང་ང་བཅས་ནང་འགྲིག་གི་གཞི་རྩ་དང་འཁྲིལ་བ་ཅིན་མཐོ་གཏུགས་འདི་འབད་མ་ཆོགཔ་སྦེ་ར་ཨིན། ཏེ་འབད་མ་ཆོག་མི་འདི་ཡང་ག་ཅི་ལས་བརྟེན་ཏེ་གི་སྨོ་ཟེར་བ་ཅིན་རྩ་བ་གཉིས་ཏེ་མི་མཐུན་གྱི་ཐོག་ལས་སྦེ་ཁ་སླབ་སྟེ་གི་སྦེ་ཏེ་གན་རྒྱ་བཟོ་བཟོ་འབད་ནི་དེ་གིས་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཨིན་དེ་ར་འབད་རུང་ཡང་ཏེ་ང་བཅས་མི་སྡེ་གི་ནང་འགྲིག་གི་ཞབས་ཏོག་ནང་ལུ་འབད་བ་ཅིན་གན་རྒྱ་འབད་དོ་བ་ལགས། ལགས། མཇུག་འདི་གན་རྒྱ་གིས་སྦེ་མཇུག་བསྡུ་འོང་ལགས། ཏེ་ནང་འགྲིག་པ་འདི་གིས་སྦེ་ཏེ་ནང་འགྲིག་འདི་ལེགས་ཤོམ་སྦེ་མ་རྐྱབ། ཏེ་དེ་ནང་ལུ་གཡོ་སྒྱུ་དང་མགུ་སྐོར་ཏེ་འཇིགས་སྣང་བང་བཙོང་སྟེ་གི་སྦེ་ཏེ་གན་རྒྱ་འདི་ཚུ་བཟོ་བཟོཝ་བཟུམ་ཅིག་འབད་བ་ཅིན་ཏེ་ཉིན་གྲངས་10གྱི་ནང་ན་ལུ་ཏེ་གན་རྒྱ་ལུ་དགག་བྱ་ཞུ་ནི་གི་གོ་སྐབས་འདི་ཟེར་ཞུ་ནི་སྦེ་ཨིན། དེ་ཅོག་ར་འཐདཔ་སྦེ་ང་བཅས་ནང་འགྲིག་གི་ལེ་ཚན་ནང་ལུ་ཡང་ལགས། ཁྲིམས་དོན་ནང་འགྲིག་ལེ་ཚན་ནང་ལུ་ཡང་ག་དེམ་ཅིག་སྦེ་ཏེ་ནང་འགྲིག་འདི་འགྱོ་མ་བཏུབ་བཟུམ་ཅིག་འབད་བ་ཅིན་ཏེ་ང་བཅས་ཀྱིས་སྙན་སེང་འདི་འཕྲོ་མཐུད་དེ་གི་སྦེ་མཛད་འོང་ལགས། དེ་འབདཝ་ད་ནང་འགྲིག་འདི་གྲུབ་སྟེ་གི་སྦེ་གན་རྒྱ་འདི་ཏེ་ཁྲིམས་མཐུན་གྱི་གན་རྒྱ་སྦེ་ཏེ་བཟོ་ཡར་སོང་པ་ཅིན་ཏེ་དེ་ལུ་མཐོ་གཏུགས་ཕུལ་ནི་གི་གོ་སྐབས་འདི་མིན་འདུག། ཨིན་རུང་ཡང་ད་ཅི་ཞུ་དོ་བཟུམ་སྦེ་ནང་འགྲིག་འདི་བང་བཙོང་སྟེ་གི་སྦེ་གཡོ་སྒྱུ་ཏེ་འཇིགས་སྣང་གི་ཐོག་ལས་སྦེ་འབད་དེ་གི་སྦེ་འབད་ཡར་སོངམ་བཟུམ་ཅིག་འབད་བ་ཅིན་ཏེ་གན་རྒྱ་ལུ་དགག་བྱ་བཀལ་ནི་གི་ཏེ་ཐོབ་དབང་འདི་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ་ལགས། ད་ཨ་ནི་འབདཝ་ད་རྩོད་གཞི་རྩ་ཕན་འདི་ཚུ་གི་བསམ་པ་བཟོ་ཧིང་ཅིག་གཟིགས་དགོ་ནི་ཨིན་པས་ཟེར། ཨ་ནི་འབདཝ་ད་ནང་འགྲིག་འབད་མི་འདི་ཞུན་དག་ཅིག་ག་དེ་སྦེ་འོང་ག་ཟེར་གྱི་དོགས་པ་ཆགས་མི་རེ་ཐོན་སྲིད་ནི་མས། དེ་ཅིག། ལགས། མ་པ་གཙོ་བོ་ར་བར་མི་ལུ་རག་ལས་པས་ལགས། ད་བར་མི་འདི་གིས་ཁོ་ར་གི་ལཱ་འགན་ཁོ་ར་གི་ཁྱད་ཚད་ཏེ་ནང་འགྲིག་པ་གིས་ནང་འགྲིག་གི་ཀུན་སྤྱོད་རྣམ་གཞག་དང་འཁྲིལ་ཏེ་གི་སྦེ་ལེགས་ཤོམ་སྦེ་འབད་ད་པ་ཅིན་ཏེ་ནང་འགྲིག་གི་བྱ་རིམ་འདི་ཞུན་དག་ཏོག་ཏོ་སྦེ་རྩིཝ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་བསམ་པ་རྫོགས་ཏོག་ཏོ་སྦེ་ཨིན་ཟེར་ཞུ་ནི་སྦེ། ཏེ་བསམ་རྫོགས་ཏོག་ཏོ་ཞུན་དག་ཏོག་ཏོ་ཟེར་མི་ག་ཅི་ལས་བརྟེན་ཏེ་སྨོ་ཟེར་བ་ཅིན་རྩ་ཕན་ཁོང་ར་བར་ན་བློ་སླབ་སྟེ་གི་སྦེ་གྲོས་ཐག་ཁོང་ར་བཅད་དེ་གི་སྦེ་མཇུག་གན་རྒྱ་བཟོ་སྟེ་གི་སྦེ་འབད་མི་འདི་ལུ་ཏེ་བསམ་པ་རྫོགས་ཏོག་ཏོ་ཟེར་གཉིས་ཆ་ར་དགེ་བའི་གི་གྲངས་སུ་ཨིན་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ད་ལུ་ཨིན་རུང་ཡང་ཏེ་རེ་རེ་གཉིས་གཉིས་ཏེ་ད་རུང་བར་མི་ཤེས་ཡོན་ཆུང་། ལགས། ཏེ་ཉམས་མྱོང་འདི་མེད་འབདཝ་ད་ཏེ་དུམ་གྲ་རེ་ནང་འགྲིག་རྐྱབ་ད་ལུ་ཏེ་ལེགས་ཤོམ་རྐྱབ་དང་མ་རྐྱབ་ཀྱི་ཁྱད་པར་ཅིག་ཨིན་མོ་ཟེར། ཨིན་རུང་ཡང་ད་ལྟོ་སྤྱིར་བཏང་འདི་ག་ར་གིས་ནང་འགྲིག་འདི་ལེགས་ཤོམ་སྦེ་ར་རྐྱབ་སྟེ་ཏེ་བསམ་པ་ཡང་རྫོགས་སྦེ་ཏེ་ལེགས་ཤོམ་སྦེ་རྐྱབ་མས་ཟེར་སླབ་མི་ཙང་ཙ་ར་ཏེ་ཨིན་རུང་ཡང་རེ་རེ་གཉིས་གཉིས་ཏེ་བྱུང་སྲིད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་གི་དོན་ལས་ང་བཅས་གཙུག་སྡེ་གི་ཁ་ཐུག་ལས་སྦྱོང་བརྡར་འདི་ཚུ་འཕྲོ་མཐུད་དེ་སྦེ་ར་ཏེ་ང་བཅས་ཀྱིས་ཕུལ་དང་ཕུལ་བཞིན་དུ་ཡོད། ཏེ་ལོ་གཅིག་གི་བར་ན་ལུ་ང་བཅས་ཡོངས་འབྲེལ་གྱི་ཐོག་ལས་སྦེ་སྟབས་བདེཝ་མ་བདེཝ་འདི་ཚུ་ག་ར་དམངས་མི་ཚོགས་པ་རྒཔོ་འདི་ཚུ་དང་གཅིག་ཁར་ལུ་ང་བཅས་ཀྱིས་འབྲེལ་བ་འཐབ་སྟེ་གི་སྦེ་ཏེ་སྟབས་བདེཝ་མ་བདེཝ་འདི་ཚུ་སེལ་ཏེ་གི་སྦེ་ཏེ་ང་བཅས་ཁ་ཐུག་ལས་ཁ་སྐོང་ཁོང་ལུ་སྦྱོང་བརྡར་འདི་ཚུ་དེ་སྦེ་བྱིན་དོ་ཟེར་ཞུ་ནི་སྦེ་ཨིན་ལགས། ལགས། ལོག་སྟེ་ར་ད་རུང་ཁྲིམས་ཀྱི་སྟེགས་སུ་གི་ནང་འོང་དགོ་ནི་མས་ཟེར། ཁྲིམས་ཀྱི་སྟེགས་སུ་གི་ཞབས་ཏོག་འདི་ཁྲིམས་ཀྱི་གནས་སྟངས་ག་བཟུམ་ཅིག་ནང་ལུ་ཕུལ་དོ་ག་ཟེར་མི་ཅིག་མཁྱེན་དགོ་ནི་མས་ཟེར། དེ་མེན་པ་ཅིན་ག་ར་གིས་ཐོབ་འདྲས་ཟེར། ང་ལུ་ཡང་ཐོབ་ལམ་ཡོདཔ་འདྲས་ཟེར། མ་གཞི་ད་ཅི་ག་དང་ག་ལུ་ཐོབ་ག་གི་རིམ་པ་སྦེ་གསུངས་གནང་སྟེ། ཨིན་རུང་ཡང་ད་ལྟོ་ཁྲིམས་ཀྱི་གནས་སྟངས་ག་བཟུམ་ཅིག་རྩོད་གཞི་གི་གནས་སྟངས་ག་བཟུམ་ཅིག་ནང་ལུ་འདི་ཐོབ་ག་ཟེར། ལགས་ལགས། ད་མ་པ་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ཁྲིམས་ཀྱི་གཏད་སོ་གི་ཞབས་ཏོག་ཟེར་སྒང་ལས་རིན་མེད་སྟོང་པ་སྦེ་སྦེ་གཞུང་གི་ཁ་ཐུག་ལས་རིན་མེད་སྟོང་པ་སྦེ་གནང་མས་ཟེར་སྒང་ལས་ཏེ་མི་སེར་ག་ར་ཏེ་ང་ལུ་ཡང་ཐོབ་འདྲས་ཟེར་མནོ་བའི་གི་ཐུགས་བཞེད་གནང་སྟེ་སྦེ་ཏེ་ག་ར་ཏེ་ སྤྱོད་ནི་གི་ཉེན་ཁ་ཡང་འདུག་ལགས། ཏེ་ལེ་ཤ་སྦེ་འོངམ་སྒང་ལས་ཏེ་ནཱ་ཞབས་ཏོག་འདི་སྤུས་ཚད་དང་ལྡན་པའི་ཕུལ་ནི་ནང་ལུ་ཡང་གདོང་ལེན་བྱུང་ནི་ཨིན་པས་ལགས། ཏེ་འདི་དང་ཅོག་འཐདཔ་སྦེ་ད་ཞབས་ཏོག་འདི་ད་ད་ཅི་གོང་ལས་ཞུ་དོ་བཟུམ་སྦེ་གཞི་རྩའི་དང་ནུས་རྩལ་གཉིས་ཆ་ར་ནང་ལུ་ཨིན་ཟེར་ཞུ་ནི་ལགས། ཏེ་འདི་ཐོབ་དགོ་ཨ་ནི་ཞབས་ཏོག་འདི་ཐོབ་དགོ་པ་ཅིན་ཏེ་ཁྱད་ཚད་ཀྱི་ཚད་ཡོན་གྱི་ཁྱད་ཚད་འདི་ད་ཅི་ཞུ་དོ་བཟུམ་སྦེ་མིནས་ཊེསཊ་དང་མེ་རིཊ་ཊེསཊ་ཨིན་ལགས། ཨ་ནི་གཉིས་མཐར་འཁྱོལ་དགོ་ཟེར་ཞུ་ནི། འདི་གི་ནང་དེ་ནི་ལས་དོ་རུང་རྩོད་གཞི་གི་གནས་སྟངས་ག་ར་ནང་ལུ་ཐོབ་ཨིན་ན་ཟེར་བ་ཅིན་དེ་སྦེ་མེན་ཟེར་ཞུ་ནི་ལགས། ད་གཞི་རྩའི་གི་རིགས་ནང་ལུ་འབད་བ་ཅིན་ད་རྩོད་གཞི་མཇུག་བསྡུ་འཁྲུན་ཆོད་ཐོན་ཚར་སྦེ་སྦེ་ཏེ་བསྟར་སྤྱོད་ཀྱི་རིགས་ཀྱི་ཨིན་པ་ཅིན་ཏེ་དེ་ཚུ་ཁྲིམས་ཀྱི་གཏད་སོ་གི་ཞབས་ཏོག་འདི་མི་ཐོབ་ཟེར་ཞུ་ནི་ལགས། ག་ཅི་ཟེར་བ་ཅིན་ད་རྩོད་གཞི་ཆོད་དགོཔ་ཅིག་ཏེ་འཁྲུན་ཆོད་ཐོན་དགོཔ་ཐོན་སྦེ་སྦེ་བསྟར་སྤྱོད་ཀྱི་ནང་ལུ་ཙམ་ཅིག་ལྷོད་ནི་འདི་གིས་ལགས། ཏེ་དེ་དང་ཅོག་འཐདཔ་སྦེ་ད་བཙག་འཐུ་གི་རིགས་ཀྱི་རྩོད་གཞི་དང་ཏེ་དེ་ལས་མ་རྩ་རྩ་སྟོང་གི་རིགས་འདི་ཚུ་ཏེ་འདི་ཚུ་ནང་ལུ་ཏེ་ཞབས་ཏོག་འདི་མི་ཐོབ་ཟེར་ཞུ་ནི་ལགས། དེ་མེན་པའི་གི་རིགས་ཏེ་གཞན་མི་འདི་ཚུ་ནང་འདི་ང་བཅས་ཀྱིས་ཞབས་ཏོག་འདི་ད་ཡར་གྱི་ཚད་གཞི་གཉིས་ནང་ལུ་མཐར་འཁྱོལ་བ་ཅིན་ཏེ་ཞབས་ཏོག་འདི་ག་ར་ནང་ཐོབ་ཟེར་ཞུ་ནི་ལགས། ད་མང་ཆེ་ཤོས་ཅིག་ད་ཅི་ནཱ་གིས་གསུངས་དོ་བཟུམ་སྦེ་ཏེ་རྩོད་གཞི་མཇུག་བསྡུ་ག་ར་འབད་ཚརཝ་ད་ལུ་ཁྱེད་ཀྱིས་མ་བཏུབ་ཟེར་ཞབས་ཏོག་འདི་ལེན་སྤྱོད་པར་འོང་མི་དེ་སྦེ་འོངམ་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱི་སྒྲིག་གཞི་དང་འཁྲིལ་བ་ཅིན་ཏེ་ཞབས་ཏོག་འདི་མ་ཐོབ་པས་ཨིན་ཟེར་ཞུ་ནི་ལགས། བསྟར་སྤྱོད་ཀྱི་ཐད་ཁར་ལྷོདཔ་ད་ལུ་ལགས། ལགས། རྒྱབ་མི་ཚོགས་སྡེ་གི་ཐད་ཁར་ད་རྒྱབ་མི་ཟེར་བའི་སྒང་ལས་རྒྱབ་མི་ཚོགས་སྡེ་ནང་ལུ་ཐོ་བཀོད་གྲུབ་མི་ཅིག་དགོ་པས་ལགས། དེ་བཟུམ་སྦེ་ཁྲིམས་དྲུང་འབད་རུང་ཡང་ཐོ་བཀོད་གྲུབ་མི་ཅིག་དགོ་པས་ཟེར། ཨིནམ་ད་ལུ་མི་སྡེ་ནང་ལུ་རྫོང་ཁ་གི་ཡི་གུ་འབྲི་ལྷག་ཡོད་མི་ཅིག་གིས་བཤེར་ཡིག་འདི་ཚུ་ཁྲིམས་ཀྱི་འདུན་ས་ལུ་ཕུལ་ནི་གི་བཤེར་ཡིག་འདི་ཚུ་བཟོ་གན་རྒྱ་འདི་ཚུ་བཟོ་སྦེ་སྦེ་འདི་ཚུ་ཆོགཔ་དང་མ་ཆོག་པའི་གི་རིམ་པ་ཅིག་ག་དེ་སྦེ་ཡོད་ག་ཟེར། འདི་ཚུ་རྒྱབ་མི་ཚོགས་སྡེ་གི་ཁ་ཐུག་ལས་འདི་ལུ་ལྟ་རྟོག་ཅིག་ག་དེ་སྦེ་ར་གནང་དོ་ག་ཟེར། ང་བཅས་ཀྱི་རྒྱབ་མི་བཅའ་ཁྲིམས་དང་ཏེ་འཁྲིལཝ་ད་ལུ་ད་རྒྱབ་མི་ཅིག་མར་ཁྲིམས་ཀྱི་འདུན་ས་ལུ་ཏེ་རྒྱབ་མི་སྦེ་ཏེ་རྩོད་གཞི་ནང་བཅའ་མར་གཏོགས་པར་འགྱོ་དགོ་པ་ཅིན་ཏེ་རྒྱབ་མི་གི་ལག་ཁྱེར་འདི་ཏེ་ཡར་སྤྲོད་ཞིནམ་ད་ཏེ་ཡར་ཐོ་བཀོད་གྲུབ་དགོ་ཟེར་ཞུ་ནི་ལགས། ཏེ་དེ་མེན་པའི་གི་རིགས་ཅིག་དོ་རུང་ང་བཅས་ར་གི་ཏེ་ད་ཤེས་ཡོན་དུམ་གྲ་རེ་ཨ་ནི་སྦེ་ཐོབ་སྦེ་འབད་མི་གི་ཏེ་ད་ཁྲིམས་དྲུང་ཟེར་སྔོན་མ་ཁྲིམས་དྲུང་ཟེར་སླབ་མས། ཏེ་ད་ཨ་ནི་ཚུ་ཏེ་སྔོན་མ་ལས་ཁག་ཅིག་ཧེ་མ་ལས་ཁོང་ཏེ་ལག་ཁྱེར་སྤྲོད་དེ་གི་སྦེ་ཏེ་འདི་ཚུ་ལཱ་འཕྲོ་མཐུད་དེ་འབད་དེ་གི་སྦེ་འདུག། ཏེ་དེ་མེན་པའི་གི་རིགས་ཅིག་འདི་འདི་ཚུ་ཏེ་ད་ལག་ཁྱེར་ང་བཅས་ལས་ལག་ཁྱེར་གནང་བའི་ཁར་ལུ་ཏེ་ཕར་ཏེ་ཧེང་སྐལ་ཁ་ཐུག་ལས་ཏེ་འདི་དང་འབྲེལ་བའི་གི་ཚོང་འབྲེལ་འབད་ཆོག་པའི་གི་ཏེ་ཁོང་དོ་རུང་ལག་ཁྱེར་ཅིག་ལའི་སེནསི་ཅིག་ལེན་ཏེ་གི་སྦེ་ཏེ་འདི་ལཱ་འདི་དེ་སྦེ་ཁོང་འབད་དེ་ར་ཡོད་ཟེར། ད་དེ་མེན་པའི་གི་རིགས་ཅིག་འདི་དོ་རུང་ད་ང་བཅས་ར་གཡུས་ཁ་ལུ་ཨིན་རུང་འདྲ་ཏེ་ཁྲོམ་ནང་ཨིན་རུང་འདྲ་ཏེ་ཨ་ནི་སྦེ་ད་ཡི་གུ་འབྲི་ཤེས་མི་གི་ཏེ་འདི་ཚུ་ཏེ་ཨ་ནི་སྦེ་ནང་ཁང་ནང་གི་ཏེ་ནང་འགྲིག་གི་བློ་རིག་རྐྱབ། ཏེ་དེའི་མཇུག་བསྡུ་ས་ཡོད་ཤུལ་མ་དེ་གུ་རེ་ཏེ་བྲིས། ཏེ་དེ་ལས་ཏེ་གན་རྒྱ་རེ་ཨ་ནི་སྦེ་བཟོ་འབད་མི་ཚུ་ཏེ་ང་བཅས་ཡང་འདི་ཚུ་འདི་ང་བཅས་ཀྱིས་ཡར་ལས་ཏེ་ཐོ་བཀོད་ཏེ་ང་བཅས་ཀྱིས་དེ་སྦེ་ད་ལྟོ་མེད། ཏེ་ཨིན་ཅང་འདི་རུང་འདི་ནང་ལུ་འབད་མི་ཆོག་ཟེར་བའི་གི་འདི་རྩ་ལས་ར་མིན་འདུག་ཟེར་ཞུ་ནི་ལགས། ད་འབད་མ་ཆོག་མི་འདི་ཏེ་ཁོང་གིས་ཚོང་སྒྱུར་འཐབ་སྟེ་གི་སྦེ་གན་རྒྱ་ཅིག་བཟོ་རུང་འདི་ཁོང་གིས་ཏེ་གོང་ཚད་རྐྱབ། ཏེ་ནཱ་ལས་འདི་ཏེ་དངུལ་ཅིག་མ་དངུལ་ཅིག་ལེན། ཏེ་དེ་ལས་ཡི་གུ་ཅིག་བཟོ་རུང་ཏེ་ཞུ་ཚིག་ཅིག་བཟོ་རུང་དེ་ལས་ཡི་གུ་ལེན་ཆོག་པ་ཅིན་ཏེ་འདི་ཏེ་རྩ་ལས་ར་ཏེ་མི་ཆོག་ཟེར་ཞུ་ནི། ཏེ་གཞན་མི་གི་ཡི་གུ་གན་རྒྱ་བཟོ་ས་ཅིག་འདི་ཏེ་ང་བཅས་ར་གན་རྒྱ་གི་རྣམ་གཞག་དང་འཁྲིལ་ཏེ་གི་སྦེ་ཏེ་འོས་འབབ་ལྡན་པའི་ཡར་སོང་པ་ཅིན་ཏེ་འདི་ཚུ་འདི་ཁོང་ར་རིན་མེད་གཏོང་དགོ་པ་ཅིན་ཏེ་འདི་ཁོང་ར་འབད་ཆོག་ཟེར་ཞུ་ནི་ལགས། གཞུང་འབྲེལ་ཡི་གུ་གི་རྣམ་གཞག་དང་མཐུནམ་འདྲཝ་ཅིག་འབད་བ་ཅིན་ཨིན་ཅི་མིན་ཅི་རྒྱབ་མི་ར་འབད་མི་དགོ་ཁྲིམས་དྲུང་ར་འབད་མི་དགོ་ཟེར། ཨིནམ་ད་ལུ་འཐུས་སྤྲོད་ལེན་གྱི་ཐད་ཁར་འདི་མནོ་བསམ་བཏང་དགོ་ཟེར་གྱི་ལོ་རྒྱུས་མས། བཀའ་དྲིན་ཆེ་ལགས། བཀའ་དྲིན་ཆེ། ད་ཅི་ནཱ་ཁྲིམས་དོན་གཙོ་འཛིན་འགོ་དཔོན་ངོམ་ལུ་ཞུ་དགོ་ནི་མས་ཟེར། ད་ཁྲིམས་ཀྱི་སྟེགས་སུ་ཟེར་བའི་སྒང་ལས་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་པས་ཟེར། མི་སྡེ་ནང་ལུ་ག་ནི་བ་དགོས་མཁོ་ཆེ་བའི་གི་ཁྲིམས་ཀྱི་ཞབས་ཏོག་ཅིག་ཨིན་པས། རིན་མེད་སྟོང་པ་སྦེ་གནང་ནི་འདུག། ཏེ་གཞུང་གི་ཁ་ཐུག་ལས་འཐུས་སྤྲོད་དེ་གི་སྦེ་རྒྱབ་མི་ཚུ་དེ་ནང་ལུ་བཅའ་མར་གཏོགས་བཅུགཔ་ཨིན་པས་ཟེར། ཨིནམ་ད་ལུ་དེ་གི་སྐོར་ལས་ཧ་གོ་མི་ཅ་ཅིག་མས། ཧ་མ་གོ་མི་ཅ་ནི་དེ་ཅིག་འདུག་ཟེར། གོ་མི་ཚུ་གིས་ཏེ་མགུ་འཐོམ་སུ་ཅིག་སྦེ་སྡོད་པའི་གི་གནས་སྟངས་སྦེ་ཚོརཝ་ཨིན་པས་ཟེར། ཨ་ནི་འབདཝ་ད་ནཱ་ལས་ཕར་ཁྲིམས་ཀྱི་སྟེགས་སུ་གི་རིམ་པ་ཚུ་ཧ་ཐེབས་སྦེ་འགོ་ནི་གི་དོན་ལུ་ནཱ་ལས་ཕར་གྱི་འཆར་གཞི་དང་ཐབས་ལམ་ཅིག་ག་ཅི་ར་སྒྲིག་དོ་ག་ཟེར། ལགས་སོ་ལགས། ད་མ་པ་ཁྲིམས་ཀྱི་གཏད་སོ་གི་ཞབས་ཏོག་འདི་ལྟེ་བ་འདི་འགོ་བཙུགས་ཞིནམ་ད་ཏེ་ཞབས་ཏོག་འདི་གི་སྐོར་ལས་གོ་བ་བརྡ་སྤྲོད་སྤེལ་དགོཔ་འདི་ཁག་ཆེ་ཤོས་ཅིག་དེ་སྦེ་མཇལཝ་མས་ཟེར་ཞུ་ནི་ལགས། ཏེ་ང་བཅས་ཁ་ཐུག་ལས་འབད་དེ་འབད་ཟེར་ཞུ་རུང་ལྟེ་བ་འདི་འགོ་བཙུགས་ཞིནམ་ད་ཁྲིམས་ཀྱི་གཏད་སོ་གི་ཞབས་ཏོག་གི་སྐོར་ལས་གོ་བ་བརྡ་སྤྲོད་འདི་མ་བཏུབ་བཏུབ་སྦེ་ང་བཅས་ར་ཁ་ཐུག་ལས་འབད་ཡི་ཟེར་ཞུ་ནི་ལགས། ཏེ་ཁྲིམས་ཀྱི་འདུན་ས་ལུ་དྲང་ཁྲིམས་ནང་ལུ་ཕྱག་ཞུ་མི་གི་དྲང་དཔོན་ལས་ར་འགོ་བཙུགས་ཏེ་རྩོད་སྲུང་ཚུན་ཚོད་ཀྱི་ནང་ལུ་ཏེ་ང་བཅས་ཀྱིས་ཁོང་ལུ་གོ་བ་བརྡ་སྤྲོད་ཀྱི་ལས་རིམ་འདི་འགོ་འདྲེན་འཐབ་ཅི་ཟེར་ཞུ་ནི། དེ་དང་ཅོག་ར་འཐདཔ་སྦེ་ཏེ་མི་སྡེ་གི་འགོ་ཁྲིདཔ་ ཏེ་རྫོང་ཁག་གཉིས་ནང་ལུ་འབད་ཚར་ཡི་ཟེར་ཞུ་ནི་ལགས། ཏེ་དེ་དང་ཅོག་ར་འཐདཔ་སྦེ་ཏེ་ང་བཅས་རྒྱབ་མི་འདི་ཚུ་རྒྱབ་མི་ཚོགས་སྡེ་གི་ནང་ལུ་ཐོ་བཀོད་གྲུབ་སྟེ་ཡོད་མི་གི་རྒྱབ་མི་འདི་ཚུ་ལས་ཁོང་གིས་ཏེ་ཨ་ནི་བཟུམ་གྱི་ཞབས་ཏོག་འདི་ཕུལཝ་ད་ལུ་ཏེ་ག་ཅི་ག་ཅི་ར་ཁོང་གི་ཆ་རྐྱེན་འདི་ག་ཅི་ར་ཨིན་ན་དེ་ཚུ་ནང་ལུ་འབད་བཏུབ་ག་ཅི་ཨིན་ན་འབད་མ་བཏུབ་ག་ཅི་ཨིན་ན་དེ་གི་སྐོར་ལས་གོ་བ་བརྡ་སྤྲོད་འབད་ཡི་ཟེར་ཞུ་ནི་ལགས། དེ་ཚུ་ད་ཞབས་ཏོག་འདི་སྤུས་ཚད་དང་ལྡནམ་སྦེ་ཕུལ་དགོཔ་འདྲཝ་ཅིག་འབད་བ་ཅིན་དེ་ཚུ་ཡང་ཁག་ཆེ་ལགས། ད་ད་ལྟོ་ཚུན་ཚོད་སྦེ་ཨ་ནི་གོ་བ་བརྡ་སྤྲོད་ཀྱི་ལས་རིམ་འདི་འགོ་འདྲེན་འཐབ་སྟེ་ར་འབད་ཟེར་ཞུ་རུང་ད་ང་བཅས་ཀྱི་དབུལ་ཕོངས་ཀྱི་དཀའ་ངལ་ཡོད་མི་ད་དངུལ་གྱི་ཁ་ཐུག་ལས་རྒྱུ་དངོས་ཀྱི་ཁ་ཐུག་ལས་སྦེ་ཏེ་མི་ཉམ་ཆུང་ཏེ་ཁྲིམས་ཀྱི་ཏེ་སོགས་ཀྱི་ཞབས་ཏོག་དགོ་མི་འདི་ཚུ་མང་ཤོས་ཅིག་ར་ཏེ་གཡུས་མཐའ་ཟུར་ནང་ལས་ཕར་འབད་ནི་འདི་གིས་ཏེ་ང་བཅས་ཀྱིས་གོ་བ་བརྡ་སྤྲོད་འདི་ག་དེམ་ཅིག་ར་འབད་དེ་ར་འབད་ཟེར་ཞུ་རུང་ཁྱབ་ཆེ་དྲགས་སྦེ་འགྱོ་མ་ཚུགསཔ་ལས་བརྟེན་ཏེ་མ་འོངས་པའི་འཆར་གཞི་འབད་རུང་ཏེ་དང་པ་གོ་བ་བརྡ་སྤྲོད་འདི་ཁག་ཆེ་ཟེར་ཞུ་ནི་ལགས། ཁྲིམས་ཀྱི་ཏེ་སོ་འདི་གཞི་བཙུགས་འབད་ལྟེ་བ་ནང་ལས་ཞབས་ཏོག་ཕུལ་མི་ཡང་ཡོད་དེ་ར་འབད་ཟེར་ཞུ་རུང་གཙོ་བོ་ར་ཞབས་ཏོག་སྤྱོད་མི་འདི་ཁག་ཆེ་ཟེར་ཞུ་ནི་ལགས། ཞབས་ཏོག་སྤྱོད་མི་འདི་ཚུ་ལུ་ཏེ་གོ་བ་བརྡ་སྤྲོད་འདི་ཏེ་ལེགས་ཤོམ་ཅིག་སྦེ་སྤེལ་མ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་དེ་ནང་ལུ་ཏེ་ང་བཅས་ཀྱི་ཞབས་ཏོག་ང་བཅས་ཀྱི་དམིགས་ཡུལ་འདི་འགྲུབ་མི་ཚུགས་ནི་མས་ཟེར་ཞུ་ནི་ལགས། ཏེ་དེ་དང་ཅོག་ར་འཐདཔ་སྦེ་ད་དེ་ཞབས་ཏོག་འདི་སྤུས་ཚད་དང་ལྡནམ་སྦེ་ཕུལ་ནི་གི་དོན་ལུ་ཏེ་གཅིག་འདི་ཏེ་ང་བཅས་ཞབས་ཏོག་ཕུལ་མི་ཏེ་རྒྱབ་མི་འདི་ཚུ་གི་ཡོན་ཏན་ཁ་སྐོང་ཁོང་ལུ་སྦྱོང་བརྡར་འདི་ཚུ་ཕུལ་དགོཔ་གལ་ཆེ། ཏེ་འདི་ཚུ་ང་བཅས་ཏེ་རུང་མ་པ་རྒྱབ་མི་ཚོགས་སྡེ་གི་ཁ་ཐུག་ལས་འཆར་གཞི་ཡང་འདུག། ཏེ་ད་ལྟོ་ཚུན་ཚོད་ང་བཅས་གཙུག་སྡེ་གཉིས་མཉམ་འབྲེལ་གྱི་ཐོག་ལས་སྦེ་ཏེ་མ་དངུལ་རྒྱབ་སྐྱོར་འཚོལ་སྦེ་ཏེ་ང་བཅས་སྦྱོང་བརྡར་འདི་ཚུ་འབད་དེ་ར་ཡོད་ཟེར་ཞུ་ནི་ལགས། ཏེ་དེ་དང་ཅོག་ར་འཐདཔ་སྦེ་ཁག་ཆེ་ཤོས་ཅིག་ག་ཅི་མཇལཝ་མས་ཟེར་བ་ཅིན་ལགས། ད་ང་བཅས་དྲང་ཁྲིམས་ཀྱི་ནང་ལུ་ཁག་ཆེ་ཤོས་ཅིག་ཏེ་གཙུག་སྡེ་ལེ་ཤ་ད་ཅི་ནཱ་གིས་གསལ་ཏེ་གསུངས་དེ་སྨོ་ལགས། གཙུག་སྡེ་ལེ་ཤ་ཡོད་ནི་འདི་གིས་ཏེ་དེ་ཚུ་ཞབས་ཏོག་གཙུག་སྡེ་གཅིག་དང་གཉིས་ཀྱིས་སྦེ་སྒྲུབ་ཚུགས་པར་ལཱ་ཁག་དམིགས་ཡུལ་འདི་སྒྲུབ་ཚུགས་པར་ལཱ་ཁག་འདུག་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་གཙོ་བོ་ར་ཏེ་མཉམ་འབྲེལ་གྱི་ཐོག་ལས་སྦེ་གཙུག་སྡེ་གཞན་མི་འདི་ཚུ་དང་གཅིག་ཁར་མཉམ་འབྲེལ་གྱི་ཐོག་ལས་སྦེ་ཏེ་ཞབས་ཏོག་ཕུལ་ནི་གི་ནང་ལུ་བརྩོན་ཤུགས་བསྐྱེད་དགོཔ་འདི་གལ་ཆེ་ཟེར་ཞུ་ནི་ལགས། རྒྱབ་མི་ཚོགས་འདུ་ལུ་ཅིག་ཞུ་དགོ་ནི་མས་ཟེར། ད་ད་ཅི་ནཱ་ལས་འཐུས་སྤྲོད་ལེན་གྱི་ཐད་ཁར་འབད་རུང་ཏེ་དེ་ལས་ཀུན་སྤྱོད་རྣམ་གཞག་རྒྱབ་མི་དང་ཁྲིམས་དྲུང་ཚུ་གི་ཀུན་སྤྱོད་རྣམ་གཞག་གི་ཐད་ལས་འབད་རུང་ལྟ་རྟོག་ཚུ་དམ་དམ་གནང་བ་གིས་མ་ཚད་ད་རུང་འཐུས་ཤོར་མི་ཚུ་ཁྲིམས་ཡང་བཀལ་གྱི་ཡོད་ཀྱི་ལོ་རྒྱུས་སྦེ་གསུངས་གནང་དེས་ཟེར། ཨིན་ཏེ་གིས་སྦེ་འབད་རུང་མི་སྡེ་ནང་ལུ་འདི་ཚུ་གི་ཁྲིམས་དྲུང་གི་ཁ་ཐུག་ལས་ཡི་གུ་ཅིག་བཟོ་སྟེ་འབད་རུང་རྒྱབ་མི་ཚུ་གིས་ཡང་རྩོད་གཞི་གི་རིམ་པ་ནང་བཅའ་མར་གཏོགས་ཏེ་འབད་རུང་ཁོང་གི་ཁ་ཐུག་ལས་ཨིན་པ་ཨིནམ་དང་མེན་པ་མེནམ་ཅིག་མེད་པས་ཟེར་གྱི་ཉག་ཉོག་བརྡུང་མི་རེ་ཐོན་ནི་འདུག་ག་ཟེར། དེ་ཚུ་ཉོག་བཤད་བཀོད་མི་རེ་ག་དེ་སྦེ་ཐོན་དོ་ག་ཟེར། ལགས་བཀའ་དྲིན་ཆེ་ལགས། ད་དེ་གི་སྐོར་ལས་ཞུ་བ་ཅིན་ད་ང་བཅས་ཀྱི་རྒྱབ་མི་དང་ཏེ་རྩ་ཕན་གཙོ་བོ་རྒྱབ་མི་ཆོད་མི་གི་ཏེ་ད་གཙོ་བོ་འདི་ཨིན་པས་ལགས། ད་ཨ་ནི་རྩོད་རྙོག་འདི་ཐོནམ་ད་ཏེ་ཕྲང་ཕྲང་ར་ཏེ་ད་ང་བཅས་འབད་བ་ཅིན་ལེན་མི་བཟུམ་སྦེ་ཚུད་དགོ་པས་རྒྱབ་མི་འདི་ལགས། ད་ཨ་ནི་འབད་སྒང་ལས་ཏེ་གླ་ཆ་གི་སྐོར་ལས་ཨིན་པས་ལགས། གླ་དངུལ་ལགས། རྒྱབ་མི་གི་གླ་དངུལ། ཏེ་ཨ་ནི་རྒྱབ་མི་གི་གླ་དངུལ་འདི་གི་ཐད་ལུ་ལྷོདཔ་ད་ལུ་ད་ལྟོ་ང་བཅས་ཀྱིས་ཏེ་ང་བཅས་རྒྱལ་སྤྱི་ནང་བལྟཝ་ད་ལུ་ཏེ་ང་བཅས་ཀྱིས་ཏེ་ཚད་འཛིན་ཅིག་བཟོ་དགོ་པས་ཟེར་ང་བཅས་ཧེ་མ་ལས་ར་ཏེ་གསུང་གྲོས་ལེ་ཤ་ཅིག་ར་བྱུང་ཡི། ཏེ་ཞིབ་འཚོལ་ལེ་ཤ་ཅིག་ར་འབད་བལྟ་ཡི། དེ་འབདཝ་ད་ལུ་ཙམ་ཏེ་རྒྱལ་སྤྱི་ནང་ལུ་ཏེ་ག་ཏེ་མིན་འདུག་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་བཟོ་ཐབས་ཡང་མིན་འདུག། ཅིག་འབད་སོངམ་ད་ལུ་ཏེ་བཟོ་མ་ཚུགས་མི་དེ་རུང་ཚོང་འབྲེལ་འབདཝ་ལས་བརྟེན་ཏེ་གིས་སྦེ་ཁོང་ར་གཉིས་ཀྱི་རྩ་ཕན་གཉིས་ཀྱི་བར་ན་འབད་ནི་དེ་གིས་ཏེ་ང་བཅས་ཀྱིས་འདི་བཟོ་ནི་གི་དེམ་ཅིག་ཏེ་ཐབས་ཤེས་གནས་སྐབས་ཅིག་ད་ལྟོ་ཚུན་ཚོད་ང་བཅས་ཀྱིས་མ་ཐོབ་ཟེར་ཞུ་ནི་ལགས། ད་ཨིན་རུང་འདི་གི་ཉོག་བཤད་བཀོད་མི་འདི་ཏེ་ད་ད་ཅི་ལས་ང་ཞུ་དོ་བཟུམ་སྦེ་ཧ་ལམ་ཡར་ལུ་ཏེ་གྱངས་ཁ་འབད་བ་ཅིན་ད་ད་རེས་ཀྱི་ཚུན་ཚོད་ཀྱི་ནང་འཁོད་ལུ་རྩོད་རྙོག་50་ལྷག་ཙམ་ཅིག་ཏེ་ང་བཅས་ཀྱིས་ཡར་ལུ་ཏེ་སྒྲིག་གཞི་ཚོགས་པ་གིས་སྦེ་ཏེ་སྙན་སེང་མཛད། ཏེ་སྙན་སེང་མཛད་གྲོས་ཆོད་བཏོན། དེ་ལས་ང་བཅས་ཡར་རྒྱབ་མི་ཚོགས་སྡེ་གི་འཐུས་མི་ཚུ་གིས་སྦེ་ཏེ་ཁོང་གིས་བཏུབ་མི་འདི་ཁོང་གིས་ཡར་ཕུལ་མི་འདི་གྲོས་འབུལ་ཞུ་མི་བཏུབ་ཨིན་ན་མ་བཏུབ་ཨིན་ན་ཏེ་ཉིན་ཅིག་ཚུ་ང་བཅས་ཀྱིས་ད་ཤར་ཤར་བ་ར་ཨ་ནི་སྦེ་བཀལ་དོ་ཟེར་ཞུ་ནི་ལགས། ད་འདི་གཙོ་བོ་ར་ཁག་ཆེ་ཤོས་འདི་ག་ཅི་སྨོ་ཟེར་བ་ཅིན་ད་རྒྱབ་མི་འདི་ལེན་མི་སྦེ་འཚོལ་བར་འགྱོ་བའི་སྐབས་སུ་ལུ་ཏེ་ང་བཅས་ར་གི་ད་འཛོལ་བ་འདི་ཏེ་རྒྱབ་མི་འཚོལ་བར་འགྱོ་མི་གི་ཏེ་མི་ངོམ་འདི་ལུ་ཏེ་རྩོད་རྩ་བསྡུ་ལེན་གནམ་མེད་ས་མེད་ཏེ་ཁོ་གི་འགན་ཁུར་དང་འགན་འཁྲི་འབག་དགོཔ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་མས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཁོ་གིས་ཐོབ་ལམ་མེད་པའི་གི་ཐོབ་ལམ་བྱིན་གེ་ཟེར། འོས་འབབ་མེད་པའི་གི་འོས་འབབ་བྱིན་གེ་ཟེར། ཏེ་ད་ཅི་ང་ལོག་ཅི་ར་ཞུ་ཡི། ད་གློ་བུར་གྱི་ཟེར་བརྒྱ་ཆ་རྩོད་གཞི་འདི་རྒྱལ་སོང་པ་ཅིན་ང་50%་བྱིན་གེ་ཟེར། ཡང་ཅིན་མ་ང་གིས་ས་ཅིག་ཞུ་དེ་ལས་ང་གིས་འཁྲུན་ཆོད་འདི་ཏེ་ངེའི་ཁ་ཐུག་ལས་སྦེ་ཏེ་ང་རྩོད་གཞི་འདི་ང་རྒྱལ་སོངམ་འདྲཝ་ཅིག་འབད་བ་ཅིན་ང་གིས་ཁྱོད་ལུ་ས་ཐིག་ཐེབས་སྤྲོད་གེ་ཟེར་མི་འདི་ང་བཅས་ཀྱི་བཅའ་ཁྲིམས་ནང་གསལ་ཏོག་ཏོ་སྦེ་ར་ཡོད། ལགས། ཏེ་འདི་རྩ་ལས་ར་འདི་ལེན་ཐབས་མི་ཆོག། འདི་ང་བཅས་ཀྱིས་ཉེས་བྱ་བཀལ་ཡི་ཟེར་ཞུ་ནི་ལགས། ཁོང་རྒྱབ་མི་གཅིག་གཉིས་ཅིག་ང་བཅས་ཀྱིས་ལག་ཁྱེར་ཏེ་ཆ་མེད་བཏང་སྟེ་གིས་མ་འདི་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ལ་ལུ་ཅིག་གིས་ད་ ཏེ་ང་བཅས་ར་ད་ཁྲིམས་དྲུང་འདི་ཚུ་གི་ཁ་ཐུག་ལས་ཨིན་པས། ཏེ་ད་ང་ནཱ་ཐད་ཀར་དུ་ཕྲང་སྟེ་ར་ཞུ་དགོ་པས། ཏེ་ད་ཨ་ནི་ཚུ་གི་ཏེ་ཁོང་གི་འགན་ཁུར་དང་འགན་འཁྲི་འདི་ཞུ་རྩིས་ཅིག་བ་གཞན་མི་ཆོག་ལགས། ཞུ་རྩིས་ཅིག་ཏེ་འདི་དང་བསྟུན་པའི་གི་ཏེ་ཤོག་གྲངས་ཀྱི་གླ་ཅིག་ཁོང་ར་གི་གླ་ཁྲིམས་ཅིག་ཁོང་ར་ལེན་མི་ཨིན། ཨིན་རུང་ད་རེ་རེ་གཉིས་གཉིས་ཀྱིས་ཏེ་འབུམ་ལྔ་བཙུགས་ད་ཏེ་ཁྱོད་ཀྱི་ཡིག་ཆ་ལེ་ཤ་ཅིག་ར་བཟོ་དགོ་པས། འབུམ་10 བཙུགས་ད་ཟེར། ཏེ་ཨ་ནི་བཟུམ་མའི་གི་ད་རྩོད་རྙོགས་ལེ་ཤ་ཅིག་ར་ཐོནམ་མས། ཏེ་དེ་ཚུ་ཡང་ང་བཅས་ཀྱིས་ད་ཡར་ང་བཅས་ཡར་ལུ་རྩོད་རྙོགས་ནང་ལུ་ཏེ་ཡར་བཙུགས་ཏེ་གི་སྦེ་མཐོང་པ་ཅིན་ཏེ་འདི་ང་བཅས་ཀྱིས་གདོང་ལེན་འབད་ར་འབད་ནི་ཨིན་ཟེར་ཞུ་ནི། འབད་དེ་ར་ཡོད་ཟེར་ཞུ་ནི། ལགས། དེ་ལས་དེ་གིས་མ་ཚད་པར་ད་གཅིག་འདི་ད་མི་མང་ལུ་གོ་བརྡ་སྤྲོད་དགོཔ་འདི་ག་ཅི་སྨོ་ཟེར་བ་ཅིན་ད་འཁྲུན་ཆོད་གནང་ཚར་བའི་གི་ཏེ་རྗེས་སུ་ལུ་ཏེ་ང་བཅས་ཡར་སྒྲིག་གཞི་ཚོགས་པ་ཅིག་འདུག་ཟེར་ཁོང་ཧ་གོཝ་མས་ལགས། ཏེ་དེ་ལས་ང་བཅས་ཡར་གྱི་ལྟ་རྟོག་པ་ཡང་ང་བཅས་ཨིན་པས། ཏེ་དེ་ལས་ཀུན་སྤྱོད་རྣམ་དག་དང་མ་འཁྲིལ་བའི་གི་ལཱ་ཡང་ད་འབད་བ་ཅིན་ཉེས་བྱ་བཀལ་འོང་མས་ཟེར་མི་འདི་ད་ཧ་ལམ་ཅིག་ཏེ་མང་ཤོས་ཀྱིས་ཧ་གོཝ་མས་ལགས། ཏེ་རྩོད་གཞི་འདི་ག་ར་མཐའ་མཇུག་གི་འཁྲུན་ཆོད་འདི་ཡར་མངོན་མཐོ་ཁྲིམས་ཀྱི་འདུན་ས་ལས་དྲངས་གནང་ཚརཝ་ད་ལུ་ད་ང་བཅས་ཁྲིམས་ཀྱི་ང་བཅས་ཡར་ལུ་ཏེ་རྒྱབ་གཉེར་ཚོགས་སྡེ་གི་སྒྲིག་གཞི་ཚོགས་པ་ནང་ལུ་ཏེ་ཁོང་གིས་རྩོད་རྙོགས་བཙུགས་པར་འོངམ་མས་ལགས། ད་ཁོང་གི་རེ་བ་ལུ་ག་ཅི་སྨོ་ཟེར་བ་ཅིན་ད་མཐའ་མཇུག་འཁྲུན་ཆོད་འདི་རྒྱབ་གཉེར་གྱི་ཀུན་སྤྱོད་རྣམ་དག་ལས་འགལ་མི་འདི་ཁོང་གིས་ཏེ་སྒྲུབ་བྱེད་ཐོབ་སྟེ་གི་སྦེ་འདི་ཁུངས་བཀལ་ད་པ་ཅིན་ཏེ་ཁོང་ལུ་ཏེ་འཁྲུན་ཆོད་འདི་བསྒྱུར་བཅོས་རྐྱབ་ཚུགས་པས་ཟེར། ཏེ་ཨ་ནི་འདི་ང་བཅས་ཀྱིས་ཏེ་རྩ་ལས་ར་མི་ཆོག། རྩ་ལས་ར་འདི་ང་བཅས་ཀྱིས་འབད་ཐབས་ར་མི་ཆོག་ཟེར་ཞུ་ནི་ལགས། མཐའ་མཇུག་གི་འཁྲུན་ཆོད་འདི་གནང་ད་ཞིནམ་ལས་ད་ཨིན་རུང་ཁོ་གིས་ཀུན་སྤྱོད་རྣམ་དག་ལས་འབད་བའི་གི་ཏེ་ད་ལཱ་རེ་འབདཝ་ཏེ་ལ་ལུ་ཅིག་ཉོག་བཤད་ག་དེ་སྦེ་ཐོནམ་སྨོ་ཟེར་བ་ཅིན་ད་ང་ནཱ་ཁ་ཙ་སྦེ་ཞུ་དགོ་པས། ལ་ལུ་ཅིག་གིས་ད་རྒྱབ་མི་མེན་མི་གིས་རྒྱབ་མི་ཨིན་ཟེར་ཏེ་གི་སྦེ་ཏེ་ད་ལ་ལུ་མི་ཨོསི་ཊྲེ་ལི་ཡ་ཨིན་པས་ལགས། ལ་ལུ་ཕར་ཡུ་ཨེསི་ཨེ་ཨིན་པས་ལགས། ཏེ་ནཱ་རྒྱབ་མི་ཨིན་ཟེར་ང་རྒྱབ་མི་གི་ལག་ཁྱེར་ཡོད་ཟེར་ཏེ་ཨ་ནི་སྦེ་རྫུན་ཧམ་བཤད་མགུ་སྐོར་འབད་དེ་གི་སྦེ་ཏེ་ཁོང་གིས་ཏེ་ཏི་རུ་འབུམ་ལྔ་འབག་ཤོག་ཟེར་དྲུག་འབག་ཤོག་ཟེར་ཏེ་རྩོད་རྙོགས་ལ་ལུ་ཅིག་ཁྲིམས་ཁང་ནང་ལུ་འགྱོ་འགྱོཝ་མིན་འདུག་ལགས། ཏེ་ལ་ལུ་ཅིག་གིས་ཁྲིམས་ཁང་ནང་འགྱོ་སྟེ་འབད་ས་ཅིག་རུང་ཏེ་རྩོད་གཞི་བཙུགས་ས་ཅིག་ཁར་ཏེ་གྲོས་མཐུན་ག་ནི་ཡང་མེད་པར་ཏེ་མཐའ་ཁོ་ར་དང་མོ་ར་གིས་སྦེ་བཅད་དེ་གི་སྦེ་ཏེ་མཐོ་གཏུགས་ཞུ་ནི་འདི་མཐོ་གཏུགས་ཞུ་མ་བཏུབ། ཨ་ནི་གི་རྩོད་རྙོགས་འདི་ཚུ་ཏེ་ལེ་ཤ་ཅིག་ར་ཐོནམ་མས། ཨ་ནི་འབདཝ་ད་རྒྱབ་མི་འདི་ཏེ་འཚོ་བའི་གི་སྐབས་སུ་ལུ་ལགས། ཏེ་ད་འབྲུག་ལུ་མི་ང་བཅས་ར་མི་གི་གྱངས་ཁ་ལས་བཅད་སོང་པ་ཅིན་ཏེ་མི་འདི་གྱངས་ཁ་ཤོར་འགྱོཝ་མིན་འདུག། ཨ་ནི་འབདཝ་ད་ལུ་རྒྱབ་མི་གི་ཡིག་ཚང་འདི་ཚུ་ག་ཏེ་ལེགས་ཤོམ་ཡོདཔ་ཨིན་ན། ཏེ་རྒྱབ་མི་གི་ལག་ཁྱེར་ཡོད་དེ་གི་སྦེ་ཐོ་བཀོད་གྲུབ་པའི་རྒྱབ་མི་འདི་ག་ཨིན་ན། ཏེ་ཨ་ནི་ཚུ་ད་ལེགས་ཤོམ་སྦེ་འཚོལ། ཏེ་ཁོང་ར་གཉིས་ཀྱི་བར་ན་ལུ་ཏེ་ཨ་ནི་གན་རྒྱ་འདི་བཟོ་བའི་སྐབས་སུ་ལུ་ད་སར་བིསི་པོ་རོ་ཝའི་ཌར་ཨེག་རི་མེནཊ་ཟེར་ཏེ་ཁོང་ཡི་གུ་ཅིག་བཟོ་ནི་ཡོད། ད་གླ་འཐུས་ཀྱི་གན་རྒྱ་འདི་བཟོ་ཡོད། ཏེ་ཨ་ནཱ་གསལ་རི་རི་སྦེ་ད་བརྒྱ་ཆ་འདི་རྩ་ལས་ར་བཙུགས་གནང་མ་ད་ཏེ་འདི་ང་བཅས་ལུ་ཉེས་བྱ་སྦོམ་ར་བཀལ་འོང་ཟེར་ཞུ་ནི་ལགས། ལགས། ཏེ་ཨ་ནི་འབདཝ་ད་ལུ་ཨ་ནི་གླ་འཐུས་འདི་ད་འབུམ་གཅིག་འབད་འབུམ་གཅིག་གཉིས་འབད་གཉིས་10 འབད་10 ཁོ་ར་གི་ཏེ་ཁོང་ར་གཉིས་ཀྱི་བར་ན་ལགས། ཏེ་མོས་མཐུན་ འགོ་བཙུགས་ཏེ་གི་གན་རྒྱ་ནང་ར་བཀོད་དགོ་ཟེར། འདི་ནང་གན་རྒྱ་དང་འཁྲིལ་ཏེ་གི་སྦེ་ཏེ་ཤུལ་ལས་རུང་མ་འགྲིག་པར་འགྱོ་སྟེ་འབད་ས་ཅིག་རུང་ཏེ་ཁྲིམས་ཀྱི་འདུན་ས་ལུ་ཏེ་ཁོང་འགྱོ་སྟེ་ར་འབད་ས་ཅིག་རུང་དེ་ལས་ཏེ་བསྟར་སྤྱོད་ངོས་ལེན་མཛད་དེ་ར་ཏེ་འདི་བསྟར་སྤྱོད་དེ་སྦེ་ར་ཏེ་གནང་མི། ཏེ་ཉོག་བཤད་ཅིག་ད་ང་བཅས་ཡར་ལུ་ག་དེ་སྦེ་འོངམ་སྨོ་ཟེར་བ་ཅིན་ཅིག་ཐད་ཀར་དུ་ཁོང་ར་ཏེ་ད་རྩོད་གཞི་གཙོ་བོ་ཚུ་གི་ཁ་ཐུག་ལས་ཏེ་རྒྱབ་མི་ཚུ་ལུ་ཨ་ནི་སྦེ་བཙུགས་ཏེ་གི་སྦེ་འོངམ་མས་ལགས། ལགས། ཏེ་གཅིག་འདི་ད་དྲང་དཔོན་ཚུ་དྲང་ཁྲིམས་ནང་ལུ་ད་ཏེ་དོ་རུང་རྒྱབ་མི་འདི་ཚུ་འཛོལ་ལ་ལུ་ཅིག་གིས་འཛོམས་དཔང་མེད་པའི་གི་འཛོམས་དཔང་ནང་ཡོད་ཟེར་ཏེ་འཛོམས་དཔང་འཛོལ་མས་ཟེར་ཨ་ཙི་རེ་ཡར་ལགས། ཏེ་ཁྲིམས་ཀྱི་འདུན་ས་ལུ་བཏོན་འབདཝ་ད་ལུ་ཏེ་ཡར་ལས་ང་བཅས་ཀྱིས་འདི་གི་འདི་ཞིབ་དཔྱད་འདི་ང་བཅས་ཏེ་ད་རྒྱབ་མི་ཚོགས་སྡེ་ཁ་ཐུག་ལས་མཛད་གནང་ཟེར་ཏེ་ང་བཅས་ཁ་ཐུག་ལས་བཀའ་རྒྱ་རེ་ཏེ་ཨ་ནི་སྦེ་ཏེ་ཡོདཔ་མས། ཏེ་འདི་ཚུ་ཡང་ང་བཅས་ཀྱིས་ཞིབ་དཔྱད་རྐྱབ་ད་ར་ཏེ་ང་བཅས་ཡར་ལུ་ཏེ་ཉེས་བྱ་ཏེ་ད་བཀལ་ད་ར་ད་དོ་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་དྲི་བ་མཇུག་སྦེ་བཞག་དགོ་ནི་མེན་ན། འབྲུག་རྒྱལ་ཡོངས་ཁྲིམས་དོན་གཙུག་སྡེ་གི་ད་དྲང་ཁྲིམས་ཀྱི་ཞབས་ཏོག་ཟེར་བའི་སྒང་ལས་དྲང་ཁྲིམས་ལྷན་སྡེ་རྐྱངམ་ཅིག་མེན་པས་ཟེར། ཁྲིམས་དང་འབྲེལ་བའི་གི་ཞབས་ཏོག་ཕུལ་མི་ག་ར་དྲང་ཁྲིམས་ཀྱི་གཙུག་སྡེ་ཞབས་ཏོག་ཕུལ་མི་གི་གཙུག་སྡེ་སྦེ་བཞག་དགོ་ནི་མས་ལགས། ཨ་ནི་འབདཝ་ད་གྲུབ་འབྲས་ཅིག་ཐོན་དགོ་དྲང་ཁྲིམས་ཅིག་གཅོད་དགོཔ་འདྲཝ་ཅིག་འབད་བ་ཅིན་ག་ར་མཉམ་འབྲེལ་དགོ་པས་ཟེར། ཨ་ནི་འབདཝ་ད་ཁྲིམས་ཀྱི་ཞབས་ཏོག་ཕུལ་མི་ཚུ་གི་གཙུག་སྡེ་ཚུ་གི་ནང་འཁོད་ནང་ལུ་མཉམ་འབྲེལ་ཅིག་ག་དེ་སྦེ་ར་མཛད་དོ་ག་ཟེར་གྱི་དོགས་པ་རེ་ཆགསཔ་ཨིན་པས་ལགས། དེ་ཅིག། དྲང་ཁྲིམས་དང་འབྲེལ་བའི་གི་གཙུག་སྡེ་ལེ་ཤ་ཅིག་ར་ཡོད་ལགས། ཨ་ནི་ག་ར་གིས་མཁྱེན་དགོཔ་འདི་ཁག་ཆེ་ལགས། ཏེ་མང་ཤོས་ཅིག་གིས་དྲང་ཁྲིམས་ལྷན་སྡེ་རྐྱངམ་ཅིག་ཨིནམ་འདྲས་ཟེར་མནོ་བསམ་བཏངམ་མས་ལགས། དྲང་ཁྲིམས་ལྷན་སྡེ་འདི་མཇུག་ལུ་རྐྱངམ་ཅིག་ཨིན་ལགས། ང་བཅས་ཀྱིས་འདི་སྒང་ལས་རྩོད་གཞི་ཕྱེ་སྟེ་གི་སྦེ་དབྱེ་བ་བདེན་རྫུན་གྱི་དབྱེ་བ་དཔྱད་དེ་གི་སྦེ་ཏེ་ང་བཅས་ཀྱིས་འཁྲུན་ཆོད་གནང་བའི་སྒང་ལས་མཇུག་བསྡུཝ་མས་ལགས། ང་བཅས་འདི་མཇུག་ཨིན་ལགས། གཙུག་སྡེ་གི་མཇུག་ཨིན་ཟེར། ཨ་ནི་གི་ཧེ་མ་ཕྱག་ལཱ་གནང་མི་གཙུག་སྡེ་ཁག་དག་པ་ཅིག་ཏེ་དང་པ་ར་ང་བཅས་ཀྱི་དྲང་ཁྲིམས་ལྷན་སྡེ་སྦེ་བཞག་དགོ་ནི་མས། ཏེ་མཇུག་སྦེ། ཏེ་ད་གཉིས་པ་འདི་རྒྱལ་གཞུང་འབྲུག་གི་འགག་སྡེ་ཨིན་མས། ཏེ་གསུམ་པ་འདི་རྩོད་དཔོན་ཡོངས་ཁྱབ་ཡིག་ཚང་། ཏེ་བཞི་པ་འབད་བ་ཅིན་འབྲུག་གི་རྒྱབ་མི་ཚོགས་སྡེ། དེ་ལས་ལྔ་པ་འདི་ངན་ལས་བཀག་སྡོམ་ལྷན་ཚོགས། ཏེ་དྲུག་པ་འདི་རྒྱལ་ཡོངས་ཁྲིམས་དོན་གཙུག་སྡེ། ཏེ་བདུན་པ་འདི་འབྲུག་གི་གདམ་ཁ་ཅན་གྱི་མཁྱེན་འདོམས་ལྟེ་བ་ཟེར་ཅིག། དེ་ལས་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ། ཏེ་རྒྱལ་ཡོངས་ཨམ་སྲུ་དང་ཨ་ལོའི་ལྷན་ཚོགས། ཏེ་ཁྲིམས་ཀྱི་སྟེགས་སོ་ལྟེ་བ། ཏེ་པདྨ་ལྟེ་བ་ཟེརཝ་ད་ལུ་བསྡོམས་ཀྱིས་གཞུང་མིན་ལས་ཚོགས་མ་བརྩི་བར་བསྡོམས་ཀྱིས་ཏེ་དྲང་ཁྲིམས་ཀྱི་ཞབས་ཏོག་ཕུལ་མི་གཙུག་སྡེ་ཏེ་ཁག་11 དེ་ཅིག་འདུག་ཟེར་ཞུ་ནི་ཨིན་ལགས། ད་ཧེ་མ་གི་གནས་སྟངས་འདི་ནང་ལུ་འབད་བ་ཅིན་དུམ་གྲ་ཅིག་ཏེ་གཙུག་སྡེ་འདི་ཚུ་གི་བར་ན་ལུ་ལཱ་འབདཝ་ད་ལུ་ཏེ་མཉམ་འབྲེལ་འདི་ཨ་ཙི་ཅིག་མེདཔ་བཟུམ་ཅིག་ཅིག་སྦེ། ཏེ་ད་གཅིག་གིས་ལཱ་འབདཝ་ད་ལུ་གཅིག་གིས་མ་ཤེསཔ་སྦེ་ཏེ་ང་བཅས་ཀྱིས་འདྲ་མཉམ་ཟེར་གཙུག་སྡེ་གཅིག་གིས་ལཱ་འབད་མི་འདི་དོ་རུང་གཙུག་སྡེ་འདི་གིས་ལོག་སྟེ་ར་ལཱ་འབད་དེ་གིས་སྦེ་སྡོད་ནུག་པ་ལགས་ནི། ད་ཨ་ནི་འདི་ཚུ་ཡང་ཏེ་ག་ར་ང་བཅས་མཉམ་འབྲེལ་གྱི་ཐོག་ལས་འབད་དགོ་པས་ཟེར་ཞབས་ཏོག་འདི་དྲང་ཁྲིམས་ཀྱི་ཞབས་ཏོག་བཅར་དགོ་པ་ཅིན་ག་ར་གཙུག་སྡེ་ག་ར་ཆ་མཉམ་གྱིས་ཏེ་མཉམ་འབྲེལ་གྱི་ཐོག་ལས་སྦེ་སྤྲོད་པ་ཅིན་དྭངས་གསལ་ཡང་འགྱོ་ནི་མས་ཟེར། དེ་གིས་ལེགས་ཤོམ་ཡང་འགྱོ་ནི་མས་ཟེར་ཨ་ནི་ལུ་དམིགས་ཏེ་གིས་སྦེ་ད་ང་བཅས་འཆར་གཞི་13པ་ནང་ལུ་འབད་བ་ཅིན་ད་ཨ་ནི་གཙུག་སྡེ་འདི་ཚུ་གི་བར་ན་ལུ་ཏེ་ག་ར་མཉམ་འབྲེལ་དང་དྭངས་གསལ་གྱི་ཐོག་ལས་སྦེ་ལཱ་འབད་ནི་གི་དོན་ལས་ཏེ་ང་བཅས་ཐབས་ཇུས་སྤྱི་ལོ་2024ལས་འགོ་བཙུགས་ཏེ་གིས་སྦེ་29གི་བར་ན་ལུ་ཏེ་ཐབས་ཇུས་ཀྱི་ཏེ་ཡིག་ཆ་ཅིག་ཡང་ཏེ་དེ་སྦེ་ཟིན་བྲིས་ཅིག་ཡང་དེ་སྦེ་བཟོ་སྟེ་གིས་ཡོད་ཟེར་ཞུ་ནི་སྦེ། གཙོ་བོ་ར་ཨ་ནི་འདི་ཚུ་ཡང་གཙུག་སྡེ་གི་བར་ན་ལུ་ཏེ་མཉམ་འབྲེལ་དང་དྭངས་གསལ་གྱི་ཐོག་ལས་སྦེ་ལཱ་སྟབས་བདེ་ཏོག་ཏོ་འབད་ནི་གི་དོན་ལས་ཨིན་ཟེར་ཞུ་ནི་སྦེ་ཨིན་ལགས། ལགས་ལགས། བཀའ་དྲིན་ཆེ་ལགས། ནཱ་གསུམ་གྱིས་ད་རེས་དུས་ཚོད་བཏོན་ཁྲིམས་དང་འབྲེལ་བའི་གི་གོ་བརྡ་མ་བཏུབ་བཏུབ་སྦེ་སྤེལ་གནང་མི་ལུ་ཧིང་ལས་ར་བཀའ་དྲིན་ཆེ་ལགས། དེ་བཟུམ་སྦེ་ལས་རིམ་དེ་སྦེ་འགོ་འདྲེན་འཐབ་མི་ལས་བརྟེན་ཏེ་གིས་སྦེ་ང་བཅས་མི་སྡེ་དང་དེ་གི་ནང་དོན་ནི་ལས་ལས་རིམ་གཟིགས་མི་ཚུ་གིས་མཁྱེན་ཚུགསཔ་ཅིག་ཡོད་པ་ཅིན་ནཱ་ལས་ཕར་ཁྲིམས་དང་འབྲེལ་བའི་གི་ཞབས་ཏོག་ལེན་དགོ་རུང་སྤྱོད་དགོ་རུང་ཁེ་ཕན་ཐེབས་འབྱུང་ཚུགས་པའི་གི་རེ་བ་དང་གཅིག་ཁར་ད་རེས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཁྲི་ཐོག་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་5པའི་སྤྱི་ཚེས་21གི་ཕྱི་རུ་ཆུ་ཚོད་5འི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་22ཀྱི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་17111577དང་གློག་འཕྲིན་ཁ་བྱང་manager.powerandinfra@bt.bt དེ་ལས་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ངོ་གསུམ་གྱི་ཆོག་ཐམ་གྱི་དོན་ལུ་སོ་ཕོསི་XGS2100བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་སྤྱི་ཚེས་28དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2326་00དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གཞུང་འཕྲུལ་རིག་ལས་སྡེ་གིས་གསལ་བསྒྲགས་འབད་མི་ནང་མི་སེར་རེ་རེ་བཞིན་དུ་གིས་འཕྲུལ་རིག་ཤེས་ཡོན་ཐོབ་སྟེ་མི་སྡེ་ནང་བདེ་སྒྲིག་དང་དཔལ་འབྱོར་དབང་ཆ་ཐོབ་ཐབས་ལུ་དམིགས་ཏེ་རྒྱལ་ཁབ་མཐའ་དབུས་མེད་པར་ཨང་གནས་ཅན་གྱི་ཤེས་ཡོན་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། ལས་རིམ་འདི་ཡང་སྤྱི་ཟླ་2པ་ལས་5པའི་ནང་ལུ་འབྲུག་གོང་འཕེལ་དངུལ་ཁང་དང་མཉམ་འབྲེལ་འབད་དེ་རྒེད་འོག་200ནང་གི་མི་སྡེ་ཞབས་ཏོག་ལྟེ་བ་ཚུ་ནང་ལུ་འགོ་འདྲེན་འཐབ་ནི་དང་སྦྱོང་བརྡར་ལས་རིམ་འདི་ཤེས་ཡོན་གྱི་གནས་ཚད་དང་བསྟུན་ཉིནམ་གཅིག་དང་གཉིས་རེ་འགོ་འདྲེན་འཐབ་འོང་ཟེར་ཨིན་མས། དེ་འབདཝ་ལས་མི་སེར་ཚུ་གིས་རང་སོའི་ཉེ་འདབས་ཀྱི་མི་སྡེ་ལྟེ་བ་ཚུ་ནང་ལུ་བྱོན་ཏེ་ཞབས་ཏོག་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་རྒེད་འོག་བདག་སྐྱོང་ཡང་ན་77765361དེ་ལས་གློག་འཕྲིན་ཁ་བྱང་vishnugrg2014@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིནམ་13གྱི་རིང་ལ་དྭགས་ལུ་གནས་སྐོར་འཁྱིད་ནི་ཟེར་མས། དེ་ཡང་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག་ཟེར་གསུངས་དོ་བཟུམ་སྦེ་ཧེ་མ་མཇལ་མ་མྱོང་བའི་གནས་རྩ་ཅན་ཁག་མང་རབས་ཅིག་མཇལ་ནི་གི་གོ་སྐབས་ཡོདཔ་ད་དེའི་ནང་གསེས་ཉམས་མྱོང་ཡོད་མི་གནས་བཤདཔ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་གཤམ་གྱི་ཨང་གྲངས་ནང་ཐོ་བཀོད་འབད་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཡོད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལུང་བསྟན་ཟམ་པ་ལུ་ཊ་ཝར་ཕའུན་ཌེ་ཤཱན་བཟོ་སྐྲུན་དང་རཝ་བགོ་ནི་དེ་ལས་བཀྲ་ཤིས་སྒང་རྫོང་ཁག་པམ་གཡུས་ཚན་དང་ནམ་ལ་ལུ་མོ་ནོ་པོལ་ཕའུན་ཌེ་ཤཱན་དེ་བཟུམ་སྦེ་ར་པདྨ་དགའ་ཚལ་རྫོང་ཁག་ཝུང་བོ་རང་ལུ་ཊ་ཝར་ཕའུན་ཌེ་ཤཱན་བཟོ་སྐྲུན་དང་རཝ་བགོ་ནི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་5པའི་སྤྱི་ཚེས་15ཉིན་མ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་བསམ་གྲུབ་ལྗོངས་མཁར་ཤར་ཕྱོགས་ལུང་ཕྱོགས་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་343434དང་ཐད་ཀར་ཨང་5003དེ་ལས་1712337དང་ཡང་ཅིན་གློག་འཕྲིན་ཁ་བྱང་sonam.zangpo908@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་ཐིམ་ཕུག་གློག་མེ་ཞབས་ཏོག་སྡེ་ཚན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་5པའི་སྤྱི་ཚེས་11གཟའ་ཉིམ་གྱི་དྲོ་པ་ཆུ་ཚོད་10ལས་ཕྱི་རུ་ཆུ་ཚོད་5དང་སྐར་མ་30ཚུན་ཧོན་མཚོ་གི་གློག་ཐག་བཀལ་བའི་11འབད་མི་དེ་འཛིན་སྐྱོང་གི་ལཱ་འབད་ནི་ཨིནམ་ལས་དེ་གི་སྐབས་ལུ་མེ་མེ་ལ་ཁ་དང་ཡོད་སྲིད་སྤང་ཧོན་མཚོ་རྡོབ་ཅོ་ལ་དང་རྡོ་ཆུ་ལ་དེ་ལས་ཀླུང་ཆུ་རྩེ་དང་ལམ་སྤེ་རི་ཚུ་ནང་ལུ་གློག་མེ་ཞབས་ཏོག་མི་འོང་ཟེར་ཨིན་མས། ཨིན་རུང་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ཨིནམ་ད་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་125ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ས་མ་རྫིང་ཁ་བྲག་ནག་གུ་རུ་གནས་ནང་ལུ་ལོ་ལྟར་ལྷག་གནང་སྲོལ་ཡོད་པའི་རྒྱལ་བའི་བཀའ་འགྱུར་ཆེནམོ་དེ་རང་ཟླ་བཞི་པའི་ཚེས་3ལས་འགོ་བཙུགས་ཚེས་15ཚུན་དུས་ཆེན་ལྔ་འཛོམས་དང་འཁྲིལ་ཚོགས་འཁོར་གནང་སྟེ་གྲོལ་གནང་ནི་ཨིནམ་ལས་དད་ལྡན་ག་ར་ཐུགས་སྨོན་གནང་མ་བྱོན་གནང་ཟེར་ཞུ་ནི་དང་གསོལཝ་ཚོགས་དང་གསོལ་ཇ་རེ་དྲང་ནིའི་ཐུགས་འདོད་ཡོད་པ་ཅིན་བླམ་ཉིམ་ཚེ་རིང་དང་གཅིག་ཁར་17870028ནང་ལུ་འབྲེལ་བ་མཛད་གནང་ཟེར་ཞུ་བ་ཕུལཝ་ཨིན་མས། གསོ་བའི་ལྷན་ཁག་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་གསལ་བསྒྲགས་འབད་མི་ནང་ལུ་འབྲུག་གི་སྒོ་ནོར་བཅའ་ཁྲིམས་2001ཅན་མའི་དོན་ཚན་16.5དང་འཁྲིལ་ཏེ་སྤྱི་ཟླ་ལྔ་པའི་སྤྱི་ཚེས་9ལས་སྤྱི་ཟླ་དྲུག་པའི་སྤྱི་ཚེས་6ཚུན་རང་ཟླ་བཞི་པའི་ས་ག་ཟླ་བའི་དུས་བཟང་ཁྱད་པར་ཅན་དང་འབྲེལ་རྒྱལ་ཁབ་ནང་འཁོད་ལུ་སེམས་ཅན་དམར་གསོད་ཀྱི་ལཱ་དང་ཤའི་རིགས་ནང་འདྲེན་འཐབ་ནི་དང་ཚོང་སྒྱུར་ཚུ་བཀག་དམ་འབད་ནི་ཨིནམ་ལས་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ལམ་འགྲུལ་གྱི་སྒོ་ར་ཁག་ཚུ་དང་རྒྱལ་ཁབ་ནང་འཁོད་ཀྱི་ཁྲོམ་གཞན་ཡང་ས་ཕྱོགས་སོ་སོ་ལས་ཕར་ཞིབ་དཔྱད་ཚུ་ག་དེ་དམ་དམ་སྦེ་འབད་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་ཐུགས་ཁར་བསྣམས་ཏེ་བཀའ་དྲིན་བསྐྱང་གནང་ཟེར་ཨིན་མས། དབང་འཛིན་གྱིས་ཤའི་རིགས་ཚུ་བཀག་དམ་འབད་བའི་གི་སྐབས་ལུ་ཚུལ་མིན་དང་དུས་མིན་གྱི་ཤ་ཚུ་ཚོང་སྒྱུར་འཐབ་སྟེ་གལ་སྲིད་གོང་གི་ཁྱབ་བསྒྲགས་འདི་ལུ་མ་གནས་པ་ཅིན་འབྲུག་གི་སྒོ་ནོར་བཅའ་ཡིག་དང་སྒྲིག་གཞི་2017ཅན་མ་ལྟར་ཉེས་བྱ་དང་ཉེས་ཆད་ཡང་ཆ་མེད་པར་བཀལ་ནི་ཨིནམ་ལས་མི་མང་གིས་ག་དེ་དྲག་དྲག་འཛེམ་སྟེ་རྒྱབ་སྐྱོར་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་ཚོང་ལས་ཚུ་གིས་ཨའུཊ་ཌོར་ཀེ་བི་ནེཊ་གི་དོན་ལུ་པུརུཕ་ཨོཕ་ཀོན་སེཔཊ་བཟོ་ནི་གི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཨིན་མས། གྲོས་འཆར་ཡི་གུ་ཚུ་ཡོངས་འབྲེལ་ཐོག་སྤྱི་ཟླ་དྲུག་པའི་སྤྱི་ཚེས་3གི་ཕྱི་རུ་ཆུ་ཚོད་5འི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་4གི་ཉིན་མ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ནང་ལུ་གཟིགས་ནི་དང་ཡང་ཅིན་17111577 དེ་ལས་གློག་འཕྲིན་ཁ་བྱང་ manager.powerandinfra@bt.bt ནང་ལུ་བཏང་གནང་ཟེར་ཨིན་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔའི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25འི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། Kuzuzangpo, you're watching the English news on BBS with me, Kipchu. In the headlines. Central Monastic Body arrives at summer residence. Hundreds line up to offer prayers and receive blessings. Bhutan Food and Drug Authority sends samples of Everest masala for ethylene oxide test to India. And Competition and Consumer Affairs Authority identifies Put Group as pyramid scheme, issues alert to the public. The Central Monastic Body, led by the Dorji Lopen, arrived at Tashilhunpo, its summer residence, today after a night halt at Simtokha Dzong. The Prime Minister, ministers and government officials received the procession at Tashilhunpo, while hundreds of students and residents lined up along the highway to offer prayers and receive blessings. The Central Monastic Body will spend the next 6 months in the capital. Every year, they return to Thimphu on the first day of the fourth month of the Bhutanese calendar. The tradition of maintaining summer and winter residences was instituted by Zhabdrung Ngawang Namgyal in the 17th century. Now, due to the increasing risks of glacial lake outburst floods, the National Center for Hydrology and Meteorology is raising awareness about preparedness for those living downstream. Local leaders from Gasa, Punakha and Wangdue Phodrang attended the awareness program. It aims to foster collaboration between local governments and relevant stakeholders to strengthen preparedness for GLOF disasters. Officials from the National Center for Hydrology and Meteorology talked about the status of lakes and their associated risks and the early warning systems installed along the Punatsangchhu. After attending the workshop, the local leaders are expected to disseminate the information in their communities. The center conducted the program after experiencing a glacial lake outburst flood last year and before the onset of monsoon. According to the officials, there are nine potentially dangerous lakes above the Phochu source and two above the Mochu. ཐོར་ཐོར་མི་འདི་ཨ་ཙི་ཅིག་ཡར་ཡར་ས་སུ་ཅིག་སྦེ་དེ་ལས་རབ་ཤིང་འདི་ཨ་ཙི་ཅིག་མར་ས་སུ་ཅིག་སྦེ་མེན་མོ། ཏེ་བར་ན་ལུ་ཏེ་ང་བཅས་མོ་རེན་ཟེར་སླབ་མི། There is a moraine between Thorthomi Tso and Rapsing Tso. The thickness of the moraine was found to be 35 meters. After last year's GLOF incident, our officials found that the moraine was around 33 meters, which is a decline from 35 meters. Of course, there's a risk considering the climate change situation. ཞིབ་འཚོལ་འབད་བལྟ་བའི་སྐབས་ལུ་ཨ་ཙི་ཅིག་ད་35ལས་33དེ་ཅིག་མར་བབས་ཡར་སོང་ཟེར། Although there are early warning systems such as automatic water level stations and sirens installed along the rivers, participants said there is a need to explore new measures to alert the people. One suggestion was to develop a mobile application. ད་དཔེ་འབད་བ་ཅིན་ང་བཅས་ར་མོ་བཱའིལ་གྱི་ཐོག་ལས་སྦེ་ཏེ་ཨེཔསི་ནང་ལུ་ཨིན་ཏེ་འབད་ས་ཅི་རུང་འདྲ་ལགས། ཡང་ན་ཨེསི་ཨེམ་ཨེསི་གི་ཐོག་ལས་སྦེ་ཨིན་ཏེ་འབད་ས་ཅི་རུང་འདྲ། ཨ་ནི་འདི་ཚུ། If they could develop an app or send SMS on mobile phones, it would be helpful. It can also alert people. I think it would bring immense benefit if they come up with such plans besides the current system. མ་བཞག་པར་སྦེ་ཏེ་ཨ་ནི་བཟུམ་གྱི་ཐོག་ལས་སྦེ་ལེགས་བཅོས་འབད་ཚུགས་པ་ཅིན་ཏེ་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི་ལགས། སྔོན་འགོག་གི་གྲ་སྒྲིག་འབད་དགོཔ་འདི་ཏེ་ད་གནམ་མེད་ས་མེད་ཁག་ཆེ་དྲགས་ཨིན་མས། ཏེ་དུས་ཚོད་འདི་ཏེ་ཕྱི་ནང་མ་གཏོགས་ཅིག་ཧ་ར་མི་ཧ་ཡི་ཟེར་ཞུ་ནི་ལགས། ད་ It is important to be prepared. The area between Thorthomi Lake and Rapsing Lake has become smaller. If the two lakes join, there will be an outburst as presented during the workshop. Even if we do not face outburst problems, we might face communication, transportation, food security issues and be unable to avail ourselves of healthcare services. འབྲེལ་བ་འཐབ་ནི་མི་ནཝ་ཚཝ་འབདཝ་ད་ལུ་སྨན་ཁང་དང་འབྲེལ་བ་འཐབ་ནི་གི་རྐྱེན་ཏེ་གནམ་མེད་ས་མེད་ཉེན་ཁ་སྦོམ་སྦེ་ར་ཐོན་ནི་སྦེ་ར་མཐོངམ་མས་ཟེར་ཞུ་ནི་ལགས། With the past 5 years, two minor glacial lake outburst floods occurred at the subsidiary lakes of Thorthomi Lake. However, there were no major reports of damages. Officials from the National Center for Hydrology and Meteorology said that to minimize the risks, there are seven automatic water level stations installed along the Phochu and three along the Mochu. Likewise, there are 18 sirens along the Punatsangchhu. For Changa Dorji in Wangdue Phodrang, Sonam Pem for BBS News. The Trashigang District Court has sentenced Phongmegap Namgyal Wangdi to 11 years in prison for rape of a child above 12 years. The verdict was passed today. The court ordered the Gup to pay compensation of 225,000 ngultrum to the girl within a month. According to the verdict, the Gup and the girl met through social media in 2022. The verdict states that after the girl got pregnant, the Gup married the girl off to another man. The Gup was arrested following a tip-off in February this year. As for benefits for the unborn child, the court asked the Office of the Attorney General to file a separate case when the baby is born, as per the Marriage Act of Bhutan. The Bhutan Food and Drug Authority advises the public to refrain from consuming the Everest mix for fish curry masala. This is after some countries in the region, such as Hong Kong, China, and Singapore, issued notifications to recall the spice from their markets for containing high levels of ethylene oxide. The chemical is a cancer-causing pesticide, harmful to the body if consumed in the long run. The product is one of the spices found to have a high level of ethylene oxide. The authority has sent samples of 10 spices imported from India for test in India. The Bhutan Food and Drug Authority contacted the International Food Safety Authorities Network to verify the news covered by international media on the recall of certain Indian-made spices. The network has reportedly informed the authority that it received such recall notifications only from Singapore after the Centre for Food Safety in Hong Kong issued such a notification. The International Food Safety Authorities Network is a global network on 186 national food safety authorities, managed jointly by the Food Agriculture Organization and the World Health Organization. According to NDTV and news agency Reuters, other than Everest Mix for fish curry, Hong Kong has also suspended the sales of spice blends of MDH and Everest food products that were found to contain cancer-causing pesticides. The two brands are popular Indian manufactured spices, which, according to the Bhutan Food and Drug Authority, are also imported to Bhutan. Officials of the Bhutan Food and Drug Authority say the authority is currently inspecting and monitoring the spices in the market. It is important for us to note that for now, not all spices exported by India are implicated in this recall. As per the Singapore Food Agency, the product in question is Everest Fish Curry Masala of 50 gram with best before date September 2025 la. During the market surveillance conducted by FDA officials in the field, the above specified best before date is not found in Bhutan as of now. They added they have collected samples of about 10 Everest Masala products in Bhutan and sent them to India for testing yesterday. As the National Food Testing Laboratory is not equipped to check the presence of ethylene oxide. The Bhutan FDA has collected the samples of the spices from the Everest brand, whichever is available in the market, and we have, like, subcontracted or referred it to the referral laboratory outside Bhutan. And I think if the facility is available in the country, we would have, like, issued the report within 3 to 4 days. But since it has been, like, sent to the Indian laboratory where they receive many samples, so probably we would be receiving the reports within 1 to 2 weeks. Meanwhile, Reuters reported that India, which bans the use of ethylene oxides in products, is sampling and analyzing the powdered spices, particularly curry spices and mixed spice blends made for local and foreign sales. According to the National Cancer Institute of United States, the exposure to ethylene oxide causes lymphoma and leukemia. It may also cause stomach and breast cancer. The Bhutan Food and Drug Authority says ethylene oxide in less amounts poses no immediate health risk, but long-term exposure can cause health risks. The NDTV also reported that short-term effects of ethylene oxide include central nervous system depression and irritation of eyes and mucous membrane, while long-term exposure can cause irritation of the eyes, skin, nose, throat, and lungs, and damage to the brain and nervous system. Singye Dema, BBS News. Three people lost their lives in a vehicle accident in Punakha's Tobesa Gewog yesterday morning. According to sources, the vehicle, which fell 50 meters below the road, was driven by one of the deceased. Among the deceased was an 11-year-old girl student who is reported to have hitched a ride in a vehicle while on her way to school. The other deceased was a woman in her 50s. BBS learned that the bodies have been handed over to the relatives. Sources told BBS that the vehicle was on its way to Punakha from Thimphu. The cause of the accident has yet to be ascertained. The Bhutan Center for Media and Democracy, BCMD, a civil society organization, has found that many young people lack awareness of their rights and duties as citizens, and they often feel excluded from decisions that affect them. To address this, the BCMD conducted a 3-day training in Tsirang to equip school teachers with the tools to promote a democratic environment in the schools. The training concluded yesterday. 28 teachers from nine schools in the district participated in the training. The trained teachers will now organize similar programs in their schools by promoting inclusivity by involving student representatives in school decision-making processes. In next 1 or 2 months, the same participants, the same teachers, they will again undergo community mapping training, which they will again further do step down in their schools la. So once the students are equipped with democratic values and are equipped with the skills to do community mapping, the students will identify issues in the community. They will also carry out initiatives to tackle the issues in the community. The teachers who attended the training said it gave them insight into youth issues and the importance of youth involvement in finding solutions and participating in democracy. ན་གཞོན་ཆ་ཁྱབ་ལུ་སྟབས་བདེཝ་མ་བདེཝ་ལེ་ཤ་ཅིག་ར་བྱུང་སྟེ་གི་སྦེ་ཡོད་ཟེར། Attending the training has made me realize that our youth face many issues that need addressing. It is important to involve them in finding solutions wherever we can. The training also emphasized the significance of youth participation in democracy. ད་ང་བཅས་རའི་དམངས་གཙོའི་གི་རིང་ལུགས་ནང་ལུ་དགོཔ་ཁག་ཆེཝ་ག་ཅི་ཡོད་ག། The practices had been in place, however, the emphasis, I think, has been quite minimal. So now with the session and being able to name them all, I think we are in better position to also train our student representatives of these democratic cultures which can be practiced at individual level and in the schools. Personally believe that we cannot change the system, but we have that ability to change the people who are living in the system. We can do this by orienting. As a teacher, it's very important for me to engage students in orientation programs, and also I can implement the important things that I have learned here. Thanks to funding from the Bhutan Foundation, the BCMD plans to conduct similar trainings in other districts over the next 3 years. For Pema Tshewang in Tsirang, this is Deki Lhazom for BBS News. The Competition and Consumer Affairs Authority has identified the Put Group, an investment platform, as a pyramid scheme. With over 6,000 active members across the country, the group has been gaining popularity. The authority has also notified all existing promoters and members to cease promoting and recruiting individuals for the group. A BBS investigation found that the Put Group is an investment platform where members invest money for a period of 1 year. With their investment, members get USDT, a cryptocurrency. Put Group members BBS talked to said that the initial investment is recovered within a month and continues to generate profit thereafter for a year in the form of USDT cryptocurrency. And when member recruit new members, they earn invitation reward, which is also USDT. The USDT cryptocurrency can be converted to real money, which is facilitated by agents and promoters. BBS learned that the Put Group gained popularity since existing members earned profit and no one reported losses. ད་རེས་ཀྱི་ཨ་ནི་བཟུམ་ཝཱལཌ་ནང་ལུ་ང་བཅས་ཀྱི་ཌི་ཇི་ཊལ་ཀ་རེན་སི་གི་ཝཱལཌ་ཨིན་མས་པ་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་ད་གནམ་མེད་ས་མེད། It has become important for us to gain exposure and explore the world of digital currency. Similarly, the Put platform is mainly based on USDT. Through this platform, we have the opportunity to invest. Nobody has forced us to join this group. Instead, we did so willingly. ད་ང་བཅས་ཀྱིས་ད་ང་བཅས་ར་གིས་རིསཀ་ཊེཀ་སྦེ་འཛུལ་མ་བཏུབ། ད་ལོསི་ཡང་ང་བཅས་ར་འབག་འོང་། པོརོ་ཕིཊ་ཐོབ་པ་ཡང་ང་བཅས་ར་ཐོབ་ཟེར་སླབ་སྦེ་ང་བཅས་ར་གི་ཨིན་ཌི་བི་ཇུ་ཨལ་གྱི་ཝི་ལིང་ནེསི་ཅིག་སྦེ་ང་བཅས་ཀྱིས་ཨིན་ཝེསཊ་འབདཝ་མ་གཏོགས་ད་རོགས་ཀྱིས་ཕོརསི་འབད་འབདཝ་འདི་མ་པ་ལས་ར་མེད་ཟེར་ཞུ་ནི། ང་གིས་ཕརསཊ་ནང་ལུ་པཊ་ནང་ལུ། I initially invested amount worth 240 USDT through Put Group. In just 16 days, I have already recovered about 224 USDT. So in a few days, I will have recovered my entire initial investment. After that, all the USDT that enters my account in a year will be pure profit. So I have viewed everything associated with the Put Group positively. ཡེས། ཨ་ནི་པཊ་གི་སྐོར་ལས་འདི་ང་བཅས་ལུ་པོརོ་ཕིཊ་འདི་འདུག་ཟེར་ཞུ་ནི་ལགས། However, according to a news release from the Competition and Consumer Affairs Authority, the Put Group is a pyramid scheme. The news release states that the group primarily focuses on continuous recruitment of new members rather than promoting and marketing of any product or services. The authority said that pyramid schemes deceive people and are fundamentally unsustainable and prone to eventual collapse, which leaves members without the promised return on their investments. Meanwhile, the Put Group members say it is not exactly a pyramid scheme, as they earn even when they do not recruit new members. However, BBS learned that members who recruit 15 and 30 members respectively are given posts of junior and senior captains in the Put Group. Post holders earn a certain salary in the form of USDT cryptocurrency. The Put Group license is registered since January this year in the name of Phunsukh Wangdi as an e-commerce platform. When asked how the business license was given, the Regional Office of Industry, Commerce and Employment in Thimphu said that to enhance ease of doing business, anyone can obtain license for trading any goods by declaring their e-commerce website and security clearance. The office said that a 5,000 ngultrum registration fee is also levied, which can be paid online. With additional information from Sangay Chozom, this is Kinzang Lhaden, BBS News. In international news, AstraZeneca has initiated a global withdrawal of its COVID-19 vaccine, days after it was reported that the British pharmaceutical company admitted that the jab can cause rare side effects. The vaccine developed by AstraZeneca and the Oxford University was produced by the Serum Institute of India as Covishield. Weeks after admitting that its COVID vaccine can cause rare side effects, AstraZeneca on Tuesday announced that it is withdrawing the Oxford AstraZeneca novel coronavirus shot worldwide. According to the report by The Telegraph, AstraZeneca said the vaccine was being removed from markets for commercial reasons. The vaccine was no longer being manufactured or supplied after being superseded by updated vaccines, which have the capability to tackle new variants, the report stated. According to the report, the vaccine can no longer be used in the European Union after the company voluntarily withdrew its marketing authorization. The application to withdraw the vaccine was made on March 5th this year and came into effect on Tuesday. The pharmaceutical company is being sued in a class action over claims that its vaccine against COVID-19 caused death and serious injury, including thrombosis with thrombocytopenia syndrome, which causes people to have blood clots and a low blood platelet count. However, according to The Telegraph, AstraZeneca has insisted the decision to withdraw the vaccine is not linked to the court case or its admission that it can cause blood clots. It said that the timing was pure coincidence. AstraZeneca, in collaboration with the University of Oxford, had developed AZD1222 vaccine after the outbreak of the coronavirus in 2020. In India and other low and middle income countries, including Bhutan, it was manufactured and supplied under the name Covishield by Serum Institute of India. Karma Samten Wangda, BBS News. Now a reminder of the headlines. Central Monastic Body arrives at summer residence. Hundreds line up to offer prayers and receive blessings. Bhutan Food and Drug Authority sends samples of Everest masala for ethylene oxide test to India. And Competition and Consumer Affairs Authority identifies Put Group as pyramid scheme, issues alert to the public. In the weather forecast from the NCHM, mostly cloudy to cloudy weather with light rainfall is expected over the country during the next 3 days. Snowfall is likely in high altitude areas. Thunderstorms and lightning are likely over isolated places of the country during the same period. And that's it from the newsroom today. You can get all our stories on our website bbs.bt and our social media accounts. Take care and see you soon. The Bhutan Telecom Limited invites e-bid from eligible firms for the supply of battery. E-bid must be submitted online on 21st of May 2024 before 5 p.m. and it will be opened on 22nd of May 2024 at 2 p.m. Hard copy of EMD must be submitted to the nearest Bhutan Telecom office. For details, please log on to www.tender.bt or call 17111577 or email at manager.powerandinfra@bt.bt or procurement@bt.bt. The Bank of Bhutan notifies its clients who would like to avail the loan deferment facility beyond June 2024 to kindly submit your deferment request to the nearest branch office or customer relationship manager at its corporate office within 20th of May 2024. This measure will enable the bank to evaluate the eligibility of clients for deferment before the end of June 2024. Please be advised that the deferment applications received after the specified deadline will not be accepted for deferment. The deferment application form can be downloaded from www.bob.bt. The Bhutan Broadcasting Service would like to invite sealed quotations from eligible firms for the supply of Sophos XGS 2100 with license for 3 years. A complete set of bidding documents can be purchased from the procurement section during working hours. Tender documents must be submitted within 28th of May 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02 322600 during office hours, or you may log on to www.bbs.bt. He started in 2015 mainly with sea buckthorn. It's one of the miracle berries of the Himalayas. So the main ingredient of all our products was based on sea buckthorn. And we did a little study on that and we found it was very good for health. So that's how we got into this business. What makes us very unique is, like, all the way along the value chain, we are trying to deliver value to all the players la. We got the opportunity to actually work with the farmers, collecting our, like, our berries here from the pristine wild. So they are very natural and very clean la. Sea buckthorn has a lot of health benefits. It has a lot of vitamin C, E, then calcium, then ions, and then we also have omega-3, 6, 7, 9. The Bhutan Power Corporation Limited notifies all its valued customers that ESD BPC in Thimphu will be taking power shutdown on 11th of May 2024 from 10 a.m. to 5:30 p.m. Saturday for the maintenance of 11 kV Honso feeder from 220 kV Simtokha substation. In this regard, areas such as Memelakha, Yusipang, Honso, Dochula, Lungchutse and Lamperi will have no power supply on the aforementioned date and time. However, BPC shall make every effort to restore the power supply at the earliest. For further information, please call 1250, and they regret for the inconvenience caused. The Bhutan Telecom Limited invites e-tender from the small class contractors for the construction of tower foundation and fencing at Lungten Zampa and monopole foundation at Palm Village and Namla under Trashigang Dzongkhag. They also invite e-tender for the construction of tower foundation and fencing at Wongborang under Pema Gatshel. E-tender must be submitted online on 15th of May 2024 before 12 noon, and it will be opened on the same day at 2:30 p.m. in Eastern Regional Office, Samdrup Jongkhar. For details, please log on to www.tender.bt or call 343434 or extension number 5003 or 17123370, or you may email at sonam.zangpo908@bt.bt. The Bhutan Telecom Limited invites expression of interest from eligible firms for the proof of concept, POC, on the outdoor cabinet. EOI must be submitted online on 3rd of June 2024 before 5 p.m., and it will be opened on 4th of June 2024 at 2 p.m. Hard copy EMD must be submitted to the nearest BTL office. For details, please log on to www.tender.bt or call 17111577 or email at manager.powerandinfra@bt.bt. ད་ད་ལས་ཕར་འགོ་བཟུང་སྟེ་སྦེ་ད་རིས་བ་ལྷགཔ་མཁས་པ་ཅིག་ཆགས་དགོ་པ་ཅིན་ན་གཞོན་ཚུ་གིས་སྟོན་ཚུགས་ནི་ཨིན་པས་ལགས། ཏེ་ན་གཞོན་ཚུ་གིས་ཁ་ཐོན་ཏེ་ར་སླབ་འོང་མས། ད་རྒྱལ་ཁབ་ནང་ལུ་རྐྱེན་ངན་དེ་སྦེ་ཐོནམ་ད་ད་གོ་སྐབས་ཅིག་གནང་། ང་བཅས་ལུ་འགན་ཁུར་ཅིག་རྩིས་སྤྲོད་གནང་། ཏེ་ག་ཏེ་བཏང་སྟེ་ར་འབད་རུང་ཏེ་ལྷག་བསམ་རྣམ་དག་གི་ཐོག་ལས་མ་འདྲོག་མ་འཚེར་བར་སྦེ་ཏེ་རྩ་འགེངས་ཏེ་སྦེ་ཕྱག་ཞུ་ནི། དེ་ལུ་བལྟ་སྟེ་ང་གནམ་མེད་ས་མེད་བློ་བདེ་ཡི་ལགས། ད་རྒྱལ་ཁབ་ཀྱི་ཕྱག་ལཱ་ནང་ལས་ཁག་ཆེ་ཤོས་དེ་ར་ཏེ་མི་སེར་ལུ་ཕན་ཐོགས་པའི་གི་འཆར་གཞི་གོང་འཕེལ་གྱི་ལཱ་འདི་ཧེ་མ་བ་ལྷག་ཐོགས་ཆགས་མེད་པར་ག་དེ་དྲག་དྲག་རྩ་འགེངས་ཏེ་སྦེ་མཛད་ནི་འདི་ཨིན་ལགས། ད་ ང་བཅས་ར་གི་རྒྱལ་ཁབ་ཨིན་པས་ལགས། ཏེ་རང་གི་འགན་ཁུར་ཨིན་ལགས། ང་བཅས་ཀྱིས་ཕྱག་མ་ཞུ་བ་ཅིན་ག་གིས་ཞུ་ནི་ལགས། The health, social, and economic uncertainties unleashed by the pandemic took its toll on Bhutan. As the year wore on, the consequences of the pandemic began to hamper development works vital for the well-being of the people. Reflecting on the immense burden shouldered by His Majesty the King to look after the welfare of the people and the security of the nation in these difficult times, the Office of the Desuung considered various additional ways for Desuups to come forward and rise to the occasion. The Desuung National Service Projects were born, and they are inspired by His Majesty the King. Beginning with the accelerated Desuung trainings, there was an overwhelming number of volunteers, mostly youth. These trainings, coupled with the Desuung skilling programs, equipped the Desuups to gain new skills and knowledge to address the challenges Bhutan has been facing for decades in controlling the dog population, addressing the drinking water and irrigation challenges, improving the construction of roads, as well as initiating the Million Fruit Tree Plantation across the country. The first water project initiative was in Guma Gewog in Punakha in 2020 to address the drinking water problem in the three chiwogs. Over 30 Desuups in the Alpha team were engaged to set up the field camp infrastructure at the site. Further, 70 Desuups, guided by Dzongkhag engineers, constructed the drinking water infrastructure that consists of an intake structure, two transmission lines, and two reservoirs. Sourced from the Jabab Menchu stream, the supply drinking water to 258 households, benefiting about 1,800 people, was officially inaugurated on 11th November 2020. The second water project in Semjong Tsirang is the irrigation and drinking water project. Till date, 29 water projects have been completed, with more than 3,000 households benefiting. ད་ང་བཅས་ར་རྒྱལ་གླུ་འཐུང་ཆུ་གི་ལས་འགུལ་ནང་ལུ་ལགས་ང་བཅས་ར་གི་སྡེ་ཚན་ཟེར་ང་བཅས་སྡེ་ཚན་བཞི་དེ་ཅིག་ཡོད་པས་ལགས། ཨ་ནི་སྡེ་ཚན་བཞི་ཡོད་པའི་ནང་ལས་ཏེ་ང་བཅས་ཨལ་ཕ་1A་ལགས། ཏེ་ཨ་ནི་འདི་ང་བཅས་ཀྱི་ཨེཌ་ཝཱནསི་གི་ཊིམ་བཟུམ་ཅིག་ཨིན་ལགས། ཨ་ནི་གོང་ལས་འགྱོ་སྟེ་ཏེ་ང་བཅས་ར་གི་འཐུང་ཆུ་གི་ཕྱག་ལཱ་མཛད་མི་དེ་ཚུ་མཉམ་རུབ་ཚུ་གི་དོན་ལས་ཏེ་ང་བཅས་ཀྱིས་སྒར་ཕུབ་མི་ཟེར་ཞུ་ནི་ཨིན་ལགས། ད་ང་ར་གི་སྡེ་ཚན་འདི་ད་ལོ་ངོ་གཉིས་དེ་ཅིག་ཡར་སོ་ཡི་ཟེར་ཞུ་ནི་ཨིན་ལགས། ད་འཐུང་ཆུ་གི་ལས་འགུལ་ནང་ལུ་ར་ཏེ་ང་བཅས་ཀྱིས་སྒར་རྐྱབ་སྟེ་གིས་ཏེ་རྫོང་ཁག་འབད་བ་ཅིན་རྫོང་ཁག་20་ཆ་མཉམ་ནང་ར་ང་བཅས་ལྷོད་ཅི་ཟེར་ཞུ་ནི་ཨིན་ལགས། ད་ལས་འགུལ་བཟུམ་ཅིག་འབད་བ་ཅིན་ད་ལས་འགུལ་34་དེ་ཅིག་ཏེ་ང་བཅས་ཀྱིས་ཏེ་ལཱ་འབད་དེ་ཡོད་ཟེར་ཞུ་ནི་ཨིན་ལགས། ཏེ་ད་རིས་ནཱ་ང་བཅས་དགེ་ལེགས་ཕུག་ཁྲོམ་སྡེ་གི་ཏེ་འཐུང་ཆུ་གི་ལས་འགུལ་སྦོམ་ཤོས་ཅིག་གི་ནང་ལུ་ཏེ་ང་བཅས་ཀྱིས་འབྲེལ་གཏོགས་འབད་དེ་གིས་ཡོད་ཟེར་ཞུ་ནི་ཨིན་ལགས། ད་མཇུག་ར་ཏེ་ང་བཅས་ཀྱི་སྡེ་ཚན་འདི་ད་ལྟོ་ཚུན་ཚོད་ཡང་ཏེ་སྡེ་ཚན་ནང་ལུ་ང་བཅས་ར་གི་སྡེ་ཚན་མཉམ་རུབ་40་ཡོད་ཟེར་ཞུ་ནི་ལགས། 40་ཡོད་ས་ལས་ཏེ་ག་ར་ད་ལྟོ་ང་དང་གཅིག་ཁར་40་ག་ར་ཏེ་ང་དང་གཅིག་ཁར་ལཱ་འབད་དེ་ར་ཡོད་ཟེར་ཞུ་ནི་ལགས། ཏེ་འདི་ནང་ཉམས་མྱོང་ག་དེ་སྦེ་ར་ཐོབ་ཅི་ཟེར་ཞུ་བ་ཅིན་ལགས། ཏེ་ད་ལྟོ་གྲྭ་ལས་རྐྱབ་ནི་ལོ་ད་ཁྱིམ་རྐྱབ་ནི་ལོ་འདི་ཚུ་ཧེ་མ་འདི་ཉམས་མྱོང་ག་ནི་ཡང་མེད། ཏེ་ ཧ་ཏོ་མ་ཐོན་འོང་མི་སྒང་ལས་དེ་སྒང་ག་ནི་འབད་མ་ཤེས་པར་སྡོད་ཡི་ལགས། དེ་སྦེ་དེ་སྦེ་རུང་ད་ལོ་ངོ་གཉིས་དེ་ཅིག་ལང་མི་སྒང་ལས་ད་ག་ཅི་རྐྱབ་ཟེར་རུང་ད་འབད་ཆོག་ཆོག་སྦེ་ད་ག་ཅི་འབད་རུང་ཏེ་ཉམས་མྱོང་ཡོདཔ་ཅིག་སྦེ་འགྱོ་སོ་ཡི་ཟེར་ཞུ་ནི་ཨིན་ལགས། ད་ལྟོ་གི་འབད་བ་ཅིན་34་project དེ་ཅིག་འགྱོ་དོ་ཡི་ཟེར་ཞུ་ནི་ཨིན་ལགས། ད་ལྟོ་ཚུན་ཚོད་ཀྱི་ལས་འགུལ་ནང་འདི་འཐུས་མ་ཤོར་ཟེར་ཞུ་ནི་ཨིན་ལགས། ཏེ་ད་ལས་ཕར་འབད་རུང་ཏེ་འཐུས་མ་ཤོར་བར་ར་ཕྱག་ཞུ་ནི་གི་རེ་བ་ཡོད་ཟེར་ཞུ་ནི་ཨིན་ལགས། ཏེ་ད་ལྟོ་ང་བཅས་ནཱ་ལུ་འབད་བ་ཅིན་ཞམ་ལུ་ཞིང་ཆུ་བཏོན་ནི་གི་ལས་འགུལ་ནང་ལུ་བཅའ་མར་གཏོགས་ཏེ་གི་ཡོད་ཟེར་ཞུ་ནི་སྦེ། ཏེ་འདི་ནང་ལུ་ང་བཅས་བདེ་སྲུངཔ་ཡོངས་བསྡོམས་40་ཡོད་ཟེར་ཞུ་ནི་སྦེ། ཏེ་སྤྱིར་བཏང་ང་བཅས་ར་ད་ལྟོ་ནཱ་ཞམ་གྱི་ད་ལྟོ་ང་བཅས་ཀྱིས་འབད་མི་གི་ལཱ་ལས་འགུལ་འདི་གིས་ཨེ་ཀར་འབད་བ་ཅིན་1000་ལྷགཔ་ཙམ་ཅིག་ལུ་ཕན་པའི་གི་ཞིང་ཆུ་ཨིན་མས་ཟེར་ཞུ་ནི་སྦེ། Hallo, guten Tag. 私は県庁です。県庁と呼んでください。 Soy de Defensora de Paz. Y sto studiando l'italiano. Gracias. Since its launch in April 2021, the Desuung Skilling Program has conducted 100 courses and trained over 2,400 Desuups. There are currently 46 courses underway, with trainees in various stages of completion. The courses range from construction trades, agriculture and agro-processing, culinary and baking, IT and communications, app development and animation, automotive repairs, and electronic repairs. The trainings are being provided by public agencies, private institutes, as well as international experts and trainers. Recently, Her Majesty the Queen also visited several of the DSP programs at Dzongkha Lum, Trongsa and Bumthang. Some of the newest DSP trainings include Induction to Buddhism, language courses, play school, spa, driving, crochet, industrial automation and robotics, stone carving, noodle making, and residential air conditioning. Earlier this year, during the lockdowns across the country, the DSP culinary Desuups baked and cooked 100,000 meals to those in isolation centers and those serving on duty. A group of culinary Desuups are successfully operating the Yongphulla Cafeteria in Trashigang. Desuups who have completed the DSP trainings are either opting to work for private businesses or becoming entrepreneurs in the agricultural sector. Namgay Dorji completed the first batch of carpentry DSP in 2021 and was immediately recruited after the training program. Not only is he an assistant trainer at Edelweiss for DSP programs, but he also makes furnitures on order. ད་ཊེ་ནིང་རྐྱབ་སྡོད་པའི་ནམ་དུས་ལུ་ཏེ་ང་བཅས་ར་འཛོལ་བ་ཆུང་ཀུ་ཅིག་ར་འབད་དེ་ར་འབད་རུང་སར་གྱིས་ཏེ་བདག་མེད་སྦེ་བཀོ་མི་བཞག་ཟེར་ཞུ་ནི་ལགས། ཏེ་ང་བཅས་ཀྱིས་ཕར་ཊེ་བཱལ་ཅིག་ར་བཟོ་སྟེ་འབད་རུང་དེ་ནང་ལས་ཧོ་ཀ་ཆུང་ཀུ་ཅིག་ར་ཐོན་སོང་རུང་ཁོ་གིས་ལོག་གནམ་མེད་ས་མེད་ཚོགས་བརྡ་བཏང་ཤིང་གསརཔ་འཐུ་བྱིན་ལོག་བཟོ་ད་ལོག་བཟོ་ཟེར་ལོག་རྩ་བ་ལས་ར་བཟོ་བཅུག་ཟེར་ཞུ་ནི། ད་ནི་ ཨ་ནི་སྦེ་འབད་བྱིན་མི་གི་བཀའ་དྲིན་གྱིས་ད་ལྟོ་ང་ར་ཊེ་ནིང་མཇུག་བསྡུ་སྟེ་ནཱ་ལཱ་འབད་དེ་ལོ་ཡང་ལང་དོ་ཟེར་ཞུ་ནི་ལགས། ཏེ་ད་ལྟོ་ཚུན་ཚོད་ཀྱི་བར་ན་འདི་ཀསི་ཊ་མར་གྱི་ཌི་མཱནཌ་ག་དེ་སྦེ་འོང་རུང་སའིཛ་དང་འཁྲིལ་ཁོང་ར་གི་ད་ཀམ་ཕོརཊ་དང་འཁྲིལ་ཏེ་ང་གིས་ཅ་ལ་ཨ་ནི་སྦེ་བཟོ་སྦེ་ཕུལ་ཚུགས་ཟེར་ཞུ་ནི། Similarly, two other Desuups from the same program were hired for carpentry works at the Royal Academy in Paro. The concern on the growing number of free-roaming dogs has been discussed and raised numerous times over the decades. This inspired the nationwide Accelerated Dog Population Management Program and the Rabies Control Program. ང་བཅས་མངའ་བདག་རིན་པོ་ཆེ་གི་ཞབས་ས་ལས་ཏེ་བཀའ་འདི་ཕེབས་པའི་ནམ་དུས་ལུ་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཁྱིའི་དཀའ་ངལ་འདི་ཏེ་ལོ་ལེ་ཤ་ཅིག་ར་ཐོན་ཏེ་སྦེ་ཏེ་དེ་སེལ་མ་ཚུགསཔ་སྦེ་ལུས་པའི་གི་ཐུགས་ཀྱི་ཚ་གྱང་ལགས། གཉིས་པ་ཐད་ཁར་ལྷོདཔ་ད་ད་ང་བཅས་ར་དུས་ཚོད་དང་བསྟུན་ཏེ་སྦེ་གི་ཏེ་རྒྱལ་ཁབ་ལུ་ཏེ་དེ་ནང་ལུ་གདོང་ལེན་ལེ་ཤ་ཐོན་འོང་ཟེར་ཐུགས་ཀྱི་ཚ་གྱང་ལགས། ད་རྒྱལ་ཁབ་ཀྱི་དཀའ་ངལ་འདི་ཚུ་ང་བཅས་ཀྱིས་ཏེ་གདོང་ལེན་འབད་དེ་སྦེ་སེལ་དགོ་པ་ཅིན་དང་པ་ར་ཏེ་མི་སྡེ་གི་དཀའ་ངལ་ཆུང་ཀུ་འདི་ཚུ་ཏེ་ང་བཅས་ར་གིས་སེལ་ཚུགས་པའི་གི་དཔའ་བཅམ་ཞིནམ་ལས་ཏེ་དེ་བློ་སྟོབས་དགོ་ཟེར་གྱི་བཀའ་ལགས། ཏེ་གཞི་གུ་བཞག་སྟེ་སྦེ་ཏེ་ང་བཅས་ར་སྒོ་ནོར་ལས་ཁུངས་ཀྱིས་ཏེ་འགོ་འདྲེན་འཐབ་པའི་གི་ལས་རིམ་འདི་ནང་ལུ་མི་སྟོབས་ཀྱི་ཁ་ཐུག་ལས་རྒྱབ་སྐྱོར་བདེ་སྲུང་གིས་འབད་དགོ་པའི་བཀའ་གྲོས་ཞིནམ་ལས་ཏེ་དེ་ནང་ང་བཅས་ཆ་ཁྱབ་བཅའ་མར་གཏོགས་ཡི་ཟེར་ཞུ་ནི་ལགས། To realize His Majesty the King's objective to humanely but effectively address this growing concern, Desuung, in collaboration with the Ministry of Agriculture and Forests, deployed more than 2,300 Desuups. Close to 45,000 dogs were neutered during this large-scale operation. Mopping works will continue to be ongoing. On 17 December 2021, a groundbreaking ceremony for widening and improving the 7.3-kilometer Kurisampa Gyalposhing Road heralded a new chapter for the Desuung National Service. This road is part of the vital network that connects five eastern dzongkhags to the growing economic hubs of Gyalposhing and Nanglam towns, and further on to the vast Indian market. Inspired by His Majesty the King's encouragement, calling on the youth to come forward to build our nation better and stronger out of the pandemic, the idea of piloting a road construction project was proposed in view of the potential to train and engage the Desuups in areas critical for nation building and beneficial for our youth. ང་བཅས་རོཌ་པྲོ་ཇེཀཊ་གི་མེན་ཨ་ནི་མས་ལགས། གཅིག་འདི་ཁོང་གི་ཇ་པ་ནིས་ཀྱི་སི་ཊའིལ་འདི་ནཱ་འབག་སྦེ་ཡུསི་ཕུལ་སྦེ་བཟོ་སྦེ་ཨ་ཙི་ཙི་ཀོ་པི་པེསཊ་སྦེ་ཊའིཔ་ཨ་ཙི་ཙི། ག་དེ་སྦེ་ཡུསི་ཕུལ་ག་ཅི་འབད་བ་ཅིན་ཁོང་གི་རོཌ་དང་ང་བཅས་ཀྱི་རོཌ་འདི་མ་པ་ར་མི་འདྲ་ལགས། ང་བཅས་ཀྱི་རོཌ་ནང་འདི་3་ཡརསི་མ་འགྱོ་ལས་མེདཔ་འགྱོ་མི་སྨོ་ལགས། ཨ་ཙི་གམ་ཅིག་ཨེག་སི་ཌེནཊ་འགྱོ་མི་རེ་ཅིག་སྐབས་འདི་བླེཀ་ཊོབ་སྦེ་མེདཔ་འགྱོ་མི་སྨོ་ལགས། ཁོང་གི་འདི་ད་རུང་ཀོ་ལི་ཊི་ཡོད་པ་ལོ། ཁོང་གི་ལཱ་ཨ་ནི་འབད་ཐངས་ཀྱི་ཀོ་ལི་ག་ར་ང་བཅས་ལུ་ཏན་ཏན་ང་བཅས་རྒྱལ་ཁབ་ནང་ལུ་ཡང་དེ་བ་ལྷགཔ་སྦེ་བཟོ་ནི་གི་འཆར་གཞི་མས་ལགས་ཁོང་གི་འདི། This pioneering road project undertaken by the Desuung in partnership with the Ministry of Works and Human Settlements follows the highly successful water projects implemented by Desuups across 20 dzongkhags over the past year. ལཱ་གི་ཐད་ཁར་ལུ་ལྷོདཔ་ད་ལུ་ཏེ་ང་བཅས་ཀྱིས་ད་ལྟོ་བརྒྱ་ཆ་ལས་འབད་བ་ཅིན་ བརྒྱ་ཆ་30་དང་40་གི་བར་ན་ཙམ་ཅིག་གྲུབ་ཚུགསཔ་ཅིག་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ལཱ་འགོ་དང་པ་ཡར་ལས་མར་ཀ་ཊིང་ཟེར་སླབ་མས་ལགས། ཡར་ལས་མར་ཀ་ཊིང་རྐྱབ་སྟེ་ད་མར་ཌེམ་སའིཌ་ནང་ལྷོད་ནི་འབད་དོ་ཟེར་ཞུ་ནི་སྦེ་ཨིན་ལགས། ད་མར་མཇུག་བསྡུ་རནམ་ཅིག་གུ་ལྷོད་དོ། ཏེ་ཝཱལ་རྐྱབ་སྟེ་ང་བཅས་ནཱ་ད་བརྒྱ་ཆ་ལས་འབད་བ་ཅིན་40་དེ་ཅིག་ཝཱལ་གྱི་ཏེ་ཨེམ་ཅིག་དེ་ཅིག་ཨ་ཟེར་ཞུ་ནི་སྦེ་ཨིན་ལགས། ཏེ་ད་ང་བཅས་ལམ་གྱི་རྩི་ནག་བཏང་ནི་ཨིན་མས་ལགས། ཏེ་འདི་ད་ལྟོ་ཝཱལ་ལ་འདི་ཚུ་ག་ར་གྲུབ་ཚར་རྗེས་རྩི་ནག་བཏང་མི་ག་ལས་བརྒྱ་ཆ་70 80་དེ་ཅིག་ཏེ་གྲུབ་ཚུགས་པའི་གི་རེ་བ་ཨིན་ལགས། The latest National Service project in collaboration with the Ministry of Agriculture and Forests, the Million Fruit Tree Plantation, began in March. In a period of 2.5 months, a million fruit trees will be planted across the kingdom. More than 1,200 Desuups are engaged in planting these new varieties of fruit trees, which include almonds, chestnuts, persimmon, pecan nut and kiwi in temperate zones, and in the subtropical zones, avocados, dragon fruit, pomegranate, papaya and citrus. Desuups were trained before the plantation to not only learn how to plant the fruit trees correctly, but also how to do geocoding and data capturing. This is an opportunity for Desuups to go back and serve in their hometowns, give back to their communities, reconnect to their roots, and close the huge generation gap that is leading to the loss of value and tradition. ཤིང་བཙུགས་ནི་གི་ཨ་ནཱ་ལུ་བཅའ་མར་གཏོགས་པའི་ཉིནམ་དེ་ལས་འགོ་བཙུགས་ནི་དང་པ་ཅིག་ལུ་འདི་ཤིང་ངོ་ཤེས་ཅི་སྨོ་ལགས། ཏེ་གཉིས་པ་ཟེརཝ་ད་ལུ་ད་ཤིང་ག་དེ་སྦེ་བཙུགས་དགོཔ་ཨིན་ན། དེ་ལས་ཨ་ནི་བཙུགས་ཐངས་འདི་ཚུ་ཧམ་པ་འདུག་པ་ལགས། མ་འདྲཝ་སྦེ་མར་ཨ་ནི་དོང་བརྐོ་བཞག་བཞགཔ་ཙམ་ཅིག་གིས་མེན། དོང་ཡང་ག་དེམ་ཅིག་བརྐོ་དགོཔ་ཨིན་ན་ཁོང་ར་གི་ཚད་གཞི་ཅིག་འདུག་པ་ལགས། ཏེ་ཨ་ནི་བརྐོ་དགོ་པས། དེ་ལས་དོང་ནང་ལུ་དེ་ལས་ཨ་ནི་ལུད་ཀྱི་ཨ་ནི་ཧམ་པ་མ་འདྲཝ་ལེ་ཤ་བླུག་ནི་འདུག་ལགས། ཨ་ནི་འདི་ཚུ་ཧ་མ་ཚངམ་ག་ཅི་ར་བླུག་དགོཔ་ཨིན་ན་ཨ་ནི་འདི་ཚུ་པུ་ར་ཧ་གོ་ཡི་ལགས། དེ་ལས་ཨ་ནི་ཤིང་འདི་ཚུ་བཙུགས་ཚར་ཞིནམ་ལས་དེ་ལས་ཤིང་ཨ་ནི་གྲེཕ་ཊིང་ཟེར་རྐྱབ་ནི་འདུག་པ་ལགས། ཨ་ནི་འདི་ག་དེ་སྦེ་རྐྱབ་ཨིན་ན་ཨ་ནི་འདི་ཚུ་ཧ་གོ་ཡི་ལགས། ཏེ་ཧེ་མ་འབད་བ་ཅིན་ཤིང་ཨ་ནི་བཏོག་ཚར་ཞིནམ་ལས་དོ་རུང་ཨ་ནཱ་ལུ་སྨན་རྫས་འདི་ཚུ་དབུར་ནི་འདི་ཚུ་འདུག་པ་ལགས། ཏེ་ཨ་ནི་འདི་ཚུ་ག་ཅི་དང་ག་ཅི་ར་ག་ཅི་གིས་དབུརཝ་ཨིན་ན་ཨ་ནི་འདི་ཚུ་ཧ་ལམ་ཧ་གོ་ཡི་ལགས། His Majesty the King encouraged the youth of Bhutan to participate in the Desuung skilling programs and the national service programs to develop their capabilities and actualize their potential, while at the same time serving the people and the nation. The National Service Programs has engaged thousands of Desuups across the country, and we will undoubtedly see a far-reaching impact on the lives of all Bhutanese, now and in the future. The great love and concern shown by our Druk Gyalpo is the inspiration for every Desuup to come forward and volunteer in the tens of thousands, to be of service to our King, country, and people. The Bhutan Telecom Limited invites e-bid from eligible firms for the supply of battery. E-bid must be submitted online on 21st of May 2024 before 5 p.m. and it will be opened on 22nd of May 2024 at 2 p.m. Hard copy of EMD must be submitted to the nearest Bhutan Telecom office. For details, please log on to www.tender.bt or call 17111577 or email at manager.powerandinfra@bt.bt or procurement@bt.bt. The Bank of Bhutan notifies its clients who would like to avail the loan deferment facility beyond June 2024 to kindly submit your deferment request to the nearest branch office or customer relationship manager at its corporate office within 20th of May 2024. This measure will enable the bank to evaluate the eligibility of clients for deferment before the end of June 2024. Please be advised that the deferment applications received after the specified deadline will not be accepted for deferment. The deferment application form can be downloaded from www.bob.bt. The Bhutan Broadcasting Service would like to invite sealed quotations from eligible firms for the supply of Sophos XGS 2100 with license for 3 years. A complete set of bidding documents can be purchased from the procurement section during working hours. Tender documents must be submitted within 28th of May 2024 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02 322600 during office hours, or you may log on to www.bbs.bt. We started in 2015 mainly with sea buckthorn. It's one of the miracle berries of the Himalayas. So the main ingredient of all our products was based on sea buckthorn. And we did a little study on that and we found it was very good for health. So that's how we got into this business. What makes us very unique is, like, all the way along the value chain, we are trying to deliver value to all the players la. We got the opportunity to actually work with the farmers collecting our, like, our berries. They are from the pristine wild, so they are very natural and very clean la. Sea buckthorn has a lot of health benefits. It has a lot of vitamin C, E, then calcium, then ions, and then we also have omega-3, 6, 7, 9. The Bhutan Power Corporation Limited notifies all its valued customers that ESD BPC in Thimphu will be taking power shutdown on 11th of May 2024 from 10 a.m. to 5:30 p.m. Saturday for the maintenance of 11 kV Honso feeder from 220 kV Simtokha substation. In this regard, areas such as Memelakha, Yusipang, Honso, Dochula, Lungchutse and Lamperi will have no power supply on the aforementioned date and time. However, BPC shall make every effort to restore the power supply at the earliest. For further information, please call 1250, and they regret for the inconvenience caused. The Bhutan Telecom Limited invites e-tender from the small class contractors for the construction of tower foundation and fencing at Lungten Zampa and monopole foundation at Palm Village and Namla under Trashigang Dzongkhag. They also invite e-tender for the construction of tower foundation and fencing at Wongborang under Pema Gatshel. E-tender must be submitted online on 15th of May 2024 before 12 noon, and it will be opened on the same day at 2:30 PM in Eastern Regional Office, Samdrup Jongkhar. For details, please log on to www.tender.bt or call 343434 or extension number 5003 or 17123370, or you may email at sonam.zangpo908@bt.bt. The Bhutan Telecom Limited invites expression of interest from eligible firms for the proof of concept, POC, on the outdoor cabinet. EOI must be submitted online on 3rd of June 2024 before 5 PM, and it will be opened on 4th of June 2024 at 2 PM. Hard copy EMD must be submitted to the nearest BTL office. For details, please log on to www.tender.bt or call 17111577 or email at manager.powerandinfra@bt.bt. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. Kuzuzangpo, you're watching the English news on BBS with me, Kipchu. In the headlines. Central Monastic Body arrives at summer residence. Hundreds line up to offer prayers and receive blessings. Bhutan Food and Drug Authority sends samples of Everest masala for ethylene oxide test to India. And Competition and Consumer Affairs Authority identifies Put Group as pyramid scheme, issues alert to the public. The Central Monastic Body, led by the Dorji Lopen, arrived at Tashi Dzong, its summer residence, today after a night halt at Simtokha Dzong. The Prime Minister, ministers and government officials received the procession at Tashi Dzong, while hundreds of students and residents lined up along the highway to offer prayers and receive blessings. The Central Monastic Body will spend the next 6 months in the capital. Every year, they return to Thimphu on the first day of the fourth month of the Bhutanese calendar. The tradition of maintaining summer and winter residences was instituted by Zhabdrung Ngawang Namgyal in the 17th century. Now, due to the increasing risks of glacial lake outburst floods, the National Center for Hydrology and Meteorology is raising awareness about preparedness for those living downstream. Local leaders from Gasa, Punakha and Wangdue Phodrang attended the awareness program. It aims to foster collaboration between local governments and relevant stakeholders to strengthen preparedness for GLOF disasters. Officials from the National Center for Hydrology and Meteorology talked about the status of lakes and their associated risks and the early warning systems installed along the Punatsangchhu. After attending the workshop, the local leaders are expected to disseminate the information in their communities. The center conducted the program after experiencing a glacial lake outburst flood last year and before the onset of monsoon. According to the officials, there are nine potentially dangerous lakes above the Phochu source and two above the Mochu. མཐོར་མཐོ་མི་འདི་ཨ་ཙི་ཅིག་ཡར་ཡར་ས་སུ་ཅིག་སྦེ་དེ་ལས་རབ་ཤིང་འདི་ཨ་ཙི་ཅིག་མར་ས་སུ་ཅིག་སྦེ་མེན་མོ། ཏེ་བར་ན་ལུ་ཏེ་ང་བཅས་མོ་རེན་ཟེར་སླབ་མི། There is a moraine between Thorthomitso and Rapsingtso. The thickness of the moraine was found to be 35 meters. After last year's GLOF incident, our officials found that the moraine was around 33 meters, which is a decline from 35 meters. Of course, there is a risk considering the climate change situation. ཞིབ་འཚོལ་འབད་བལྟ་བའི་སྐབས་ལུ་ཨ་ཙི་ཅིག་ད་35ལས་33དེ་ཅིག་མར་བབས་ཡར་སོང་ཟེར། Although there are early warning systems such as automatic water level stations and sirens installed along the rivers, participants said there is a need to explore new measures to alert the people. One suggestion was to develop a mobile application. ད་དཔེ་འབད་བ་ཅིན་ང་བཅས་ར་མོ་བཱའིལ་གྱི་ཐོག་ལས་སྦེ་ཏེ་ཨེཔསི་ནང་ལུ་ཨིན་ཏེ་འབད་ས་ཅི་རུང་འདྲ་ལགས། ཡང་ན་ཨེསི་ཨེམ་ཨེསི་གི་ཐོག་ལས་སྦེ་ཨིན་ཏེ་འབད་ས་ཅི་རུང་འདྲ། ཨ་ནི་འདི་ཚུ། If they could develop an app or send SMS on mobile phones, it would be helpful. It can also alert people. I think it would bring immense benefit if they come up with such plans besides the current system. མ་བཞག་པར་སྦེ་ཏེ་ཨ་ནི་བཟུམ་གྱི་ཐོག་ལས་སྦེ་ལེགས་བཅོས་འབད་ཚུགས་པ་ཅིན་ཏེ་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི་ལགས། སྔོན་འགོག་གི་གྲ་སྒྲིག་འབད་དགོཔ་འདི་ཏེ་ད་གནམ་མེད་ས་མེད་ཁག་ཆེ་དྲགས་ཨིན་མས། ཏེ་དུས་ཚོད་འདི་ཏེ་ཕྱི་ནང་མ་གཏོགས་ཅིག་ཧ་ར་མི་ཧ་ཡི་ཟེར་ཞུ་ནི་ལགས། It is important to be prepared. The area between Thorthomi Lake and Rapsting Lake has become smaller. If the two lakes join, there will be an outburst as presented during the workshop. Even if we do not face outburst problems, we might face communication, transportation, food security issues and be unable to avail ourselves of healthcare services. འབྲེལ་བ་འཐབ་ནི་མི་ནཝ་ཚཝ་འབདཝ་ད་ལུ་སྨན་ཁང་དང་འབྲེལ་བ་འཐབ་ནི་གི་རྐྱེན་ཏེ་གནམ་མེད་ས་མེད་ཉེན་ཁ་སྦོམ་སྦེ་ར་ཐོན་ནི་སྦེ་ར་མཐོངམ་མས་ཟེར་ཞུ་ནི་ལགས། With the past 5 years, two minor glacial lake outburst floods occurred at the subsidiary lakes of Thorthomi Lake. However, there were no major reports of damages. Officials from the National Center for Hydrology and Meteorology said that to minimize the risks, there are seven automatic water level stations installed along the Phochu and three along the Mochu. Likewise, there are 18 sirens along the Punatsangchhu. For Changa Dorji in Wangdue Phodrang, Sonam Pem for BBS News. The Trashigang District Court has sentenced Phongmegap Namgyal Wangdi to 11 years in prison for rape of a child above 12 years. The verdict was passed today. The court ordered the Gup to pay compensation of 225,000 ngultrum to the girl within a month. According to the verdict, the Gup and the girl met through social media in 2022. The verdict states that after the girl got pregnant, the Gup married the girl off to another man. The Gup was arrested following a tip-off in February this year. As for benefits for the unborn child, the court asked the Office of the Attorney General to file a separate case when the baby is born, as per the Marriage Act of Bhutan. The Bhutan Food and Drug Authority advises the public to refrain from consuming the Everest mix for fish curry masala. This is after some countries in the region, such as Hong Kong, China, and Singapore, issued notifications to recall the spice from their markets for containing high levels of ethylene oxide. The chemical is a cancer-causing pesticide, harmful to the body if consumed in the long run. The product is one of the spices found to have a high level of ethylene oxide. The authority has sent samples of 10 spices imported from India for test in India. The Bhutan Food and Drug Authority contacted the International Food Safety Authorities Network to verify the news covered by international media on the recall of certain Indian-made spices. The network has reportedly informed the authority that it received such recall notifications only from Singapore after the Centre for Food Safety in Hong Kong issued such a notification. The International Food Safety Authorities Network is a global network on 186 national food safety authorities, managed jointly by the Food Agriculture Organization and the World Health Organization. According to NDTV and news agency Reuters, other than Everest Mix for fish curry, Hong Kong has also suspended the sales of spice blends of MDH and Everest food products that were found to contain cancer-causing pesticides. The two brands are popular Indian manufactured spices, which, according to the Bhutan Food and Drug Authority, are also imported to Bhutan. Officials of the Bhutan Food and Drug Authority say the authority is currently inspecting and monitoring the spices in the market. It is important for us to note that for now, not all spices exported by India are implicated in this recall. As per the Singapore Food Agency, ཨ་ནི, the product in question is Everest Fish Curry Masala of 50 gram with best before date September 2025 ལགས། During the market surveillance conducted by FDA officials in the field, the above specified best before date is not found in Bhutan as of now. They added they have collected samples of about 10 Everest Masala products in Bhutan and sent them to India for testing yesterday. As the National Food Testing Laboratory is not equipped to check the presence of ethylene oxide. The Bhutan FDA has collected the samples of the spices from the Everest brand, whichever is available in the market, and we have, like, subcontracted or referred it to the referral laboratory outside Bhutan. And I think if the facility is available in the country, we would have, like, issued the report within 3 to 4 days. But since it has been, like, sent to the Indian laboratory where they receive many samples, so probably we would be receiving the reports within 1 to 2 weeks. Meanwhile, Reuters reported that India, which bans the use of ethylene oxides in products, is sampling and analyzing the powdered spices, particularly curry spices and mixed spice blends made for local and foreign sales. According to the National Cancer Institute of United States, the exposure to ethylene oxide causes lymphoma and leukemia. It may also cause stomach and breast cancer. The Bhutan Food and Drug Authority says ethylene oxide in less amounts poses no immediate health risk, but long-term exposure can cause health risks. The NDTV also reported that short-term effects of ethylene oxide include central nervous system depression and irritation of eyes and mucous membrane, while long-term exposure can cause irritation of the eyes, skin, nose, throat and lungs and damage to the brain and nervous system. Singye Dema, BBS News. Three people lost their lives in a vehicle accident in Punakha's Tobesa Gewog yesterday morning. According to sources, the vehicle, which fell 50 meters below the road, was driven by one of the deceased. Among the deceased was an 11-year-old girl student who is reported to have hitched a ride in a vehicle while on her way to school. The other deceased was a woman in her 50s. BBS learned that the bodies have been handed over to the relatives. Sources told BBS that the vehicle was on its way to Punakha from Thimphu. The cause of the accident has yet to be ascertained. The Bhutan Center for Media and Democracy, BCMD, a civil society organization, has found that many young people lack awareness of their rights and duties as citizens, and they often feel excluded from decisions that affect them. To address this, the BCMD conducted a three-day training in Tsirang to equip school teachers with the tools to promote a democratic environment in the schools. The training concluded yesterday. 28 teachers from nine schools in the district participated in the training. The trained teachers will now organize similar programs in their schools by promoting inclusivity by involving student representatives in school decision-making processes. In next 1 or 2 months, the same participants, the same teachers, they will again undergo community mapping training, which they will again further do step down in their schools la. So once the students are equipped with democratic values and are equipped with the skills to do community mapping, the students will identify issues in the community. They will also carry out initiatives to tackle the issues in the community. The teachers who attended the training said it gave them insight into youth issues and the importance of youth involvement in finding solutions and participating in democracy. ན་གཞོན་ཆ་ཁྱབ་ལུ་སྟབས་བདེཝ་མ་བདེཝ་ལེ་ཤ་ཅིག་ར་བྱུང་སྟེ་གི་སྦེ་ཡོད་ཟེར། Attending the training has made me realize that our youth face many issues that need addressing. It is important to involve them in finding solutions wherever we can. The training also emphasized the significance of youth participation in democracy. ད་ང་བཅས་རའི་དམངས་གཙོའི་གི་རིང་ལུགས་ནང་ལུ་དགོཔ་ཁག་ཆེཝ་ག་ཅི་ཡོད་ག། The practices had been in place, however, the emphasis, I think, has been quite minimal. So now with the session and being able to name them all, I think we are in better position to also train our student representatives of these democratic cultures which can be practiced at individual level and in the schools. Personally believe that we cannot change the system, but we have that ability to change the people who are living in the system. We can do this by orienting. As a teacher, it's very important for me to engage students in orientation programs, and also I can implement the important things that I have learned here. Thanks to funding from the Bhutan Foundation, the BCMD plans to conduct similar trainings in other districts over the next 3 years. For Pema Tshewang in Tsirang, this is Deki Lhazom for BBS News. The Competition and Consumer Affairs Authority has identified the Put Group, an investment platform, as a pyramid scheme. With over 6,000 active members across the country, the group has been gaining popularity. The authority has also notified all existing promoters and members to cease promoting and recruiting individuals for the group. A BBS investigation found that the Put Group is an investment platform where members invest money for a period of 1 year. With their investment, members get USDT, a cryptocurrency. Put Group members BBS talked to said that the initial investment is recovered within a month and continues to generate profit thereafter for a year in the form of USDT cryptocurrency. And when member recruit new members, they earn invitation reward, which is also USDT. The USDT cryptocurrency can be converted to real money, which is facilitated by agents and promoters. BBS learned that the Put Group gained popularity since existing members earned profit and no one reported losses. ད་རེས་ཀྱི་ཨ་ནི་བཟུམ་ཝཱལཌ་ནང་ལུ་ང་བཅས་ཀྱི་ཌི་ཇི་ཊལ་ཀ་རེན་སི་གི་ཝཱལཌ་ཅིག་མས་པ་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་ད་གནམ་མེད་ས་མེད། It has become important for us to gain exposure and explore the world of digital currency. Similarly, the Put platform is mainly based on USDT. Through this platform, we have the opportunity to invest. Nobody has forced us to join this group. Instead, we did so willingly. ད་ང་བཅས་ཀྱིས་ད་ང་བཅས་ར་གིས་རིསཀ་ཊེཀ་སྦེ་འཛུལ་མ་བཏུབ། ད་ལོསི་ཡང་ང་བཅས་ར་འབག་འོང་། པོརོ་ཕིཊ་ཐོབ་པ་ཡང་ང་བཅས་ར་ཐོབ་ཟེར་སླབ་སྦེ་ང་བཅས་ར་གི་ཨིན་ཌི་བི་ཇུ་ཨལ་གྱི་ཝི་ལིང་ནེསི་ཅིག་སྦེ་ང་བཅས་ཀྱིས་ཨིན་བེསཊ་འབདཝ་མ་གཏོགས་ད་རོགས་ཀྱིས་ཕོརསི་འབད་འབདཝ་འདི་མ་པ་ལས་ར་མེད་ཟེར་ཞུ་ནི། ང་གིས་ཕརསཊ་ནང་ལུ་པཊ་ནང་ལུ། I initially invested amount worth 240 USDT through Put Group. In just 16 days, I have already recovered about 224 USDT. So in a few days, I will have recovered my entire initial investment. After that, all the USDT that enters my account in a year will be pure profit. So I have viewed everything associated with the Put Group positively. ཡེས། ཨ་ནི་པཊ་གི་སྐོར་ལས་འདི་ང་བཅས་ལུ་པོརོ་ཕིཊ་འདི་འདུག་ཟེར་ཞུ་ནི་ལགས། However, according to a news release from the Competition and Consumer Affairs Authority, the Put Group is a pyramid scheme. The news release states that the group primarily focuses on continuous recruitment of new members rather than promoting and marketing of any product or services. The authority said that pyramid schemes deceive people and are fundamentally unsustainable and prone to eventual collapse, which leaves members without the promised return on their investments. Meanwhile, the Put Group members say it is not exactly a pyramid scheme, as they earn even when they do not recruit new members. However, BBS learned that members who recruit 15 and 30 members respectively are given posts of junior and senior captains in the Put Group. Post holders earn a certain salary in the form of USDT cryptocurrency. The Put Group license is registered since January this year in the name of Phunsukh Wangdi as an e-commerce platform. When asked how the business license was given, the Regional Office of Industry, Commerce and Employment in Thimphu said that to enhance ease of doing business, anyone can obtain license for trading any goods by declaring their e-commerce website and security clearance. The office said that a 5,000 ngultrum registration fee is also levied, which can be paid online. With additional information from Sangay Chozom, this is Kinzang Lhaden, BBS News. In international news, AstraZeneca has initiated a global withdrawal of its COVID-19 vaccine, days after it was reported that a British pharmaceutical company admitted that the jab can cause rare side effects. The vaccine developed by AstraZeneca and the Oxford University was produced by the Serum Institute of India as Covishield. Weeks after admitting that its COVID vaccine can cause rare side effects, AstraZeneca on Tuesday announced that it is withdrawing the Oxford AstraZeneca novel coronavirus shot worldwide. According to the report by The Telegraph, AstraZeneca said the vaccine was being removed from markets for commercial reasons. The vaccine was no longer being manufactured or supplied after being superseded by updated vaccines, which have the capability to tackle new variants, the report stated. According to the report, the vaccine can no longer be used in the European Union after the company voluntarily withdrew its marketing authorization. The application to withdraw the vaccine was made on March 5th this year and came into effect on Tuesday. The pharmaceutical company is being sued in a class action over claims that its vaccine against COVID-19 caused death and serious injury, including thrombosis with thrombocytopenia syndrome, which causes people to have blood clots and a low blood platelet count. However, according to The Telegraph, AstraZeneca has insisted the decision to withdraw the vaccine is not linked to the court case or its admission that it can cause blood clots. It said that the timing was pure coincidence. AstraZeneca, in collaboration with the University of Oxford, had developed AZD1222 vaccine after the outbreak of the coronavirus in 2020. In India and other low and middle income countries, including Bhutan, it was manufactured and supplied under the name Covishield by Serum Institute of India. Karma Samten Wangda, BBS News. Now a reminder of the headlines. Central Monastic Body arrives at summer residence. Hundreds line up to offer prayers and receive blessings. Bhutan Food and Drug Authority sends samples of Everest masala for ethylene oxide test to India. And Competition and Consumer Affairs Authority identifies Put Group as pyramid scheme, issues alert to the public. In the weather forecast from the NCHM, mostly cloudy to cloudy weather with light rainfall is expected over the country during the next 3 days. Snowfall is likely in high altitude areas. Thunderstorms and lightning are likely over isolated places of the country during the same period. And that's it from the newsroom today. You can get all our stories on our website, bbs.bt, and our social media accounts. Take care and see you soon. The Bhutan Telecom Limited invites e-bid from eligible firms for the supply of battery. E-bid must be submitted online on 21st of May 2024 before 5 p.m. and it will be opened on 22nd of May 2024 at 2 p.m. Hard copy of EMD must be submitted to the nearest Bhutan Telecom office. For details, please log on to www.tender.bt or call 17111577 or email at manager.powerandinfra@bt.bt or procurement@bt.bt. The Bank of Bhutan notifies its clients who would like to avail the loan deferment facility beyond June 2024 to kindly submit your deferment request to the nearest branch office or customer relationship manager at its corporate office within 20th of May 2024. This measure will enable the bank to evaluate the eligibility of clients for deferment before the end of June 2024. Please be advised that the deferment applications received after the specified deadline will not be accepted for deferment. The deferment application form can be downloaded from www.bob.bt. The Bhutan Broadcasting Service would like to invite sealed quotations from eligible firms for the supply of Sophos XGS 2100 with license for 3 years. A complete set of bidding documents can be purchased from the procurement section during working hours. Tender documents must be submitted within 28th of May 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02 322600 during office hours, or you may log on to www.bbs.bt. We started in 2015 mainly with sea buckthorn. It's one of the miracle berries of the Himalayas. So the main ingredient of all our products was based on sea buckthorn. And we did a little study on that and we found it was very good for health. So that's how we got into this business. What makes us very unique is, like, all the way along the value chain, we are trying to deliver value to all the players la. We got the opportunity to actually work with the farmers, collecting our, like, our berries here from the pristine wild. So they are very natural and very clean la. Sea buckthorn has a lot of health benefits. It has a lot of vitamin C, E, then calcium, then iron, and then we also have omega-3, 6, 7, 9. The Bhutan Power Corporation Limited notifies all its valued customers that ESD BPC in Thimphu will be taking power shutdown on 11th of May 2024 from 10 a.m. to 5:30 p.m. Saturday for the maintenance of 11 kV Honso feeder from 220 kV Simtokha substation. In this regard, areas such as Memilakha, Yusipang, Honso, Dochula, Lungchutse and Lamperi will have no power supply on the aforementioned date and time. However, BPC shall make every effort to restore the power supply at the earliest. For further information, please call 1250, and they regret for the inconvenience caused. The Bhutan Telecom Limited invites e-tender from the small class contractors for the construction of tower foundation and fencing at Lungtenzampa and monopole foundation at Palm Village and Namla under Trashigang Dzongkhag. They also invite e-tender for the construction of tower foundation and fencing at Wongborang under Pema Gatshel. E-tender must be submitted online on 15th of May 2024 before 12 noon, and it will be opened on the same day at 2:30 p.m. in Eastern Regional Office, Samdrup Jongkhar. For details, please log on to www.tender.bt or call 343434 or extension number 5003 or 17123370, or you may email at sonam.zangpo908@bt.bt. The Bhutan Telecom Limited invites expression of interest from eligible firms for the proof of concept, POC, on the outdoor cabinet. EOI must be submitted online on 3rd of June 2024 before 5 p.m., and it will be opened on 4th of June 2024 at 2 p.m. Hard copy EMD must be submitted to the nearest BTL office. For details, please log on to www.tender.bt or call 17111577 or email at manager.powerandinfra@bt.bt. ད་ད་ལས་ཕར་འགོ་བཟུང་སྟེ་སྦེ་ད་རིས་བ་ལྷགཔ་མཁས་པ་ཅིག་ཆགས་དགོ་པ་ཅིན་ན་གཞོན་ཚུ་གིས་སྟོན་ཚུགས་ནི་ཨིན་པས་ལགས། ཏེ་ན་གཞོན་ཚུ་གིས་ཁ་ཐོན་ཏེ་ར་སླབ་འོང་མས། ད་རྒྱལ་ཁབ་ནང་ལུ་རྐྱེན་ངན་དེ་སྦེ་ཐོནམ་ད་ད་གོ་སྐབས་ཅིག་གནང་། ང་བཅས་ལུ་འགན་ཁུར་ཅིག་རྩིས་སྤྲོད་གནང་། ཏེ་ག་ཏེ་བཏང་སྟེ་ར་འབད་རུང་ཏེ་ལྷག་བསམ་རྣམ་དག་གི་ཐོག་ལས་མ་འདྲོག་མ་འཚེར་བར་སྦེ་ཏེ་རྩ་འགེངས་ཏེ་སྦེ་ཕྱག་ཞུ་ནི། དེ་ལུ་བལྟ་སྟེ་ང་གནམ་མེད་ས་མེད་བློ་བདེ་ཡི་ལགས། ད་རྒྱལ་ཁབ་ཀྱི་ཕྱག་ལཱ་ནང་ལས་ཁག་ཆེ་ཤོས་དེ་ར་ཏེ་མི་སེར་ལུ་ཕན་ཐོགས་པའི་གི་འཆར་གཞི་གོང་འཕེལ་གྱི་ལཱ་འདི་ཧེ་མ་བ་ལྷག་ཐོགས་ཆགས་མེད་པར་ག་དེ་དྲག་དྲག་རྩ་འགེངས་ཏེ་སྦེ་མཛད་ནི་འདི་ཨིན་ལགས། ད་ང་བཅས་ར་གི་རྒྱལ་ཁབ་ཨིན་པས་ལགས། འདི་རང་གི་འགན་ཁུར་ཨིན་ལགས། ང་བཅས་ཀྱིས་ཕྱག་མ་ཞུ་བ་ཅིན་ག་གིས་ཞུ་ནི་ལགས། The health, social, and economic uncertainties unleashed by the pandemic took its toll on Bhutan. As the year wore on, the consequences of the pandemic began to hamper development works vital for the well-being of the people. Reflecting on the immense burden shouldered by His Majesty the King to look after the welfare of the people and the security of the nation in these difficult times, the office of the Desuung considered various additional ways for Desuups to come forward and rise to the occasion. The Desuung National Service Projects were born, and they are inspired by His Majesty the King. Beginning with the accelerated Desuung trainings, there was an overwhelming number of volunteers, mostly youth. These trainings, coupled with the Desuung skilling programs, equipped the Desuups to gain new skills and knowledge to address the challenges Bhutan has been facing for decades in controlling the dog population, addressing the drinking water and irrigation challenges, improving the construction of roads, as well as initiating the million fruit tree plantation across the country. The first water project initiative was in Guma Gewog in Punakha in 2020 to address the drinking water problem in the three chiwogs. Over 30 Desuups in the Alpha team were engaged to set up the field camp infrastructure at the site. Further, 70 Desuups, guided by Dzongkhag engineers, constructed the drinking water infrastructure that consists of an intake structure, two transmission lines, and two reservoirs. Sourced from the Jabab Menchu stream, the supply drinking water to 258 households, benefiting about 1,800 people, was officially inaugurated on 11th November 2020. The second water project in Semjong Tsirang is the irrigation and drinking water project. Till date, 29 water projects have been completed, with more than 3,000 households benefiting. ད་ང་བཅས་ར་རྒྱལ་ཡོངས་འཐུང་ཆུ་གི་ལས་འགུལ་ནང་ལུ་ལགས་ང་བཅས་ར་གི་སྡེ་ཚན་ཟེར་ང་བཅས་སྡེ་ཚན་བཞི་དེ་ཅིག་ཡོད་པས་ལགས། ཨ་ནི་སྡེ་ཚན་བཞི་ཡོད་པའི་ནང་ལས་ཏེ་ང་བཅས་ཨལ་ཕ་1A་ལགས། ཏེ་ཨ་ནི་འདི་ང་བཅས་ཀྱི་ཨེཌ་ཝཱནསི་གི་ཊིམ་བཟུམ་ཅིག་ཨིན་ལགས། སྔོན་གོང་ལས་འགྱོ་སྟེ་ཏེ་ང་བཅས་ར་གི་འཐུང་ཆུ་གི་ཕྱག་ལཱ་མཛད་མི་དེ་ཚུ་མཉམ་རུབ་ཚུ་གི་དོན་ལས་ཏེ་ང་བཅས་ཀྱིས་ག་ཕུབ་མི་ཟེར་ཞུ་ནི་ཨིན་ལགས། ད་ང་ར་གི་སྡེ་ཚན་འདི་ད་ལོ་ངོ་གཉིས་དེ་ཅིག་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། ད་འཐུང་ཆུ་གི་ལས་འགུལ་ནང་ལུ་ར་ཏེ་ང་བཅས་ཀྱིས་ག་རྐྱབ་སྟེ་གིས་ཏེ་རྫོང་ཁག་འབད་བ་ཅིན་རྫོང་ཁག་21་ཆ་མཉམ་ནང་ར་ང་བཅས་ལྷོད་ཅི་ཟེར་ཞུ་ནི་སྦེ་ཨིན་ལགས། ད་ལས་འགུལ་བཟུམ་ཅིག་འབད་བ་ཅིན་ད་ལས་འགུལ་34་དེ་ཅིག་ཏེ་ང་བཅས་ཀྱིས་ཏེ་ལཱ་འབད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ད་རེས་ནཱ་ང་བཅས་དགེ་ལེགས་ཕུག་ཁྲོམ་སྡེ་གི་ཏེ་འཐུང་ཆུ་གི་ལས་འགུལ་སྦོམ་ཤོས་ཅིག་གི་ནང་ལུ་ཏེ་ང་བཅས་ཀྱིས་འབྲེལ་གཏོགས་འབད་དེ་གིས་ཡོད་ཟེར་ཞུ་ནི་སྦེ་ཨིན་ལགས། ད་མཇུག་ར་ཏེ་ང་བཅས་ཀྱི་སྡེ་ཚན་འདི་ད་ལྟོ་ཚུན་ཚོད་ཡང་ཏེ་སྡེ་ཚན་ནང་ལུ་ང་བཅས་ར་གི་སྡེ་ཚན་མཉམ་རོགས་40་ཡོད་ཟེར་ཞུ་ནི་ལགས། 40་ཡོད་ས་ལས་ཏེ་ག་ར་ད་ལྟོ་ང་དང་གཅིག་ཁར་40་ག་ར་ཏེ་ང་དང་གཅིག་ཁར་ལཱ་འབད་དེ་ར་ཡོད་ཟེར་ཞུ་ནི་ལགས། ཏེ་འདི་ནང་ཉམས་མྱོང་ག་དེ་སྦེ་ར་ཐོབ་ཅི་ཟེར་ཞུ་བ་ཅིན་ལགས། ཏེ་ད་ལྟོ་ཌ་ལའི་རྐྱབ་ནི་ལོ་ད་ཁྱིམ་རྐྱབ་ནི་ལོ་འདི་ཚུ་ཧེ་མ་འདི་ཉམས་མྱོང་ག་ནི་ཡང་མེད། ཏེ་ཧ་ཏོ་མ་ཐོན་འོང་མི་སྒང་ལས་འདི་ག་ནི་ཡང་འབད་མ་ཤེས་པར་སྡོད་ཡི་ལགས། དེ་སྦེ་དེ་སྦེ་རུང་ད་ལོ་ངོ་གཉིས་དེ་ཅིག་ལང་མི་སྒང་ལས་ད་ག་ཅི་རྐྱབ་ཟེར་རུང་ད་འབད་ཆོག་ཆོག་སྦེ་ད་ག་ཅི་འབད་རུང་ཏེ་ཉམས་མྱོང་ཡོདཔ་ཅིག་སྦེ་འགྱོ་སོ་ཡི་ཟེར་ཞུ་ནི་ཨིན་ལགས། ད་ལྟོ་གི་འབད་བ་ཅིན་34་པྲོ་ཇེཀཊ་དེ་ཅིག་འགྱོ་དོ་ཡི་ཟེར་ཞུ་ནི་ཨིན་ལགས། ད་ལྟོ་ཚུན་ཚོད་ཀྱི་ལས་འགུལ་ནང་འདི་འཐུས་མ་ཤོར་ཟེར་ཞུ་ནི་ཨིན་ལགས། ཏེ་ད་ལས་ཕར་འབད་རུང་ཏེ་འཐུས་མ་ཤོར་བར་ར་ཕྱག་ཞུ་ནི་གི་རེ་བ་ཡོད་ཟེར་ཞུ་ནི་ཨིན་ལགས། ཏེ་ད་ལྟོ་ང་བཅས་ནཱ་ལུ་འབད་བ་ཅིན་ཞམ་ལུ་ཞིང་ཆུ་བཏོན་ནི་གི་ལས་འགུལ་ནང་ལུ་བཅའ་མར་གཏོགས་ཏེ་གི་ཡོད་ཟེར་ཞུ་ནི་སྦེ། ཏེ་འདི་ནང་ལུ་ང་བཅས་སྡེ་ཚོགས་ཡོངས་བསྡོམས་40་ཡོད་ཟེར་ཞུ་ནི་སྦེ། ཏེ་སྤྱིར་བཏང་ང་བཅས་ར་ད་ལྟོ་ནཱ་ཞམ་གྱི་ད་ལྟོ་ང་བཅས་ཀྱིས་འབད་མི་གི་ལཱ་ལས་འགུལ་འདི་གིས་ཨེ་ཀར་འབད་བ་ཅིན་1000་ལྷགཔ་ཙམ་ཅིག་ལུ་ཕན་པའི་གི་ཞིང་ཆུ་ཨིན་མས་ཟེར་ཞུ་ནི་སྦེ། Hallo, guten Tag. 私は健長です。健長と呼んでください。 Soy de Defensora de Paz. Y estoy estudiando el italiano. Gracias. Since its launch in April 2021, the Desuung Skilling Program has conducted 100 courses and trained over 2,400 Desuups. There are currently 46 courses underway, with trainees in various stages of completion. The courses range from construction trades, agriculture and agro-processing, culinary and baking, IT and communications, app development and animation, automotive repairs, and electronic repairs. The trainings are being provided by public agencies, private institutes, as well as international experts and trainers. Recently, Her Majesty the Queen also visited several of the DSP programs at Dzongkha Lum Tongsa and Bumthang. Some of the newest DSP trainings include Induction to Buddhism, language courses, play school, spa, driving, crochet, industrial automation and robotics, stone carving, noodle making, and residential air conditioning. Earlier this year, during the lockdowns across the country, the DSP culinary Desuups baked and cooked 100,000 meals to those in isolation centers and those serving on duty. A group of culinary Desuups are successfully operating the Yongphulla Cafeteria in Trashigang. Desuups who have completed the DSP trainings are either opting to work for private businesses or becoming entrepreneurs in the agricultural sector. Namgay Dorji completed the first batch of carpentry DSP in 2021 and was immediately recruited after the training program. Not only is he an assistant trainer at Edelweiss for DSP programs, but he also makes furnitures on order. ད་ཊེ་ནིང་རྐྱབ་སྡོད་པའི་ནམ་དུས་ལུ་ཏེ་ང་བཅས་ར་འཛོལ་བ་ཆུང་ཀུ་ཅིག་ར་འབད་དེ་ར་འབད་རུང་སར་གྱིས་ཏེ་བདག་མེད་སྦེ་བཀོ་མི་བཞག་ཟེར་ཞུ་ནི་ལགས། ཏེ་ང་བཅས་ཀྱིས་ཕར་ཊེ་བཱལ་ཅིག་ར་བཟོ་སྟེ་འབད་རུང་དེ་ནང་ལས་ཧོ་ཀ་ཆུང་ཀུ་ཅིག་ར་ཐོན་སོང་རུང་ཁོ་གིས་ལོག་གནམ་མེད་ས་མེད་ཚོགས་བརྡ་བཏང་ཤིང་གསརཔ་འཐུ་བྱིན་ལོག་བཟོ་དང་ལོག་བཟོ་ཟེར་ལོག་རྩ་བ་ལས་ར་བཟོ་བཅུག་ཟེར་ཞུ་ནི། ད་ནི་ཨ་ནི་སྦེ་འབད་བྱིན་མི་གི་བཀའ་དྲིན་གྱིས་ད་ལྟོ་ང་ར་ཊེ་ནིང་མཇུག་བསྡུ་སྟེ་ནཱ་ལཱ་འབད་དེ་བློ་ཡང་ལང་དོ་ཟེར་ཞུ་ནི་ལགས། ཏེ་ད་ལྟོ་ཚུན་ཚོད་ཀྱི་བར་ན་འདི་ཀསི་ཊ་མར་གྱི་ཌི་མཱནཌ་ག་དེ་སྦེ་འོང་རུང་སའིཛ་དང་འཁྲིལ་ཁོང་ར་གི་ད་ཀམ་ཕོརཊ་དང་འཁྲིལ་ཏེ་ང་བཅས་ཅ་ལ་ཨ་ནི་སྦེ་བཟོ་སྦེ་ཕུལ་ཚུགས་ཟེར་ཞུ་ནི། Similarly, two other Desuups from the same program were hired for carpentry works at the Royal Academy in Paro. The concern on the growing number of free-roaming dogs has been discussed and raised numerous times over the decades. This inspired the nationwide Accelerated Dog Population Management Program and the Rabies Control Program. ང་བཅས་མངའ་བདག་རིན་པོ་ཆེ་གི་ཞབས་ས་ལས་ཏེ་བཀའ་འདི་ཕེབས་པའི་ནམ་དུས་ལུ་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཁྱིའི་དཀའ་ངལ་འདི་ཏེ་ལོ་ལེ་ཤ་ཅིག་ར་ཐོན་ཏེ་སྦེ་ཏེ་དེ་སེལ་མ་ཚུགསཔ་སྦེ་ལུས་པའི་གི་ཐུགས་ཀྱི་ཚ་གྱང་ལགས། གཉིས་པ་ཐད་ཁར་ལྷོདཔ་ད་ད་ང་བཅས་ར་དུས་ཚོད་དང་བསྟུན་ཏེ་སྦེ་གི་ཏེ་རྒྱལ་ཁབ་ལུ་ཏེ་དེ་ནང་ལུ་གདོང་ལེན་ལེ་ཤ་ཐོན་འོང་ཟེར་ཐུགས་ཀྱི་ཚ་གྱང་ལགས། ད་རྒྱལ་ཁབ་ཀྱི་དཀའ་ངལ་འདི་ཚུ་ང་བཅས་ཀྱིས་ཏེ་གདོང་ལེན་འབད་དེ་སྦེ་སེལ་དགོ་པ་ཅིན་དང་པ་ར་ཏེ་མི་སྡེ་གི་དཀའ་ངལ་ཆུང་ཀུ་འདི་ཚུ་ཏེ་ང་བཅས་ར་གིས་སེལ་ཚུགས་པའི་གི་དཔའ་བཅམ་ཞིནམ་ལས་ཏེ་དེ་བློ་སྟོབས་དགོ་ཟེར་གྱི་བཀའ་ལགས། ཏེ་གཞི་གུ་བཞག་སྟེ་སྦེ་ཏེ་ང་བཅས་ར་སྒོ་ནོར་ལས་ཁུངས་ཀྱིས་ཏེ་འགོ་འདྲེན་འཐབ་པའི་གི་ལས་རིམ་འདི་ནང་ལུ་མི་སྟོབས་ཀྱི་ཁ་ཐུག་ལས་རྒྱབ་སྐྱོར་བདེ་སྲུང་གི་འབད་དགོ་པའི་བཀའ་གྲོས་ཞིནམ་ལས་ཏེ་དེ་ནང་ང་བཅས་ཆ་ཁྱབ་བཅའ་མར་གཏོགས་ཡི་ཟེར་ཞུ་ནི་ལགས། To realize His Majesty the King's objective to humanely but effectively address this growing concern, Desuung, in collaboration with the Ministry of Agriculture and Forests, deployed more than 2,300 Desuups. Close to 45,000 dogs were neutered during this large-scale operation. Mopping works will continue to be ongoing. On 17 December 2021, a groundbreaking ceremony for widening and improving the 7.3-kilometer Kurisampa Gyalposhing Road heralded a new chapter for the Desuung National Service. This road is part of the vital network that connects five eastern dzongkhags to the growing economic hubs of Gyalposhing and Nanglam towns, and further on to the vast Indian market. Inspired by His Majesty the King's encouragement, calling on the youth to come forward to build our nation better and stronger out of the pandemic, the idea of piloting a road construction project was proposed in view of the potential to train and engage the Desuups in areas critical for nation building and beneficial for our youth. ང་བཅས་རོཌ་པྲོ་ཇེཀཊ་གི་མེན་ཨ་ནི་མས་ལགས། གཅིག་འདི་ཁོང་གིས་ཇ་པ་ནིས་ཀྱི་སི་ཊའིལ་འདི་ནཱ་འབག་སྦེ་ཡུསི་ཕུལ་སྦེ་བཟོ་སྦེ་ཨ་ཙི་ཙི་ཀོ་པི་པེསཊ་སྦེ་ཊའིཔ་ཨ་ཙི་ཙི་ག་དེ་སྦེ་ཡུསི་ཕུལ་ག་ཅི་འབད་བ་ཅིན་ཁོང་གི་རོཌ་དང་ང་བཅས་ཀྱི་རོཌ་འདི་མ་པ་ར་མི་འདྲ་ལགས། ང་བཅས་ཀྱི་རོཌ་ནང་འདི་3་ཡརསི་མ་འགྱོ་ལས་མེདཔ་འགྱོ་མི་སྨོ་ལགས། ཨ་ཙི་གམ་ཅིག་ཨེགསི་ཌེནཊ་འགྱོ་མི་རེ་ཅིག་སྐབས་འདི་བེ་ལེཀ་ཊོབ་ཡང་མེདཔ་འགྱོ་མི་སྨོ་ལགས། ཁོང་གི་འདི་ད་རུང་ཀོ་ལི་ཊི་ཡོདཔ་ལུ་ཁོང་གི་ལཱ་འདི་འབད་ཐངས་ཀྱི་སྐོར་ལས་ག་ར་ང་བཅས་ལུ་བསྟན་ཏེ་ང་བཅས་རྒྱལ་ཁབ་ནང་ལུ་ཡང་དེ་བ་ལྷགཔ་སྦེ་བཟོ་ནི་གི་འཆར་གཞི་མས་ལགས་ཁོང་གི་འདི། This pioneering road project undertaken by the Desuuns in partnership with the Ministry of Works and Human Settlements follows the highly successful water projects implemented by Desuups across 20 dzongkhags over the past year. ལཱ་གི་ཐད་ཁར་ལུ་ལྷོདཔ་ད་ལུ་ཏེ་ང་བཅས་ཀྱིས་ད་ལྟོ་བརྒྱ་ཆ་ལས་འབད་བ་ཅིན་བརྒྱ་ཆ་30་དང་40་གི་བར་ན་ཙམ་ཅིག་གྲུབ་ཚུགསཔ་ཅིག་ཟེར་ཞུ་ནི་ཨིན་ལགས། ད་ང་བཅས་ལཱ་འགོ་དང་པ་ཡར་ལས་མར་ཀ་ཊིང་ཟེར་སླབ་མས་ལགས། ཡར་ལས་མར་ཀ་ཊིང་རྐྱབ་སྟེ་ད་མར་ཌེམ་སའིཌ་ནང་ལྷོད་ནི་འབད་དོ་ཟེར་ཞུ་ནི་ཨིན་ལགས། ད་མར་མཇུག་བསྡུ་རནམ་ཅིག་གུ་ལྷོད་དོ། ཏེ་ཝཱལ་རྐྱབ་སྟེ་ང་བཅས་ནཱ་ད་བརྒྱ་ཆ་ལས་འབད་བ་ཅིན་40་དེ་ཅིག་ཝཱལ་གྱི་ཏེ་ཨམ་ཅིག་དེ་ཅིག་ཨ་ཟེར་ཞུ་ནི་ཨིན་ལགས། ཏེ་ད་ང་བཅས་ལམ་གྱི་རྩི་ནག་བཏང་ནི་ཨིན་མས་ལགས། ཏེ་འདི་ད་ལྟོ་ཝཱལ་ལ་འདི་ཚུ་ག་ར་གྲུབ་ཚར་ཅིག་རྩི་ནག་བཏང་མི་སྒང་ལས་བརྒྱ་ཆ་70་80་དེ་ཅིག་ཏེ་གྲུབ་ཚུགས་པའི་གི་རེ་བ་ཨིན་ལགས། The latest national service project in collaboration with the Ministry of Agriculture and Forests, the Million Fruit Tree Plantation, began in March. In a period of 2.5 months, a million fruit trees will be planted across the kingdom. More than 1,200 Desuups are engaged in planting these new varieties of fruit trees, which include almonds, chestnuts, persimmon, pecan nut and kiwi in temperate zones, and in the subtropical zones, avocados, dragon fruit, pomegranate, papaya and citrus. Desuups were trained before the plantation to not only learn how to plant the fruit trees correctly, but also how to do geocoding and data capturing. This is an opportunity for Desuups to go back and serve in their hometowns, give back to their communities, reconnect to their roots, and close the huge generation gap that is leading to the loss of value and tradition. ཤིང་བཙུགས་ནི་གི་ཨ་ནཱ་ལུ་བཅའ་མར་གཏོགས་པའི་ཉིནམ་དེ་ལས་འགོ་བཙུགས་ནི་དང་པ་ཅིག་ལུ་འདི་ཤིང་ངོ་ཤེས་ཅི་སྨོ་ལགས། ཏེ་གཉིས་པ་ཟེརཝ་ད་ལུ་ད་ཤིང་ག་དེ་སྦེ་བཙུགས་དགོཔ་ཨིན་ན། དེ་ལས་ཨ་ནི་བཙུགས་ཐངས་འདི་ཚུ་ཡང་ཧམ་པ་འདུག་པ་ལགས། མ་འདྲཝ་སྦེ་མར་ཨ་ནི་དོང་བརྐོ་བཞག་བཞགཔ་ཙམ་ཅིག་གིས་མ་དོང་ཡང་ག་དེམ་ཅིག་བརྐོ་དགོཔ་ཨིན་ན་ཁོང་ར་གི་ཚད་གཞི་ཅིག་འདུག་པ་ལགས། ཏེ་ཨ་ནི་བརྐོ་དགོ་པས། དེ་ལས་དོང་ནང་ལུ་དེ་ལས་ཨ་ནི་ལུད་ཀྱི་ཨ་ནི་ཧམ་པ་མ་འདྲཝ་ལེ་ཤ་བླུག་ནི་འདུག་ལགས། ཨ་ནི་འདི་ཚུ་ཧམ་ཚམ་ག་ཅི་ར་བླུག་དགོཔ་ཨིན་ན་ཨ་ནི་འདི་ཚུ་པུ་ར་ཧ་གོ་ཡི་ལགས། དེ་ལས་ཨ་ནི་ཤིང་འདི་ཚུ་བཙུགས་ཚར་ཞིནམ་ལས་དེ་ལས་ཤིང་ཨ་ནི་གྲེཕ་ཊིང་ཟེར་རྐྱབ་ནི་འདུག་པ་ལགས། ཨ་ནི་འདི་ག་དེ་སྦེ་རྐྱབ་ཨིན་ན་ཨ་ནི་འདི་ཚུ་ཧ་གོ་ཡི་ལགས། ཏེ་ཧེ་མ་འབད་བ་ཅིན་ཤིང་ཨ་ནི་བཏོག་ཚར་ཞིནམ་ལས་དོ་རུང་ཨ་ནཱ་ལུ་སྨན་རྫས་འདི་ཚུ་དབུར་ནི་འདི་ཚུ་འདུག་པ་ལགས། ཏེ་ཨ་ནི་འདི་ཚུ་ག་ཅི་དང་ག་ཅི་ག་ཅི་གིས་དབུརཝ་ཨིན་ན་ཨ་ནི་འདི་ཚུ་ཧ་ལམ་ཧ་གོ་ཡི་ལགས། His Majesty the King encouraged the youth of Bhutan to participate in the Desuung skilling programs and the national service programs to develop their capabilities and actualize their potential, while at the same time serving the people and the nation. The national service programs has engaged thousands of Desuups across the country, and we will undoubtedly see a far-reaching impact on the lives of all Bhutanese now and in the future. The great love and concern shown by our Druk Gyalpo is the inspiration for every Desuup to come forward and volunteer in the tens of thousands, to be of service to our king, country, and people. The Bhutan Telecom Limited invites e-bid from eligible firms for the supply of battery. E-bid must be submitted online on 21st of May 2024 before 5 p.m. and it will be opened on 22nd of May 2024 at 2 p.m. Hard copy of EMD must be submitted to the nearest Bhutan Telecom office. For details, please log on to www.tender.bt or call 17111577 or email at manager.powerandinfra@bt.bt or procurement@bt.bt. The Bank of Bhutan notifies its clients who would like to avail the loan deferment facility beyond June 2024 to kindly submit your deferment request to the nearest branch office or customer relationship manager at its corporate office within 20th of May 2024. This measure will enable the bank to evaluate the eligibility of clients for deferment before the end of June 2024. Please be advised that the deferment applications received after the specified deadline will not be accepted for deferment. The deferment application form can be downloaded from www.bob.bt. The Bhutan Broadcasting Service would like to invite sealed quotations from eligible firms for the supply of Sophos XGS 2100 with license for 3 years. A complete set of bidding documents can be purchased from the procurement section during working hours. Tender documents must be submitted within 28th of May 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02 322600 during office hours, or you may log on to www.bbs.bt. We started in 2015 mainly with sea buckthorn. It's one of the miracle berries of the Himalayas. So the main ingredient of all our products was based on sea buckthorn. And we did a little study on that and we found it was very good for health. So that's how we got into this business. What makes us very unique is, like, all the way along the value chain, we are trying to deliver value to all the players la. We got the opportunity to actually work with the farmers collecting our, like, our berries. They are from the pristine wild, so they are very natural and very clean la. Sea buckthorn has a lot of health benefits. It has a lot of vitamin C, E, then calcium, then ions, and then we also have omega-3, 6, 7, 9. Bhutan Power Corporation Limited notifies all its valued customers that ESD BPC in Thimphu will be taking power shutdown on 11th of May 2024 from 10 a.m. to 5:30 p.m. Saturday for the maintenance of 11 kV Honso feeder from 220 kV Simtokha substation. In this regard, areas such as Memelakha, Yusipang, Honso, Dochula, Lungchutse and Lamperi will have no power supply on the aforementioned date and time. However, BPC shall make every effort to restore the power supply at the earliest. For further information, please call 1250, and they regret for the inconvenience caused. The Bhutan Telecom Limited invites e-tender from the small class contractors for the construction of tower foundation and fencing at Lungten Zampa and monopole foundation at Palm Village and Namla under Trashigang Dzongkhag. They also invite e-tender for the construction of tower foundation and fencing at Wongborang under Pema Gatshel. E-tender must be submitted online on 15th of May 2024 before 12 noon, and it will be opened on the same day at 2:30 p.m. in Eastern Regional Office, Samdrup Jongkhar. For details, please log on to www.tender.bt or call 343434 or extension number 5003 or 17123370, or you may email at sonam.zangpo908@bt.bt. The Bhutan Telecom Limited invites expression of interest from eligible firms for the proof of concept, POC, on the outdoor cabinet. EOI must be submitted online on 3rd of June 2024 before 5 p.m., and it will be opened on 4th of June 2024 at 2 p.m. Hard copy EMD must be submitted to the nearest BTL office. For details, please log on to www.tender.bt or call 17111577 or email at manager.powerandinfra@bt.bt. Today, my dog made me happy. When I woke up early in the morning, my dog was by my side. He was trying to wake me up, so that made me happy. My butter chicken made me happy since after a long time. It turned to the best and it was so yummy. The customer was so happy that it makes me happy. So in the morning, my wife cooked aloo and puri breakfast for me. So that's my favorite dish. She also made me a cup of coffee. So that made me really happy. My cat is very playful, and every morning I play with her. That make me happy. Recently, I have composed my own songs and it is released yesterday la. And I've gone in my social media and I saw many viewers and likes and shares in my social account la. And that makes me really happy today la. ཞི་གཡོགཔ་ག་ར་ཨིན་རུང་ལྷན་ཚོགས་འདི་ནང་ཐོག་མེད་བཅར་ཆོག་པའི་ཐོབ་དབང་ཡོད། བརྒྱད་པ། ལྷན་ཚོགས་འདི་དུས་རྒྱུན་ཚོགས་ནི་དང་འདི་ལུ་གཞུང་གི་ལས་གཡོག་པའི་ལས་འབྲེལ་ལྟེ་བ་སྦེ་བྱ་སྒོ་སྒྲུབ་མི་གཏན་འཇགས་དྲུང་ཆེ་ཡིག་ཚང་གཅིག་གིས་རྒྱབ་སྐྱོར་འབད་དགོ། དགུ་པ། ལྷན་ཚོགས་འདི་གིས་རང་སོའི་སྲིད་བྱུས་དང་ལས་དོན་སྐོར་འབྲུག་རྒྱལ་པོ་མཆོག་དང་བློན་ཆེན་ལུ་ལོ་ལྟར་སྙན་ཞུ་ཅིག་ཕུལ་དགོ། 10པ། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ཞི་གཡོག་བཅའ་ཁྲིམས་དང་འཁྲིལ་ཏེ་བྱ་སྒོ་སྒྲུབ་དགོ། ད་ད་རིས་ཀྱི་རྩ་ཁྲིམས་ཀྱི་ལས་རིམ་ནང་ལུ་རྩ་ཚན་ཁལ་གཅིག་དྲུག་པ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་སྐོར་ལས་སྦེ་ཏེ་གོ་བརྡ་གི་ལས་རིམ་འདི་དེམ་ཅིག་སྦེ་རྒྱང་བསྒྲགས་ཞུ་ཚར་ཏེ་གིས་སྦེ་རྒྱང་བསྒྲགས་འཕྲུལ་ཁང་ནང་ཆུ་ཚོད་2དང་སྐར་མ་3་བར་མ་ལམ་ཅིག་གཏོང་སྟེ་གིས་སྦེ་ཡོད་ཟེར་ཞུ་ནི་ལགས། ད་རུང་ར་འཕྲོ་མཐུད་དེ་གིས་སྦེ་ཏེ་ཆུ་ཚོད་ཕྱེད་དང་གསུམ་གྱི་ཞབས་ཁྲ་འཐེན་ནི་གི་ལས་རིམ་འགོ་འདྲེན་འཐབ་ནི་གི་དུས་ཚོད་མ་རནམ་ཚུན་ཚོད་ཀྱི་རིང་ཐུགས་སྤྲོ་བའི་གླུ་གཞས་ཚུ་ནང་ལས་རིམ་མ་ཞིནམ་ལས་སྦེ་ར་ཕུལ་གེ་ཟེར་ཞུ་ནི། ཏེ་ད་ལྟོ་གི་རིང་ལུ་འབད་བ་ཅིན་སྨན་ཆུང་ལེགས་པའི་ཞལ་རས་ཟེར་མི་འདི་ཨིན་པས། ཐུགས་སྤྲོ་བའི་སྒོ་ལས་སྦེ་སྙན་གསན་ཏེ་བཀའ་དྲིན་བསྐྱང་གནང་།